མི་སེར་ཚུ་གིས་བློ་གཏད་ཚུགས་པའི་འབྲུག་རྒྱང་བསྒྲགས་ལེ་ཚན། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་ཏེ་གནས་ཚུལ་དང་དེ་ལས་ཉིནམ་གཉིས་ཀྱི་གཟའ་སྐར་བཟང་ངན་དང་གཞན་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། དུས་ཅི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་སྔོན་འགྲོ་ཆོས་རྒྱུགས་ཀྱི་དོན་ལུ་མཐོ་རིམ་ཤེས་ཚད་མཐར་འཁྱོལ་མི་3000་ལྷགཔ་ཅིག་གིས་ཐོ་བཀོད་འབད་དེ་ཡོདཔ་ད་ཆོས་རྒྱུགས་དེ་ཡང་ཏེ་ད་རེས་ཀྱི་ཟླཝ་ནང་ལུ་འགོ་འདྲེན་འཐབ་ནི་ཨིན་པས། ཏེ་དུས་ཅི་ཆོས་རྒྱུགས་ཀྱི་དོན་ལུ་ཐོ་བཀོད་འབད་མི་དེ་འདས་པའི་ལོ་ལྔ་གི་ནང་འཁོད་དམའ་ཤོས་ཅིག་སྦེ་ཐོན་ཏེ་འདུག། ཏེ་འདས་པའི་ལོ་གཉིས་ཀྱི་རིང་ལུ་མཐོ་རིམ་ཤེས་ཚད་མཐར་འཁྱོལ་མི་5000་དེ་རེ་གིས་ཏེ་སྔོན་འགྲོ་ཆོས་རྒྱུགས་ཀྱི་དོན་ལུ་ཐོ་བཀོད་འབད་དེ་ཡོདཔ་ཨིན་པས། དུས་ཅི་ལྷན་ཚོགས་དེ་གིས་ཏེ་ཤེས་རིག་གཙུག་ལག་གཞི་རིམ་རྩིས་ཏེ་གིས་སྦེ་ཏེ་དབྱེ་ཁག་མ་འདྲཝ་དྲུག་གི་ནང་ས་སྟོང་660་དེ་ཅིག་ཡོདཔ་སྦེ་གསལ་བསྒྲགས་འབད་དེ་འདུག། ཏེ་ཆོས་རྒྱུགས་དེ་ཡང་ཐིམ་ཕུག་དང་མོང་སྒར་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་ཏེ་མོང་སྒར་ལུ་ཆོས་རྒྱུགས་བཀོད་མི་190་ཡོདཔ་ཨིན་པས། འབྲུག་ལུ་ཀོ་རི་ཡ་གི་གཞུང་ཚབ་ལི་ཇན་ཀུན་གྱིས་ཏེ་ད་རེས་ཕྱི་འབྲེལ་ལྷན་ཁག་ལུ་ཏེ་གློག་ཤུགས་ལས་བརྟེན་པའི་སྣུམ་འཁོར་བཞི་རྩིས་སྤྲོད་ནུག། ཏེ་ཀོ་རི་ཡ་གཞུང་གིས་སྣུམ་འཁོར་ཚུ་ཡང་སྤྱི་ལོ་2021་ལོའི་གནང་སྦྱིན་ཆུང་བའི་གི་གྲོགས་རམ་གྱི་འོག་ལུ་བྱིན་ཡོདཔ་ད་ཏེ་ཕྱི་འབྲེལ་ལྷན་ཁག་གིས་སྤྱི་ལོ་2016་ལས་ཚུར་ཀོ་རི་ཡ་གཞུང་ལས་ཏེ་སྣུམ་འཁོར་22་ཐོབ་སྟེ་ཡོདཔ་ཨིན་པས། ཏེ་ཕྱི་འབྲེལ་དྲུང་ཆེན་པདྨ་ཆོས་སྒྲོན་གྱིས་བཀོད་པའི་ནང་སྣུམ་འཁོར་དེ་ཚུ་ལས་བརྟེན་ཏེ་སྦེ་གཞུང་གིས་རྒྱལ་ཁབ་ནང་ལུ་ནག་རླུང་དཀར་པོ་ཉུང་བའི་གི་སྐྱེལ་འདྲེན་ཡར་དྲག་བཏང་ནི་ནང་ལུ་བརྩོན་ཤུགས་བསྐྱེད་མི་ལུ་ལྷན་ཐབས་བྱུང་འོང་ཟེར་བཤད་ཅི། ཏེ་ཧུན་ཌའི་ཀོ་ན་ཀར་ཟེར་མི་གི་སྣུམ་འཁོར་དེ་གིས་ཏེ་འཕྲུལ་རྟ་དེ་བསྐྱར་གསོ་འབད་བའི་ཤུལ་མ་ཀི་ལོ་མི་ཊར་470་ལྷགཔ་རེ་རྒྱུན་འགྲུལ་འཐབ་ཚུགས་དོ་ཡོདཔ་ཨིན་པས། རྒྱ་གར་ཅེན་ནའི་ལུ་སྦེ་འགོ་འདྲེན་འཐབ་པའི་སྒང་ཡོད་མི་ཅེསི་ཨོ་ལིམ་པིག་གི་ཏེ་འགྲན་བསྡུར་ཐེངས་44་པའི་གི་ནང་ལུ་ཁ་ཙ་འབྲུག་པའི་ཨོ་པཱན་སྡེ་ཚན་དང་ཏེ་ཨམ་སྲུའི་སྡེ་ཚན་གཉིས་ཆ་ར་གིས་རྒྱལ་ཁ་ཐོབ་སྟེ་འདུག། ཏེ་ཨོ་པན་སྡེ་ཚན་གྱིས་ཏེ་སན་མེ་རི་ནོ་གི་སྡེ་ཚན་འདི་ཕམ་བཏང་ཡོདཔ་ད་ཨམ་སྲུའི་སྡེ་ཚན་གྱིས་མཱན་མར་གྱི་སྡེ་ཚན་འདི་ཕམ་བཏང་ནུག། ཏེ་ཁ་ཙ་རྒྱལ་ཁ་ཐོབ་པའི་གི་ཤུལ་ལུ་ཨོ་པན་སྡེ་ཚན་འདི་སྡེ་ཚན་188ཀྱི་གྲས་ལས་གནས་རིམ་128པའི་གི་ནང་ལུ་ཚུད་དེ་ཡོདཔ་ད་ཏེ་ཨམ་སྲུའི་སྡེ་ཚན་འདི་སྡེ་ཚན་162ཀྱི་གྲས་ལས་ཏེ་གནས་རིམ་138པའི་གི་ནང་ལུ་ཚུད་དེ་ཡོདཔ་ཨིན་པས། དེ་བཟུམ་སྦེ་ཏེ་ཨོ་པན་སྡེ་ཚན་འདི་ཁོང་ར་གི་སྡེ་ཚན་གྱི་དབྱེ་ཁག་ནང་ལུ་གནས་རིམ་གཉིས་པའི་གི་ནང་ལུ་ཚུད་དེ་ཡོདཔ་ཨིན་པས། གནས་ཚུལ་ཚུ་དེ་ཅིག་སྦེ་ཞུ་ཚར་ཡི། འཕྲོ་མཐུད་དེ་སྦེ་ཏེ་ཉིནམ་གསུམ་གྱི་གནམ་གཤིས་གནས་སྟངས་ཀྱི་སྐོར་ལས་ཞུ་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཏེ་ས་སྨུག་དུམ་གྲ་རེ་སྤུབ་ཞིནམ་ལས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་གློག་སྐམ་ནི་བཟུམ་ཅིག་ཡང་ཡོདཔ་ཨིན་པས། དེ་ལས་གཞན་མི་ས་གནས་ཚུ་ནང་ལུ་འབད་བ་ཅིན་ཕྱི་རུ་ཁམས་ལས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་དྲུག་པའི་ཚེས་8ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངན་པའི་གི་ཁར་ལུ་ས་བདག་ངན་པ་དབྱིབས་ལ་དོང་ཕོགཔ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་ཚུ་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་གཉེན་རྐྱབ་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་སར་འགྲོ་འགྲུལ་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་བང་རྫས་བཙུགས་ནི་དང་ལས་སྦེ་བསྟུན་གྲོས་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་བརྒྱུད་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་9ཏེ་གཟའ་ཉིམ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་བརྟེན་ཏེ་གིས་སྦེ་ཏེ་རབ་གནས་འབད་ནི་དང་ལྷ་ཚུ་གསོལ་ནི་གོ་གནས་གསརཔ་བསྐོ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཏེ་གཉེན་རྐྱབ་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཀླུ་མཆོད་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་འབད་བ་ཅིན་འབད་མི་བཏུབ་པས། ཏེ་གནངས་ཚེ་གི་ཉིནམ་འདི་ཁར་ལུ་མཁའ་འགྲོ་གི་བརྒྱུད་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་ཕྱི་རུ་ཆུ་ཚོད་7དང་ཏེ་སྐར་མ་37ལས་ཏེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་གཙོ་དོན་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་ཏེ་གནམ་གཤིས་གནས་སྟངས་ཀྱི་སྐོར་ལས་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་ཁག་དག་པ་ཅིག་ཕུལ་བའི་ཤུལ་ལུ་ཏེ་ལས་རིམ་གྱི་ནང་ལུ་ཆོས་བཤད་ཀྱི་ལས་རིམ་ཅིག་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། གནས་འདི་ན་གཏེར་གྱི་བདག་པོ་ལྷ་ཆེན་མངའ་བདག་རལ་པ་ཅན། ད་རེས་ང་ནཱ་འོང་དགོ་མི་འདི་བྱག་འདི་ནང་ལས་ཟས་ནོར་གྱི་གཏེར་ཁ་108། ཆོས་ཀྱི་སྒོ་མོ་གཏེར་ཁ་108། མི་རྒྱུ་འཕེལ་བའི་གཏེར་ཁ་108། གཏེར་བཞེས་ནི་གི་ལུང་བསྟན་ང་ལུ་བབས་ལས་བརྟེན་རུང་ང་དང་ཕྲག་དོག་མ་མཛད་པར་ང་ལུ་རྒྱབ་དང་དཔུང་མཛད་དགོ་པས་ནོ། ཧུ་ཧུ་ཧུ། གཏེར་སྟོན་རིན་པོ་ཆེ་ལགས། གཏེར་གྱི་བདག་པོ་ཐུགས་མ་དགྱེས་པའི་རྟགས་མཚན་ཨིན་ན། ཡང་གཏེར་ཁ་ལུང་བསྟན་འདི་ལུ་མ་བབ་ཨིནམ་འདྲས་ལགས། གཏེར་གྱི་ལུང་བསྟན་ཡང་བབ་ཅི། གཏེར་གྱི་བདག་པོ་ཡང་ཐུགས་དགྱེས་ནུག། ཁྱེད་ཀྱིས་མནོ་དོ་བཟུམ་སྦེ་ཚར་གཅིག་ཉོ་ཞིནམ་ལས་ལོག་ཅི་ལོག་ཅི་ཉོ་མི་དགོ་པའི་དངོས་གྲུབ། མེདཔ་ཐལ་ཏེ་འབད་རུང་བཟོ་བཏུབ་པའི་དངོས་གྲུབ། སྙིགས་མ་ལྔ་གི་དུས་ལུ་གཏེར་འདི་བཟུམ་ལོག་ཅི་ལོག་ཅི་མི་འབབ་སྨ་རེ། ཐུགས་ག་ཅི་འབདཝ། ནོར་བུ་ལའིཊསི། ནོར་བུ་ལའིཊསི་གི་ཤེལ་ཏོག་བཱལབ་དང་ཊུབ་ལའིཊ་ཚུ་རྒྱུ་སྤུས་ཚད་ཅན་གྱི་ཅ་ལ་ཨིན་ས་གང་བ་རིན་གོང་ཁེ་བའི་ཅ་ལ་ཨིན། ཟླ་རིམ་གློག་མེ་བཅོས་ཁྲལ་ཡང་90%མར་ཕབ་འབད་ཚུགསཔ་མ་ཚད། དང་དེ་སྦེ་མེདཔ་ཤོར་ནི་མེད་པའི་ཁར། མེདཔ་ཤོར་སོང་སྟེ་འབད་རུང་ཉམས་བཅོས་ཞབས་ཏོག་ཚུ་ཡང་ཕུལ་ནི་ཡོད། ནོར་བུ་ལའིཊསི་ཚུ་ཁུངས་ཐུབ། ཚེ་ཚད་ཅན་ཅིག་ཨིན་ས་མི་ཉམ་ཆུང་ཅིག་གིས་ཟད་འགྲོ་བཏང་ནུམ་པའི་ཅ་ལ་ཨིན། ཅ་ལ་ཚུ་རྫོང་ཁག་ཁལ་གཅིག་ག་ར་ནང་ཐོབ་ཚུགསཔ་ད་བུང་ཚོང་སྦེ་བཞེས་ནི་གི་དང་འདོད་ཡོད་མི་ཚུ་གིས་ཐིམ་ཕུག་འབྱུང་བཞི་ནང་ལུ་ཡོད་པའི་ནོར་བུ་ལའིཊསི་དང་འབྲེལ་བ་མཛད་གནང་། ཡང་ན་འགྲུལ་འཕྲིན་ཨང་17114500དང་77387494ནང་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་5གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322600དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་སྤྱི་ཚེས་1ལས་སྤྱི་ཚེས་9ཚུན་མཁའ་འགྲུལ་གྱི་ཐོག་ལས་ཞག་དགུའི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཨིནམ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་བྱོན་འདོད་ཡོད་པ་ཅིན་མགྱོན་པོ་དང་གཅིག་ཁར་1760113དང་776011135དེ་ལས་གློག་འཕྲིན་ཁ་བྱང་འབྲུགcitytour@gmail.comགི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་6་རེས་གཟའ་ཉིམ་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་དང་སྐར་མ་30་ཚུན་བ་བི་ས་གི་འཕྲུལ་ཨམ་ཀེ་བི་33་འབད་མི་འདི་སྤོ་བཤུད་ཀྱི་ལཱ་འབད་ནི་ཨིནམ་ད་དེ་སྐབས་སྡེབ་སྲིད་དང་དང་ལོག་གཟིམ་དྲག་སྣུམ་འཁོར་བཅོ་ཁང་གི་ས་གོ་ནང་དང་དེ་ལས་ར་མ་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཟེར་ཨིནམ་ད་དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་125་ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022་དང་2023་ལོའི་དོན་ལུ་ཡིག་ཚང་ཡིག་འབྲི་མཁོ་ཆས་དང་གཞན་མི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་བདག་སྐྱོང་དང་དངུལ་རྩིས་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ཡོངས་འབྲེལ་འཆར་སྒོ་www.rma.org.bt་ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་22་ཉིན་མ་ཆུ་ཚོད་3་གྱི་ནང་འཁོད་བདག་སྐྱོང་དང་དངུལ་རྩིས་སྡེ་ཚན་གྱི་མདོ་ཆེན་ངོ་ཚབ་ཀྱི་ཡིག་ཚང་ནང་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འཕྲིན་ལས་དབང་ཕྱུག་དང་གཅིག་ཁར་ཀླད་ཀོར་2323111་དང་ཐད་ཀར་ཨང་1་ཀླད་ཀོར་2་ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་བི་གོ་ཧའི་ལེགསི་དང་ཊོ་ཡོ་ཊ་ཧའི་ལེགསི་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་10་དྲོ་པ་ཆུ་ཚོད་10་ལུ་ཐིམ་ཕུག་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt་ནང་ལུ་གཟིགས་གནང་ཟེར་ཞུ་ནི་ཨིན། གསོ་བའི་ལྷན་ཁག་གིས་ཏེཇ་ཀོ་ལི་དང་རིཌ་ཕའུན་ཌེ་ཤཱན་དང་མཉམ་འབྲེལ་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་12་ལས་14་ཚུན་དབང་འདུས་སྨན་ཁང་ནང་ལུ་སྦེ་མིག་ཏོ་སྨན་བཅོས་ཀྱི་ཞབས་ཏོག་ལས་རིམ་འགོ་འདྲེན་འཐབ་ནི་ཨིན་མས། དེ་འབདཝ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་གསོ་བའི་སྨན་ཁང་ཚུ་ནང་ལས་མིག་ནད་གསོ་བའི་ལས་བྱེདཔ་ཚུ་གིས་སྤྱི་ཟླ་བརྒྱད་པའི་སྤྱི་ཚེས་7་གྱི་ནང་འཁོད་མིག་ཏོ་ལྟ་ཞིབ་འབད་དགོཔ་དང་དེ་ལས་བརྒྱུད་དེ་འོང་མི་ཚུ་ལུ་གོང་འཁོད་ཞབས་ཏོག་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་774122་ཀླད་ཀོར་4་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་60%་ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བརྒྱད་པའི་གི་སྤྱི་ཚེས་19་ཕྱི་རུ་ཆུ་ཚོད་5་གི་ནང་འཁོད་ལུ་བཙུགས་གནང་ཟེར་ཞུ་ནི་ཨིན། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བརྒྱད་པའི་གི་སྤྱི་ཚེས་27་ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་བརྒྱད་པའི་གི་སྤྱི་ཚེས་24་ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000་ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt་གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། འཁོར་ལམ་ལག་ལེན་འཐབ་མི་འདི་རང་རྐྱང་ཅིག་མེནམ་ལས་སྣུམ་འཁོར་བཏང་བའི་སྐབས་ལུ་ནམ་ར་འབད་རུང་འགྲུལ་འཕྲིན་ལག་ལེན་འཐབ་མ་གནང་། འབྲུག་གློག་མེ་ལས་འཛིན་ཁོ་ཐོག་ཁ་ལས་བགོས་ཡིག་ཚང་གིས་གསལ་བསྒྲགས་འབད་མི་ནང་གསར་སྒྲུབ་འབད་མི་གློག་ཐག་ཀེ་བི་33་འབད་མི་འདི་སྤྱི་ཟླ་བརྒྱད་པའི་སྤྱི་ཚེས་6་གཟའ་ཉིམ་དྲོ་པ་ཆུ་ཚོད་11་ལས་གློག་མེ་ཨམ་བཏང་ནི་ཨིནམ་ལས་རང་དང་རང་སོའི་སྒོ་ནོར་སེམས་ཅན་ཚུ་དེའི་ཉེ་འདབས་ལས་ཕར་འགྱོ་ནི་དང་བཏང་ནི་ལས་འཛེམ་གནང་ཟེར་མས། གལ་སྲིད་ཁྱབ་བསྒྲགས་འདི་ལུ་མ་གནས་པར་སྟབས་མ་བདེཝ་རེ་ཐོན་པ་ཅིན་འབྲུག་གློག་མེ་ལས་འཛིན་གྱི་ཉེན་ཁ་མེད་པ་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཁག་འབག་སྡེབ་རིམ་ཆུང་བ་ཚུ་གིས་ཐིམ་ཕུག་NOC་སྒྲིང་ཁྱིམ་ནང་ཤེལ་ཁྱིམ་བཟོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་15་གི་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་16་གི་ཉིན་མ་ཆུ་ཚོད་2་ལུ་ཐིམ་ཕུག་ཡོངས་ཁྱབ་འཛིན་སྐྱོང་པའི་ཡིག་ཚང་གི་ཉེ་འདབས་ལུ་ཡོད་པའི་ འབྲེལ་འཛོམས་ཁང་ནང་སྦེ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་བཙུགས་དགོཔ་ཨིན་རུང་EMD་འདི་སྤྱི་ཟླ་8པའི་སྤྱི་ཚེས་15ཕྱི་རུ་ཆུ་ཚོད་3གྱི་ནང་འཁོད་རང་སོའི་ཉེ་འདབས་ཀྱི་འབྲུག་བརྒྱུད་འཕྲིན་ཚད་ཀྱི་དངུལ་རྩིས་ཡིག་ཚང་ནང་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་གཟིགས་གནང་ཟེར་མས། ཝེ། ད་རེས་ཀྱི་ཟླཝ་འདི་ནང་ལུ་ར་ཚར་བཞི་འགྱོཝ་མས། གནས་སྟངས་འདི་བཟུམ་ཅིག་ནང་ང་གིས་ག་ཅི་ཟེར་མི་འདི་འབད་ན་སྨོ། ལཱ་གཡོག་བྱིན་མི་ག་ར་གིས་ཉམས་མྱོང་ཡོད་པའི་ལཱ་གཡོགཔ་ཙང་ཙ་ར་འཚོལཝ་མས། ལཱ་འབད་ནི་གི་གོ་སྐབས་འདི་ར་མ་བྱིན་པ་ཅིན་ཉམས་མྱོང་འདི་ག་དེ་སྦེ་ཐོབ་ནི་ཨིན་ན་སྨོ། ཡ་ལ་མ། ང་མིག་ཏོ་འཁྲུལཝ་མེན་ན། འདི་ག་ཅི་ཟེར་མི་ཨིན་ན་སྨོ། འདི་ཨ་རྟག་ར་ག་ཏེ་འགྱོ་རུང་ག་དེ་སྦེ་རྩ་འགེངས་རུང་ལཱ་གཡོག་གི་དོན་ལུ་ཕྱི་སེལ་མ་གྲུབ་པར་བུ་གམ་དུ་འོང་། ཁྱོད་ཀྱིས་རིག་རྩལ་གསརཔ་སྦྱངས་ཏེ་ལཱ་གཡོག་འཚོལ་ནི་རེ་འདོད་ཡོད་ག། ཡོད་པ་ཅིན་ཁྱོད་ལུ་དགོ་པའི་གོ་སྐབས་འདི་ང་བཅས་འབད་སར་ཡོད། ཁྱོད་ཀྱིས་ང་བཅས་དང་གཅིག་ཁར་འབྲེལ་བ་འཐབ་པ་ཅིན་ང་བཅས་ཀྱིས་ཁྱོད་ཀྱི་རེ་འདོད་འདི་སྒྲུབ་ཚུགས། ཝེ། ག་ཅི་ཨིན་ན། གནམ་ཉིནམ་ལས་གཉིད་ལམ་མཐོངམ་མེན་ན་སྨོ། ལས་གཡོག་ལྷན་ཁག་གིས་འབྲུག་པའི་ལས་གཡོགཔ་ག་ར་ལུ་མཐུན་རྐྱེན་ཅན་དང་ལྡན་མིན་ཅན་གྱི་གཡོག་ཡོདཔ་བཟོ་ནི་འདི་ལྟཝ་ཨིན། ད་རུང་ལས་གཡོག་ལྷན་ཁག་གིས་བཟོ་རིག་དང་ལག་རྩལ་ཤེས་ཡོན་དང་སྦྱོང་བརྡར་མང་རབས་ཅིག་དང་གཡོག་གི་ས་གོ་ཚུ་བྱིནམ་ཨིན། རིག་རྩལ་གོང་འཕེལ་འཆར་གཞི་གིས་ལཱ་གཡོག་འཚོལ་མི་གཡོག་གི་གན་རྒྱ་གནས་སྐབས་ཅིག་གི་དོན་ལུ་ཡང་ན་གཏན་འཇགས་ཀྱི་དོན་ལུ་ཆ་མེད་བཏང་མི་ལས་གཡོགཔ་ཚུ་དང་ཕྱི་རྒྱལ་ལས་ལོག་འོང་མི་ཚུ་ལུ་ཁོང་གི་རེ་འདོད་དང་འཁྲིལ་ཏེ་འབྲེལ་ཡོད་དང་སྤུས་ཚད་ཅན་གྱི་སྦྱོང་བརྡར་ཚུ་བྱིནམ་ཨིན། རིག་རྩལ་གོང་འཕེལ་འཆར་གཞི་འདི་གིས་གཙོ་རིམ་ཅན་གྱི་ལཱ་སྡེ་དགུའི་ནང་ལུ་རིག་རྩལ་ཁག་མ་འདྲཝ་181གི་ནང་ལུ་སྦྱོང་བརྡར་འབད་ནི་གི་གོ་སྐབས་ཚུ་བྱིན་དོ་ཡོདཔ་ཨིན། སྦྱོང་བརྡར་འདི་ཚུ་ཡང་སྤུས་ཚད་ཅན་དང་མཐུན་རྐྱེན་ཅན་ཅིག་སྦེ་བཟོ་ཐབས་ལུ་དམིགས་ཏེ་དུས་ཡུན་ཟླ་ངོ་གཅིག་ལས་ཟླཝ་བདུན་གྱི་བར་ན་རྒྱལ་ཁབ་ནང་འཁོད་དང་རྒྱལ་སྤྱིའི་མཁས་མཆོག་ཚུ་གིས་སློབ་སྟོན་འབདཝ་ཨིན། རིག་རྩལ་སྦྱོང་བརྡར་རིག་རྩལ་སྦྱོང་བརྡར་ཟེར་ཁ་གིས་སླབ་ད་འཇམ་མས། མ་པ་སྦྱོང་བརྡར་ཚུ་མཇུག་བསྡུ་ཞིནམ་ལས་ལཱ་གཡོག་ཅིག་ཐོབ་ག་སྨོ། ཁྱོད་གནམ་མེད་ས་མེད་ཤེས་དགོ་མནོ་མི་ཅིག་ཨིན་པས་སྨོ། ཁྱོད་ར་ཚ་གྱང་མ་ལང་ཤིག། རིག་རྩལ་སྦྱོང་བརྡར་འདི་ཚུ་མཇུག་བསྡུ་ཞིནམ་ལས་ལས་གཡོག་ལྷན་ཁག་གིས་ཁ་སྐོང་རྒྱབ་སྐྱོར་དང་ཞབས་ཏོག་ལེ་ཤ་བྱིན་དོ་ཡོདཔ་ཨིན། འདི་ཚུ་ཡང་ན་གཞོན་འབྲེལ་གཏོགས་དང་འཚོ་ཐབས་ལས་རིམ་ཚོང་ལས་སྦྱོང་བརྡར་དེ་ལས་ཐད་ཀར་ལཱ་གཡོག་གི་གོ་སྐབས་མ་འདྲཝ་ཚུ་བྱིན་དོ་ཡོདཔ་ཨིན། པ་ལཱ་གཡོག་ལྷན་ཁག་གིས་ན་གཞོན་ཚུ་ལུ་དེ་བཟུམ་མའི་གོ་སྐབས་སྣ་ཚོགས་བྱིན་མི་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་མས། ཐབས་ཤེས་དེ་བཟུམ་ར་ཡོད་པ་ཅིན་མ་འོངས་རྒྱལ་ཁབ་སྒྲིང་སྒྲིང་བཟོ་བ་ལུ་ཐེ་ཚོམ་ག་ནི་ཡང་མིན་འདུག། དེ་གིས་མི་དོ་ལས་གཡོག་ལྷན་ཁག་གིས་རྒྱབ་སྐྱོར་དང་སྦྱོང་བརྡར་གྱི་གོ་སྐབས་གཞན་ཡང་ལེ་ཤ་ཅིག་ར་བྱིན་ནི་ཡོད། དེ་འབདཝ་ད་འདི་ཚུ་གི་སྐོར་ལས་ཤུལ་ལས་སླབ་གེ། ཏེ་ཁྱོད་ཀྱིས་ག་ཅི་ཐག་བཅད་ཅི། གདམ་ཁ་འདི་ཚུ་ག་ར་གཞན་དང་མ་འདྲཝ་སྦེ་ར་འདུག། ཨིན་རུང་ང་འདི་རྒྱལ་གཉེན་བཟོ་ཐངས་ལྷབ་ནི་ལུ་གནམ་མེད་ས་མེད་སྤྲོ་བ་ཡོད། ཁྱོད་ཀྱི་གདམ་ཁ་འདི་ལེགས་ཤོམ་ཅིག་ཨིན་པས། ད་ཁྱོད་ར་ལས་གཡོག་ལྷན་ཁག་གི་ཡོངས་འབྲེལ་ཐོག་ལུ་ཡོད་པའི་TVET MISགི་རིམ་ལུགས་ནང་ལུ་ཁ་གསལ་སྦེ་བལྟ་ཞིནམ་ལས་ཐོ་བཀོད་འབད་གནང་། བཀའ་དྲིན་ཆེ། ལགས་སོ། ཨ་ནེམ་ཅིག་ཁར་ལེགས་བཤད་ལམ་བཟང་གི་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ཏེ་ད་རེས་ཀྱི་ཏེ་ལས་རིམ་ཕུལ་ནི་ཨིན་མི་འདི་ཏེ་ང་བཅས་ར་གི་ཆོས་ཀྱི་དབུ་ཁྲིད་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་དང་ཞག་ཁམས་ཅིག་ཁ་ལས་འགོ་བཙུགས་ཏེ་སྦེ་རྗེ་བླ་མ་ཞིང་གཤེགས་ཀྱི་དགོངས་རྫོགས་དང་གཅིག་ཁར་ལུ་རྒྱལ་ཁབ་སྤྱིའི་སྐུ་རིམ་ཉིན་གྲངས་འབད་བ་ཅིན་40ལྷགཔ་ཅིག་གི་རྩིས་དེ་སྦེ་གནང་ཡི་ཟེར་ཞུ་ནི། ཏེ་ཁ་མ་བཅུག་ཅིག་མིན་འདུག་ལགས། དེ་གི་ནང་དོན་ཉིད་ལས་ད་རེས་ཀྱི་ང་བཅས་ནཱ་ལས་མར་ཕུལ་ནི་ཨིན་མི་གི་ལས་རིམ་འདི་མ་མོ་འཁྲུག་སྐོང་གི་གསུང་ཆོས་ཟེར་དཔལ་ལྡན་ལྷ་མོ་དུད་སོལ་མ་ལུ་ཚོགས་དང་གཏོར་མ་བསྐང་བ་ཚུ་ཕུལ་ཏེ་སྦེ་གསོལཝ་བཏབ་དེ་སྦེ་གནང་ཡི་ཟེར་ཞུ་ནི། དེ་སྦེ་གནང་དགོ་མི་གི་ཁུངས་ང་རའི་ཁ་ཐུག་ལས་མདོར་བསྡུས་ཅིག་ཞུ་དགོཔ་ཅིག་འབད་བ་ཅིན་ཏེ་དཔལ་ལྡན་ལྷ་མོ་འདི་ཏེ་ང་བཅས་ར་གི་ཆོས་སྐྱོང་སྲུང་མ་གཙོ་བོ་ཅིག་ཨིན་མས་ཟེར་ཞུ་ནི་ལགས། འབྲུག་རྒྱལ་ཁབ་ཀྱི་དཔལ་ལྡན་ལྷ་མོ་གི་ཐུགས་རྗེ་བྱིན་རླབས་སྲུང་སྐྱོབ་ལས་བརྟེན་ཏེ་སྦེ་ང་བཅས་ར་གི་མི་སེར་འདི་ཚུ་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྡོད་ཚུགས་མི་འདི་རྒྱུ་མཚན་འདི་ལས་བརྟེན་ཏེ་ཨིན་པས། ཏེ་ང་བཅས་རའི་བླམ་སློབ་དཔོན་དང་སངས་རྒྱས་བཅོམ་ལྡན་འདས་ཀྱི་གསུང་ནང་ལས་དེ་སྦེ་ར་ཐོན་ཏེ་སྦེ་ཡོད་ཟེར་ཞུ་ནི། ཨ་ནི་འབད་ནི་དེ་གིས་ཆོས་ཀྱི་དབུ་ཁྲིད་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་ད་རིས་ནངས་པ་གནས་སྟངས་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན་འཛམ་གླིང་རྒྱལ་ཁབ་ནང་ར་ནད་ཡམས་ཀོ་བིཌ་19་འདི་གིས་འབད་ཞིནམ་ལས་མི་རེ་རེ་བཞིན་དུ་གི་ཚེ་འཕྲོག་རྒྱུ་བརླག་དབང་ཚད་འདི་ཚུ་ཡང་ཉམས་སྦེ་སྦེ་གནམ་མེད་ས་མེད་དཀའ་སྤྱད་ནང་ལུ་ཡོད་པའི་གི་ནམ་དུས་ནང་ལུ་ང་བཅས་འབྲུག་རྒྱལ་ཁབ་ནང་ལས་དེ་བཟུམ་སྦེ་དཀའ་ངལ་བྱུང་མ་བཅུག་ཟེར་ཐུགས་སྨོན་གནངམ་གིས་མ་ཚད་འཛམ་གླིང་རྒྱལ་ཁབ་ཡོངས་ལུ་ར་དེ་བཟུམ་གྱི་ནད་ཡམས་འདི་ད་ལྟ་ནི་འགྱོ་ཞི་བཅུག་ཟེར། འཛམ་གླིང་རྒྱལ་ཁབ་ནང་ལུ་ཚན་རིག་མཁས་པ་ལགས་ནམ་མཁའ་འཕུར་ཚུགས་ས་ཁར་འཛུལ་ཚུགས་བར་སྣང་ལས་མར་འཕུར་ཚུགས་པའི་གི་གནས་སྟངས་ག་དེ་སྦེ་འདུག། ཨིན་དེ་འབད་ཟེར་ཞུ་རུང་ད་རིས་ནད་ཡམས་ཀོ་བིཌ་19་འདི་ལུ་ཕན་མི་གི་སྨན་འདི་ཐོན་མ་ཚུགས་པས་ཟེར། ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་དབུ་བཞུགས་ཀྱི་ཐོག་ལས་འབད་ཞིནམ་ལས་ང་བཅས་ར་གི་ཆོས་སྡེ་ཡོངས་ཀྱི་ཁ་ཐུག་ལས་སངས་རྒྱས་བཅོམ་ལྡན་འདས་ཀྱི་རྣམ་སྤྲུལ་དྲུང་འཚོ་ཅིག་ལུ་སྤྲུལ་ཞིནམ་ལས་ནད་ཡམས་ཀོ་བིཌ་19་ལུ་ཕན་མི་གི་སྨན་འདི་ད་ལྟོ་ར་ཐོན་བཅུག་ཟེར་ཆོས་ཀྱི་དབུ་ཁྲིད་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཀྱི་ཐོག་ལས་འབད་ཞིནམ་ལས་ཏེ་ཐུགས་སྨོན་དེ་སྦེ་གནང་སྟེ་སྦེ་ཡོད་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་དེ་གིས་ད་རིས་གོ་རིམ་བཞིན་དུ་སྦེ་མ་མོ་འཁྲུག་སྐོང་གི་གསུང་ཆོས་ཀྱི་ལས་རིམ་འདི་ཕུལ་གེ་ཟེར་ཞུ་ནི། ལགས་སོ་ལགས། ད་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་ར་གི་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཀྱི་ཐོག་ལས་མ་མོ་འཁྲུག་སྐོང་གི་གསུང་ཆོས་གནང་དགོ་མི་གི་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་ན། མ་མོ་འཁྲུག་སྐོང་གི་གསུང་ཆོས་གནང་མི་གི་སྐབས་ལུ་ང་བཅས་ར་ཆ་ཁྱབ་ཀྱིས་ཐུགས་སྨོན་ག་དེ་སྦེ་གནང་དགོཔ་ཨིན་ན་ཏེ་རིམ་པ་བཞིན་དུ་སྦེ་མཁན་པོ་ཀུན་བཟང་འཕྲིན་ལས་ཀྱིས་གསལ་བཤད་ཕུལ་འོང་ཟེར་ཞུ་ནི་ཨིན་ལགས། ཏེ་བཅོམ་ལྡན་མགོན་པོ་ཚེ་དཔག་མེད་ལྷ་གཅིག་བུམ་གཅིག་གི་ཆོ་ག། དེ་དང་གཅིག་ཁར་དཔལ་ལྡན་དུད་སོལ་ལྷ་མོ་ཏེ་དེ་མ་མོའི་འཁྲུག་སྐོང་དང་བཅས་པ་སྦེ་ཏེ་གནང་སྟེ་ཡོད་ཟེར་ཞུ་ནི་ལགས། སྐུ་རིམ་གཞན་མི་ཚུ་གི་སྐོར་ལས་ད་མ་གཞི་ཁ་ཙ་ཁ་ཉིནམ་ལས་ཏེ་ག་ར་ཞུ་ཚར་ཡི། ཏེ་ད་ད་རིས་བཟུམ་ཅིག་འབད་བ་ཅིན་ད་བཅོམ་ལྡན་མགོན་པོ་ཚེ་དཔག་མེད་ལྷ་གཅིག་བུམ་གཅིག་གི་ཆོ་ག་ཏེ་དེ་གནང་དགོ་མི་འདི་ད་ག་ཅི་བཟུམ་ཅིག་ཨིན་ན་ཟེར་བ་ཅིན་ད་གཙོ་བོ་ང་བཅས་ར་འཇིག་རྟེན་ཁམས་ནང་ག་ར་གིས་དགོཔ་འདི་ཏེ་ཚེ་རིང་བ་དང་ནད་མེད་པ་ཟེར་ཏེ་ཨ་ནི་གཉིས་འདི་མི་དགོ་པས། ད་ཨ་ནི་གཉིས་མ་དགོཔ་ད་ལུ་ནད་མེད་པར་འགྱུར་ནི་གི་དོན་ལས་ཏེ་སངས་རྒྱས་སྨན་བླ་གི་ཆོ་ག་འདི་ཚུ་ཏེ་ཁ་ཙ་ཁ་ཉིནམ་གནང་། དེ་ཚུ་གི་སྒོ་ནས་སྦེ་ཏེ་རིལ་བུ་ཏེ་དེ་ལས་དེ་ཚུ་གི་སྒོ་ནས་སྒྲུབ་པའི་གི་སྒྲུབ་ཆུ་ཏེ་ག་ར་མི་མང་ལུ་ང་བཅས་ཀྱིས་ཏེ་མང་ཆེ་བ་ལུ་སྤེལ་ཚར་ཡི། ཏེ་ད་ལྟོ་ཨ་ཙི་རེ་ཕུལ་བཞིན་པ་ཡོད་ཟེར་ཞུ་ནི། ཏེ་ང་བཅས་ཀྱིས་ཚེ་རིངམོ་སྦེ་སྡོད་དགོ་པ་ཅིན་ཏེ་གཙོ་བོ་འདི་ ཏེ་མ་པ་གཙོ་བོ་རང་གི་སྲོག་གཅོད་པ་སྤང་ནི་འདི་ཨིན་པས། རྒྱུ་འདི་ཏེ་དེ་གི་རྐྱེན་ལུ་བཅོམ་ལྡན་མགོན་པོ་ཚེ་དཔག་མེད་ལུ་གསོལཝ་བཏབ་ནི་འདི་ཨིན་པས། ད་ཨ་ནི་འབད་ནི་འདི་ཚེ་དཔག་མེད་ལྷ་གཅིག་བུམ་གཅིག་གི་ཆོ་ག་འདི་ཏེ་དེ་གིས་སྦེ་གནངམ་ཨིན་ཟེར་ཞུ་ནི། ད་དེ་དང་གཅིག་ཁར་འདི་ནང་ལུ་ཏེ་གལ་ཆེ་ཤོས་ཅིག་དཔལ་ལྡན་དུད་སོལ་ལྷ་མོ་ཏེ་དེ་གི་མར་མེ་ཁྲུས་ཁོང་འདི་ཚུ་གསར་སྦེ་སྦེ་གནང་སྟེ་ཡོད་པས་ལགས། ཏེ་ཨ་ནི་གནང་དགོ་པའི་གི་རྒྱུ་མཚན་བཟུམ་ཅིག་ཞུ་བ་ཅིན་ད་སྤྱིར་བཏང་ང་བཅས་ཀྱི་འཇིག་རྟེན་གྱི་ཁམས་ནང་ལུ་ཏེ་ནད་ཡམས་མུ་གེ་དམག་འཁྲུག་ལ་སོགས་པ་ཏེ་འཇིགས་པ་ག་ནི་ཡང་འདྲ་མི་འདྲ་ལེ་ཤ་བྱུང་འོངམ་ཨིན་ལགས། ཏེ་ཨ་ནི་བྱུང་འོངམ་ད་ལུ་ད་ཁ་ཙ་ཁ་ཉིནམ་བཟུམ་ཅིག་ཁར་ལུ་ཡང་ཏེ་ས་ཆུ་མེ་རླུང་འབྱུང་བཞིའི་འཇིགས་པ་འདི་ཚུ་ཕར་བཟློག་ནི་གི་དོན་ལུ་ཏེ་ང་བཅས་ཀྱི་སྐྱབས་རྗེ་རིན་པོ་ཆེ་ཁོ་རའི་གི་དགོངས་གཏེར་འབྱུང་བཞི་འཇིགས་བཟློག་གི་ཆོ་ག་འདི་ཚུ་ཏེ་ལེགས་ཤོམ་སྦེ་གནང་མི་མང་ལུ་སྤྱན་འབུལ་ཞུ་སྦེ་ཡོད་ཟེར་ཞུ་ནི། ད་ད་རེས་བཟུམ་ཅིག་ཨིན་པ་ཅིན་ད་མར་མེ་ཁྲུས་ཁོང་ཟེར། ད་ཨ་ནི་མར་མེ་ཁྲུས་ཁོང་བཏང་དགོ་མི་འདི་འཇིག་རྟེན་གྱི་ཁམས་ནང་ལུ་ནད་ཡམས་མུ་གེ་དམག་འཁྲུག་འདི་ཚུ་ཏེ་རྒྱུ་འདི་ཅིག་ག་ཅི་ལས་བརྟེན་བྱུངམ་སྨོ་ཟེར་བ་ཅིན་ཏེ་རྒྱུ་འདི་ངོ་མ་འདི་རང་རང་སོ་སོ་གི་ལས་ཨིན་པས། དེ་གི་རྐྱེན་འདི་ཅིག་ཏེ་ང་བཅས་ར་གིས་ཆོས་བྱེད་མི་ཨིནམ་འདྲ་ས་ཅིན་ད་དེ་ལས་སྡོམ་པ་གསུམ་ཏེ་སོ་ཐར་བྱང་སེམས་གསང་སྔགས་ཟེར་སླབ་མི་དང་སྡོམ་པ་འདི་ཚུ་ཞུ་ཚརཝ་ད་ཏེ་ཕྱི་སོ་སོ་ཐར་པའི་སྡོམ་པ་དང་འགལ། ནང་བྱང་ཆུབ་སེམས་དཔའི་བསླབ་པ་དང་འགལ། གསང་བ་རིག་འཛིན་སྔགས་ཀྱི་དམ་ཚིག་དང་འགལ་སྦེ་སྦེ་ཏེ་ཨ་ནི་སྡོམ་པ་གསུམ་དང་འགལ་བ་དང་། དེ་བཟུམ་སྦེ་རང་གི་བླ་མ་འདི་ཚུ་ལས་ཏེ་ཆོས་དབང་ལུང་ཁྲིད་འདི་ཚུ་མ་ཐོབ་ཐོབ་སྦེ་ཞུ་ཚར་བའི་དོན་ཤུལ་ལུ་ད་བླ་མའི་གི་བཀའ་ལས་འགལ། འགལ་བ་གིས་མ་ཚད་བླ་མ་ལུ་གཤེ་སྐུར་འདི་ཚུ་འདེབས། ང་བཅས་ཀྱིས་ཁ་བཏང་བླ་མའི་གི་རྒྱབ་ཁ་ལས་ད་གནམ་མེད་ས་མེད་ཀྱི་ཏེ་ཚིག་ངན་པ་བརྗོད། ཏེ་ཨ་ནི་སྦེ་འབདཝ་ལས་བརྟེན་ཏེ་འཇིག་རྟེན་གྱི་ཁམས་ནང་ལུ་ཏེ་དེ་ལས་མ་མོ་འཁྲུགས་ཟེར། ཕྱོགས་ཀྱི་ཧོངས་ཏོ་ཕྱོགས་ཚུ་གི་ཧོངས་ཏོ་ལས་སྐྱོན་བྱུང་ནི་ཉེན་ཁ་ཡོད་ལགས། དེ་བཟུམ་སྦེ་འཇིག་རྟེན་གྱི་ཧོངས་ཏོ་ལས་འབད་ས་ཅི་རུང་ད་དེ་ལས་གཙོ་བོ་རང་གི་སྲོག་བཅད་ནི་འདི་ཚུ་ག་དེ་མང་མང་སྦེ་མ་བྱིན་པ་ལེན་ས་ཨརཝ་རྐུ་ནི་འདོད་ལོག་སྤྱོད་ནི་རྫུན་ཕྲ་མ་ཚིག་རྩུབ་ངག་འཁྱལ་བརྣབ་སེམས་གནོད་སེམས་ལོག་ལྟ་ཟེར་ཏེ་མི་དགེ་བ་བཅུ་འདི་ཚུ་ཏེ་ག་དེམ་ཅིག་མང་མང་ཏེ་ཡར་འཕེལ། དེ་བཟུམ་སྦེ་ཏེ་ཕ་སྤུན་ནང་འཁྲུག་ཟེར། བུཚ་འདི་ཚུ་གིས་རང་གི་ཕ་མ་ལུ་ཡང་ད་དམ་ཚིག་དང་བརྩི་བཀུར་ཆ་བཞག་ག་ཅི་མེད་པར་ཏེ་ཕམ་འདི་ཚུ་གིས་ཅིག་གིས་ཅིག་ད་གནམ་མེད་ས་མེད་ཞེ་འདོད་དང་ཕ་མ་ལུ་ཚོགས་བདའ་རྐྱབ་ཕ་མ་ལུ་འབོ་དྲང་ཏེ་ཨ་ནི་བཟུམ་གྱི་མ་རུངས་པའི་ལཱ་ལེ་ཤ་འབད་འོངམ་ད་ལུ་མ་མོ་འཁྲུགས་ཟེར་སླབ་མས་ལགས། ད་མ་མོ་འཁྲུགས་ཟེར་མི་འདི་ད་ཅི་ཞུ་དོ་བཟུམ་སྦེ་ང་བཅས་ར་གིས་ལེགས་ཤོམ་འབད་བ་ཅིན་མོ་ཏེ་དེ་ལས་སྨན་གྱི་རྒྱལ་མོ་ཟེར། དཔལ་ལྡན་དུད་སོལ་ལྷ་མོ་འདི་ར་ཨིན། སོབ་གང་མི་གོ་མི་བཀྲ་མ་ཤིསཔ་ལེ་ཤ་ར་འབད་བ་ཅིན་ནད་ཀྱི་བདག་མོ་ཟེར། ཏེ་དཔལ་ལྡན་དུད་སོལ་ལྷ་མོ་ཨ་ནི་འབད་ནི་འདི་གིས་སྔོན་གྱི་རྒྱལ་བ་གོང་མ་ད་རྗེ་བཙུན་ག་ཅི་དགེ་འདུན་རིན་ཆེན་གྱི་ཞལ་ལས་ནག་པོའི་གཤེད་དང་དཀར་པོ་མཆོད་པའི་ལྷ་ཟེར་གསུངས་བཞག་ནུག་པ། ཏེ་ནག་པོ་འབད་བ་ཅིན་གཤེད་མ་ཨིན། དཀར་པོ་འབད་བ་ཅིན་ཏེ་དེ་ར་ང་བཅས་མགོན་སྐྱབས་བྱེད་པའི་ལྷ་ཨིན་ཟེར། ད་ཨ་ནི་འབདཝ་ད་ད་ཨ་ནི་ཚུ་ང་བཅས་ར་གི་འཇིག་རྟེན་གྱི་ཁམས་ནང་ཆོསཔ་ཟེར་ནི་མེད། ཏེ་འཇིག་རྟེན་པ་ཟེར་ནི་མེད། ག་ར་གིས་ཏེ་མདོར་བསྡུ་བ་ཅིན་སྒོ་གསུམ་གྱི་མི་དགེ་བའི་ཚོགས་འདི་ཚུ་ཡར་འཕེལ། དགེ་ཚོགས་འདི་ཚུ་མར་ཉམས་ཏེ་སྦེ་ཏེ་འབདཝ་ད་ལུ་མ་མོ་འཁྲུགས། མ་མོ་འདི་འཁྲུགསཔ་ད་ལུ་འཇིག་རྟེན་ཁམས་ནང་ནད་དེ་ལས་བརྟེན་ཏེ་བྱུང་མི་མུ་གེ་དེ་ལས་བརྟེན་ཏེ་བྱུང་མི་དམག་འཁྲུག་དེ་ལས་བརྟེན་ཏེ་བྱུང་མི་ཟེར་ཏེ་ཕར་ཆོས་ནང་ལས་ར་ཏེ་དེ་ལས་དུག་གསུམ་འདུས་པའི་ནད་རིགས་སྣ་ཚོགས་གཏོང་ཟེར། མི་རྣམས་ནད་བཏབ་འཚོ་ཡི་གོ་སྐབས་བྲལ་ཟེར་ཏེ་ཨ་ནི་གི་ནད་རིགས་འདི་ཚུ་བཏང་པའི་སྒང་ལས་ནད་འདི་ཚུ་ལུ་བཅོས་ཁ་རྐྱབ་ནི་གི་སྨན་དང་འདི་ཚུ་ཡང་ཏེ་མེད་པར་དཀའ་དྲགས་སྦེ་བྱུང་སྦེ་འོངམ་ཨིན་གསུངམ་མས། ཏེ་ཨ་ནི་ག་ཅི་སྨོ་ཟེར་བ་ཅིན་མ་མོ་འཁྲུགས་པའི་གི་སྐྱོན་ཨིན་ཟེར། ཏེ་ཨ་ནི་མ་མོ་འཁྲུགསཔ་ད་ལུ་ད་ཨ་ནི་གི་ཐབས་ཤེས་འདི་ག་ཅི་འབད་ནི་ཟེར་ང་བཅས་ར་གི་མ་མོ་འཁྲུགས་སྐོང་ཟེར་མ་མོ་འཁྲུགས་པའི་གི་ཏེ་དམ་ཚིག་འདི་ཡར་སྐོང་སྟེ་སྦེ་མཆོད་ཏེ་མཆོད་པ་གཏོར་མ་ཚོགས་རྟེན་རྫས་བསྐང་རྫས་ལ་སོགས་པ་འདི་ཚུ་ཕུལ་ཏེ་སྦེ་ཏེ་ཁོང་གི་ཐུགས་དམ་བསྐང་། དེ་ལས་ཁོང་ལུ་གསོལཝ་བཏབ། ང་བཅས་ར་གིས་འབད་ད་མི་འདི་བཤགས་པ་ཕུལ་འབད་བ་ཅིན་དེ་ལས་མ་མོ་འཁྲུགས་པ་སངས་ཏེ་སྦེ་ཏེ་ཁོང་གིས་བཟོད་པ་བཞེས་བཤགས་པ་བཞེས་འབད་ཞིནམ་ལས་དེ་ལས་འཇིག་རྟེན་གྱི་ཁམས་ནང་ནད་ཡམས་མུ་གེ་འདི་ཚུ་རྒྱུན་ཆད་འགྱོ་ཚུགས་པས། ཨ་ནི་འབད་ནི་འདི་གིས་ཏེ་ད་རེས་མ་མོའི་འཁྲུགས་སྐོང་འདི་བསག་དགོ་མི་དོན་དག་འདི་དེ་ཨིན་པས་ཟེར་ཞུ། ལགས་སོ། ད་རེས་ནངས་པ་འཛམ་གླིང་རྒྱལ་ཁབ་ནང་མ་ཚད་ང་བཅས་ར་འབྲུག་རྒྱལ་ཁབ་ནང་ལུ་དཀའ་ངལ་དུམ་གྲ་རེ་བྱུང་མི་འདི་ཡང་མོ་ཐུགས་མ་དགྱེས་པ་ཅིན་ནད་ཡམས་འདི་ཡང་མོ་གིས་སྦེ་ང་བཅས་ར་རྒྱལ་ཁབ་ནང་ལུ་བཏང་མི་ཨིན་ཟེར། ཨ་ནི་འབད་ནི་འདི་གིས་ནམ་དང་ནམ་ར་འབད་ས་ཅི་རུང་དཔལ་ལྡན་ལྷ་མོ་འདི་ཐུགས་དགྱེས་ཏོག་ཏོ་སྦེ་བཟོ་བཞག་དགོ་ཟེར། སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་དང་བསྟུན་ཏེ་སྦེ་དཔལ་ལྡན་ལྷ་མོ་དུད་སོལ་མ་མ་མོ་འཁྲུགས་སྐོང་གི་གསུང་ཆོག་གནང་དགོ་མི་གི་རྒྱུ་མཚན་འདི་ལས་བརྟེན་ཏེ་སྦེ་ཨིན་ཟེར་གསུངས་ཡི་ཟེར་ཞུ་ནི། ཨ་ནི་འབད་ནི་འདི་གིས་གསུང་ཆོག་གི་དོན་དག་ཧ་མ་གོ་སྟེ་འབད་ས་ཅི་རུང་སྒྲ་ལེགས་ཤོམ་སྦེ་ཉན་འབད་ད་པ་ཅིན་ཕན་པ་ཡོད་ཟེར། ལྷག་པར་དུ་ང་བཅས་ཀྱིས་མནོ་བསམ་ག་དེ་སྦེ་བཏང་དགོཔ་སྨོ་ཟེར་བ་ཅིན་ད་རེས་ནངས་པ་གི་འཛམ་གླིང་རྒྱལ་ཁབ་ནང་ལུ་ཚན་རིག་མཁས་པ་ག་དེ་སྦེ་འདུག་ལགས། ནམ་མཁའ་འཕུར་ཚུགས་པའི་ས་ཁར་འཛུལ་ཚུགས་པའི་དེ་བཟུམ་སྦེ་ཏེ་བར་སྣང་ལུ་མར་ལྡིང་ཚུགས་པའི་གི་མཁས་པ་ལེ་ཤ་ཅིག་ར་འདུག་ལགས། ཨིན་ཏེ་འབད་ས་ཅི་རུང་ནད་ཡམས་ཀོ་བིཌ་19ལུ་ཕན་པའི་གི་སྨན་ཅིག་བཟོ་མ་ཚུགས་པས་ཟེར། སྨན་བཟོ་བའི་སྒང་འདུག། སྨན་འདི་ད་ལྟ་ཉིད་དུ་ཐོན་བཅུག་ཟེར། ང་བཅས་ར་ཆ་ཁྱབ་ཀྱིས་ཐུགས་སྨོན་ལེགས་ཤོམ་སྦེ་གཅིག་ཁར་སྦེ་གནང་ཚུགས་པ་ཅིན་ ཕན་པ་ལེ་ཤ་ཅིག་ར་ཡོད་ཟེར་གསུངས་ཡི་ཟེར་ཞུ་ནི། དེ་འབད་ནི་དེ་གིས་ནཱ་ལས་མར་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་མ་མོ་འཁྲུག་སྐོང་གི་གསུང་ཆོས་གནང་མིའི་སྐབས་ལུ་ང་བཅས་ག་ར་གིས་སྨོན་ལམ་དེ་སྦེ་བཏབ་གནང་ཟེར་ཞུ་ནི་ཨིན་ལགས། ང་བཅས་ར་འབྲུག་རྒྱལ་ཁབ་འདི་སྔོན་གོང་ལས་ར་ཆོས་དང་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་ཅིག་འབད་ནི་དེ་གིས་ཆོས་དང་ལམ་སྲོལ་གྱི་ཁ་ཐུག་ལས་འབྱུང་བ་བཞི་གི་བཟློག་ཐབས་ཟེར་དེ་གི་གསུང་ཆོག་འདི་ཚུ་གོང་ལུ་ཞུ་དོ་བཟུམ་སྦེ་ལྷ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་སྲུང་མ་ཚུ་ལུ་གསོལཝ་བཏབ་བཏབ་ནངས་པ་ང་བཅས་ཀྱིས་དེ་སྦེ་ལག་ལེན་འཐབ་དོ་ཟེར་ཞུ་ནི། དེ་གི་སྐབས་ལུ་ད་རིས་ནངས་པ་ང་བཅས་ར་གི་གནས་སྟངས་དང་བསྟུན་མི་ཁ་ལས་རེ་རེ་གཉིས་གཉིས་ཀྱིས་མནོ་བསམ་བཏང་ནི་གི་ཉེན་ཁ་ཡོད་ལགས། ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དང་དེ་བཟུམ་སྦེ་བླམ་སློབ་དཔོན་ཚུ་གི་ཁ་ཐུག་ལས་དེ་གིས་མ་ཚད་པར་ང་བཅས་རའི་རྒྱལ་ཁབ་འདི་ཆོས་དང་ལམ་སྲོལ་ཕྱུག་པོའི་གི་གནས་སྟངས་འདི་འབད་ཞིནམ་ལས་ལྷ་བླ་མ་དཀོན་མཆོག་གསུམ་ལུ་ག་དེ་སྦེ་ཆོ་ག་བཏང་སྟེ་གསོལཝ་བཏབ་སྟེ་ར་འབད་ས་ཅིག་རུང་འབྱུང་བ་བཞི་གི་རྐྱེན་ངན་འདི་དེ་སྦེ་ར་འབྱུངམ་མས་ཟེར། ཏེ་དེ་བཟུམ་སྦེ་གི་ནད་ཡམས་འདི་ཚུ་ཡང་ང་བཅས་ར་འབྲུག་རྒྱལ་ཁབ་ནང་ལས་དུམ་གྲ་རེ་བྱུང་དང་འབྱུང་བཞིན་པ་ཡོད་ཟེར། དེ་སྦེ་ཐུགས་རྗེ་གནང་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ལྷ་བླ་མ་དཀོན་མཆོག་གསུམ་ལུ་ག་དེ་སྦེ་གསོལཝ་བཏབ་སྟེ་འབད་ས་ཅིག་རུང་ཏེ་དུམ་གྲ་རེ་དཀའ་ངལ་འདི་བྱུང་དང་འབྱུང་བཞིན་པ་འདུག། འདི་གིས་ཕན་པ་ཡང་མེདཔ་འདྲས་ཟེར་བའི་གི་ཐུགས་རྗེ་གནང་ནི་གི་ཉེན་ཁ་ཡོད་ཟེར་ཞུ་ནི། འདི་གི་དོན་དག་འདི་ཚུ་ཡང་ཏེ་མཁན་པོ་ཀུན་བཟང་འཕྲིན་ལས་ཀྱིས་རིམ་པ་བཞིན་དུ་སྦེ་ནཱ་ལས་མར་ཕུལ་འོང་ཟེར་ཞུ་ནི་ཨིན་ལགས། ད་ཨ་ནི་ཏེ་ད་ནཱ་གིས་གསུངས་མི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་པས། ཏེ་དེ་སྦེ་དོགས་པ་ཟ་ཡང་ཟ་འོང་ཟེར་ཞུ་ནི། ཏེ་ད་དཔེ་ཅིག་འབད་བ་ཅིན་ང་བཅས་ར་ནམ་མཁའ་ལས་ཀྱི་ཉིམ་འདི་ཁོ་ར་གི་ཆགས་སྡང་ཉེ་རིང་མེད་པར་ཤར་འོང་པས་ལགས། ཨིན་དེ་འབད་ས་ཅིག་རུང་རང་རང་སོ་སོ་གི་གཡུས་སྒོ་འདི་ཏེ་རི་དང་ལུང་གཤོང་འདི་ཚུ་གིས་བཅད་སྡོད་པའི་སྒང་ལས་ཏེ་ཉིམ་འདི་དེ་ནང་མི་ཕོག། ཏེ་དེ་ལས་དེ་གྱིབ་མ་ནང་ར་སྡོད་དགོ་ལགས། ཏེ་རོགས་གཞན་ཁར་ཉིམ་ཤར་ཏེ་ས་དྲོད་བཏང་འབད་རུང་ས་གོ་འདི་ནང་ལུ་ཁཝ་ཞུ་མ་ཚུགས་པར་སྡོད་མི་འདི་ཨ་ནི་ཉིམ་འདི་ཕོག་མ་ཚུགས་པ་ཨིན་པས། ཏེ་ཉིམ་འདི་གིས་ནམ་མཁའ་ལས་མར་ཉེ་རིང་མེད་པར་ཤར་ཏེ་ཡོད་པ་ཅིན་ཏེ་ང་དེ་ནང་ཤར་ནི་དེ་ནང་མི་ཤར་ཟེར་ཁོ་ལུ་ཡོད་ར་མེད། ཏེ་དེ་ཨ་ནི་ག་ཅི་སྨོ་ཟེར་བ་ཅིན་རང་རང་སོ་སོ་སེམས་ཅན་རང་རང་སོ་སོའི་ལས་མས་པ། དཔེ་ཨ་ནི་འདྲ་བཟུམ་སྦེ་ང་བཅས་ར་འཇིག་རྟེན་གྱི་གཏམ་དཔེ་ལས་སླབ་སྲོལ་ཅིག་འདུག། སྲིད་པ་ལྷ་གིས་སྲིད་རུང་མ་པ་རང་གིས་སྲིད་དགོ་ཟེར། ཏེ་ཨིན་ཏེ་ད་བླམ་མཁན་ད་བླམ་མཆོག་འཕགས་པའི་དགེ་འདུན་དཔེར་ན་ད་རེས་ནངས་ང་བཅས་སྐྱབས་རྗེ་རིན་པོ་ཆེ་ཁོ་ར་དབུ་བཞུགས་ཀྱི་ཐོག་ལས་སྦེ་ཏེ་འབྱུང་བཞི་བཟློག་པའི་གི་ཆོ་ག་ད་རེས་བཟུམ་ཅིག་མར་མེ་ཁྲུས་སྐོང་ལ་སོགས་པ་འདི་ཚུ་ག་དེ་དྲག་དྲག་ཏེ་དེ་ལས་རྒྱལ་ཁམས་ཀྱི་དོན་ལུ་སྦེ་སྐུ་རིམ་དེ་སྦེ་གནང་སྟེ་འབད་ས་ཅིག་རུང་རང་རང་སོ་སོ་གི་དེ་ལུ་ཡིད་ཆེས་དང་དད་མོས་གནམ་མེད་ས་མེད་ཅིག་དཀོན་སུ་ཅིག་སྦེ། དེ་ལས་ད་ཡིད་ཆེས་དཀོན་མི་མ་ཚད་ད་རུང་ལ་ལུ་ཅིག་གིས་ད་ཁོང་གིས་ཨ་ནི་འབད་ཡི་པས་ནཱ་ཨ་ནི་སྦེ་འབད་ད་འདུག་ཕར་ཨ་ནི་སྦེ་འབད་ད་འདུག་ལགས་ཟེར་ཁ་རེ་བཏང་འབད་བ་ལས་ཆོས་ལུ་ཡིད་ཆེས་མིན་འདུག་པ། ཏེ་ཆོས་ལུ་ཡིད་ཆེས་འདི་མེདཔ་འདྲ་ས་ཅིན་ཏེ་ཆོས་ཀྱིས་ཕན་ཐོགས་པར་ལཱ་ཁག་ཡོད་ཟེར་ཞུ་ནི་ལགས། ཏེ་སྨན་ལུ་ཡིད་ཆེས་མེད་པ་ཅིན་སྨན་གྱིས་མི་ཕན་པ། ཏེ་ཟ་ཡང་མི་བཏུབ་ལ་ལུ་ཅིག་གིས། ཨ་ནི་གི་འདྲ་བཟུམ་སྦེ་ཆོས་འདི་ལུ་ཡིད་ཆེས་མེད་ཏེ་ད་རིས་ཨ་ནེམ་ཅིག་སྒྲུབ་སྟེ་ད་དེ་གིས་ང་བཅས་ནཱ་ལུ་སེལ་ཚུགས་ཨ་ནི་ཨིན་ཟེར་རང་གིས་དེ་ལུ་གསོལཝ་ག་ཅི་གུ་ཅི་ཅིག་བཏབ། ག་དེ་སྦེ་སོ་སོ་ཅིག་རྩ་འགེངས་འབད་ནི་གི་རྩིས་རྐྱབ་པ་ཅིན་ཏེ་དམ་པའི་ཆོས་ལུ་རྫུན་མི་ཤོང་ཟེར་དོ་འདྲ་བཟུམ་ཆོས་ཀྱི་བསླུ་བ་རྩ་ལས་ར་མེད། ཕན་ཐོགས་ར་ཐོགས་ཚུགས་ཟེར་ཞུ་ནི། ད་ཨ་ནི་ཕན་ཐོགས་མ་ཚུགས་མི་འདི་གཙོ་བོ་རང་གི་སེམས་ཁ་ལས་ཡིད་ཆེས་མེད་ས། དེ་ལས་གཡུས་སྒོ་འདི་ནང་ལུ་ད་དཔེར་ན་ང་བཅས་རའི་གཡུས་སྒོ་ད་ལྟོ་ཆུ་རུད་ག་ཏེ་བྱུང་རུང་ས་རུད་ག་ཏེ་བྱུང་རུང་ཨ་ནི་གཡུས་སྒོ་འདི་ནང་དེ་སྦེ་བྱུང་སའི་ས་གོ་འདི་ནང་དཔྱད་དེ་བལྟ་བ་ཅིན་མི་དགེ་བ་འབད་མི་འདི་མང་སུ་ཅིག་ལགས། སེམས་ཅན་བསད་པའི་གི་བསད་ཁང་འདྲཝ་ག་ཅི་གུ་ཅི་ཨ་ནི་སྦེ་ཏེ་དེ་ནང་ལུ་མང་སུ་ཅིག་ཏེ་ཆོས་ལུ་ཡིད་ཆེས་མེད་མི་འདི་དཀོན་སུ་ཅིག་ཨ་ནི་སྦེ་མི་ཅིག་འོང་ར་འོང་ཟེར་ཞུ་ནི། ད་ཨ་ནི་ལས་བརྟེན་ཏེ་སྦེ་དེ་ཚུ་བྱུང་འོང་པས། ཨ་ནི་འབདཝ་ད་ལུ་རང་གི་སེམས་ཁ་ལས་ཡིད་ཆེས་དགོ་ལགས། དད་པ་དགོ། ད་ཨ་ནི་གི་སྒོ་ནས་སྦེ་རོགས་གསོལཝ་བཏབ་ད་རང་གིས་དེ་དང་འདྲ་འདྲ་མནོ་བསམ་ཅིག་བཏང་དེ་དང་འདྲ་འདྲ་ཡིད་ཆེས་ཆ་བཞག་ཅིག་འབད་ཚུགས་པ་ཅིན་ཏེ་ཕན་ཐོགས་ར་ཐོགས་ཚུགས་ཟེར་ཞུ་ནི། གཅིག། གཅིག་འདི་ད་རུང་དེ་ཚུ་ནང་ལས་ཆུ་རུད་བྱུང་ས་རུད་བྱུང་ས་ནང་ང་བཅས་ནཱ་སྐུ་རིམ་དེ་སྦེ་སྒྲུབ་ས་ཅིག་རུང་ཕན་མི་ཐོགས་པས་ན་ཟེར་མནོ་བ་ཅིན་མ་ཐོགས་རྩ་ལས་མེད། ཐོགས་ར་ཐོགས་ཅི་ཟེར་ཞུ་ནི། བརྒྱ་ཆ་ལས་འབད་བ་ཅིན་80དེ་ཐོགས་ར་ཐོགས་ཐོགས་འོང་། 20དེ་ཅིག་མ་ཐོགས། ཨ་ནི་80དེ་ཅིག་སྐུ་རིམ་འདི་མ་སྒྲུབ་འདྲ་ས་ཅིན་ཏེ་དེ་ནང་དེ་བ་མེན་པའི་གི་རླུང་འཚུབ་དེ་བ་མེན་པའི་གི་ས་རུད་ཆུ་རུད་ཐོན་ནི་གི་ཉེན་ཁ་འོང་ལགས། ཏེ་ཨ་ནི་ཅིག་ད་ལྟོ་དུམ་གྲ་ཅིག་ཏེ་བྱུང་མས་པས། ཏེ་གནམ་མེད་ས་མེད་སྦེ་མ་བྱུང་མི་འདི་ཏེ་ཨ་ནི་སྐུ་རིམ་འདི་ཚུ་སྒྲུབ་པའི་གི་ནུས་པ་ཨིན་ཟེར་ཞུ་ནི། ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་མ་མོ་འདི་ཚུ་འཁྲུགས་སྨོ་ཤིག་ལགས། ཏེ་མ་མོ་འདི་ཚུ་འཁྲུགས་ན་ཁྲུས་ཁང་འདི་ཚུ་འབད། འབྱུང་བཞི་བཟློག་པའི་གི་འབྱུང་བ་བཞི་འདི་གིས་ཏེ་ང་བཅས་ཀྱིས་བཟློག་ཚུགས་ཟེར་མི་འདི་ག་གིས་གསུངས་གསུངསམ་མས་ལགས། ཨོ་རྒྱན་གུ་རུ་རིན་པོ་ཆེ་གིས་ག་དེ་སྦེ་གསུངས་བཞག་ནུག་ཟེར་བ་ཅིན་ས་ཆུ་མེ་རླུང་འབྱུང་བའི་བར་ཆད་ཀྱིས། སྒྱུ་ལུས་འཇིགས་ཤིང་ཉེན་པའི་དུས་བྱུང་ན། ཡིད་གཉིས་ཐེ་ཚོམ་མེད་པར་གསོལ་བ་འདེབས་ཟེར་ཁོ་ལུ་གསོལཝ་བཏབ་ཟེར། ཏེ་གསོལཝ་བཏབ་ད་པ་ཅིན་ག་ཅི་འབད་འོང་ཟེརཝ་ད་དཔལ་འབྱོར་འབྱུང་བཞི་ལྷ་མོ་བཅས་པ་ཡི། འབྱུང་བ་རང་སར་ཞི་བ་ཐེ་ཚོམ་མེད་ཟེར། ཏེ་དེ་ཚེ་འབྱུང་བཞི་ཟེར་མི་འདི་འབྱུང་བཞི་ལྷ་མོ་ཟེར་མི་འདི་ཁ་ཙ་ཁ་ཉིནམ་ནཱ་ནུག། ཏེ་ས་ཡི་ལྷ་མོ་ཆུ་ཡི་ལྷ་མོ་མེ་ཡི་ལྷ་མོ་རླུང་གི་ལྷ་མོ་ཟེར། ཏེ་ས་སངས་རྒྱས་སྤྱན་མ་ཆུ་མཱ་མ་ཀཱི་མེ་གོས་དཀར་མོ་རླུང་དམ་ཚིག་སྒྲོལ་མ་ཟེར་ཁ་ཙ་ཁ་ཉིནམ་ཏེ་ཚིག་ནང་ཡང་ཐོན་སྦེ་ཡོད་པ་ལགས། ཏེ་ཨ་ནི་ཚུ་གིས་འབད་ཞིན་ན་འབྱུང་བ་བཞི་གི་གནོད་པ་དེ་རང་བཞིན་གྱིས་དེ་ནང་ཞི་ཡར་ནུག་ཟེར། ཞི་བ་ལུ་ཐེ་ཚོམ་རྩ་དང་སྤུ་ལས་མེད་ཟེར་ཨོ་རྒྱན་གུ་རུ་རིན་པོ་ཆེ་གསུངས་བཞག་ནུག། ཁོང་གིས་ཞལ་རྫུན་རྩ་དང་སྤུ་ལས་ར་མི་གསུང་ལགས། ད་ཨ་ནི་འབདཝ་ད་ལུ་ཨ་ཙི་རེ་ཞི་མ་ཚུགས་མི་འདི་རང་གིས་དེ་ལུ་ཡིད་ཆེས་ཅིག་འབད་མ་ཚུགས་པའི་སྐྱོན་ཨིན་ཟེར་དེ་སྦེ་ཞུ་ནི་ཨིན། དུམ་གྲ་རེ་འབྱུང་བ་བཞི་གི་འཇིགས་པ་འབྱུང་མི་འདི་ང་བཅས་ར་གི་རང་བཞིན་ཨིན། རང་བཞིན་འདི་ང་བཅས་ཀྱིས་ལེགས་ཤོམ་སྦེ་གུ་རུ་རིན་པོ་ཆེ་ལུ་གསོལཝ་བཏབ། ཆོས་སྐྱོང་སྲུང་མ་ཚུ་ལུ་གསོལཝ་བཏབ་ཚུགས་པ་ཅིན་ཅིག་ཞི་ཚུགས་པའི་གི་ཕན་པ་ལེ་ཤ་ཅིག་ར་ཡོད་ཟེར་གསུངས་ཡི་ཟེར་ཞུ་ནི། ཨ་ནི་འབད་ནི་དེ་གིས་ང་བཅས་ར་གི་ནཱ་ལས་མར་རིམ་པ་བཞིན་དུ་སྦེ་མ་མོ་འཁྲུགས་སྐོང་གི་གསུང་ཆོག་གནང་མིའི་སྐབས་ལུ་འབྱུང་བ་བཞིའི་འཇིགས་པ་འདི་ཚུ་ཡང་ཞི་བཅུག་ཟེར། དེ་བཟུམ་སྦེ་ད་རིས་ནངས་པ་གི་གནས་སྟངས་དང་བསྟུན་ཏེ་ནད་ཡམས་འདྲ་མིན་སྣ་ཚོགས་འཛམ་གླིང་རྒྱལ་ཁབ་ནང་གི་མི་སེར་འདི་ཚུ་འོ་བརྒྱལ་དོ། དེ་ཞི་བཅུག་ཅིག་ཟེར། སྨན་ལེགས་ཤོམ་སྦེ་ཐོན་ཏེ་སྦེ་དྲག་བཅུག་ཅིག་ཟེར་བའི་གི་སྨོན་འདེབས་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་ནི་མས་ཟེར་ཞུ་ནི་ཨིན་ལགས། ལགས་སོ། ད་ལྟོ་ང་བཅས་ར་གི་མ་མོ་འཁྲུགས་སྐོང་གི་གསུང་ཆོག་རིམ་པ་བཞིན་དུ་སྦེ་ཏེ་ཕུལ་ཚརཝ་དང་གཅིག་ཁར་ལུ་མཁན་པོ་ཀུན་བཟང་འཕྲིན་ལས་ཀྱིས་གསུང་དོ་བཟུམ་སྦེ་ར་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ལྷ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་སྲུང་མ་ཚུ་ལུ་གསོལཝ་བཏབ་སྟེ་སྦེ་འབད་ད་པ་ཅིན་ཕྱིའི་འབྱུང་བ་བཞི་གི་རྐྱེན་ངན་ཡང་བཟློག་ཚུགསཔ་མ་ཚད་ཏེ་ནང་གི་ང་བཅས་ར་གི་ནད་ཡམས་འདྲ་མིན་སྣ་ཚོགས་འབྱུང་མི་ཡང་ཞི་ཚུགས་ཟེར་དེ་སྦེ་གསུངས་ཡི་ལགས། ཨ་ནི་འབད་ནི་དེ་ང་བཅས་ར་གི་མི་སེར་ཆ་ཁྱབ་ཀྱིས་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་ཏེ་ཕྱིའི་གསོ་བའི་ཁ་ཐུག་ལས་གསུང་མི་གི་བསླབ་བྱ་དེ་ཉན། དེ་བཟུམ་སྦེ་ར་ང་བཅས་ར་འབྲུག་རྒྱལ་ཁབ་འདི་ཆོས་དང་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་ཅིག་འབད་ནི་དེ་གིས་སྔོན་མ་ཡང་ང་བཅས་ར་རྒྱལ་ཁབ་ནང་ལུ་རྐྱེན་ངན་བར་ཆད་འཛམ་གླིང་རྒྱལ་ཁབ་བཟུམ་སྦེ་བྱུང་བཅུགཔ་མེད་ཟེར། ད་ལས་ཕར་ཡང་འབད་དེ་འབད་ས་ཅིག་རུང་དེ་བཟུམ་སྦེ་ང་བཅས་ར་གིས་མནོ་བསམ་ཅིག་སྦེ་བཏང་སྟེ་ཡར་སོངམ་འདྲ་ཅིག་འབད་བ་ཅིན་ཏེ་ནད་ཡམས་ཡང་འདྲ་མིན་སྣ་ཚོགས་ང་བཅས་ར་འབྲུག་རྒྱལ་ཁབ་ནང་ལུ་འབྱུང་མི་སྲིད། བྱུང་སྟེ་ར་འབད་ས་ཅིག་རུང་མི་དང་སེམས་ཅན་ལུ་རྐྱེན་ངན་དེ་སྦེ་མི་འབྱུང་ཟེར་དེ་སྦེ་གསུངས་གནངམ་གིས་མ་ཚད་ཏེ་དེ་བཟུམ་སྦེ་ར་ང་བཅས་ར་གིས་མ་འོངས་ད་ལས་ཕར་འབད་དེ་འབད་ས་ཅིག་རུང་ང་བཅས་ར་གི་རྒྱལ་ཁབ་ཅིག་རྒྱལ་པོ་ཅིག་དེ་བཟུམ་སྦེ་གི་ང་བཅས་ར་གིས་ག་ཅི་ར་འབད་དེ་འབད་ས་ཅིག་རུང་ལྟ་བ་སྒོམ་པ་གཅིག་སྦེ་ཡར་སོང་པ་ཅིན་རྒྱལ་ཁབ་ནང་ལུ་རྐྱེན་ངན་བར་ཆད་འབྱུང་མི་སྲིད་ཟེར། དེ་ག་ཅི་ལས་བརྟེན་ཏེ་ཨིན་ན་ཟེར་བ་ཅིན་ལྷ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་སྲུང་མ་ཚུ་ལུ་གསོལཝ་བཏབ་ཚུགས་པ་ཅིན་ཁོང་གི་བྱིན་རླབས་ལས་བརྟེན་ཏེ་སྦེ་ང་བཅས་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྡོད་ཚུགས་ཟེར་གསུངས་གནང་ཡི་ཟེར་ཞུ་ནི། ཨ་ནི་འབད་ནི་དེ་གིས་མཁན་པོ་ཀུན་བཟང་འཕྲིན་ལས་མཆོག་ལུ་བཀའ་དྲིན་ཆེ། ཏེ་དེ་བཟུམ་སྦེ་ང་བཅས་ར་གི་ད་རེས་མ་མོ་འཁྲུགས་སྐོང་གི་གསུང་ཆོག་ནད་ཡམས་བཟློག་པའི་གི་གསུང་ཆོག་རིམ་པ་བཞིན་དུ་སྦེ་དུས་ཡུན་འབད་བ་ཅིན་སྐར་མ་ཁལ་ལྷགཔ་ཅིག་དེ་སྦེ་ཕུལ་ཡི་ཟེར་ཞུ་ནི། ག་ར་གིས་ལེགས་ཤོམ་སྦེ་ར་གསོལཝ་བཏབ་པའི་གི་ཐོག་ལས་གསན་གསནམ་འོང་ཟེར་ཞུ་ནི་དང་གཅིག་ཁར་ལུ་ལས་རིམ་གཟིགས་མི་ཡོངས་ལུ་བཀྲ་ཤིས་བདེ་ལེགས་ལགས། འཁོར་ལམ་ལག་ལེན་འཐབ་མི་འདི་རང་རྐྱང་ཅིག་མེནམ་ལས་སྣུམ་འཁོར་བཏང་བའི་སྐབས་ལུ་ནམ་ར་འབད་རུང་འགྲུལ་འཕྲིན་ལག་ལེན་འཐབ་མ་གནང་། འབྲུག་གློག་མེ་ལས་འཛིན་ཁོ་ཐོག་ཁ་ལས་འགུལ་ཡིག་ཚང་གིས་གསལ་བསྒྲགས་འབད་མི་ནང་གསར་སྒྲུབ་འབད་མི་གློག་ཐག་ཀེ་བི་33འབད་མི་འདི་སྤྱི་ཟླ་8པའི་སྤྱི་ཚེས་6་གཟའ་ཉིམ་དྲོ་པ་ཆུ་ཚོད་11ལས་གློག་མེ་ཨམ་བཏང་ནི་ཨིནམ་ལས་རང་དང་རང་སོའི་སྒོ་ནོར་སེམས་ཅན་ཚུ་དེའི་ཉེ་འདབས་ལས་ཕར་འགྱོ་ནི་དང་བཏང་ནི་ལས་འཛེམ་གནང་ཟེར་མས། གལ་སྲིད་ཁྱབ་བསྒྲགས་འདི་ལུ་མ་གནས་པར་སྟབས་མ་བདེཝ་རེ་ཐོན་པ་ཅིན་འབྲུག་གློག་མེ་ལས་འཛིན་གྱི་ཉེན་ཁ་མེད་པ་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཁག་འབག་སྡེ་རིམ་ཆུང་བ་ཚུ་གིས་ཐིམ་ཕུག་NOCསྒྲིང་ཁྱིམ་ནང་ཤེལ་ཁྱིམ་བཟོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་15གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་16གི་ཉིན་མ་ཆུ་ཚོད་2ལུ་ཐིམ་ཕུག་ཡོངས་ཁྱབ་འཛིན་སྐྱོང་པའི་ཡིག་ཚང་གི་ཉེ་འདབས་ལུ་ཡོད་པའི་གྲལ་འཛོམས་ཁང་ནང་སྦེ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་བཙུགས་དགོཔ་ཨིན་རུང་EMDའདི་སྤྱི་ཟླ་8པའི་སྤྱི་ཚེས་15ཕྱི་རུ་ཆུ་ཚོད་3གྱི་ནང་འཁོད་རང་སོའི་ཉེ་འདབས་ཀྱི་འབྲུག་བརྒྱུད་འཕྲིན་ཚད་ཀྱི་དངུལ་རྩིས་ཡིག་ཚང་ནང་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་གཟིགས་གནང་ཟེར་མས། ཝེ། ད་རིས་ཀྱི་ཟླཝ་འདི་ནང་ལུ་ར་ཚར་བཞི་འགྱོཝ་མས། གནས་སྟངས་འདི་བཟུམ་ཅིག་ནང་ང་གིས་ག་ཅི་ཟེར་མི་འདི་འབད་ན་སྨོ། ལཱ་གཡོག་བྱིན་མི་ག་ར་གིས་ཉམས་མྱོང་ཡོད་པའི་ལཱ་གཡོགཔ་ཙང་ཙ་ར་འཚོལཝ་མས། ལཱ་འབད་ནི་གི་གོ་སྐབས་འདི་ར་མ་བྱིན་པ་ཅིན་ཉམས་མྱོང་འདི་ག་དེ་སྦེ་ཐོབ་ནི་ཨིན་ན་སྨོ། ཡ་ལ་མ། ང་མིག་ཏོ་འཁྲུལཝ་མེན་ན། འདི་ག་ཅི་ཟེར་མི་ཨིན་ན་སྨོ། འདི་ཨ་རྟག་ར་ག་ཏེ་འགྱོ་རུང་ག་དེ་སྦེ་རྩ་འགེངས་རུང་ལཱ་གཡོག་གི་དོན་ལུ་ཕྱི་སེལ་མ་གྲུབ་པར་བུ་གམ་དུ་འོང་། ཁྱོད་ཀྱིས་རིག་རྩལ་གསརཔ་སྦྱངས་ཏེ་ལཱ་གཡོག་འཚོལ་ནི་རེ་འདོད་ཡོད་ག། ཡོད་པ་ཅིན་ཁྱོད་ལུ་དགོ་པའི་གོ་སྐབས་འདི་ང་བཅས་འབད་སར་ཡོད། ཁྱོད་ཀྱིས་ང་བཅས་དང་གཅིག་ཁར་འབྲེལ་བ་འཐབ་པ་ཅིན་ ང་བཅས་ཀྱིས་ཁྱོད་ཀྱི་རེ་འདོད་འདི་སྒྲུབ་ཚུགས། ཝའེ་ག་ཅི་ཨིན་ན། གནམ་ཉིན་མ་ལས་གཉིད་ལམ་མཐོངམ་མེན་ན་སྨོ། ལས་གཡོག་ལྷན་ཁག་གིས་འབྲུག་པའི་ལས་གཡོགཔ་ག་ར་ལུ་ཐོན་སྐྱེད་ཅན་དང་ལྡན་མིན་ཅན་གྱི་གཡོག་ཡོདཔ་བཟོ་ནི་འདི་ལྟཝ་ཨིན། ད་རུང་ལས་གཡོག་ལྷན་ཁག་གིས་བཟོ་རིག་དང་ལག་རྩལ་ཤེས་ཡོན་དང་སྦྱོང་བརྡར་མང་རབས་ཅིག་དང་གཡོག་གི་ས་གོ་ཚུ་བྱིནམ་ཨིན། རིག་རྩལ་གོང་འཕེལ་འཆར་གཞི་གིས་ལཱ་གཡོག་འཚོལ་མི་གཡོག་གི་གན་རྒྱ་གནས་སྐབས་ཅིག་གི་དོན་ལུ་ཡང་ན་གཏན་འཇགས་ཀྱི་དོན་ལུ་ཆ་མེད་བཏང་མི་ལས་གཡོགཔ་ཚུ་དང་ཕྱི་རྒྱལ་ལས་ལོག་འོང་མི་ཚུ་ལུ་ཁོང་གི་རེ་འདོད་དང་འཁྲིལ་ཏེ་འབྲེལ་ཡོད་དང་སྤུས་ཚད་ཅན་གྱི་སྦྱོང་བརྡར་ཚུ་བྱིནམ་ཨིན། རིག་རྩལ་གོང་འཕེལ་འཆར་གཞི་འདི་གིས་གཙོ་རིམ་ཅན་གྱི་ལཱ་སྡེ་དགུའི་ནང་ལུ་རིག་རྩལ་ཁག་མ་འདྲཝ་181གི་ནང་ལུ་སྦྱོང་བརྡར་འབད་ནི་གི་གོ་སྐབས་ཚུ་བྱིན་དོ་ཡོདཔ་ཨིན། སྦྱོང་བརྡར་འདི་ཚུ་ཡང་སྤུས་ཚད་ཅན་དང་ཐོན་སྐྱེད་ཅན་ཅིག་སྦེ་བཟོ་ཐབས་ལུ་དམིགས་ཏེ་དུས་ཡུན་ཟླ་ངོ་གཅིག་ལས་ཟླཝ་བདུན་གྱི་བར་ན་རྒྱལ་ཁབ་ནང་འཁོད་དང་རྒྱལ་སྤྱིའི་མཁས་མཆོག་ཚུ་གིས་སློབ་སྟོན་འབདཝ་ཨིན། རིག་རྩལ་སྦྱོང་བརྡར་རིག་རྩལ་སྦྱོང་བརྡར་ཟེར་ཁ་གིས་སླབ་ད་འཇམ་མས། མ་པ་སྦྱོང་བརྡར་ཚུ་མཇུག་བསྡུ་ཞིནམ་ལས་ལཱ་གཡོག་ཅིག་ཐོབ་ག་སྨོ། ཁྱོད་གནམ་མེད་ས་མེད་ཤེས་དགོ་མནོ་མི་ཅིག་ཨིན་པས་སྨོ། ཁྱོད་ར་ཚ་གྱང་མ་ལང་ཤིག། རིག་རྩལ་སྦྱོང་བརྡར་འདི་ཚུ་མཇུག་བསྡུ་ཞིནམ་ལས་ལས་གཡོག་ལྷན་ཁག་གིས་ཁ་སྐོང་རྒྱབ་སྐྱོར་དང་ཞབས་ཏོག་ལེ་ཤ་བྱིན་དོ་ཡོདཔ་ཨིན། འདི་ཚུ་ཡང་ན་གཞོན་འབྲེལ་གཏོགས་དང་འཚོ་ཐབས་ལས་རིམ་ཚོང་ལས་སྦྱོང་བརྡར་དེ་ལས་ཐད་ཀར་ལཱ་གཡོག་གི་གོ་སྐབས་མ་འདྲཝ་ཚུ་བྱིན་དོ་ཡོདཔ་ཨིན། པ་ལཱ་གཡོག་ལྷན་ཁག་གིས་ན་གཞོན་ཚུ་ལུ་དེ་བཟུམ་མའི་གོ་སྐབས་སྣ་ཚོགས་བྱིན་མི་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་མས། ཐབས་ཤེས་དེ་བཟུམ་ར་ཡོད་པ་ཅིན་མ་འོངས་རྒྱལ་ཁབ་སྒྲིང་སྒྲིང་བཟོ་བ་ལུ་ཐེ་ཚོམ་ག་ནི་ཡང་མིན་འདུག། དེ་གིས་མི་དོ། ལས་གཡོག་ལྷན་ཁག་གིས་རྒྱབ་སྐྱོར་དང་སྦྱོང་བརྡར་གྱི་གོ་སྐབས་གཞན་ཡང་ལེ་ཤ་ཅིག་ར་བྱིན་ནི་ཡོད། དེ་འབདཝ་ད་འདི་ཚུ་གི་སྐོར་ལས་ཤུལ་ལས་སླབ་གེ། ཏེ་ཁྱོད་ཀྱིས་ག་ཅི་ཐག་བཅད་ཅི། གདམ་ཁ་འདི་ཚུ་ག་ར་གཞན་དང་མ་འདྲཝ་སྦེ་ར་འདུག། ཨིན་རུང་ང་འདི་རྒྱལ་གཉེན་བཟོ་ཐངས་ལྷབ་ནི་ལུ་གནམ་མེད་ས་མེད་སྤྲོ་བ་ཡོད། ཁྱོད་ཀྱི་གདམ་ཁ་འདི་ལེགས་ཤོམ་ཅིག་ཨིན་པས། ད་ཁྱོད་ར་ལས་གཡོག་ལྷན་ཁག་གི་ཡོངས་འབྲེལ་ཐོག་ལུ་ཡོད་པའི་ཊི་ཝེཊ་MIS གི་རིམ་ལུགས་ནང་ལུ་ཁ་གསལ་སྦེ་བལྟ་ཞིནམ་ལས་ཐོ་བཀོད་འབད་གནང་། བཀའ་དྲིན་ཆེ། དབང་འདུས་ཕོ་བྲང་རྫོང་ཁག་འདི་འབྲུག་ནུབ་ཕྱོགས་རྫོང་ཁག་ཚུ་གི་གྲས་ལས་རྫོང་ཁག་སྦོམ་ཤོས་ཅིག་ཨིན་ཟེར་ཞུ་ནི། ཏེ་རྫོང་ཁག་འདི་ནང་ལུ་རྒེད་འོག་15ཡོདཔ་ད་རྒེད་འོག་ག་ར་གི་ནང་ལུ་སྣུམ་འཁོར་ལམ་ཚུ་ལྷོད་དེ་ཡོདཔ་ཨིན་ཟེར་ཞུ་ནི། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་གི་བཟོ་སྐྲུན་གྱི་ལཱ་འདི་ཡང་ཡུདཔ་ཅིག་མཇུག་བསྡུ་ནི་གུ་ལྷོད་དེ་ཡོདཔ་ཨིན། མ་གཞི་བཟོ་སྐྲུན་གྱི་ལཱ་འདི་དུས་ཚོད་ཕྱིས་སོང་སྟེ་ར་འབད་ས་ཅིག་རུང་མ་འོངས་པའི་ནང་ལུ་འབྲུག་རྒྱལ་ཁབ་ཀྱི་དོན་ལས་དངུལ་གྱི་འོང་འབབ་སྦོམ་སྦེ་ར་བཟོ་ཚུགས་ནི་ཨིན་པས། ཏེ་དེ་བཟུམ་སྦེ་ར་དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ལཱ་འདི་ཡང་ད་རེས་འུབ་ཇུ་འཐབ་པའི་བསྒང་ར་ཡོདཔ་ལས་འཕྲལ་ར་སྔོན་མ་བ་ལྷག་པའི་མཛེས་ཆ་དང་ལྡན་ཏོག་ཏོ་ཅིག་ལུ་འགྱུར་ནི་ཨིན་པས། དཔལ་འབྱོར་གོང་འཕེལ་སྦོམ་སྦེ་ར་འགྱོ་བཞིན་དུ་དེ་ནང་ལས་ཕར་ཡོད་པའི་མི་སྡེའི་འཚོ་བའི་གནས་སྟངས་འདི་ཚུ་ཡང་འདས་པའི་ལོ་ངོ་ཚུ་དང་ཕྱདཔ་ད་ཡར་རྒྱས་སྦོམ་སྦེ་ར་སོང་སྟེ་ཡོདཔ་ཨིན། ཏེ་དབང་འདུས་ཕོ་བྲང་རྫོང་ཁག་འདི་ཁྱད་ཆོས་ཐུན་མོང་མ་ཡིན་པའི་ཆོས་དང་ལམ་སྲོལ་གྱིས་ཕྱུག་པའི་གི་རྫོང་ཁག་ཅིག་ཨིན་པའི་ཁར་སྔོན་བྱོན་རྒྱལ་བ་གོངམ་ཚུ་གིས་བྱིན་གྱིས་བརླབས་གནང་སྟེ་ཡོད་པའི་གནས་ལེ་ཤ་ཡོད་པའི་རྫོང་ཁག་ཅིག་ཡང་ཨིན་ཟེར་ཞུ་ནི། དེ་འབདཝ་ལས་དབང་འདུས་ཕོ་བྲང་དང་སྤུ་ན་ཁ་མགར་ས་རྫོང་ཁག་ཚུ་ནང་ལས་སྤྱན་སྔ་རྡོ་རྗེ་ང་གིས་བསྡུ་ལེན་འབད་དེ་ཡོད་པའི་དུས་མཐུན་གནས་ཚུལ་སྙན་ཞུ་ཚུ་འབྲུག་རྒྱང་བསྒྲགས་ནང་གཟིགས་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་བཀོད་མི་ནང་དུས་ཅི་ལོ་མཇུག་བསྡུ་ཁམས་ལས་ཏེ་རྫོང་ཁག་མཉམ་བསྡོམས་ཀྱི་སྨན་ཁང་10ག་རའི་ནང་གསོ་བའི་ཁྱད་ཆོས་ལྔ་རེ་འོང་ཟེར་ཨིན་པས། ཨམ་སྲུ་ཅིག་ལུ་ཡུ་ཨེསི་ལུ་ཤེས་ཡོན་སྦྱང་ནི་དང་གཅིག་ཁར་ལུ་ལཱ་གཡོག་གི་གོ་སྐབས་བྱིན་གེ་ཟེར་སླབ་སྟེ་སྦེ་མགུ་སྐོར་རྐྱབ་ཡོད་པའི་དོགས་པ་ཡོད་མི་ཕོ་སྐྱེས་དེ་ད་རེས་ཁྲིམས་སྲུང་འགག་པའི་གི་དོ་དམ་འོག་ལུ་བཞག་སྟེ་ཡོདཔ་ཨིན་པས། རྒྱ་གར་ཅེན་ནའི་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་ཅེསི་ཨོ་ལིམ་པིག་གི་ཏེ་འགྲན་བསྡུར་ཐེངས་44པའི་ནང་ཁ་ཙ་འབྲུག་པའི་ཨོ་པཱན་སྡེ་ཚན་དང་ཏེ་ཨམ་སྲུའི་སྡེ་ཚན་གཉིས་ཆ་ར་གིས་རྒྱལ་ཁ་ཐོབ་སྟེ་འདུག། ད་གནས་ཚུལ་ཁ་གསལ། སང་ཕོད་ལས་གསོ་བའི་ཁྱད་ཆོས་ཚུ་དང་ཕྱད་ནི་འདི་འཇམ་ཏོང་ཏོ་འོང་ནི་བཟུམ་ཅིག་ཡོདཔ་ཨིན་པས། ཏེ་གཞུང་གིས་བཀོད་མི་ནང་རྫོང་ཁག་མཉམ་བསྡོམས་ཀྱི་སྨན་ཁང་10ག་ར་གི་ནང་ལུ་གསོ་བའི་ཁྱད་ཆོས་ལྔ་རེ་འོང་ནི་ཨིནམ་ད་དེ་ཚུ་ཡང་ཏེ་དུས་ཅི་ལོ་མཇུག་བསྡུ་ཁམས་ལུ་ཏེ་གྲ་སྒྲིག་ཚུད་འོང་ཟེར་ཨིན་པས། དེ་ཡང་ཁ་ཙ་ཁ་ཉིནམ་བློན་ཆེན་ལྷུན་རྩེ་ལུ་གཟིགས་སྐོར་གནང་བའི་གི་སྐབས་ལུ་གསུངས་ནུག། ད་ལྟོ་ཚུན་ཚོད་གསོ་བའི་ལྷན་ཁག་གིས་རྫོང་ཁག་མཉམ་བསྡོམས་ཀྱི་སྨན་ཁང་བདུན་འགོ་བཙུགས་ཏེ་ཡོདཔ་ད་དེ་ཚུ་ཡང་བུམ་ཐང་དང་གྲམ་ཕུག་དབང་འདུས་ཕོ་བྲང་དང་ཕུན་ཚོགས་གླིང་བདེ་བ་ཐང་དང་བསམ་རྩེ་དེ་ལས་བཀྲ་ཤིས་སྒང་སྨན་ཁང་ཚུ་ཨིན་མས། ཏེ་སྨན་ཁང་དག་པ་ཅིག་མ་གཏོགས་གཞན་མི་མང་ཤོས་ཅིག་ནང་ལུ་ཁྱད་ཆོས་ཚུ་བཏང་ཚར་ཏེ་ཡོདཔ་ཨིན་མས། ཁྱད་ཆོས་ལྔ་པོ་དེ་ཡང་མོ་ནད་ཁྱད་ཆོས་དང་ཨ་ལུའི་ཁྱད་ཆོས་དེ་ལས་སྤྱིར་བཏང་གཤག་བཅོས་མཁས་པ་དང་དྲེག་ཉམས་སྨན་བཅོས་ཁྱད་ཆོས་དེ་བཟུམ་སྦེ་གསོ་བའི་ཁྱད་ཆོས་ཚུ་ཨིན་མས། བློན་ཆེན་གྱིས་གསུངས་མི་ནང་མཉམ་བསྡོམས་ཀྱི་སྨན་ཁང་གཞན་ཡང་སྤ་རོ་དང་པདྨ་དགའ་ཚལ་དེ་ལས་སྟེང་ཐིམ་ཕུག་སྨན་ཁང་ཚུ་ལུས་ཏེ་ཡོད་ཟེར་ཨིན་མས། ལྷུན་རྩེ་གི་རྫོང་ཁག་ནང་ལུ་ཨ་ནི་ཚུ་མ་ལྷོད་པར་ཡོད། དེ་འབདཝ་ད་མར་མོང་སྒར་འདི་ལྷོད་དེ་ཡོད་ཟེར་ཁྱེད་ར་གིས་ཤེས། ང་བཅས་མར་ལྷོད་ཅི་ལགས། ད་ཨ་ནི་རྫོང་ཁག་10གཅིག་ཁར་བརྡབ་ཡོད་མི་འདི་རྫོགསཔ་ཅིག་ལས་རང་སོའི་གི་རྫོང་ཁག་ནང་ཐོན་འོང་། ཨ་ནི་བྱོན་པ་ལས་གཡང་རྩེ་གཡང་རྩེ་ར་ཐོན་འོང་། ལྷུན་རྩེ་ལྷུན་རྩེ་ར་ཐོན་འོང་། ཀྲོང་གསར་ཀྲོང་གསར་ར་ཐོན་འོང་། ཨ་ནི་འཆར་གཞི་གཉིས་པ་ནང་ཡོད་ཡོད་ཟེར་ཞུ་ནི་ཨིན། གསོ་བའི་བློན་པོ་དང་འཁྲིལ་བ་ཅིན་མཉམ་བསྡོམས་ཀྱི་སྨན་ཁང་10ག་ར་གི་ནང་ལུ་གསོ་བའི་ཁྱད་ཆོས་ལྔ་རེ་དུས་ཅི་གི་ལོ་མཇུག་ཁམས་ལུ་བཏང་ཚར་འོང་ཟེར་ཨིན་མས། བློན་པོ་གིས་གསུངས་མི་ནང་དེ་ཚུ་ལས་བརྟེན་ཏེ་མི་སེར་ཚུ་གིས་གསོ་བའི་ཞབས་ཏོག་ཚུ་ཐག་ཉེ་སའི་སྨན་ཁང་ཚུ་ནང་ལས་ཐོབ་ཚུགས་ཟེར་ཨིན་མས། ཧེ་མ་འབད་བ་ཅིན་ཁྱད་ཆོས་ཀྱི་ཞབས་ཏོག་ཚུ་ལུང་ཕྱོགས་སྨན་ཁང་ཚུ་ནང་ལས་རྐྱངམ་ཅིག་ཐོབ་ཚུགས་པས། ད་ལས་ཕར་མཉམ་བསྡོམས་ཀྱི་སྨན་ཁང་ཚུ་གིས་གསོ་བའི་ཞབས་ཏོག་ཚུ་འཇམ་ཏོང་ཏོ་སྦེ་ཐོབ་ཚུགསཔ་བཟོཝ་ཨིན། ད་ལས་ཕར་བཀྲ་ཤིས་གཡང་རྩེ་དང་ལྷུན་རྩེ་གི་མི་སེར་ཚུ་མོང་སྒར་དང་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ཚུ་ནང་ལུ་འོང་མི་དགོ། གསོ་བའི་ལྷན་ཁག་གིས་མཉམ་བསྡོམས་སྨན་ཁང་གི་ལས་རིམ་ཚུ་སྤྱི་ལོ་2019ལས་འགོ་བཙུགས་ནུག། ད་རུང་གཞུང་གིས་སང་ཕོད་ལོ་མཇུག་ཁམས་ལས་རྫོང་ཁག་སྨན་ཁང་ག་ར་གི་ནང་ལུ་ཁྱད་ཆོས་ལྔ་རེ་བཏང་ནི་གི་ལཱ་འགོ་བརྩམས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་ཚེ་རིང་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་ལུ་ཀོ་རི་ཡ་གི་གཞུང་ཚབ་ལི་ཅན་ཀུན་གྱིས་ཏེ་ད་རེས་ཕྱི་འབྲེལ་ལྷན་ཁག་ལུ་གློག་ཤུགས་ལུ་བརྟེན་པའི་སྣུམ་འཁོར་བཞི་རྩིས་སྤྲོད་ནུག། ཏེ་ཀོ་རི་ཡ་གཞུང་གིས་སྣུམ་འཁོར་ཚུ་ཡང་སྤྱི་ལོ་2021ལོའི་གནང་སྦྱིན་ཆུང་བའི་གི་གྲོགས་རམ་གྱི་འོག་ལུ་བྱིན་ཡོདཔ་ད་ཕྱི་འབྲེལ་ལྷན་ཁག་གིས་སྤྱི་ལོ་2016ལས་ཚུར་ཏེ་ཀོ་རི་ཡ་གཞུང་ལས་སྣུམ་འཁོར་22ཐོབ་སྟེ་ཡོདཔ་ཨིན་པས། ཏེ་ཕྱི་འབྲེལ་དྲུང་ཆེན་པདྨ་ཆོས་སྒྲོན་གྱིས་བཀོད་པའི་ནང་སྣུམ་འཁོར་དེ་ཚུ་ལས་བརྟེན་གཞུང་གིས་ཏེ་རྒྱལ་ཁབ་ནང་ལུ་ནག་རླུང་ཀར་བོན་ཉུང་བའི་གི་ཏེ་སྐྱེལ་འདྲེན་ཡར་དྲག་བཏང་ནི་ནང་ལུ་བརྩོན་ཤུགས་བསྐྱེད་མི་ལུ་ལྷན་ཐབས་བྱུང་འོང་ཟེར་བཤད་ཅི། ཏེ་ཧུན་ཌའི་ཀོ་ན་ཀར་ཟེར་མི་གི་ཏེ་སྣུམ་འཁོར་དེ་གིས་འཕྲུལ་རྟ་དེ་བསྐྱར་གསོ་འབད་བའི་ཤུལ་ལུ་ཀི་ལོ་མི་ཊར་470ལྷགཔ་རེ་ཏེ་རྒྱུན་འགྲུལ་འཐབ་ཚུགས་ནི་ཨིན་པས། ཨམ་སྲུ་ཅིག་ལུ་ཡུ་ཨེསི་ལུ་ཏེ་ཤེས་ཡོན་སྦྱང་ནི་དང་གཅིག་ཁར་ལུ་ལཱ་གཡོག་གི་གོ་སྐབས་བྱིན་གེ་ཟེར་སླབ་སྟེ་སྦེ་མགུ་སྐོར་རྐྱབ་ཡོད་པའི་དོགས་པ་ཡོད་མི་ཕོ་སྐྱེས་དེ་ད་རེས་ཁྲིམས་སྲུང་འགག་པའི་དོ་དམ་འོག་ལུ་བཞག་སྟེ་ཡོདཔ་ཨིན་པས། ཏེ་ཕོ་སྐྱེས་དེ་ཡང་ཐིམ་ཕུག་གི་ཁྲིམས་སྲུང་འགག་པ་གིས་འདས་པའི་བདུན་ཕྲག་ནང་འབྱུང་བཞི་ནང་ལས་བཟུང་ནུག། ཏེ་ཉམས་རྒུདཔ་ཨམ་སྲུ་དེ་གིས་བྱ་ངན་དེ་གི་སྐོར་ལས་དུས་ཅི་སྤྱི་ཟླ་དྲུག་པའི་གི་ནང་ལུ་སྤ་རོ་གི་ཁྲིམས་སྲུང་འགག་པ་ལུ་ཉོགས་བཤད་བཀོད་ཡོདཔ་ཨིན་པས། ཁྲིམས་སྲུང་འགག་པ་གིས་ཕོ་སྐྱེས་དེ་ཡང་གསང་བའི་གི་སྙན་ཞུ་ཐོབ་པའི་ཤུལ་མ་ལུ་ཕྱི་རུ་ཆུ་ཚོད་7དེ་ཅིག་ཁར་ལུ་ཨ་ནི་ས་གོ་ནང་ལས་བཟུང་ཡོདཔ་ཨིན་པས། དོགས་པ་ཅན་དེ་གིས་མགུ་སྐོར་རྐྱབ་སྟེ་སྦེ་ཨམ་སྲུ་དེ་ལས་དངུལ་ཀྲམ་འབུམ་ལྔ་ལྷགཔ་ཅིག་ལེན་འབག་པའི་ཤུལ་མ་ལུ་བྱོག་སོང་སྟེ་ཡོདཔ་ཨིན་པས། སྤ་རོ་ལུ་སྡོད་མི་སྐྱེས་ལོ་23ལང་མི་གི་ཨམ་སྲུ་དེ་གིས་དོགས་པ་ཅན་དེ་འགོ་དང་པ་ར་དུས་ཅི་སྤྱི་ཟླ་ལྔ་པའི་ནང་ལུ་མི་སྡེ་བརྡ་བརྒྱུད་མེ་སེན་ཇར་ནང་ལས་སྦེ་ཕྱད་དེ་ཡོདཔ་ཨིན་པས། ཉམས་རྒུདཔ་དེ་གིས་སླབ་མིའི་ནང་ལུ་སྐྱེས་ལོ་38ལང་མི་གི་དོགས་པ་ཅན་དེ་གིས་ཁོ་ར་ཡུ་ཨེསི་གི་ཁྲོམ་ཚོགས་བུརུཀ་ལིན་ལས་ལོག་ལྷོད་མི་གི་དྲུང་འཚོ་ཅིག་ཨིན་ཟེར་སླབ་སྟེ་ཡོདཔ་ཨིན་པས། ཨིན་རུང་ཤུལ་ལས་དོགས་པ་ཅན་དེ་ཧེ་མ་ལས་ར་བྱ་ངན་ལེ་ཤ་ཅིག་གིས་འབད་དེ་ཡོད་པའི་ཁར་ལུ་འཕྲལ་ཁམས་ཅིག་ཁར་ལུ་ཙམ་ཅིག་བཙོན་ཁང་ནང་ལས་བཏང་སྟེ་ཡོདཔ་སྦེ་ཧ་གོ་ཡི་ཟེར་བཤད་ཅི། མོ་གིས་སླབ་མིའི་ནང་ལུ་ཕོ་སྐྱེས་དེ་གིས་མོ་ཁོ་དང་གཅིག་ཁར་ལུ་ཡུ་ཨེསི་ལུ་འཁྱིད་ནི་ཟེར་ཁས་ལེན་འབད་ཡི་ཟེར་ཨིན་པས། ད་རུང་དོགས་པ་ཅན་དེ་གིས་གནད་དོན་དེའི་སྐོར་ལས་མོ་གི་ཕམ་སྤུན་ཆ་ཚུ་ཡང་སླབ་མི་ཚུ་བརྩིས་ཏེ་སྦེ་ཐབས་ལམ་ལེ་ཤ་ཅིག་ར་བཏོན་ནུག་ཟེར་ཨིན་པས། ཏེ་གནས་ཚུལ་འབྱུང་ཁུངས་ཚུ་དང་འཁྲིལ་བ་ཅིན་ཁོ་གི་མགུ་སྐོར་ནང་ཚུད་མི་དེ་མོ་རྐྱངམ་ཅིག་མེན་པར་ཞིནམ་ལས་དོགས་པ་ཅན་དེ་གིས་དེ་བཟུམ་མའི་གི་མགུ་སྐོར་རྐྱབ་སྟེ་ཡོད་པའི་གི་གནད་དོན་དེ་ཚུ་ཐིམ་ཕུག་གི་ཁྲིམས་སྲུང་འགག་པ་ལུ་སྙན་ཞུ་འབད་དེ་སྦེ་འདུག་ཟེར་ཨིན་པས། ད་རུང་གནས་ཚུལ་འབྱུང་ཁུངས་ཚུ་དང་འཁྲིལ་བ་ཅིན་དོགས་པ་ཅན་ཕོ་སྐྱེས་དེ་ལུ་དབང་བཙོང་འདོད་སྤྱོད་འབད་དེ་ཡོད་མི་དང་གྱི་སོར་མི་དེ་ལས་བཙོན་ཁྲིམས་འབད་མི་ཚུ་བརྩིས་ཏེ་སྦེ་གཞན་མི་ཁྲིམས་འགལ་གྱི་ལཱ་ལེ་ཤ་ཅིག་ར་འབད་དེ་ཡོད་པའི་གི་ཉེས་ཐོ་ཚུ་ཡོདཔ་ཨིན་པས། པདྨ་གསལ་སྒྲོན་ཚེ་རིང་གི་གནས་ཚུལ་དེ་འཆི་མེད་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། བཀྲ་ཤིས་གཡང་རྩེ་ཁྲོམ་ཁ་ལུ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་གི་ནང་ལུ་སློབ་སྟོན་པ་མ་ལང་པའི་གི་དཀའ་ངལ་སེལ་ནིའི་དོན་ལས་ཕམ་ཚུ་གིས་སློབ་སྟོན་པ་དེ་ལུ་ཏེ་དངུལ་ཕོགས་ཚུ་བྱིན་ནི་སྦེ་གདོང་ཁར་ཐོན་ཏེ་འདུག། ཏེ་ཕམ་ཚུ་གིས་འབད་བ་ཅིན་ལྟེ་བ་དེ་ཏེ་ཤུལ་མའི་ཟླཝ་ནང་ར་སྒོ་ཕྱེ་དགོཔ་སྦེ་ཨིན་པས། ཏེ་ད་རེས་ཐབས་ལམ་དེ་སྦེ་སྟོན་མི་དེ་གིས་ཏེ་ཤེས་རིག་ལྷན་ཁག་གི་ཁ་ཐུག་ལས་ཐབས་ལམ་ཅིག་སྟོན་མ་ཚུགས་ཚུན་ཚོད་ལུ་ཏེ་སྟབས་མ་བདེཝ་དེ་སེལ་ཚུགས་པའི་གི་རེ་བ་བསྐྱེདཔ་ཨིན་པས། ཨ་ནི་གཡང་རྩེ་ཕན་བདེ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཉམས་བཅོས་ཀྱི་ལཱ་ཚུ་ཟླཝ་དག་པ་ཅིག་གི་ཧེ་མ་མཇུག་བསྡུ་ནུག། ཨིན་རུང་སློབ་སྟོན་པ་ཅིག་མེད་མི་ལུ་བརྟེན་ཨ་ལུ་70དེ་ཅིག་ལྷབ་སྦྱང་འབད་ནི་གི་གོ་སྐབས་མ་ཐོབ་པར་འདུག། དེ་འབདཝ་ལས་ཕམ་ཚུ་གིས་ཁོང་རའི་ཨ་ལུ་ཚུ་བདེ་ཏོག་སྦེ་བཞག་ནི་གི་དོན་ལས་འགྲུལ་འཕྲིན་དང་གློག་རིག་ཅ་ཆས་ཚུ་བྱིན་དགོཔ་ཐོན་ཏེ་སྦེ་འདུག། ང་གིས་ཨ་ལུ་ཚུ་ལྟེ་བ་ཚུ་ནང་བཙུགས་པ་ཅིན་ལེགས་ཤོམ་སྦེ་ལྷབ་སྦྱང་འབད་ས་མཐོང་ཡི། ང་ར་དཔེ་ཆ་མ་ལྟ་མི་ཅིག་འབདཝ་ལས་ཁྱིམ་ནང་སྦེ་ཨ་ལུ་ལུ་དཔེ་ཆ་སྟོན་ནི་འདི་ལཱ་ཁག་འདུག། དེ་མ་ཚད་ཨ་ལུ་ཚུ་གིས་ཕམ་ཚུ་གིས་སླབ་ད་ཉན་མི་བཏུབ་དོ་ཡོདཔ་ལས་ཤེས་ཡོན་ཡོད་མི་ཕམ་ཚུ་ལུ་ཡང་ལཱ་ཁག་བཏངམ་མས། ཨིན་རུང་ལྟེ་བ་ནང་འབད་བ་ཅིན་སློབ་སྟོན་པ་ཚུ་གིས་ལེགས་ཤོམ་སྦེ་ལམ་སྟོན་འབད་དོ་ཡོདཔ་ལས་སྟབས་བདེ་བས། ལྟ་ནི་མེད་པའི་སྐབས་ལས་ཨ་ལུ་ལྟ་མི་མེད། དེ་ལས་རོགས་ས་ནང་འགྱོ་མི་ཚུ་སྟབས་མ་བདེ། ཨ་ལུ་ལྟ་མི་མི་ཐོབ་པས་ད་ནཱ་འབད་ནི་བཏང་ན། ཏེ་ལཱ་འབད་བར་འགྱོ་དགོ་པས། སོ་ནམ་གྱི་ལཱ་འབདཝ་ད་ལུ་ཏེ་དེ་ལས་ཨ་ལུ་ལྟ་མི་མིན་འདུག་ལགས་ཁྱིམ་ནང་ལུ། ཏེ་ཁྱིམ་ནང་ལུ་ཨ་ལུ་ལྟ་མི་འགྱོ་དགོ་པས། ཏེ་ཁྱིམ་ནང་ཨ་ལུ་ལྟ་སྡོད་པ་ཅིན་ཏེ་ཕྱི་ཁར་ལཱ་འབད་བར་འགྱོ་མི་ཚུགས་པས་ལགས། ད་ཨ་ནི་དཀའ་ངལ་འདུག་ཞུ་དོ་ལགས། ཨ་ལུ་ཚུ་གཅེས་སྐྱོང་ལྟེ་བ་ནང་བཙུགས་པའི་སྐབས་ཁེ་ཕན་མང་སུ་ཅིག་ཡོདཔ་སྦེ་མཐོང་ཡི། ཨིན་རུང་ནཱ་ལུ་སློབ་སྟོན་པ་ཅིག་མེདཔ་ལས་ངེའི་ཨ་ལུ་འདི་དེ་སྦེ་ར་ལུས་ཏེ་ཡོད། ཏེ་ངེའི་ཨ་ལུ་ལུ་གཞི་རྟེན་གྱི་རིག་རྩལ་ག་ནི་ཡང་མེད་པའི་སྒང་ལས་ཤུལ་ལས་སྦོམ་འགྱོཝ་ད་ག་དེ་སྦེ་འབད་ཚུགས་འོང་ག་ཟེར་ཚ་གྱང་ལངམ་མས། ཏེ་ཨ་ལུ་ཚུ་དེ་བཟུམ་གྱི་ལྟེ་བ་ཚུ་ནང་འཛུལ་ཞུགས་འབད་དགོཔ་འདི་ཁག་ཆེཝ་སྦེ་བརྩི་མི་དང་བསྟུན་བཀྲ་ཤིས་གཡང་རྩེ་ཁྲོམ་ཁའི་ཕམ་སྡེ་ཚན་ཅིག་གིས་ལྟེ་བ་ཅིག་ངོས་འཛིན་འབད་དེ་ལྷན་ཁག་ཁ་ཐུག་ལས་སློབ་སྟོན་པ་ཅིག་མ་བཏངམ་ཚུན་ཚོད་སློབ་སྟོན་པ་འདི་ལུ་དངུལ་ཕོགས་ཚུ་ཁོང་ར་གིས་སྤྲོད་ནི་སྦེ་ཐག་བཏོག་སྟེ་སྦེ་འདུག། དེ་དང་གཅིག་ཁར་རྫོང་ཁག་ཤེས་རིག་ཡིག་ཚང་དང་འཁྲིལ་བ་ཅིན་ཁོང་གི་ཁ་ཐུག་ལས་ཤེས་རིག་ལྷན་ཁག་ལུ་སློབ་སྟོན་པ་ཅིག་དགོ་པའི་སྐོར་ལས་ཞུ་བ་འབད་ཡི་ཟེར་ཨིན་མས། ཨིན་རུང་ཁོང་ལུ་རྒྱལ་ཁབ་ནང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་དང་སློབ་སྟོན་པ་ཚུ་དགོཔ་ཡོད་ག་མེད་ག་གི་ཐད་ཁར་ཤེས་རིག་ལྷན་ཁག་དང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་བར་ན་གསུང་གྲོས་གནང་བའི་སྒང་ར་ཡོདཔ་སྦེ་སླབ་སྟེ་ཡོད་ཟེར་བཤད་ཅི། ད་རེས་བཀྲ་ཤིས་གཡང་རྩེ་རྫོང་ཁག་ནང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་27ཡོད་ས་ལས་ལྟེ་བ་བདུན་འདི་སློབ་སྟོན་པ་ཚུ་མེད་མི་ལུ་བརྟེན་སྒོ་བསྡམས་བཞག་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ལུ་ཞིང་ལཱ་འབད་མི་ཅིག་གིས་སྤྱི་ལོ་2021ལས་ར་ཝར་མི་ཀམ་པོསཊ་ཟེར་ཏེ་མེ་ལུད་བཟོ་ནི་གི་ཐབས་ལམ་ཅིག་འགོ་བཙུགས་ཏེ་འདུག། ཏེ་ལཱ་འདི་འབད་དེ་སྦེ་ལོ་གཉིས་ལང་ཡོདཔ་ཨིན་རུང་ཏེ་རྫོང་ཁག་འདི་ནང་གི་མི་ཚུ་གིས་མེ་ལུད་འདི་གི་སྐོར་ལས་ཧ་མ་གོ་ནི་དེ་གིས་ཏེ་མི་ཚུ་གིས་ཚོང་ལཱ་འདི་ཁོང་གིས་ཏེ་ཚོང་ལཱ་འདི་ལེགས་ཤོམ་འགྱོ་མ་བཏུབ་པར་འདུག། ཏེ་ཝར་མི་ཀམ་པོསཊ་ཟེར་མི་འདི་ཡང་ཏེ་རུལ་བཏུབ་པའི་གི་ཕྱགས་སྙིགས་ཚུ་ཅོང་འབུབ་ཚུ་དང་ཏེ་གླ་ཟས་ཞིམ་ལས་ཏེ་རང་བཞིན་གྱིས་ལུད་བཟོ་བའི་གི་ཐབས་ཤེས་ཅིག་ཨིན་པས། མེ་ལུད་བཟོ་ནི་གི་འཕྲུལ་ཁང་འདི་བདེ་བ་ཐང་ལས་ལོ་43ལང་མི་ཚེ་རིང་རྒྱལ་པོ་གིས་སྦེ་ལཱ་འབདཝ་ཨིན་མས། ཏེ་ལུད་འདི་བཟོ་ནི་གི་དོན་ལུ་ནོར་གྱི་ཨ་ཝ་ཚུ་རྩྭ་དང་གཅིག་ཁར་གླ་ཟས་ཞིམ་ལས་ཅོང་འབུབ་ཚུ་གིས་བཟའ་སྟེ་རུལ་བཅུག་ནི་གི་དོན་ལས་རྩི་ས་གིས་བཟོ་སྟེ་སྦེ་ཡོད་མི་ཨ་ནི་སྒྲོམ་ཚུ་ནང་ལུ་བླུགས་ཏེ་སྦེ་བཞགཔ་ཨིན་མས། རྩྭ་དང་ཨ་ཝ་ཚུ་ལུད་ལུ་འགྱུར་ཚུགས་ཚུགས་ལུ་ཟླ་ངོ་གསུམ་དེ་ཅིག་འགོརཝ་ཨིན་མས། ཨིན་རུང་འདས་པའི་གི་ལོ་གཉིས་ཀྱི་ནང་ལུ་ཚེ་རིང་གིས་མེ་ལི་ཀེ་ཇི་500ཀ་ཀོ་ཅིག་ལས་བརྒལ་བཙོང་མ་ཚུགསཔ་ཨིན་མས། དེ་ནང་ལས་ཀེ་ཇི་400དེ་ཅིག་ཁ་ཙ་ཁ་ཉིནམ་བཙོང་ནུག། ཚེ་རིང་གི་དོན་ལུ་མེ་ལི་བཙོང་མི་འདི་འོང་འབབ་ཀྱི་ཐབས་ལམ་སོ་སོ་ཅིག་ཨིན་མས། ཧེ་མ་མི་ཚུ་གིས་འདི་གི་སྐོར་ལས་ཧ་མ་གོ་བས། ཨིན་རུང་ད་རེས་ལུད་འདི་གི་སྐོར་ལས་ཧ་གོ་སྟེ་ཡོདཔ་ལས་མཁོ་འདོད་བསྐྱེད་མི་ལེ་ཤ་ར་ཐོན་ཡི། ཁོ་ལུ་མེ་ལི་ཀེ་ཇི་གང་ལུ་དངུལ་ཀྲམ་ཁལ་རེ་ཐོབ་ཨིན་མས། ཚེ་རིང་རྒྱལ་པོ་གིས་མེ་ལི་བཟོ་སའི་གི་འཕྲུལ་ཁང་འདི་སོ་ནམ་ལྷན་ཁག་གིས་རྒྱབ་སྐྱོར་འབད་དེ་རྐྱབ་ནུག། སོ་ནམ་ལས་ཁུངས་ཀྱི་རྒྱབ་སྐྱོར་ག་ནི་བུ། སོ་ནམ་ལྷན་ཁག་ལུ་བཀའ་དྲིན་དགའ་ཚོར་སྦོམ་སྦེ་ཡོད། ད་རེས་འདི་ལས་བརྟེན་ཏེ་འོང་འབབ་ཨ་ཙི་རེ་བཟོ་ཚུགས་པས། ཧེ་མ་ང་ལུ་འོང་འབབ་ཀྱི་གཞི་ག་ནི་ཡང་མེད། རང་གི་སྤྲོ་བ་སྐྱེ་ནི་ཨ་དེ་སྐྱེ་ནི། མེ་ལི་འདི་བཅུད་ཆེ་དྲགས་འབདཝ་ལས་ས་ཆ་ཚུ་ཞིང་ལཱ་འབད་ནི་གི་དོན་ལས་བཅུད་དང་ལྡནམ་སྦེ་བཟོཝ་ཨིན་མས། ཚེ་རིང་གི་ཚོང་ལཱ་འདི་དྲོད་སྐྱེད་སྦེ་ལེགས་ཤོམ་འགྱོ་མི་དང་བསྟུན་ད་ལས་ཕར་གནམ་དགུན་གྱི་ཚོད་བསྲེ་ལཱ་འབད་མི་ཚུ་གི་དོན་ལས་མེ་ལི་མང་སུ་སྦེ་བཟོ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཚེ་དབང་གིས་སྦེ་བསྡུ་ལེན་འབདཝ་ཨིན། རྒྱ་གར་ཅེན་ནའི་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་ཅེསི་ཨོ་ལིམ་པིག་གི་འགྲན་བསྡུར་ཐེངས་44པའི་ནང་ལུ་ཁ་ཙ་དྲོ་པའི་ཨོ་པན་སྡེ་ཚན་དང་ཏེ་ཨམ་སྲུའི་སྡེ་ཚན་གཉིས་ཆ་ར་གིས་རྒྱལ་ཁ་ཐོབ་སྟེ་འདུག། ཏེ་ཨོ་པན་སྡེ་ཚན་གྱིས་ཏེ་སེན་མེ་རི་ནོ་གི་སྡེ་ཚན་འདི་ཕམ་བཏང་ཡོདཔ་ད་ཨམ་སྲུའི་སྡེ་ཚན་གྱིས་མཱན་མཱར་གྱི་སྡེ་ཚན་འདི་ཕམ་བཏང་ནུག། ཏེ་ཁ་ཙ་རྒྱལ་ཁ་ཐོབ་པའི་གི་ཤུལ་མ་ཨོ་པན་སྡེ་ཚན་འདི་ཏེ་སྡེ་ཚན་188ཀྱི་གྲས་ལས་གནས་རིམ་128ཀྱི་ནང་ལུ་ཚུད་དེ་ཡོདཔ་ད་ཨམ་སྲུའི་སྡེ་ཚན་འདི་ཏེ་སྡེ་ཚན་162ཀྱི་གྲས་ལས་གནས་རིམ་138ནང་ལུ་ཚུད་དེ་ཡོདཔ་ཨིན་པས། དེ་བཟུམ་སྦེ་ཏེ་ཨོ་པན་སྡེ་ཚན་འདི་ཏེ་ཁོང་ར་གི་སྡེ་ཚན་གྱི་དབྱེ་ཁག་ནང་ལུ་གནས་རིམ་གཉིས་པའི་གི་ནང་ལུ་ཡོདཔ་ཨིན་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། གཞུང་གིས་བཀོད་མི་ནང་དུས་ཅི་ལོ་མཇུག་བསྡུ་ཁམས་ལས་ཏེ་རྫོང་ཁག་མཉམ་བསྡོམས་ཀྱི་སྨན་ཁང་10ག་ར་གི་ནང་ལུ་གསོ་བའི་ཁྱད་ཆོས་ལྔ་རེ་འོང་ཟེར་ཨིན་པས། ཨམ་སྲུ་ཅིག་ལུ་ཡུ་ཨེསི་ལུ་ཤེས་ཡོན་སྦྱང་ནི་དང་གཅིག་ཁར་ལུ་ཏེ་ལཱ་གཡོག་གི་གོ་སྐབས་བྱིན་གེ་ཟེར་སླབ་སྟེ་མགུ་སྐོར་རྐྱབ་ཡོད་པའི་དོགས་པ་ཡོད་མི་ཕོ་སྐྱེས་དེ་ད་རེས་ཁྲིམས་སྲུང་འགག་པའི་དོ་དམ་འོག་ལུ་བཞག་སྟེ་ཡོདཔ་ཨིན་པས། རྒྱ་གར་ཅེན་ནའི་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་ཅེསི་ཨོ་ལིམ་པིག་གི་འགྲན་བསྡུར་ཐེངས་44པའི་ནང་ཁ་ཙ་དྲོ་པའི་ཨོ་པན་སྡེ་ཚན་དང་ཏེ་ཨམ་སྲུའི་སྡེ་ཚན་གཉིས་ཆ་ར་གིས་རྒྱལ་ཁ་ཐོབ་སྟེ་འདུག། འཕྲོ་མཐུད་དེ་སྦེ་ད་ལས་ཕར་ཉིནམ་གསུམ་གྱི་ཏེ་གནམ་གཤིས་གནས་སྟངས་ཀྱི་སྐོར་ལས་ཞུ་བ་ཅིན། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཏེ་ས་སྨུག་དུམ་གྲ་རེ་ཕུ་ཞིནམ་ལས་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ཏེ་གློག་སྐེམ་ནི་བཟུམ་ཅིག་ཡང་ཡོདཔ་ཨིན་པས། དེ་ལས་གཞན་མི་ས་གནས་ཚུ་ནང་ལུ་འབད་བ་ཅིན་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་དྲུག་པའི་ཚེས་8གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངན་པའི་གི་ཁར་ས་བདག་ངན་པ་དབྱིབས་ལ་མཐོང་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་བང་མཛོད་བཙུགས་ནི་དེ་ལས་ལས་པའི་བསྟུན་གྲོས་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་9ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་ཚུ་ལེགས་ཤོམ་འདུག། ཨིན་རུང་ཀླུ་མཆོད་ནི་དང་ཏེ་གསོན་གཤིན་གྱི་མོ་རྩིས་བཏབ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཕྱི་རུ་ཆུ་ཚོད་7དང་སྐར་མ་37ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་ཏེ་གནམ་གཤིས་གནས་སྟངས་ཚུ་དེ་ཅིག་སྦེ་ཞུ་ཚར་ཡི། ནཱ་ལས་མར་ནངས་པ་གི་གནམ་བཟང་ངན་དང་མི་མང་གསལ་བསྒྲགས་དེ་ལས་ལས་རིམ་གྱི་ནང་ལུ་དཔལ་འབྱོར་གནས་སྟངས་ཀྱི་སྐོར་ལས་ཏེ་མི་རྗེ་དངུལ་རྩིས་བློན་པོ་དང་གཅིག་ཁར་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། གནས་འདི་ནང་གཏེར་གྱི་བདག་པོ་ལྷ་ཆེན་མངའ་བདག་རལ་པ་ཅན། ད་རེས་ང་ནཱ་འོང་དགོ་མི་འདི་བྱག་འདི་ནང་ལས་ཟས་ནོར་གྱི་གཏེར་ཁ་108། ཆོས་ཀྱི་སྒོ་མོ་གཏེར་ཁ་108། མི་རྒྱུད་འཕེལ་བའི་གཏེར་ཁ་108། གཏེར་བཞེས་ནི་གི་ལུང་བསྟན་ང་ལུ་བབས་ལས་བརྟེན་རུ་ང་དང་ཕྲག་དོག་མ་མཛད་པར་ང་ལུ་རྒྱབ་དང་དཔུང་མཛད་དགོ་པས་ནོ། ཧཱུྃ། གཏེར་སྟོན་རིན་པོ་ཆེ་ལགས། གཏེར་གྱི་བདག་པོ་ཐུགས་མ་དགྱེས་པའི་རྟགས་མཚན་ཨིན་ན། ཡང་གཏེར་ཁ་ལུང་བསྟན་འདི་ལུ་མ་བབ་ཨིནམ་འདྲས་ལགས། གཏེར་གྱི་ལུང་བསྟན་ཡང་བབ་ཅི། གཏེར་གྱི་བདག་པོ་ཡང་ཐུགས་དགྱེས་ནུག། ཁྱེད་ཀྱིས་མནོ་དོ་བཟུམ་སྦེ་ཚར་གཅིག་ཉོ་ཞིནམ་ལས་ལོག་ཅི་ལོག་ཅི་ཉོ་མ་དགོ་པའི་དངོས་གྲུབ། མེདཔ་ཐལ་ཏེ་འབད་རུང་བཟོ་བཏུབ་པའི་དངོས་གྲུབ། སྙིགས་མ་ལྔ་གི་དུས་ལུ་གཏེར་འདི་བཟུམ་ལོག་ཅི་ལོག་ཅི་མི་འབབ་སྨ་རེ། ཐུགས་ག་ཅི་འབདཝ། ནོར་བུ་ལའིཊསི། ནོར་བུ་ལའིཊསི་གི་ཤེལ་ཏོག་བཱལབ་དང་ཊུབ་ལའིཊ་ཚུ་རྒྱུ་སྤུས་ཚད་ཅན་གྱི་ཅ་ལ་ཨིན་ས་གང་བ་རིན་གོང་ཁེ་བའི་ཅ་ལ་ཨིན། ཟླ་རིམ་གློག་མེའི་བཅད་ཁྲལ་ཡང་90%མར་ཕབ་འབད་ཚུགསཔ་མ་ཚད། དང་དེ་སྦེ་མེདཔ་ཤོར་ནི་མེད་པའི་ཁར། མེདཔ་ཤོར་སོང་སྟེ་འབད་རུང་ཉམས་བཅོས་ཞབས་ཏོག་ཚུ་ཡང་ཕུལ་ནི་ཡོད། ནོར་བུ་ལའིཊསི་ཚུ་ཁུངས་ཐུབ། ཚེ་ཚད་ཅན་ཅིག་ཨིན་ས་མི་ཉམ་ཆུང་ཅིག་གིས་ཟད་འགྲོ་བཏང་ནུམ་པའི་ཅ་ལ་ཨིན། ཅ་ལ་ཚུ་རྫོང་ཁག་20ག་ར་ནང་ཐོབ་ཚུགསཔ་ད་བུང་ཚོང་སྦེ་བཞེས་ནི་གི་དང་འདོད་ཡོད་མི་ཚུ་གིས་ཐིམ་ཕུག་འབྱུང་གཞི་ནང་ལུ་ཡོད་པའི་ནོར་བུ་ལའིཊསི་དང་འབྲེལ་བ་མཛད་གནང་། ཡང་ན་འགྲུལ་འཕྲིན་ཨང་17114500 དང་77387494 ནང་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་5གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322-6000དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་སྤྱི་ཚེས་1ལས་སྤྱི་ཚེས་9ཚུན་མཁའ་འགྲུལ་གྱི་ཐོག་ལས་ཞག་དགུའི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཨིནམ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་བྱོན་འདོད་ཡོད་པ་ཅིན་མགྱོན་པོ་དང་གཅིག་ཁར་1761135དང་776011135དེ་ལས་གློག་འཕྲིན་ཁ་བྱང་ drukcitytour@gmail.comགི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་6རེས་གཟའ་ཉིམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་བ་བི་ས་གི་འཕྲུལ་ཨམ་ཀེ་བི་33འབད་མི་འདི་སྤོ་བཤུད་ཀྱི་ལཱ་འབད་ནི་ཨིནམ་ད་དེ་སྐབས་སྡེབ་སྲིད་དང་དང་ལོག་གཟིམ་སྦྲ་སྣུམ་འཁོར་བཅོ་ཁང་གི་ས་གོ་ནང་དང་དེ་ལས་ར་མ་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཟེར་ཨིནམ་ད་དེ་སྦེ་བྱ་སྟབས་མ་བདེཝ་འབྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་125གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་ཡིག་ཚང་ཡིག་འབྲི་མཁོ་ཆས་དང་གཞན་མི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་བདག་སྐྱོང་དང་དངུལ་རྩིས་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ཡོངས་འབྲེལ་འཆར་སྒོ་ www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་22ཉིནམ་ཆུ་ཚོད་3གྱི་ནང་འཁོད་བདག་སྐྱོང་དང་དངུལ་རྩིས་སྡེ་ཚན་གྱི་མདོ་ཆེན་ངོ་ཚབ་ཀྱི་ཡིག་ཚང་ནང་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འཕྲིན་ལས་དབང་ཕྱུག་དང་གཅིག་ཁར་ཀླད་ཀོར་2323111དང་ཐད་ཀར་ཨང་102གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་བི་གོ་ཧའི་ལེགསི་དང་ཊོ་ཡོ་ཊ་ཧའི་ལེགསི་ཚུ་སྤྱི་ཟླ་8པའི་སྤྱི་ཚེས་10དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། གསོ་བའི་ལྷན་ཁག་གིས་ཏེཇ་ཀོ་ལི་དང་རིཌ་ཕའུན་ཌེ་ཤཱན་དང་མཉམ་འབྲེལ་འབད་དེ་སྤྱི་ཟླ་8པའི་སྤྱི་ཚེས་12ལས་14ཚུན་དབང་འདུས་སྨན་ཁང་ནང་ལུ་སྦེ་མིག་ཏོ་སྨན་བཅོས་ཀྱི་ཞབས་ཏོག་ལས་རིམ་འགོ་འདྲེན་འཐབ་ནི་ཨིན་མས། དེ་འབདཝ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་གསོ་བའི་སྨན་ཁང་ཚུ་ནང་ལས་མིག་ནད་གསོ་བའི་ལས་བྱེདཔ་ཚུ་གིས་སྤྱི་ཟླ་8པའི་སྤྱི་ཚེས་7གྱི་ནང་འཁོད་མིག་ཏོ་ལྟ་ཞིབ་འབད་དགོཔ་དང་དེ་ལས་བརྒྱུད་དེ་འོང་མི་ཚུ་ལུ་གོང་འཁོད་ཞབས་ཏོག་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་77412204གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཞུ་ནི། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བརྒྱད་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་འདི་སྤྱི་ཟླ་བརྒྱད་པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། འོ་མ་བཏུབ་ས་ཏེ། བཀྲ་ཤིས། ང་བལྟ་བ་ཅིན་ཁོ་ཕོཝ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བས། ང་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་བྱེད་ག་ཅི་བྱིན་དགོཔ་མེད། དེ་སྦེ་འདི་མེན་མོ་ས་བས། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ང་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་རང་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི་ཏེ་དེ་ཚེ་ཨ་མ་སླབ་དེ་མེན་ན་ཅིག་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོཝ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་ཝའི་ཁྱོད་སླབ་དོ་བཟུམ་སྦེ་ད་ཤིག་ཟླཝ་ལྔ་ཡར་ལང་ཅི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱས་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་རུང་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་1གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། ཙ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིསཔོ་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་ཀུན་གུ་ནི་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁ་ཏོ་སྤུབས་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་དཔེ་སྡེར་ནང་གི་ཆུ་གསོ་དགོ། དུས་རྒྱུན་དུ་ཁྱེག་སྒྲོམ་གྱི་ཐིགས་པ་བསགས་སའི་གི་ཧེ་གི་ནང་ལས་ཆུ་བཀོ་ནི་དང་ཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི། མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི། རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། བདག་པོ་ལྷ་ཆེན་མངའ་བདག་རལ་པ་ཅན། ད་རེས་ང་ནཱ་འོང་དགོ་མི་འདི་བྱ་འདི་ནང་ལས་ཟས་ནོར་གྱི་གཏེར་ཁ་108། ཆོས་ཀྱི་སྒོ་མོ་གཏེར་ཁ་108། མི་རྒྱུད་འཕེལ་བའི་གཏེར་ཁ་108། གཏེར་བཞེས་ནི་གི་ལུང་བསྟན་ང་ལུ་བབས་ལས་བརྟེན་རུ་ང་དང་ཕྲག་དོག་མ་མཛད་པར་ང་ལུ་རྒྱབ་དང་དཔུང་མཛད་དགོ་པས་ནོ། ཧཱུྃ། གཏེར་སྟོན་རིན་པོ་ཆེ་ལགས། གཏེར་གྱི་བདག་པོ་ཐུགས་མ་དགྱེས་པའི་རྟགས་མཚན་ཨིན་ན། ཡང་གཏེར་ཁ་ལུང་བསྟན་འདི་ལུ་མ་བབ་ཨིནམ་འདྲས་ལགས། གཏེར་གྱི་ལུང་བསྟན་ཡང་བབས་ཅི། གཏེར་གྱི་བདག་པོ་ཡང་ཐུགས་དགྱེས་ནུག། ཁྱེད་ཀྱིས་མནོ་དོ་བཟུམ་སྦེ་ཚར་གཅིག་ཉོ་ཞིནམ་ལས་ལོག་ཅི་ལོག་ཅི་ཉོ་མ་དགོ་པའི་དངོས་གྲུབ། མེདཔ་ཐལ་ཏེ་འབད་རུང་བཟོ་བཏུབ་པའི་དངོས་གྲུབ། སྙིགས་མ་ལྔ་གི་དུས་ལུ་གཏེར་འདི་བཟུམ་ལོག་ཅི་ལོག་ཅི་མི་འབབ་སྨ་རེ། ཐུགས་ག་ཅི་འབདཝ། ནོར་བུ་ལའིཊསི། ནོར་བུ་ལའིཊསི་གི་ཤེལ་ཏོག་བཱལབ་དང་ཊུབ་ལའིཊ་ཚུ་རྒྱུ་སྤུས་ཚད་ཅན་གྱི་ཅ་ལ་ཨིན་ས་གང་བ་རིན་གོང་ཁེ་བའི་ཅ་ལ་ཨིན། ཟླ་རིམ་གློག་མེ་བཅོས་ཁྲལ་ཡང་90%མར་ཕབ་འབད་ཚུགསཔ་མ་ཚད། དང་དེ་སྦེ་མེདཔ་ཤོར་ནི་མེད་པའི་ཁར། མེདཔ་ཤོར་སོང་སྟེ་འབད་རུང་ཉམས་བཅོས་ཞབས་ཏོག་ཚུ་ཡང་ཕུལ་ནི་ཡོད། ནོར་བུ་ལའིཊསི་ཚུ་ཁུངས་ཐུབ། ཚད་གཞི་ཅན་ཅིག་ཨིན་ས་མི་ཉམ་ཆུང་ཅིག་གིས་ཟད་འགྲོ་བཏང་ནུམ་པའི་ཅ་ལ་ཨིན། ཅ་ལ་ཚུ་རྫོང་ཁག་ཁལ་གཅིག་ག་ར་ནང་ཐོབ་ཚུགསཔ་ད་བུང་ཚོང་སྦེ་བཞེས་ནི་གི་དང་འདོད་ཡོད་མི་ཚུ་གིས་ཐིམ་ཕུག་འབྱུང་གཞི་ནང་ལུ་ཡོད་པའི་ནོར་བུ་ལའིཊསི་དང་འབྲེལ་བ་མཛད་གནང་། ཡང་ན་འགྲུལ་འཕྲིན་ཨང་17114500དང་77387494ནང་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་5གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322600དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་སྤྱི་ཚེས་1ལས་སྤྱི་ཚེས་9ཚུན་མཁའ་འགྲུལ་གྱི་ཐོག་ལས་ཞག་དགུའི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཨིནམ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་བྱོན་འདོད་ཡོད་པ་ཅིན་མགྱོན་པོ་དང་གཅིག་ཁར་176དང་7760113དང་7760135དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་6རེས་གཟའ་ཉིམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་བ་བི་ས་གི་འཕྲུལ་ཨམ་KV33འབད་མི་འདི་སྤོ་བཤུད་ཀྱི་ལཱ་འབད་ནི་ཨིནམ་ད་དེ་སྐབས་སྡེབ་སྲིད་དང་དང་ལོག་གཟིམ་སྦྲ་སྣུམ་འཁོར་བཅོ་ཁང་གི་ས་གོ་ནང་དང་དེ་ལས་ར་མ་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཟེར་ཨིནམ་ད་དེ་སྦེ་བྱ་སྟབས་མ་བདེཝ་འབྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་125ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་ཡིག་ཚང་ཡིག་འབྲི་མཁོ་ཆས་དང་གཞན་མི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་བདག་སྐྱོང་དང་དངུལ་རྩིས་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་22ཉིན་མ་ཆུ་ཚོད་3གྱི་ནང་འཁོད་བདག་སྐྱོང་དང་དངུལ་རྩིས་སྡེ་ཚན་གྱི་མདོ་ཆེན་ངོ་ཚབ་ཀྱི་ཡིག་ཚང་ནང་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འཕྲིན་ལས་དབང་ཕྱུག་དང་གཅིག་ཁར་ཀླད་ཀོར་2323111དང་ཐད་ཀར་ཨང་102ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་བི་གོ་ཧའི་ལེགསི་དང་ཊོ་ཡོ་ཊ་ཧའི་ལེགསི་ཚུ་སྤྱི་ཟླ་8པའི་སྤྱི་ཚེས་10དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། སྐུ་གཟུགས་བཟང་པོ། ནཱ་ལས་མར་ལུ་ང་བཅས་ཀྱིས་རྒྱང་བསྒྲགས་དོགས་སེལ་གྱི་ལས་རིམ་ཅིག་ཕུལ་ནི་འབད་དོ་ཞུ་གེ་ལགས། ད་ད་རིས་མ་པ་དོགས་སེལ་གྱི་ལས་རིམ་འདི་གཙོ་བོ་འདི་ར་ང་བཅས་ར་རྒྱལ་ཁབ་འདི་ནད་ཡམས་ཀྱི་བྱེམ་འདི་ལས་ཨ་ཙི་སངས་སོང་སྟེ་ཡོད་པའི་གི་ཏེ་གནས་ཚུལ་ལེགས་ཤོམ་ཅིག་ཏེ་ཁ་ཙ་གི་ང་བཅས་ཀྱི་གནས་ཚུལ་ནང་ལུ་གོ་སྦེ་འབདཝ་ད་ལུ་ཏེ་དུས་ཅི་ག་དེ་སྦེ་སངས་སོང་སོངམ་ཨིན་ན། ཏེ་སངས་ཚུགས་ཏེ་ཡོདཔ་འདྲཝ་ཅིག་འབད་བ་ཅིན་དོ་རུང་དེ་ལས་ལྷག་གི་སྦེ་སངས་ནི་གི་ཏེ་ཐབས་ལམ་དང་འདི་ཚུ་ག་དེ་སྦེ་སྟོན་ཏེ་ཡོད་ག་ཅིག་དང་ཏེ་སྟབས་བདེཝ་མ་བདེཝ་ཡང་ཏེ་ད་ཅི་ར་སངས་མ་ཚུགས་མི་གི་གནས་སྟངས་རེ་ཡོད་དོ་འོང་ལགས། དེ་ཅིག་ཏེ་ང་བཅས་ལས་རིམ་གཟིགས་མི་ཚུ་ལུ་ཏེ་ཞུ་ཞིནམ་ལས་ཏེ་ད་སངས་ཚུགས་པའི་ཐབས་ལམ་ཡོདཔ་འདྲཝ་ཅིག་འབད་བ་ཅིན་ག་ར་མཉམ་འབྲེལ་གྱི་ཐོག་ལས་སྦེ་སེལ་ནི་གི་ཏེ་ད་གོ་སྐབས་ཅིག་ཞུ་ནི་དང་དེ་ལས་དེ་བཟུམ་སྦེ་ཞིནམ་ལས་གཞན་མི་གི་གནད་དོན་འདི་ཚུ་ང་བཅས་ཀྱི་དཔལ་འབྱོར་ཡར་འཕར་ཟེར་ཞུ་རུང་འདྲ་དཔལ་འབྱོར་སྔ་ཤུལ་ཟེར་ཞུ་རུང་འདྲ་ཨ་ནི་གི་གནད་དོན་གུ་གཞི་བཞག་ཞིནམ་ལས་ཏེ་ད་ནཱ་མར་ལུ་དོགས་པ་སེལ་ནི་གི་དོན་ལུ་སྦེ་ང་ར་གིས་མི་རྗེ་དངུལ་རྩིས་བློན་པོ་ནཱ་ལུ་ཞུ་སྟེ་སྦེ་ཡོད། ཏེ་མི་རྗེ་དངུལ་རྩིས་བློན་པོའི་ཁ་ཐུག་ལས་ད་ང་ར་གིས་མ་ཞུ་མ་ཤེས་ལགས། ཞུ་ས་ཅིག་ར་ནཱ་གི་ཁ་ཐུག་ལས་ཏེ་ད་མི་བྱོན་ཟེར་བའི་གི་ལོ་རྒྱུས་འདི་ཚུ་ག་ནི་ཡང་མེད་པར་ཞིནམ་ལས་ནམ་ར་འབད་རུང་ཏེ་ཞལ་གྱིས་བཞེས་གནང་མི་འདི་ལུ་ཏེ་ང་རའི་ཁ་ཐུག་ལས་གནམ་མེད་ས་མེད་དགའ་ཚོར་ཡོད། མ་གཞི་ང་ར་གིས་གོ་དོ་བཟུམ་འབད་བ་ཅིན་ཏེ་མི་རྗེ་ཉིནམ་ཨ་རྟག་ར་ཞལ་འཛོམས་ད་ལུ་གནམ་མེད་ས་མེད་ཏེ་ད་དལཝ་མེད་པར་ར་ག་དྲག་སྦེ་ར་ཡོད་པའི་ལོ་རྒྱུས་གོ་ཡི། ཨིན་ཏེ་ར་འབད་ཞུ་རུང་ཏེ་ད་དུས་ཚོད་དེ་སྦེ་བཏོན་ཏེ་སྦེ་ང་བཅས་ལུ་རྒྱབ་སྐྱོར་མཛད་གནང་མི་ལུ་བཀའ་དྲིན་ཆེ་ལགས། ད་དང་པ་ར་ཨ་ནི་ཞུ་དགོ་ནི་མས། ང་ར་གི་ཁ་ཙ་གི་གནས་ཚུལ་ནང་ལུ་མཇལ་དོ་བཟུམ་འབད་བ་ཅིན་ང་བཅས་ར་དཔལ་འབྱོར་འདི་སྔ་ཤུལ་ལུ་འབག་འོང་ཚུགས་ཅི་ཟེར་བའི་གི་ད་གནས་ཚུལ་ཅིག་དེ་སྦེ་ཏེ་ད་གོ་སྦེ་འབདཝ་ད་ལུ་ག་དེ་སྦེ་འོང་མི་ན་མནོ་བའི་དོགས་པ་ཅིག་ལས་རིམ་བཟོ་མི་རང་དང་གཞན་མི་ཏེ་ད་དོགས་པ་ཟ་མི་འདུག་ལགས། ག་ཅི་སྨོ་ཟེར་བ་ཅིན་ནད་ཡམས་ཀྱི་བྱེམ་འདི་སངས་མ་སངས་ཅིག་ལས་ར་དཔལ་འབྱོར་འདི་སྔ་ཤུལ་ལུ་འབག་འོང་ཚུགས་པའི་ཐབས་ལམ་ཅིག་ག་དེ་སྦེ་བཏོན་ཏེ་གི་སྦེ་འགྱོ་འགྱོཝ་ཨིན་ན་བདེན་འཛིན་རེ་ཚུགས་པའི་གི་ལོ་རྒྱུས་ཅིག་ཨིན་ན་ཟེར་བའི་དོགས་པ་ཟ་མི་འདུག་པ་ལགས། དེ་ཅིག་གསལ་གནང་དགོ་ནི་ལགས། དང་པ། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་མ་གཞི་ད་རེས་ང་བཅས་ར་དུས་ཀྱི་འཕོ་འགྱུར་དང་བསྟུནམ་ད་ལུ་དུས་ཚོད་དང་བསྟུནམ་ད་ལུ་ཏེ་ད་རེས་དོགས་སེལ་ཕུལ་ནི་གི་གོ་སྐབས་ཅིག་ཏེ་གནམ་མེད་ས་མེད་ལེགས་ཤོམ་མས་ཟེར་ཞུ་ནི་སྦེ་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ར་ལུང་ཕྱོགས་ནང་ལུ་ཡང་སྟབས་བདེཝ་མ་བདེཝ་ཨ་ཙི་རེ་བྱུངམ་འདི་ཏེ་ང་བཅས་རྒྱལ་སྤྱི་གི་གནས་ཚུལ་འདི་ཚུ་ནང་ལས་ཏེ་བལྟ་འབདཝ་ད་ལུ་ང་བཅས་རྒྱལ་ཁབ་འདི་ཏེ་ག་བཟུམ་ཅིག་གུ་ཏེ་གནས་ཏེ་ཡོདཔ་ཨིན་ན་ཏེ་འདི་གི་སྐོར་ལས་ཡང་ཏེ་མི་སེར་གྱིས་ཏེ་ཤེས་མི་གིས་ཡང་མ་ཤེས་མི་གིས་མ་འབད་འབདཝ་ད་ལུ་ཏེ་སྤྱིར་བཏང་ང་བཅས་འབྲུག་པའི་མི་སེར་ག་ཡང་ཏེ་ཐུགས་ཚ་གྱང་ཏེ་བཞེས་ནི་གི་ཏེ་ཉེན་ཁ་ཡང་འདུག་ཟེར་ཏེ་ད་རེས་གོ་སྐབས་ཅིག་ལེགས་ཤོམ་མས་མནོ་སྦེ་སྦེ་ཏེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་མ་གཞི་ང་བཅས་དཔལ་འབྱོར་འདི་སྔ་ཤུལ་ཟེར་སླབ་ད་ལུ་ཏེ་ང་བཅས་གནམ་ལོ་2021འདི་ཏེ་དཔལ་འབྱོར་གྱི་གནས་ཚད་དང་དཔལ་འབྱོར་གྱི་གྲུབ་འབྲས་ལས་བསྟུནམ་འདྲཝ་ཅིག་འབད་བ་ཅིན་ཏེ་ཚབས་ཆེན་འདི་ང་བཅས་གནམ་ལོ་2021འདི་སྦེ་བརྩི་དོ་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ནད་ཡམས་འདི་ཐོན་མི་གི་ལོ་འདི་གནམ་ལོ་2021སྦེ་ཏེ་གནམ་ལོ་2021ནང་ལུ་ཏེ་ང་བཅས་ར་གི་ཏེ་ནད་ཡམས་ཀྱི་མཇུག་འདི་རིལ་ཚུགས་ཚུགས་ཏེ་དུས་ཚོད་ཅིག་འགོར། འདི་ནང་ལུ་ང་བཅས་ར་གི་ནད་སྦོམ་ལས་རིམ་གྲོ་དང་ཆུ་སྦོམ་ལས་གཡོ་བ་ཟེར་སླབ་དོ་བཟུམ་སྦེ་ཏེ་ང་བཅས་ར་གི་བཀག་དམ་གྱི་ལས་རིམ་འདི་ཚུ་བཀག་ཐབས་ཀྱི་ལས་རིམ་འདི་ཚུ་ཏེ་སྔོན་འགོག་གི་ཏེ་ཐབས་ལམ་འདི་ཚུ་ཏེ་གནམ་མེད་ས་མེད་འདྲ་མིན་སྣ་ཚོགས་སྦེ་བཏོན་དགོཔ་ལས་བརྟེན་དཔལ་འབྱོར་ལུ་ཏེ་བྱེམ་སྦོམ་སྦེ་ར་ཕོག་ཅི་ལགས། ཏེ་འདི་ནང་ལུ་ཡང་ཏེ་ནང་འཁོད་ཐོན་སྐྱེད་ཡོངས་འབོར་འདི་GDP འདི་འབད་བ་ཅིན་ཏེ་ང་བཅས་ར་གི་རྒྱལ་རབས་ནང་ལུ་ནམ་ཡང་མར་འགྱོ་མ་མྱོང་བའི་གི་ཏེ་མར་བབས་ཏེ་སྦེ་སྦེ་ཏེ་ནེ་གེ་ཊིབ་10ཟེར་ཏེ་ཀླད་ཀོར་འོག་འཇུག་སྦེ་ཏེ་ཀླད་ཀོར་འོག་འཇུག་10.8དེ་ཅིག་གུ་གནས་ཏེ་སྦེ་ཡོད་ཟེར་ཞུ་ནི་ལགས། ཏེ་གནམ་ལོ་2021གི་ཏེ་དཔལ་འབྱོར་གྱི་གྲུབ་འབྲས་དང་མཐོང་སྣང་འདི་ཏེ་ང་བཅས་ར་གི་ཏེ་འདས་པའི་གི་ཏེ་དུས་ཅི་གནམ་ལོ་2022གི་འདས་པའི་གི་ཟླཝ་དྲུག་གི་ནང་ན་ལུ་NSBགི་ཁ་ཐུག་ལས་རུང་ཏེ་ཞིབ་འཚོལ་གྱི་གྲུབ་འབྲས་འདི་ཚུ་ཡང་ཏེ་ག་ར་ཏེ་རྩིས་ཁྲ་དང་ཏེ་ཐོ་འདི་ཚུ་ག་ར་ལེན་ཏེ་སྦེ་སྦེ་ཏེ་གཏན་འཇགས་འབད་ཚུགས་ཡོདཔ་བཟུམ་སྦེ་སྦེ་ཏེ་ཁོང་གིས་གསལ་སྟོན་དང་འཁྲིལ་བའི་སྒང་ལས་འབདཝ་ཏེ་ན་ཧིང་ང་ར་གིས་ནཱ་འབྲུག་རྒྱང་བསྒྲགས་ནང་ལུ་སློབ་དཔོན་འཆི་མེད་ཁྱོད་ར་གིས་དྲི་བ་བཀོད་དོ་བཟུམ་སྦེ་ར་ཏེ་ང་བཅས་ར་གི་གནམ་ལོ་2021གི་ཏེ་དཔལ་འབྱོར་གྱི་གྲུབ་འབྲས་འདི་དང་མཐོང་སྣང་འདི་འབད་བ་ཅིན་ཏེ་ང་བཅས་ཀྱི་གནམ་མེད་ས་མེད་ལེགས་ཤོམ་སྦེ་ཐོན་འོང་ཡི་ཟེར་ཞུ་ནི་ལགས། ད་ལེགས་ཤོམ་སྦེ་ཐོན་འོང་ཡི་ཟེརཝ་ད་ལུ་འདི་ནང་ང་བཅས་ར་གིས་ཕོ་ཚོད་བཀོད་དོ་བཟུམ་འབད་བ་ཅིན་3.6དེ་ཅིག་ཟེར་སླབ་སླབ་ཨིན། ད་ད་ལྟོ་གི་ཏེ་ཁོང་ར་གི་ཏེ་རྒྱལ་སྤྱི་གི་ཐོ་དང་འཁྲིལ་ཏེ་སྦེ་སྦེ་ད་རེས་གྲུབ་འབྲས་ངོ་མ་འདི་ཏེ་ཐོན་ཏེ་འོངམ་ད་ལུ་ཏེ་4.99ཏེ་ང་བཅས་ཀྱི་ཏེ་གྲུབ་འབྲས་ཏེ་ལེགས་ཤོམ་སྦེ་ཐོན་འོང་ཚུགས་ཅི་ཟེར་ཞུ་ནི་ལགས། ཏེ་གྲུབ་འབྲས་འདི་འདི་བཟུམ་ཅིག་ཐོན་འོང་དགོ་མི་འདི་ཏེ་ད་ཅི་སློབ་དཔོན་འཆི་མེད་ཁྱོད་ར་གིས་དྲི་བ་ནང་བཀོད་དོ་བཟུམ་སྦེ་ཏེ་ནད་ཡམས་ཀྱི་བྱེམ་འདི་སོང་ཚརཝ་ཅིག་ཏེ་འདི་ནང་ལུ་དཔལ་འབྱོར་གྱི་གནས་ཚད་འདི་ཚུ་ཏེ་ད་ལྟོ་ཨ་རྟག་སྔར་ཤུལ་ལུ་ཨ་རྟག་ག་ཨིནམ་སྦེ་ང་བཅས་ཀྱིས་བཟོ་མ་ཚུགས་པའི་གི་བར་ན་ལུ་ཏེ་ག་དེ་སྦེ་དཔལ་འབྱོར་གྱི་ཏེ་གྲུབ་འབྲས་འདི་དང་ཐོ་མཐོང་སྣང་འདི་ལེགས་བཅོས་སྦེ་ཐོན་འོང་ཡི་ག་ཟེར་མི་དོགས་པ་འདི་ཏེ་ཁྱོད་ར་གིས་བཀོད་དེ་ལགས། ཐུགས་བདེན་ཟེར་ཞུ་ནི་ལགས། ད་ང་བཅས་ར་གི་ལས་སྡེ་སྤྱིར་བཏང་གི་ཏེ་ལས་སྡེ་སྣ་མང་ང་བཅས་ར་གི་ལས་སྡེ་ཁག་དབྱེ་སྟེ་སྦེ་བལྟ་བ་ཅིན་ལས་སྡེ་ཁག་དབྱེ་སྟེ་སྦེ་བལྟ་བ་ཅིན་ལས་སྡེ་ཁག་བཞི་ཡོད་ཟེར་ཞུ་ནི་ལགས། ད་ཨ་ནི་ལས་སྡེ་ཁག་བཞི་པོའི་གི་ནང་ལས་ང་བཅས་ར་གི་བཟོ་གྲྭ་དང་བཟོ་སྐྲུན་འདི་ཚུ་ཡང་ཏེ་གནམ་ལོ་2021ནང་ལུ་འབད་བ་ཅིན་ཏེ་སྔོན་མ་བཟུམ་སྦེ་འབད་མ་ཚུགས་ཏེ་འབད་དེ་འབད་ས་ཅིག་རུང་གནམ་ལོ་2021དང་ཕྱདཔ་ད་ལུ་འདི་ཏེ་ལོ་ལྟབ་གསུམ་ལྟབ་ཀྱི་ལེགས་བཅོས་ཏེ་ལེགས་ཤོམ་སྦེ་ཐོན་འོང་ཡི་ཟེར་ཞུ་ནི་ལགས། ད་དངུལ་འབྲེལ་གྱི་ཞབས་ཏོག་ལས་སྡེ་ང་བཅས་ཀྱི་ཞབས་ཏོག་གི་ལས་སྡེ་ནང་ལུ་ད་ལྟ་བཤལ་དང་ལྟ་བཤལ་དང་འབྲེལ་བའི་ཚོང་ལཱ་འབད་མི་འདི་ཚུ་ཕར་བཏོག་བཞག་ཞིནམ་ད་གཞན་མི་གི་ཞབས་ཏོག་ལས་སྡེ་འདི་ཚུ་གི་ཏེ་ཚོང་ལམ་འདི་ལུ་ཏེ་ལེགས་ཤོམ་སྦེ་ཏེ་གྲུབ་འབྲས་ལེགས་ཤོམ་སྦེ་ཐོན་འོང་ནུག་ཟེར་ཞུ་ནི་སྦེ་ལགས། ད་འདི་བཟུམ་ཅིག་སྦེ་ང་བཅས་བཟོ་གྲྭ་གི་ཏེ་གྲུབ་འབྲས་འདི་ཚུ་མེ་ནུ་ཕེག་ཅ་རིང་གི་ བཟོ་གྲྭ་འདི་ཚུ་ང་བཅས་ཀྱི་གྲུབ་འབྲས་འདི་ཚུ་ལེགས་ཤོམ་ཐོན་འོང་ཡི་ལགས། དཔེ་མ་ཤེས་པ་ཅིན་ཕེ་རོ་སི་ལི་ཀོན་ཟེར། ཏེ་ཕེ་རོ་སི་ལི་ཀོན་འདི་ཏེ་ཕྱི་རྒྱལ་ཁབ་ནང་ལུ་ཕྱིར་ཚོང་འབདཝ་ད་ལུ་སྔོན་མ་བ་ལྷག་པའི་གི་གོང་ཚད་འདི་ཚུ་ང་བཅས་མ་བཏུབ་བཏུབ་སྦེ་ཐོབ། ཕྱིར་ཚོང་འབད་ནི་ནང་ལུ་གཞུང་གི་ཁ་ཐུག་ལས་ཏེ་ཐབས་ལམ་འདི་ཚུ་མ་བཏུབ་བཏུབ་སྦེ་རྒྱབ་སྐྱོར་ཕུལ་ཏེ་འབད་འབད་དེ་རུང་བཟོ་གྲྭ་ལས་སྡེ་འདི་ཚུ་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཉིན་ནུབ་ལྡབ་བརྗེ་སྟེ་སྦེ་ཕྱག་ལཱ་གནང་མི་གི་གྲུབ་འབྲས་ཅིག་སྦེ་ཨིན་པས་ཟེར་ཞུ་ནི་ལགས། ཏེ་ཁག་ཆེ་བ་ཅིག་འདི་ང་བཅས་ནང་འཁོད་ཐོན་སྐྱེད་ཡོངས་འབོར་ནང་ལུ་ཐད་ཀར་གྱི་ང་བཅས་ཀྱི་ཁེ་ཕན་འབྱུང་མི་ཅིག་འདི་ཏེ་གཞུང་གི་ཟད་འགྲོ་འདི་ཨིན་ཟེར་ཞུ་ནི་ལགས། ཏེ་གཞུང་གི་ཟད་འགྲོ་འདི་གིས་གནམ་ལོ་2021གི་ནང་ལུ་ནང་འཁོད་ཐོན་སྐྱེད་ཡོངས་འབོར་ལུ་ཇི་ཌི་པི་ལུ་ཏེ་ཕན་རླབས་ག་དེམ་ཅིག་གིས་བྱུང་ནུག་ཟེར་བ་ཅིན་བརྒྱ་ཆ་38.25དེ་ཅིག་གིས་སྦེ་བྱུང་ནུག་ཟེར་ཞུ་ནི་ལགས། 38.25%ལགས། ང་བཅས་གོ་ཝར་མེནཊ་ཨེགསི་པེན་ཌི་ཅར་གྱི་ཇི་ཌི་པི་ལུ་ཀོན་ཊི་བིའུ་ཤཱན་ལགས། ཏེ་ཨ་ནི་འབདཝ་ད་ལུ་ཏེ་གནམ་ལོ་2021འཆར་ལོ་2020དང་21ལས་འགོ་བཟུང་སྟེ་སྦེ་ནད་ཡམས་ཀྱི་གདོང་ལེན་དང་ཐབས་ལམ་ལུ་ང་བཅས་ཀྱིས་གདོང་ལེན་གྱི་ཐབས་ཤེས་བཟུམ་ཅིག་སྦེ་སྦེ་ཏེ་ང་བཅས་ཀྱིས་གཞུང་གི་ཕྱག་དངུལ་འདི་ཚུ་ཏེ་མངམ་སྦེ་བཙུགས་ནི་འགོ་བཙུགས་ཏེ་ཡོད་པ་ལགས། ག་སྨོ་ཟེར་བ་ཅིན་ཟད་འགྲོ་མངམ་སྦེ་བཏང་པ་ཅིན་གཡོག་གི་གོ་སྐབས་བཟོཝ་མས་ཟེར། གཡོག་གི་གོ་སྐབས་བཟོ་བ་ཅིན་རང་སོ་གི་འོང་འབབ་ཅིག་འོང་ནི་མས་ཟེར། འདི་མེན་འདི་འབད་དེ་འབད་ས་ཅིག་རུང་དཔལ་འབྱོར་གྱི་གནས་ཚད་ཀྱི་ནང་ལུ་ང་བཅས་ཀྱི་ལཱ་འདི་འཕྲོ་མཐུད་དེ་ར་ཏེ་མ་ཆད་པར་སྦེ་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་བཙོང་མི་དང་ཉོ་མི་གི་བར་ན་གི་མཐུན་འབྲེལ་དང་ཏེ་ང་བཅས་ཀྱི་ལཱ་འབད་ནི་འདི་ཚུ་ཏེ་སྔར་ཤུལ་སྦེ་ག་ཨིནམ་སྦེ་བཞག་ཚུགས་ནི་མས་ཟེར། ཆུ་ཆབ་འདི་མ་ཆད་པར་སྦེ་ཏེ་ང་བཅས་བཞག་ཚུགས་པ་ཅིན་ཟེར་འབདཝ་ད་ལུ་ཏེ་ད་ལྟོ་གྲུབ་འབྲས་འདི་བལྟཝ་ད་ལུ་ཏེ་ལེགས་ཤོམ་ཅིག་སྦེ་ཐོན་འོང་ཡི་ཟེར་ཞུ་ནི་ལགས། ད་ནི་གྲུབ་འབྲས་ཀྱི་གཞི་འདི་ག་ཅི་གུ་ལུ་བཞག་སྟེ་སྦེ་སྟོནམ་མེན་ན་ནི་དོགས་པ་ཟ་དགོ་མེན་ན། ང་བཅས་ར་ཨེན་ཨེསི་བི་ཟེར་ཞུ་རུང་འདྲ། ད་ནི་གི་ཏེ་ད་རྒྱལ་ཡོངས་རྩིས་དཔྱད་བཀོད་འཛིན་དང་དེ་ཚུ་གིས་སྟོན་མི་གི་གྲུབ་འབྲས་འདི་གཞི་ག་ཅི་ལུ་བཞག་དོ་ག་མ་ཟེར་མི་ཅིག་ཏེ་ད་ག་ར་གིས་མཁྱེན་དགོ་ནི་མས། ག་ཅི་སྨོ་ཟེར་བ་ཅིན་ད་ད་ལྟོ་གི་གནས་སྟངས་ནང་འབདཝ་འདྲཝ་ཅིག་འབད་ད་ཅི་གོང་ལས་ཞུ་དོ་བཟུམ་སྦེ་ར་བྱེམ་སངས་མ་ཚར་ཅིག་ར་ཟིའུ་སངས་མ་ཚར་ཅིག་ལས་ཏེ་ད་ནང་འཁོད་ཐོན་སྐྱེད་ཡོངས་འབོར་འདི་ན་ཧིང་གི་གནས་སྟངས་ནང་ལུ་ཏེ་མའི་ནཱས་10སྨོ་ལགས། ཏེ་ད་དམའ་ཤོས་ཏེ་ད་མའི་ནཱས་10ནང་ལས་དུས་ཅི་ཡུདཔ་ཅིག་ཧ་ལམ་ཏེ་ད་ང་བཅས་ཀྱི་ཏེ་ད་པོ་ཟི་ཊིབ་ཟེར་ཏེ་ད་དེ་སྦེ་ར་ཞུ་དགོ་པས། ཏེ་གཞི་དེ་ཅིག་གི་ས་གོ་ནང་ལུ་བསྐྱལ་ཚུགསཔ་ད་ལུ་འདི་ཚད་རྩིས་འདི་ག་ཅི་གུ་གཞི་བཞག་སྟེ་སྦེ་དཔག་ཚད་འདི་ག་ཅི་གུ་གཞི་བཞག་སྟེ་གིས་སྦེ་ཏེ་སྟོན་སྟོནམ་ཨིན་ན་ནི་དོགས་པ་ཟ་དགོཔ་ཐོན་ནི་མས་ལགས། ད་ཤོག་གུ་གུ་ཙམ་ཅིག་ཨིནམ་འདྲས་ཏེ་ངོ་མ་སྦེ་བལྟཝ་འདྲཝ་ཅིག་འབད་བ་ཅིན་དེ་སྦེ་ར་འདི་མེན་ནི་མས་ཟེར་བའི་དོགས་པ་ཟ་ནི་མས་པ་ལགས། ད་དེ་སྦེ་མེན་ཟེར་ཞུ་ནི་ལགས། ད་མ་པ་གྲུབ་འབྲས་འདི་ཐོན་ནུག་མས་གོ་ལས་ཏེ་ང་བཅས་ར་གིས་ཀུན་གྱིས་མཁྱེན་ས་ཨིན་པས། ད་རེ་རེ་བཞིན་དུ་གིས་ཁ་བཀོད་དེ་སྦེ་ཏེ་དྲི་བལྟཝ་འདྲཝ་ཅིག་འབད་བ་ཅིན་ཏེ་སྔར་ཤུལ་ལུ་སྦེ་ཏེ་སྔོན་མ་ག་ཨིནམ་སྦེ་ནད་ཡམས་འདི་མ་འོང་མི་གི་སྔོན་གོང་ལུ་གནམ་ལོ་2019གི་སྔོན་མ་ལས་ཕར་ལཱ་འབད་དོ་བཟུམ་གྱི་ཏེ་གྲུབ་འབྲས་ཅིག་ཐོན་ཡི་ག་ཟེར་བ་ཅིན་ཏེ་རེ་རེ་བཞིན་དུ་ལུ་དྲི་བ་བཀོད་པ་ཅིན་ཏེ་དེ་ཚུན་ཚོད་འདི་ཏེ་ང་བཅས་ཀྱིས་འབད་མ་ཚུགས་ཟེར་གྱི་ཏེ་བསམ་འཆར་བཀོད་མི་ཐོན་འོང་ཟེར་ཞུ་ནི་ལགས། ད་དངོས་སུ་སྦེ་ད་ལྟོ་ཤོག་གུ་གུ་མེན་ལགས། ད་ང་བཅས་ཀྱིས་ཏེ་རྒྱལ་སྤྱི་གི་ནང་ལུ་ང་བཅས་ར་གི་ནང་འཁོད་ཐོན་སྐྱེད་ཡོངས་འབོར་འདི་ཇི་ཌི་པི་འདི་Gross Domestic Product འདི་ཏེ་ང་བཅས་ཀྱིས་རྩིས་ཁྲ་འདི་སྟོནམ་ད་ལུ་ག་དེ་སྦེ་སྟོནམ་སྨོ་ཟེར་བ་ཅིན་འདི་ནང་ལུ་དང་པ་འདི་ང་བཅས་ཀྱིས་ཉོ་སྤྱོད་འབད་ནི་གི་ཏེ་མཁོ་འདོད་བསྐྱེད་མི་ག་དེ་སྦེ་ཡོདཔ་ཨིན་ན། ཀོན་སམ་ཤཱན་པེ་ཊརན། ཏེ་མཁོ་འདོད་བསྐྱེད་མི་ག་དེ་སྦེ་ཉོ་སྤྱོད་འབད་ཚུགས་པའི་གི་ག་ཅི་ལོ་ང་བཅས་ར་གི་ཉོ་སྤྱོད་འབད་ཚུགས་མི་འདི་ག་དེམ་ཅིག་ཡོདཔ་ཨིན་ན། ཏེ་ཀོན་སམ་ཤཱན་ང་བཅས་ཀྱིས་ཌི་མཱནཌ་བུསཊ་འབད་དགོ་པས་ལགས། ད་ང་བཅས་ར་གི་ཏེ་མཁོ་འདོད་བསྐྱེད་དགོ་པས། ཏེ་མཁོ་འདོད་བསྐྱེད་ནི་གི་དོན་ལུ་ཏེ་ང་བཅས་འོང་འབབ་ཅིག་དགོ་པས་ལགས། ཏེ་གཅིག་འདི་མས་ལགས། གཅིག་འདི་ང་བཅས་སྒེར་སྡེ་གི་མ་རྩ་གཞི་བཙུགས་ག་དེམ་ཅིག་འབད་ཡི་ག། གཞུང་གི་མ་རྩ་གཞི་བཙུགས་གཞུང་གི་ཟད་འགྲོ་འདི་ཚུ་ག་དེམ་ཅིག་བཏང་ཡི་ག། ད་འདི་ཚུ་ག་ར་བཅུད་བསྡོམས་ཏེ་སྦེ་བཏངམ་མས་པ་ལགས། ད་ང་བཅས་ཀྱིས་ཟད་འགྲོ་འདི་མངམ་སྦེ་གཏོང་ཡར་སོངམ་འདྲཝ་ཅིག་འབད་བ་ཅིན་ལགས། རྒྱུན་སྐྱོང་འབད་རུང་གསར་སྒྲུབ་འབད་རུང་ཟད་འགྲོ་འདི་མངམ་སྦེ་དཔལ་འབྱོར་ནང་གཏོང་སྟེ་སྦེ་ཡར་སོང་པ་ཅིན་སྒེར་སྡེ་གིས་བཏང་རུང་བཏང་གཞུང་གིས་གཏོང་རུང་གཏོང་། འདི་འདི་ང་བཅས་ར་གི་དཔལ་འབྱོར་ནང་ལུ་ཕན་ཐོགས་ནི་མས་པ་ལགས། ཟད་འགྲོ་འདི་འགྱོ་བའི་སྒང་ལས་ད་ཏི་རུ་སྤྲོད་མི་གིས་སྤྲོདཔ་ད་ལུ་ཏེ་ལེན་མི་འདི་གཅིག་གི་ལག་པར་ལེན་ཏེ་འོང་། ཏེ་ལེན་མི་འདི་གིས་སྦེ་ད་རུང་ཏེ་སོ་སོ་ཅིག་ལག་པར་འགྱོ་བའི་སྒང་ལས་ཏེ་ང་བཅས་ཀྱི་དཔལ་འབྱོར་གྱི་ནང་འཁོད་ནང་ར་ཏེ་དཔལ་ཁོ་གིས་འདི་སྦེ་སྡོད་ནི་མས་པ་ལགས། ད་ཨ་ནི་ཚུ་འདི་མ་པ་དངོས་སུ་སྦེ་ར་ཏེ་ལེགས་བཅོས་ཐོན་འོང་ནུག་ཟེར་མནོཝ་མས་ཟེར་ཞུ་ནི་སྦེ་ལགས། ཏེ་འདི་ཚུ་འདི་ང་བཅས་ར་གི་ཏེ་ག་ར་གིས་ཏེ་གནས་སྟངས་འདི་ཚུ་ཏེ་མཇལ་ད་ད་འདི་འབད་དེ་འབད་ས་ཅིག་རུང་འདི་ཚུ་ང་བཅས་ར་གིས་ཤེས་པས་ལགས། ཏེ་ཁག་ཆེཝ་ཅིག་འདི་ཏེ་ང་བཅས་ར་དེ་སྦེ་ཏེ་མཁོ་འདོད་བསྐྱེད་མི་གིས་མཁོ་འདོད་བསྐྱེད་ཚུགས། མ་རྩ་གཞི་བཙུགས་འབད་མི་གིས་མ་རྩ་གཞི་བཙུགས་འབད་ཚུགས། ཏེ་ཚོང་ལཱ་འཐབ་མི་གིས་སྔར་ག་ཨིན་མི་ཚོང་ལཱ་འཐབ་ཚུགས་མི་འདི་ད་ལོག་ཅི་ལོག་ཅི་ཞུཝ་ད་ལུ་ཏེ་ང་བཅས་ར་ཏེ་ད་མི་སེར་འདི་ཚུ་གིས་ཏེ་ཐད་ཀར་སྦེ་ཁེ་ནི་གི་ཕན་རླབས་ལུ་ཨིན་པས་ལགས། ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་མགོན་སྐྱབས་ཀྱི་སྐྱིད་སྡུག་འདི་ཨིན་ལགས། གཅིག་འདི་ད་མགོན་སྐྱབས་ཀྱི་སྐྱིད་སྡུག་ཟེརཝ་ད་ལུ་ད་གཡོགཔ་བཞག་མི་འདི་ཚུ་ལུ་ཏེ་ཟླ་རིམ་བཞིན་དུ་གི་ཏེ་ལྟོ་ཕོགས་འདི་གི་ཏེ་སྐྱིད་སྡུག་འདི་ཏེ་གནང་དང་གནང་བཞིན་པ་ལོ་གཉིས་དང་ཟླཝ་དྲུག་དེ་ཅིག་ཏེ་གནང་སྟེ་ར་བཞུགས་ཡི་ཟེར་ཞུ་ནི་ལགས། དེ་བཟུམ་ཅིག་སྦེ་ར་ཏེ་ང་བཅས་ར་གི་སྐྱིན་འགྲུལ་གྱི་རྩིས་ཁྲ་ཆགས་མི་འདི་ཚུ་ལུ་སྐྱིན་འགྲུལ་གྱི་སྐྱེད་བརྒྱ་ཆ་50། སྔོན་མ་སྔར་གནམ་ལོ་2021སྔོན་མ་གི་ཟླཝ་གསུམ་ནང་འབད་བ་ཅིན་བརྒྱ་ཆ་ལས་བརྒྱ་ཆ། དེ་ལས་སྦེ་ཟླཝ་གསུམ་ལས་འགོ་བཟུང་སྟེ་སྦེ་ཏེ་ཟླཝ་18དེ་ཅིག་འདི་ཏེ་བརྒྱ་ཆ་ལས་50འདི་ཏེ་སྐྱིན་འགྲུལ་གྱི་ཏེ་སྐྱེད་ཚབ་ནང་ལུ་བརྒྱ་ཆ་50འདི་ཏེ་ག་ར་ཏེ་སྐྱེད་ཀྱི་སྐྱེད་ཚབ་བརྒྱ་ཆ་50འདི་ཏེ་མངའ་བདག་རིན་པོ་ཆེ་ལས་ཏེ་གསོལ་རས་སྦེ་ར་གནང་སྟེ་སྦེ་ཡོད་པ་ལགས། ཏེ་ཨ་ནི་ཚུ་གིས་ཏེ་ང་བཅས་ར་གི་དཔལ་འབྱོར་གྱི་གནས་ཚད་ནང་ལུ་མི་འདི་ཚུ་གིས་ཏེ་ང་བཅས་ར་གི་ཏེ་ལཱ་འབདཝ་ད་ལུ་ཏེ་སྔར་ག་ཨིན་མི་འབད་མ་ཚུགས་ཏེ་འབད་དེ་འབད་ས་ཅིག་རུང་ཧ་ལམ་ཅིག་ང་བཅས་ར་གི་ཆུ་མ་སྐམ་ཅིག་ཉ་མ་ཤིཝ་ཅིག་སླབ་དོ་བཟུམ་སྦེ་ཏེ་འབད་ཚུགས་པའི་གི་ ཏེ་འོས་འབབ་ཐོབ་མི་འདི་ཏེ་རྒྱུ་མཚན་དེ་ལས་བརྟེན་ཏེ་སྦེ་ཨིན་པས་ཟེར་ཞུ་ནི་སྦེ། ལགས། མི་རྗེ་ད་ཅི་ལོ་ཡར་ཆུང་ལས་འབད་བ་ཅིན་དཔལ་འབྱོར་འདི་སྔ་ཤུལ་ལུ་འབག་འོང་ཨིན་ཟེར། ད་མ་པ་དེ་གཉིས་ཀྱི་བར་ན་འབྲེལ་བ་ག་དེ་སྦེ་ཡོད་ག་ང་གིས་ཞུ་ནི་མེད། དེ་འབདཝ་ད་ལོ་ཡར་ཆུང་ལས་འབད་བ་ཅིན་གཞུང་གིས་ང་བཅས་ར་ཏེ་ད་གོང་འཕེལ་གྱི་དོན་ལུ་མ་དངུལ་གྱི་བགོ་བཀྲམ་འདི་ཚུ་ཏེ་མར་ཕབ་མཛད་ད་ཡི་ཟེར། ལ་ལུ་ཅིག་ནང་ལུ་ཏེ་མར་ཕབ་མཛད་ད་ནུག་ཟེར། ལ་ལུ་ཅིག་ང་བཅས་ར་གཞུང་གི་ལས་སྡེ་ཚུ་འབད་རུང་འདྲ་ག་ཅི་ར་འབད་རུང་འདྲ་ཏེ་ནཱ་ཕར་གྱི་ལོ་ལྟར་གྱི་འཆར་དངུལ་འདི་ཚུ་ཏེ་ད་གནང་བ་འདི་ཏེ་མར་ཕབ་འབད་བའི་གི་ལོ་རྒྱུས་རེ་གོ་སྦེ་འབདཝ་ད་ལུ་ལོ་ཡར་ཆུང་ལས་དཔལ་འབྱོར་འདི་སྔ་ཤུལ་ལུ་འབག་འོང་ནི་གི་ཐབས་ལམ་སྟོན་ཞིནམ་ལས་སྔ་ཤུལ་ལུ་ལྷོད་ཅི་ཟེར། ལོ་ཡར་ཆུང་ལས་འབད་བ་ཅིན་འགྲོ་སོང་བཏང་ནི་དང་དེ་ལས་ཕར་མ་དངུལ་གནང་ནི་འདི་མར་ཕབ་མཛད་ད་ཡི་ཟེརཝ་ད་ལུ་ག་དེ་སྦེ་ཅིག་རྟགས་ཐོན་ཏོག་ཏོ་སྦེ་འགྱོ་དོ་ཡོད་ན་ནི་དོགས་པ་ཅིག་ཟ་ནི་མས་ལགས། དེ་ཅིག་གསལ་གནང་དགོ་ནི་མས་ལགས། ད་མ་གཞི་འདི་ཏེ་ང་ར་གིས་ནཱ་དོགས་སེལ་ཕུལ་ནི་གི་གོ་སྐབས་ལེནམ་ད་ལུ་ཨ་རྟག་ར་ཨ་ནི་སེལ་ནི་གི་ཏེ་དཔའ་བཅམ་འདི་ར་ཏེ་གསལ་ཆ་ཕུལ་ཏེ་ར་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་གཞུང་གི་ཁ་ཐུག་ལས་ཏེ་གཞུང་གི་འཆར་དངུལ་གྱི་ལས་སྡེ་བ་ཇེ་ཊི་རི་བོ་ཌིས་འདི་ཚུ་གིས་གཞུང་གི་ལྷན་ཁག་འབད་རུང་ཏེ་གཞུང་ལས་སྦེ་ང་བཅས་ཀྱི་གཞུང་གི་ཆུ་ཏྲུའི་མ་དངུལ་ནང་ལས་ཀོན་སོ་ལི་ཌེ་ཊེཌ་ཕཱནཌ་ནང་ལས་ཏེ་འཆར་དངུལ་གྱི་རྒྱབ་སྐྱོར་མ་ཐོབ་མ་གཞི་ཐོབ་རིགས་ཐོབ་ཚད་ཀྱི་ཏེ་ང་ཡོད་པའི་གི་ལས་སྡེ་དང་ཏེ་ལས་ཁུངས་འདི་ཚུ་གི་ཁ་ཐུག་ལས་འབད་བ་ཅིན་ཏེ་མང་ཆེ་ཤོས་ཅིག་གིས་ད་རེས་ང་ར་གིས་གོ་མས་ལགས། ཏེ་འཆར་དངུལ་འདི་བཏོག་ད་ནུག་ཟེརཝ་ད་ཏེ་འཆར་དངུལ་འདི་བཏོག་བཏོགཔ་མེན་ཟེར་ཞུ་ནི་ལགས། ཏེ་འཆར་དངུལ་འདི་ཕར་ལུ་བགོ་བཀྲམ་འབད་སྦེ་ཕུལཝ་ད་ལུ་ཏེ་འཆར་དངུལ་འདི་བགོ་བཀྲམ་འབདཝ་ད་ལུ་འཆར་དངུལ་ནང་ལུ་དབྱེ་ཁག་གཉིས་སྦེ་ཡོད་ཟེར་ལགས། དང་པ་འདི་འབདཝ་ད་ལུ་འཆར་དངུལ་ཟེར་བ་ཅིན་ཀེ་པི་ཊལ་བ་ཇེཊ་འདི་སྨོ་ལགས། གསར་སྒྲུབ་འདི་ར་སྨོ་ལགས། ཏེ་རྒྱུན་སྐྱོང་གི་ཟད་འགྲོ་འདི་ཏེ་འཆར་གཞི་ཡོད་རུང་འདྲ་མེད་རུང་འདྲ་ཞི་གཡོགཔ་འདི་ཏེ་ཡིག་ཚང་ནང་ལུ་ལཱ་འབད་སྡོད་པའི་གི་གནས་ཚད་ཁར་ལུ་འདི་ཏེ་དངུལ་ཕོགས་འདི་ད་འཐུས་ཏེ་སྤྲོད་རེ་སྤྲོད་དགོ་པས་ལགས། ད་ཨ་ནི་རྒྱུན་སྐྱོང་གི་ཟད་འགྲོ་འདི་འབད་བ་ཅིན་ཏེ་ང་བཅས་རྒྱུན་སྐྱོང་གི་ཟད་འགྲོ་འདི་ཨིན་ཅི་མིན་ཅི་ང་བཅས་ར་ནང་འཁོད་ཀྱི་འོང་འབབ་ལས་འགབ་དགོཔ་ལས་བརྟེན་ཏེ་སྦེ་རྒྱལ་ཁབ་ཀྱི་དཔལ་འབྱོར་འདི་གནས་ཚད་མར་ཕབ་འགྱོ་བའི་གི་ནམ་དུས་འདི་ནང་ལུ་ཏེ་འོང་འབབ་འོང་ས་གི་ས་གོ་ཅིག་འདི་ཁྲལ་མས། ཁྲལ་འདི་ཚུ་ཏེ་ཚོང་ལམ་འདི་མ་འགྱོ་བའི་སྒོ་ལས་ཁྲལ་བསྡུ་སའི་ས་གོ་ཅིག་མེད། ལྟ་བཤལ་ཨིན་མས། ལྟ་བཤལ་འདི་ཚུ་ཡང་ཏེ་ནཱ་མེད་པའི་སྒོ་ལས་ལྟ་བཤལ་གྱི་ཏེ་བསྡུ་ལེན་གྱི་ནང་ལས་འོང་འབབ་ཅིག་མེདཔ་སྦེ་ཡར་སོ་ཡི། འདི་བཟུམ་ཅིག་སྦེ་ང་བཅས་ར་གི་ཏེ་འདི་དང་འབྲེལ་བའི་གི་ཏེ་ང་བཅས་གཞུང་གི་དབང་ཡོད་ཀྱི་ལས་སྡེ་འདི་ཚུ་གི་ཏེ་ང་བཅས་རྩིས་ཁྲ་བགོ་བཤའ་རྐྱབ་མི་འདི་ཚུ་ཨིན་མས། ཏེ་ཁོང་ར་གི་ཁེབ་ས་འདི་ཏེ་བགོ་བཀྲམ་འབད་འབད་ཁེབ་ས་ང་བཅས་ཌི་བི་ཌེནཌ་འདི་ཚུ་ཏེ་ཁེབ་ས་བཟོ་མི་འདི་ནང་ལས་ཏེ་གཞུང་ལུ་གསལ་སྟོན་འབད་འབད་གཞུང་ལུ་ཕུལ་དགོ་པས་ལགས། ད་ཨ་ནི་འདི་ཚུ་ཡང་ཏེ་གཞུང་གི་དབང་ཡོད་ཀྱི་ལས་སྡེ་འདི་ཚུ་ཡང་ཏེ་སྒེར་གྱི་ལས་སྡེ་དང་ཅོག་ར་གཅིག། ཏེ་གནས་སྟངས་འདི་བཟུམ་ཅིག་ནང་ཚོང་ལཱ་འདི་ཚུ་ལེགས་ཤོམ་སྦེ་འགྱོ་མ་བཏུབ་འབད་འབདཝ་ད་ལུ་ཌི་བི་ཌེནཌ་ང་བཅས་ཀྱི་བགོ་བཤའ་འདི་ཚུ་ཡང་ཏེ་ག་ར་མར་ཕབ་འགྱོ་འབདཝ་ད་ལུ་ཏེ་ནང་འཁོད་ཀྱི་འོང་འབབ་འདི་ར་ཕབ་ཡར་སོ་ཡི་པས་ལགས། ཏེ་ནང་འཁོད་ཀྱི་འོང་འབབ་འདི་ཕབ་འགྱོ་བའི་སྒོ་ལས་ཏེ་རྒྱུན་སྐྱོང་གི་ཟད་འགྲོ་འདི་ཏེ་མ་བཏང་མ་འགྱོ་མི་བཏུབ། ཏེ་བཏང་ད་བཏང་ནི་འདི་བཏང་ར་བཏང་དགོ་པས། བཏངམ་ད་ལུ་ང་བཅས་ར་འོང་འབབ་ག་དེམ་ཅིག་འདུག། འདི་གི་ནང་འཁོད་ནང་ལས་འདི་སྒྲིག་འབད་དགོ་པས་ལགས། ཕྱི་ཁ་ལས་བསྐྱིས་ཏེ་སྦེ་ང་བཅས་ཀྱི་ནང་འཁོད་ནང་ཟད་འགྲོ་གཏོང་སྟེ་སྦེ་འགྱོ་མི་བཏུབ་པས་ལགས། ད་གསར་སྒྲུབ་ཀྱི་ཐད་ལུ་འབད་བ་ཅིན་སོ་སོ་སྦེ་ཨིན་ལགས། ལས་སྡེ་ལས་སྣ་མ་རྩ་གཞི་བཙུགས་ག་ཅི་གི་ཐད་ལས་འབད་རུང་གསར་སྒྲུབ་ཀྱི་མ་དངུལ་གྱི་ཐད་དུ་འབད་བ་ཅིན་སྔོན་མ་མ་ལྷག་མ་ཤེས་མ་ཆད་པར་ཕུལ་དོ་ཟེར། ད་ཨ་ནི་གི་བར་ན་དབྱེ་བ་འདི་ཏེ་ང་བཅས་ར་ཀུན་གྱིས་ཕྱེ་ཤེས་དགོཔ་འདི་ཏེ་གནམ་མེད་ས་མེད་གལ་ཆེཝ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི། ལགས། ད་ད་རེས་ཀྱི་གནས་ཚུལ་འདི་གོ་སྦེ་འབདཝ་ད་ལུ་དཔལ་འབྱོར་སྔ་ཤུལ་ལུ་འབག་འོང་མི་གི་གནས་ཚུལ་གོ་སྦེ་འབདཝ་ད་ལུ་ད་གཅིག་འདི་ད་རེས་ཀྱི་ནང་ལུ་ང་བཅས་ར་དཔལ་འབྱོར་ལུ་ཕན་ཐོགས་ཤོས་ངོ་མ་གཅིག་འདི་ད་གློག་མེ་དང་བསྟུན་པའི་གི་ཨིན་པའི་ཁར་ལུ་གཞན་མི་གཅིག་ལྟ་བཤལ་དང་འབྲེལ་བའི་གི་ལས་སྡེ་འདི་ཚུ་མས་ལགས། ད་ལྟ་བཤལ་དང་འབྲེལ་བའི་གི་ལས་སྡེ་འདི་ད་ཟླཝ་གཅིག་ར་མས་ལགས། ད་དབྱིན་ཟླ་དགུ་པའི་ནང་ལས་ཏེ་སྒོ་ཕྱེ་ནི་གི་ཏེ་འཆར་གཞི་འདི་ཚུ་བརྩམས་ཏེ་ལས་འགུལ་འདི་ཚུ་སྒྲིག་ཞིནམ་ལས་འབད་བའི་སྒང་ལས་ཏེ་སྒོ་ཕྱེ་སྒང་ལས་འདི་ང་ད་ཟེར་ཧེ་མ་ལས་ལྷག་སྟེ་སྦེ་ཏེ་དཔལ་འབྱོར་གྱི་ཏེ་གནས་ཚད་འདི་ཡར་འགྱོ་ནི་གི་འོས་འབབ་ཅིག་སྦོམ་སྦེ་ར་ཡོད་དོ་བཟུམ་སྦེ་ཏེ་དེ་སྦེ་ཚོརཝ་མས། དེ་ཅིག་ག་དེ་སྦེ་གཟིགས་དོ་ག། མ་པ་ལྟ་བཤལ་གྱི་འདི་ད་ང་བཅས་ལྟ་བཤལ་ལས་བརྟེན་ཏེ་སྦེ་ད་ལྟ་བཤལ་གྱི་སྲིད་བྱུས་འདི་འགྱུར་བ་འོང་ཡི་པ་ལགས། ནཱ་ཀུན་གྱིས་མཁྱེན་ཟེར་ཞུ་ནི་ལགས། ད་ལྟ་བཤལ་ལས་བརྟེན་ཏེ་སྦེ་འདི་དང་བསྟུན་བསྟུན་མི་གི་འོང་འབབ་ཅིག་ང་བཅས་ཀྱི་སྲིད་བྱུས་འདི་གསརཔ་མ་འོང་སྟེ་འབད་དེ་འབད་ས་ཅིག་རུང་ཏེ་ལྟ་བཤལ་འདི་ཨ་རྟག་ཧ་ལུགས་བཟུམ་ཅིག་སྦེ་འོང་ཚུགས་ག་ཟེར་བ་ཅིན་ད་ལྟོ་གི་གནས་ཚད་ནང་ལུ་ཏེ་དཔལ་འབྱོར་གྱི་འཛམ་བུ་གླིང་གི་ཏེ་རྒྱལ་སྤྱི་རྒྱལ་ཁྱབ་དཔལ་འབྱོར་གྱི་གནས་ཚད་འདི་ཚུ་མེ་ཀོ་རོ་ཨི་ཀོ་ནོ་མིག་གི་ཏེ་སི་ཅུ་ཨེ་ཤཱན་འདི་ཚུ་ང་བཅས་ཀྱི་རྒྱལ་ཁྱབ་དཔལ་འབྱོར་གྱི་གནས་ཚད་འདི་ཚུ་བལྟ་སྟེ་འབདཝ་ད་ལུ་ཏེ་ང་བཅས་ར་ནཱ་འོང་འབབ་མེདཔ་འགྱོ་དོ་བཟུམ་སྦེ་ཏེ་ཕྱི་ཁ་གི་མི་ཏེ་རོགས་ཕར་ཡུ་རོབ་ལས་འོང་རུང་ཨ་མི་རི་ཀ་ལས་འོང་རུང་ག་ཏེ་ལས་རྒྱལ་ཁབ་ག་ཏེ་རྒྱ་མི་རྒྱལ་ཁབ་ལས་འོང་རུང་རྒྱ་གར་རྒྱལ་ཁབ་ལས་འོང་རུང་ཁོང་ཡང་ང་བཅས་དང་བསྟུན་བསྟུན་མི་ཐོ་ཅིག་ཕོག་ཕོགཔ་འོང་པ་ལགས། ད་ཨ་ནི་འབད་ནི་འདི་གིས་ད་སྲིད་བྱུས་འདི་མ་སོར་འགྱོ་ཅི་པ་ཅིན་ལྟ་བཤལ་འདི་མངམ་སྦེ་འོང་ནི་གི་ཏེ་གི་འོས་འབབ་ཅིག་འདུག་པ་ཟེར་མི་འདི་མི་བདེན་ཟེར་ཞུ་ནི་ལགས། ད་སྲིད་བྱུས་འདི་བསྒྱུར་བཅོས་འབད་དེ་སྲིད་བྱུས་འདི་བསྒྱུར་བཅོས་འབད་ཞིནམ་ལས་ཏེ་ང་བཅས་ཀྱི་ཏེ་བསྡུ་ལེན་གྱི་ཁྲལ་འདི་ཏེ་ཡར་སེང་རྐྱབ་ད་པ་ལས་བརྟེན་ཏེ་སྦེ་འདི་གིས་སྦེ་རྒྱལ་ཁབ་ལུ་ཐད་ཀར་གྱི་ཁེ་ཕན་ཅིག་སྦོམ་སྦེ་བྱུང་ག་ཟེར་ཞིནམ་འདི་ཁྲལ་དང་ཁྲལ་སྦེ་ཏེ་གོ་ལེ་སྦེ་བྱུང་ནི་མ་གཏོགས་ཅིག་པོ་ཏེ་ཟ་ཕོ་ཅིག་དང་ཟ་ནི་ཅིག་དང་ཨ་ཕོ་ཅིག་སྦེ་བཏང་ནི་གི་ཏེ་འོས་འབབ་ཅིག་འདི་ང་གིས་ནཱ་ལས་ཕར་མ་མཇལ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ནཱ་ལས་ཕར་འདི་ང་བཅས་ར་གི་ད་ད་ལྟོ་གི་དཔལ་འབྱོར་གྱི་གནས་ཚད་དང་འཁྲིལཝ་ད་ལུ་ད་ང་བཅས་ར་གི་དཔལ་འབྱོར་འདི་སྔར་ཤུལ་ལུ་བསྐྱལ་དགོཔ་དཔལ་འབྱོར་གོང་འཕེལ་གཏོང་དགོཔ་འདི་གལ་ཆེ་ལགས། ད་དཔལ་འབྱོར་འདི་སྔར་ཤུལ་ལུ་བསྐྱལ་ནི་གི་ཅིག་མས། ཏེ་གོང་འཕེལ་གཏོང་དགོཔ་འདི་ཅིག་མས་ལགས། དེ་འབདཝ་ད་ལུ་བརྒྱ་ཆ་དཔལ་འབྱོར་གྱི་ཏེ་ཞི་འཇམ་འདི་ར་ ཏེ་ལེགས་བཅོས་འབད་དགོཔ་འདི་ཁག་ཆེཝ་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་ལགས། ཨི་ཀོ་ནོ་མིག་གོ་རོཐ་འདི་ཏེ་ང་བཅས་འབག་འོང་དགོཔ་འདི་དེ་ར་མས་ལགས། ཏེ་ང་བཅས་ཀྱི་གནམ་ལོ་2021ནང་ལུ་ནང་འཁོད་ཐོན་སྐྱེད་ཀྱི་ཡོང་འབོར་བལྟ་སྟེ་འབད་རུང་ཇི་ཌི་པི་བལྟ་སྟེ་འབད་རུང་ཏེ་སྔར་ཤུལ་ལུ་ཧ་ལམ་ཅིག་འབག་བསྐྱལ་ཏེ་ཡོད་པ་ལགས། དེ་འབདཝ་ད་ལུ་ང་བཅས་ར་ནཱ་རྒྱ་ཆེ་དཔལ་འབྱོར་གྱི་ཏེ་གཞི་རྩ་འདི་དང་གཞི་འགྱམ་འདི་ལགས། Macroeconomic fundamentals དང་པེ་ར་མི་ཊརསི་འདི་ཚུ་སྒྲིང་སྒྲིང་སྦེ་ཡོད་ག་ཟེར་བ་ཅིན་འདི་ཏེ་སྒྲིང་སྒྲིང་སྦེ་ཡོདཔ་བཟུམ་ཅིག་སྦེ་མ་མཇལ། ད་ཨ་ནི་འདི་ཚུ་ལེགས་བཅོས་མ་འབདཝ་འདྲཝ་ཅིག་འབད་བ་ཅིན་ད་ལྟོ་ང་བཅས་ཀྱི་ལུང་ཕྱོགས་ཀྱི་ནང་ལུ་ཏེ་རྒྱལ་ཁབ་སྲི་ལང་ཀ་དཀའ་ངལ་ག་དེ་སྦེ་བྱུང་དེས་ག་ཀུན་གྱིས་མཁྱེན་ས་ཨིན་ལགས། དེ་བཟུམ་ཅིག་སྦེ་ད་པ་ཀི་སི་ཐན་འབད་རུང་ཏེ་དཀའ་ངལ་ག་དེ་སྦེ་བྱུང་དེས་ག་ཀུན་གྱིས་མཁྱེན་ས་ཨིན་པས། ད་བང་ལ་དེཤ་ལུ་ཏེ་དཀའ་ངལ་སྦོམ་སྦེ་ཏེ་མ་བྱུང་པས། དེ་རུང་ཉེན་བརྡ་བཟུམ་ཅིག་སྦེ་ཁོང་ར་གིས་ཏེ་བཀོད་དེ་དེ་བཟུམ་ཅིག་སྦེ་ཏེ་བལ་པོ་རྒྱལ་ཁབ་ཨིན་མས་ནེ་པཱལ་ལུ། ཏེ་ང་བཅས་ནཱ་ལུ་ཡང་ཏེ་ང་བཅས་ལུང་ཕྱོགས་ཅིག་ནང་ཨིན་མས། ཀོབ་ཚུ་གི་རྒྱལ་ཁབ་དཔལ་འབྱོར་གྱི་ཏེ་སླ་ལས་འབད་བ་ཅིན་ང་བཅས་ར་དཔལ་འབྱོར་གྱི་སྟོབས་ཤུགས་འདི་གཞན་དང་ཕྱདཔ་ད་ག་ཅི་མེན་པས་ལགས། ང་བཅས་ཀྱི་འདི་ང་བཅས་ནཱ་ཡང་བྱུངམ་སྦེ་སྲིད་པས། དེ་འབདཝ་ད་ང་བཅས་ཀྱིས་ནཱ་ལས་ཕར་འཆར་གཞི་འདི་ཚུ་དུས་ཚོད་ཁར་བརྩམས་ཞིནམ་ད་སྦེ་ཏེ་རྒྱ་ཆེ་དཔལ་འབྱོར་གྱི་གནས་ཚད་ཀྱི་གཞི་འགྱམ་འདི་ར་མེ་ཀོ་རོ་ཨི་ཀོ་ནོ་མིག་གི་པེ་ར་མི་ཊརསི་དང་ཕཱན་ཌ་མེན་ཊལསི་དང་བཅོ་ཁ་རྐྱབ་དགོ་ཟེར་ཞུ་ནི་ལགས། དཔལ་འབྱོར་སྔར་ཤུལ་ལུ་བསྐྱལ་དགོཔ་འདི་གལ་ཆེ། སྔར་ཤུལ་ལུ་བསྐྱལཝ་ད་ལུ་སྔར་ཤུལ་ལུ་བསྐྱལ་དགོ་ཟེར་སླབ་སྦེ་ཏེ་ཨ་ནི་འདི་ཚུ་བཅོ་ཁ་རྐྱབ་མ་ཚུགསཔ་འདྲཝ་ཅིག་སྦེ་ནང་འདྲེན་འདི་མར་ཕབ་རྐྱབ་མ་ཚུགསཔ་འབད་བ་ཅིན་ང་བཅས་ར་ནང་འཁོད་ནང་ཡོད་པའི་གི་གསོག་འཇོག་འབད་བཞག་བཞག་པའི་གི་ཏེ་ཕྱི་གི་ཏི་རུ་འདི་ཏེ་ག་ར་ཕྱི་ཁར་ཡར་འགྱོ་ལགས། ཏེ་ཕྱི་ལས་ཕྱི་གི་ཏི་རུ་འདི་ནཱ་འོང་ཟེར་མི་ནང་ན་ཡོད་མི་འདི་ཏེ་ག་ར་ཕྱི་ཁར་བརླག་དཔ་འདྲཝ་ཅིག་སྦེ་འབད་བ་ཅིན་དཔལ་འབྱོར་གོང་འཕེལ་གཏོང་དགོ་ཟེར་མི་འདི་ལུ་ཏེ་འདི་གནམ་མེད་ས་མེད་ཅིག་བཅུད་མེདཔ་སྦེ་ཡར་འགྱོ་ཟེར་ཞུ་ནི་སྦེ། ལགས། ད་ཨ་ནི་ད་རིགས་བསྒྲེས་འདི་ར་མ་པ་ནཱ་གིས་ངོ་སྤྲོད་བཟུམ་ཅིག་གསུངས་གནང་སྟེ་ང་བཅས་ར་གི་ཕྱི་གི་ཏི་རུ་གསོག་འཇོག་དང་འབྲེལ་བའི་གནད་དོན་གུ་ལུ་གཞི་བཞག་སྟེ་འབདཝ་ད་ལུ་འཕྲལ་ཁམས་ཅིག་ཁར་གྱི་གནས་ཚུལ་འདི་ཚུ་ང་ར་གིས་མཇལ་སྦེ་འབདཝ་ད་ལུ་ད་ཌོ་ལར་གྱི་གནས་ཚུལ་ལུ་འབདཝ་འདྲཝ་ཅིག་འབད་བ་ཅིན་ཟླ་ངོ་15དང་17གྱི་བར་ན་འདི་ཅིག་གི་ལང་མི་གི་ཌོ་ལར་གྱི་གསོག་འཇོག་ལས་བརྒལ་ཏེ་མེད་ཟེར་བའི་གི་གནས་ཚུལ་ཅིག་དང་རུ་པེ་འདི་ཨིནམ་འདྲཝ་ཅིག་འབད་བ་ཅིན་རྒྱ་གར་གྱི་ཏི་རུ་འདི་ཨིནམ་འདྲཝ་ཅིག་འབད་བ་ཅིན་བརྒྱ་ཆ་50མར་ཕབ་ཡར་སོང་བའི་གི་ལོ་རྒྱུས་དང་བརྒྱ་ཆ་50དེ་ཅིག་ལས་མེད་པའི་ལོ་རྒྱུས་སྦེ་གོ་འབདཝ་ད་ལུ་ཏེ་ནཱ་གིས་གསུང་དོ་བཟུམ་སྦེ་ཏེ་ལོ་ཡར་ཅིག་ཧོངས་ལས་ཕྱི་གི་མ་དངུལ་འདི་ཚུ་གསོག་འཇོག་འབད་དེ་གིས་སྦེ་སྒྲིང་སྒྲི་སྦེ་བཞག་དགོ་ཟེར། ལོ་ཡར་ཅིག་ཧོངས་ལས་གནས་ཚུལ་ནང་ལུ་གོ་དོ་བཟུམ་འབད་བ་ཅིན་ཧེ་མ་ཡོད་མི་འདི་ཧ་ལམ་ཅིག་བརླག་དཔ་བཟུམ་ཧེ་མ་ཡོད་མི་འདི་ཧ་ལམ་ཅིག་མར་ཕབ་བཟུམ་འགྱོ་དོ་བཟུམ་གྱི་ལོ་རྒྱུས་ར་གོ་སྦེ་འབདཝ་ད་ལུ་ཏེ་ཚར་ཅིག་གིས་ལང་དགོ་པའི་གི་གནད་དོན་ཅིག་མེན་མས་ག་ཟེར་མི་ཅིག་ལགས། ད་ཕྱི་གི་མ་རྩ་གི་གསོག་འཇོག་ང་བཅས་ཀྱི་ཕོ་རེན་ཀ་རེན་སི་རི་ཛརབ་ཟེར་སླབ་ད་ལུ་ཏེ་ཨིན་ཅི་མིན་ཅི་གསོག་འཇོག་ཨིན། འདི་ནང་ལུ་ལགཔ་བཙུགས་འཐབ་མི་ཆོག་ཟད་འགྲོ་གཏོང་འཐབ་མི་ཆོག་ཟེར་དོ་མེན་ཟེར་ཞུ་ནི་ལགས། ཌོ་ལར་ཟེར་མི་འདི་ཕྱི་རྒྱལ་ཁབ་ཀྱི་ཏི་རུ་ཨིན་ལགས། འཛམ་བུ་གླིང་རྒྱལ་སྤྱི་གི་ནང་ལུ་འགྱོ་བཏུབ་པའི་གི་ཏེ་ཏི་རུ་ཅིག་ཨིན་པས་ལགས། དེ་བཟུམ་སྦེ་རུ་པི་འདི་ཏེ་རོགས་རྒྱ་གར་རྒྱལ་ཁབ་ཀྱི་ཏི་རུ་ཨིན་པས་ཟེར་ཞུ་ནི་ལགས། ང་བཅས་ར་གི་ནང་ལུ་ཏེ་རྒྱལ་ཁབ་ག་ཏེ་ར་འབད་དེ་འབད་ས་ཅིག་རུང་ཕྱི་ཁ་ལས་ཀྱི་མ་དངུལ་འདི་གསོག་འཇོག་ག་ཅི་ལོ་མ་དངུལ་འདི་ང་བཅས་ཀྱིས་ག་དེ་དྲག་དྲག་ཅིག་ཕྱིར་ཚོང་འབད་དེ་འབད་ས་ཅིག་རུང་ང་བཅས་ར་གི་ནང་འཁོད་ཀྱི་མི་འདི་ཚུ་ཕྱི་ཁ་ལཱ་འབད་དེ་འབད་ཕྱི་ཁ་ལས་རི་མི་ཊེནསི་འདི་ཚུ་ཏི་རུ་ནཱ་བསྐྱལ་ཏེ་འབད་དེ་འབད་ས་ཅིག་རུང་ལྟ་བཤལ་ལས་ཨིན་ཏེ་ར་འབད་དེ་འབད་ས་ཅིག་རུང་གློག་མེ་ཕྱི་ཁ་བཙོང་ཕྱིར་ཚོང་ལས་འབད་དེ་འབད་ས་ཅིག་རུང་འོང་འབབ་བཟོ་མི་གིས་བཟོ་སྟེ་ར་ད་ནཱ་ལས་ཀྱི་ཟད་འགྲོ་གཏོང་དགོ་མི་འདི་གཏོང་སྟེ་ར་ད་དགོ་པས་ལགས། ད་དུས་རབས་21པའི་ནང་ཨིན་པས། ཏེ་འཛམ་གླིང་གཅིག་གྱུར་གོ་ལོ་བ་ལའི་ཛེ་ཤཱན་ནང་ལུ་འདི་ཏེ་ང་བཅས་ཚོང་འདི་ཕྱི་ཁ་ལས་ནཱ་འབག་འོང་ནི་ནང་གི་ཕར་བཙོང་ནི་འདི་ཏེ་འཛམ་གླིང་གཅིག་གྱུར་གྱི་ཏེ་ང་བཅས་ར་གི་གཞི་རྩ་ཅིག་ངོ་མ་འདི་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་འདི་ང་བཅས་ཀྱིས་བཀག་དམ་འབད་ར་མི་ཚུགས་པས་ལགས། ད་ཁག་ཆེཝ་ཅིག་འདི་ང་བཅས་ར་ག་ཅི་མནོ་བསམ་གཏང་དགོ་པས་ཟེར་བ་ཅིན་ད་ང་བཅས་ཀྱི་ནང་ལུ་ཕྱི་གི་མ་རྩ་གི་གསོག་འཇོག་ནང་ལུ་ཏི་རུ་མེད་ཚ་གྱང་ཅན་ཅིག་ལུ་ཡར་སོ་ཡི་ཟེར་བ་ཅིན་ང་བཅས་ར་འབྲུག་པའི་མི་སེར་ག་ཡང་ཏེ་སེམས་རྣམ་རྟོག་བཙུགས་ནི་མས་པ་ལགས། ཏེ་དེ་སྦེ་མེན་ཟེར་ཞུ་ནི་ལགས། ད་སེམས་རྣམ་རྟོག་བཙུགས་མ་དགོ་པས་ན་ཟེར་བ་ཅིན་ཨ་རྟག་བཟུམ་སྦེ་ཏེ་ག་དགོཔ་ག་འདོད་དང་ཏེ་ག་སླབ་ག་ཟེར་གྱི་ཏེ་ལོ་རྒྱུས་འདི་འགྱོ་མི་བཏུབ་ཟེར་ཞུ་ནི་ལགས། སྤྱིར་འཛམ་བུ་གླིང་རྒྱལ་ཁབ་ནང་ར་ཏེ་རོགས་དཔལ་འབྱོར་སྟོབས་ཤུགས་ཡོད་པའི་གི་རྒྱལ་ཁབ་བང་ལ་དེཤ་དང་ཤྲི་ལང་ཀ་འདི་ང་བཅས་དང་ཕྱདཔ་ད་ལུ་ཏེ་དཔལ་འབྱོར་གྱི་གནས་ཚད་ཁར་ལུ་འབད་དེ་འབད་ས་ཅིག་རུང་ཏེ་གནམ་ལོག་ལྟབ་གསུམ་ལྟབ་སྦེ་ཏེ་གནམ་མེད་ས་མེད་དཔལ་འབྱོར་གྱི་གནས་ཚད་ཡར་འཕར་འགྱོ་འགྱོ་བའི་རྒྱལ་ཁབ་ཅིག་ཨིན་པས་ལགས། ད་ཨ་ནི་སྦེ་འབད་དེ་འབདཝ་ད་ལུ་ཏེ་རོགས་ཁོང་གི་རྒྱལ་ཁབ་ནང་ལུ་ཏེ་ཕྱིའི་གསོག་འཇོག་ག་དེམ་ཅིག་ཕྱིར་ཚོང་འབད་ནི་ཡོད་དེ་འབད་དེ་འབད་ས་ཅིག་རུང་ཕྱི་གི་གསོག་འཇོག་མ་དངུལ་འདི་གིས་སྦེ་ཁོང་ར་གི་ཟད་འགྲོ་འདི་མ་ལོངས་པའི་གི་གདོང་ཁ་གུ་ལྷོད་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ར་ཝའི་ཟེར་མི་གི་ཏེ་དྲན་པ་ཅིག་བཙུགས་མི་དགོ་ག་ཟེར་གྱི་ཏེ་དུས་ཚོད་ཅིག་ད་རེས་ཤར་དགོ་ཟེར་ཞུ་ནི་ལགས། དེ་སྦེ་ཨིནམ་ད་ལུ་ད་ང་བཅས་ཁོང་གི་ཁོང་བཟུམ་མའི་གི་གནས་ཚད་ཁར་ལྷོད་ཅི། གནས་སྟངས་ཨ་ནི་བཟུམ་ཅིག་གུ་ལྷོད་ཅི། ད་ག་ར་ཚ་གྱང་ལོང་དགོ་མས། ད་འབདན་ཟེར་གྱི་ལོ་རྒྱུས་སྦེ་རྩ་དང་སྤུ་ལས་མེད་ལགས། ཚ་གྱང་ལོང་དགོཔ་ད་སྦོམ་ང་བཅས་ར་གིས་གནམ་མེད་ས་མེད་ཚ་གྱང་སྦོམ་སྦེ་ལོང་དགོཔ་མེད། ཏེ་ཚ་གྱང་ལོང་དགོཔ་མེད་ཟེརཝ་ད་ལུ་འདི་ནང་ལུ་ང་བཅས་ར་གིས་ཏེ་ག་དགོཔ་ག་འདོད་དང་ཏེ་ད་མེད་པའི་ཨ་རྟག་བཟུམ་གྱི་ཏེ་ཚོར་སྣང་ཤར་ཏེ་སྦེ་ལཱ་འབད་ནི་དུས་ཚོད་མེད་ཟེར་ཞུ་ནི། ད་ད་ལྟོ་ང་བཅས་ནཱ་གི་ཕྱིའི་མ་དངུལ་གསོག་འཇོག་གིས་ཏེ་ང་བཅས་ར་གི་ནཱ་དགོས་མཁོ་ཆེ་བའི་གི་ཅ་རྣམ་འདི་མཁོ་སྒྲུབ་འབད་ནི་གི་ག་དེམ་ཅིག་ལོངམ་སྨོ་ཟེར་བ་ཅིན་ཟླཝ་14དང་15གི་བར་ན་ལུ་ལོང་ཟེར་ཞུ་ནི་ལགས། ང་བཅས་ར་གི་རྩ་ཁྲིམས་ཆེནམོ་གི་དགོངས་དོན་དང་འཁྲིལ་འགྱོཝ་ཅིག་འབད་བ་ཅིན་དུས་གཏན་འཇགས་གནས་སྟངས་ག་བཟུམ་ཅིག་ཤར་ཏེ་འབད་དེ་འབད་ས་ཅིག་རུང་ང་བཅས་ར་ཕྱི་གི་གསོག་འཇོག་གི་མ་དངུལ་འདི་གིས་ང་བཅས་ར་གི་དགོས་མཁོ་ཆེ་བའི་གི་ཨེ་སེན་ཤལ་ཨིམ་པོརཊ་འདི་དགོས་མཁོ་ཆེ་བའི་གི་ཏེ་ནང་འདྲེན་འདི་ ཟླ་ངོ་12་ཀྱི་རིང་ལུ་ཏེ་ལོང་ཚུགསཔ་སྦེ་ར་བཞག་དགོ་ཟེར་ཡོད་ཟེར་ཞུ་ནི་ལགས། ད་གལ་ཆེ་གི་གནས་ཚུལ་ཅིག་ང་གིས་ཞུ་གེ་ལགས། ད་ད་ལྟོ་ཕར་བང་ལ་དེཤ་རྒྱལ་ཁབ་ནང་འབད་བ་ཅིན་ཁོང་ཟླཝ་ཕྱེད་དང་དྲུག་ལོང་མི་གི་ཏེ་ཕྱི་གི་མ་དངུལ་གསོག་འཇོག་ཡོད་ཟེར་ཨིན་མས་ཟེར་ཞུ་ནི་ལགས། ད་འདི་བཟུམ་ཅིག་སྦེ་ད་ང་བཅས་ཕར་པ་ཀི་སི་ཐན་ལུ་བལྟ་བ་ཅིན་བདུན་ཕྲག་ལྔ་ཧབ་ཏ་ལྔ་ལོང་མི་གི་མ་དངུལ་གསོག་འཇོག་རྐྱངམ་ཅིག་ཡོད་ཟེར་ཨིན་མས་ཟེར་ཞུ་ནི་ལགས། ནེ་པཱལ་ལྟ་བུ་ཅིག་འབད་དེ་འབད་ས་ཅིག་རུང་ཡོདཔ་ཅིག་ཟླཝ་དྲུག་དང་བདུན་གྱི་བར་ན་གི་མ་དངུལ་གསོག་འཇོག་གི་ནང་འདྲེན་འབད་ནི་གི་མ་དངུལ་གསོག་འཇོག་རྐྱངམ་ཅིག་ཡོད་ཟེར་གྱི་ལོ་རྒྱུས་སྦེ་འདུག་ལགས། ད་ལྟོ་ང་བཅས་ཀྱི་གནས་ཚད་ཁར་འབད་བ་ཅིན་ཟླཝ་14་དང་16་གི་བར་ན་ཡོད་ལགས། ཡོདཔ་ད་ལུ་ང་བཅས་ར་ག་ར་གིས་ད་འདི་ནང་ལུ་འདི་གི་གདོང་ལེན་ཅིག་འབད་དགོཔ་འདྲཝ་ཅིག་འབད་བ་ཅིན་གཞུང་གི་སྲིད་བྱུས་དང་གཞུང་གི་ཁྲིམས་ལུགས་བརྩམས་ཏེ་སྦེ་ལམ་ལུགས་འདི་ཚུ་ཡར་ལས་མར་ཏེ་མི་སེར་ལུ་བགོ་བཀྲམ་འབད་དེ་གོ་བ་བརྡ་སྤྲོད་སྤྲོད་དེ་སྦེ་འདི་བཀག་དམ་འབད་ཚུགས་ག་ཟེར་ཅིག་འབད་མི་ཚུགས་ཟེར་ཞུ་ནི་ལགས། ང་བཅས་ར་ཅ་ནམ་བཅོལ་མི་གིས་འབད་དེ་འབད་ས་ཅིག་རུང་ཚོང་འབྲེལ་འཐབ་མི་གིས་འབད་དེ་འབད་ས་ཅིག་རུང་འདི་ལུ་དྲན་པ་ཅིག་ཐེབས་བཙུགས་ཞིནམ་ད་སྦེ་སྦེ་ང་བཅས་ཚ་གྱང་ཅིག་ཐེབས་ལོང་ཞིནམ་ད་སྦེ་སྦེ་དགོས་མཁོ་ཆེ་བའི་གི་ཅ་ནམ་འདི་ང་བཅས་ར་ནཱ་མེད་པ་ཅིན་ཏེ་ད་མི་འདི་དགོས་ཁག་ཆེ་ཟེར་ཞུ་ནི་ལགས། ཨེ་སེན་ཤལ་འདི་ལགས། དགོས་མཁོ་ཆེ་བའི་གི་ཅ་ནམ་འདི་ལགས། དེ་འབདཝ་ད་ལུ་ང་བཅས་རའི་རྒྱལ་ཁབ་འདི་དང་རོགས་རྒྱལ་ཁབ་ཀྱི་བར་ན་ལུ་ཁྱད་པར་ག་ཅི་ཡོདཔ་སྨོ་ཟེར་བ་ཅིན་ང་བཅས་ར་གིས་ཚྭ་བཏབ་ཐེངས་ཅིག་ཕྱི་ཁ་ལས་ཉོ་སྟེ་སྦེ་ནཱ་བསྐྱལ་དགོ་ལགས། ཇ་བཏབ་ཐེངས་ཅིག་ཕྱི་ཁ་ལས་ཉོ་སྟེ་སྦེ་ནཱ་བསྐྱལ་དགོ། དེ་གཞན་འདི་ལུ་ཅིག་སླབ་ས་ར་མེད་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཕྱི་གི་ཏེ་རོགས་དཔེ་རོགས་ལུ་ཞུ་ཞིནམ་ད་ཏེ་ཕར་དཀའ་ངལ་ག་དེ་སྦེ་བྱུང་དེས་ག་དཀའ་ངལ་ག་ཅི་ལས་བརྟེན་ཏེ་གིས་བྱུང་དེས་ག་གོ་བ་འདི་ལེགས་ཤོམ་སྦེ་ལེན་ཞིནམ་ད་ནཱ་སྔོན་འགོག་གི་ཐབས་ལམ་འདི་ཚུ་ང་བཅས་ར་རེ་རེ་བཞིན་དུ་གིས་མཁྱེན་ཚུགསཔ་འདྲཝ་ཅིག་འབད་འབད་བ་ཅིན་ཏེ་ང་བཅས་རྒྱལ་ཁབ་འདི་ཏེ་གཞན་མི་རྒྱལ་ཁབ་ཀྱི་ཏེ་ལམ་བདའ་སྟེ་འགྱོ་མ་དགོཔ་བཟུམ་ཅིག་སྦེ་གི་བཀག་དམ་འདི་ང་བཅས་ཀྱིས་འབད་ཚུགས་པའི་གི་འོས་འབབ་མཇལཝ་མས་ཟེར་ཞུ་ནི་ལགས། ད་མི་རྗེ་ཨ་ནི་གུ་ར་རིགས་བསྒྲེས་ཏེ་ཞུ་དགོ་ནི་མས་ལགས། མ་པ་རྩ་ཁྲིམས་ཆེན་པོ་དང་འཁྲིལཝ་འདྲཝ་ཅིག་འབད་བ་ཅིན་ང་བཅས་ར་ཕྱི་གི་མ་དངུལ་གསོག་འཇོག་ལས་བརྟེན་ཞིནམ་སྦེ་ཏེ་ད་ག་དེམ་ཅིག་གིས་ལང་དགོ་པའི་གི་དུས་ཚོད་སྟོན་ཏེ་འདུག་ཟེར་བ་ཅིན་ཟླཝ་12་དེ་ཅིག་ཉུང་ཤོས་ཟླཝ་12་ལང་དགོ་པའི་གི་མཁོ་སྒྲུབ་འབད་ནི་གི་མ་དངུལ་ལང་དགོ་པའི་གི་ཏེ་ད་རྩ་ཁྲིམས་ཆེན་པོ་ནང་དེ་སྦེ་ཚུད་དེ་ཡོད་ཟེར། ད་ལྟོ་གི་གནས་སྟངས་ནང་མཇལཝ་འདྲཝ་ཅིག་འབད་བ་ཅིན་ཟླཝ་14་དང་15་གི་བར་ན་ལུ་མཁོ་སྒྲུབ་འབད་ཚུགས་པའི་གི་མ་དངུལ་ཡོད་ཟེར་ཨིན་མས་པ་ལགས། ད་ནཱ་ལས་ཕར་ལུ་དུས་ཚོད་ཨ་ཙི་ཅིག་ཏེ་ད་རུང་བྱེམ་འདི་མ་སངས་མ་དཔལ་འབྱོར་སྔ་ཤུལ་ལུ་འོང་སྟེ་འོང་དེ་ར་འབད་རུང་ཨ་ད་ཧང་ལུ་གི་གནས་སྟངས་ནང་ལུ་འདི་ལྷོད་མ་ཚུགས་པས་སྨོ་ཤིག་ལགས། ལྷོད་མ་ཚུགསཔ་ལས་བརྟེན་ཏེ་སྦེ་དེ་ནང་ལས་མར་ཕབ་འགྱོ་ནི་གི་ཉེན་ཁ་མེད་ག་ལགས། ད་ལྟོ་ཟླཝ་14་དང་15་དེ་ཅིག་མཁོ་སྒྲུབ་འབད་ནི་གི་ལང་འབད་དོ། རྩ་ཁྲིམས་ཆེན་མོ་ནང་ཡོད་པའི་གི་ཟླཝ་12་ཀྲིག་ཀྲི་གུ་བསྐྱལ་ནི་གི་ལང་ཚུགསཔ་སྦེ་ལུས་ནི་གི་ཉེན་ཁ་ཡང་མེད་ག་ལགས། ད་མར་ཕབ་མ་པ་ལས་མེདཔ་སྦེ་སྦེ་འདི་གུ་ལུ་ང་བཅས་འབད་བ་ཅིན་ད་པ་ཀ་པན་ཇི་ཟེར་མི་ང་བཅས་འབྲུག་པའི་ཁ་ཨིན་མེན་པས་ལགས། ད་པ་ཀ་པན་ཇི་ཚད་གཞི་འདི་གུ་ལུ་བཀལ་སྦེ་སྦེ་བཞག་དགོ་ཟེར་སླབ་སྦེ་འབད་བ་ཅིན་ཏེ་ང་བཅས་ཕྱི་ཚོང་སྦེ་ནང་འདྲེན་འདི་ཚུ་ག་ནི་ཡང་འབད་མ་ཚུགསཔ་སྦེ་ཡར་འགྱོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་ད་ཅི་ཞུ་དོ་བཟུམ་ཨིན་ལགས། ཏེ་གཞུང་གི་ཁ་ཐུག་ལས་སྲིད་བྱུས་དང་ཏེ་གཞུང་གི་ཁ་ཐུག་ལས་ཁྱབ་བསྒྲགས་བཀྲམ་སྟེ་སྦེ་ཁྲིམས་ལུགས་ཅིག་བརྩམས་ཏེ་སྦེ་སྦེ་ཏེ་འབད་དགོཔ་འདི་ཐབས་ལམ་ཅིག་ཨིན་ལགས། ཏེ་ང་བཅས་ར་གི་བཀོད་ཚོགས་ཀྱི་རྒྱལ་ཁབ་མི་ལོ་འབུམ་བདུན་བརྒལ་མིན་འདུག་ལགས། འདི་ནང་ལུ་ཚོང་འབྲེལ་འཐབ་མི་འདི་ཏེ་མི་འབུམ་གཅིག་ལྷག་ཙམ་ཅིག་གིས་མིན་འདུག་ལགས། ད་ཨ་ནི་ཚུ་གིས་ག་ར་གིས་ད་ད་ལྟོ་གི་གནས་ཚད་འདི་ཏེ་ཕྱི་རྒྱལ་ཁབ་ཀྱི་གནས་ཚད་འདི་དེ་སྦེ་འདུག་ཟེར་མི་འདི་ག་གིས་ཀུན་གྱིས་མཁྱེན་པས། ད་རེས་ནངས་པ་ཏེ་ང་བཅས་རྒྱལ་ཁབ་ཀྱི་གཞི་འགྱུར་ཏེ་བློ་རིག་ཡོངས་འབྲེལ་གྱི་ཐོག་ལས་སྦེ་ག་དེ་སྦེ་མཇལ་ཚུགས་པས་ཟེར་ཞུ་ནི་ལགས། གནས་ཚུལ་གྱི་ཐོག་ལས་མི་སྡེ་བརྡ་བརྒྱུད་ཀྱི་ཐོག་ལས་ག་དེ་སྦེ་མཇལ་ཚུགས་པས། ད་ཨ་ནི་འདི་ཚུ་གོ་བ་འདི་ལེགས་ཤོམ་སྦེ་ལེན་ཞིནམ་ད་སྦེ་ཏེ་ང་བཅས་ཀྱིས་ད་ཕྱིར་ཚོང་འདི་འཐབ་སྦེ་སྦེ་ནང་ན་འབག་འོང་མི་འདི་ཉུང་སུ་ཅིག་ཕྱིར་ཚོང་འདི་ང་བཅས་ད་གཞན་ཁ་དང་ཕྱདཔ་ད་ལུ་ཏེ་ང་བཅས་ཚོང་འབྲེལ་གྱི་ཐད་ལས་འདི་ད་ཕྱིར་ཚོང་དང་ནང་འདྲེན་ཕྱདཔ་ད་ལུ་ཏེ་ནང་འདྲེན་ར་མངམ་སྦེ་འགྱོ་དོ་ལགས། ང་བཅས་རྒྱལ་ཁབ་འདི་ཏེ་ཕྱིར་ཚོང་འབད་ནི་གནམ་མེད་ས་མེད་ཅིག་ག་དེམ་ཅིག་འབད་དེ་འབད་ས་ཅིག་རུང་ནང་འདྲེན་འབད་མི་འདི་དང་ཕྱིར་ཚོང་འབད་མི་བར་ན་ལུ་མངམ་འདི་ང་བཅས་ཀྱིས་ཕྱི་ཁ་ལས་ཏི་རུ་ང་བཅས་ཀྱིས་འོང་འབབ་བཟོ་མི་འདི་བ་འདི་ང་བཅས་ཕྱི་ཁར་ཟད་འགྲོ་གཏོང་མི་འདི་མངམ་སྦེ་འགྱོ་དོ་ལགས། ཏེ་ཨ་ནི་འབདཝ་ད་ལུ་ཏེ་ནཱ་ལས་ཕར་ང་བཅས་ར་གིས་ཏེ་མཁོ་སྒྲུབ་འདི་ཚུ་འབད་འབདཝ་ད་ལུ་ཏེ་ང་ད་ཅི་ཞུ་དོ་བཟུམ་སྦེ་ཏེ་ཁག་ཆེ་བའི་གཏམ་ཨིན་མས། ལོག་སྟེ་ར་ཞུ་རོགས་ཅིག་འབད་བ་ཅིན་ཏེ་ང་བཅས་ཀྱིས་འདི་བཟུམ་གྱི་ཅ་ནམ་གྱི་ལོངས་སྤྱོད་མི་འབད་དེ་འབད་ས་ཅིག་རུང་འདྲ། ད་ང་བཅས་ཀྱིས་འདི་གི་ཅ་ནམ་འདི་དང་འབྲེལ་བའི་གི་ཚོང་འབྲེལ་འཐབ་མི་འབད་དེ་འབད་ས་ཅིག་རུང་འདི་ཚུ་ག་ར་དྲན་པ་ཐེབས་ཅིག་བཙུགས་ཞིནམ་ད་སྦེ་སྦེ་ང་བཅས་གནས་སྟངས་བལྟ་དགོཔ་གལ་ཆེ། བལྟ་དགོཔ་གལ་ཆེ་ཟེར་མི་འདི་མ་དངུལ་གསོག་འཇོག་འདི་ང་བཅས་བདག་འཛིན་འབད་ནི་རྐྱངམ་ཅིག་སྦེ་མེན་པར་ཞིནམ་ད་ད་ལྟོ་གི་གནས་ཚད་ནང་ལུ་ང་བཅས་ཀྱི་རྒྱལ་སྤྱི་གི་དཔལ་འབྱོར་གྱི་གནས་ཚད་ཁར་ལུ་སྟབས་མ་བདེཝ་ཅིག་འདི་ག་ཡར་སོཔ་སྨོ་ཟེར་བ་ཅིན་ཅ་ནམ་གྱི་གོང་ཚད་འདི་སྦོམ་སྦེ་ར་ཡར་འཛེགས་ཡར་སོ་ཡི་པ་ལགས། ད་སྤྱི་སྙོམས་ལུ་ཨེ་ཝ་རེཇ་ནང་ལུ་ད་ང་བཅས་ཀྱི་ལུང་ཕྱོགས་ཀྱི་ནང་ལུ་འབད་བ་ཅིན་ཅ་ནམ་གྱི་གོང་ཚད་འདི་བརྒྱ་ཆ་6.5ལས་7ཚུན་ཚོད་6.5 to 7% ནང་ལུ་ཨིན་ཕི་ལེ་ཤཱན་འདི་ཏེ་ཨ་ནེམ་ཅིག་ནང་འགྱོ་སྟེ་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ཀོན་སུ་མར་པ་རའིསི་ཨིན་ཌེགསི་སླབ་མས་ལགས། ད་ཨ་ནེམ་ཅིག་སྦེ་འཛེགས་ཏེ་འདུག་ལགས། ད་ཨ་ནི་སྦེ་ཡོདཔ་ད་ལུ་སྔོན་མ་ང་བཅས་ཀྱིས་ཏི་རུ་100སྦེ་ཐོབ་ཚུགས་མི་འདི་ཏེ་ད་ལྟོ་འབད་བ་ཅིན་ད་ལྟོ་གི་གནས་ཚད་ཁར་107སྤྲོད་དགོ་པས་ལགས། ཏེ་ག་ཅི་ར་ཉོ་སྟེ་འབད་དེ་འབད་ས་ཅིག་རུང་བརྒྱ་ཆ་6དང་7གྱི་བར་ན་ཡར་ཅ་ནམ་འདི་གོང་འཛེགས་ཡར་སོ་ཡི་པ་ཏེ་ལགས། ད་ཨ་ནི་འབདཝ་ད་ལུ་ཏེ་མཁོ་འདོད་ཀྱིས་སྦེ་མཁོ་སྒྲུབ་ང་བཅས་ག་ཅི་འབད་དེ་འབད་ས་ཅིག་རུང་ད་དཔེ་ཐ་ན་དཔེ་འདི་གཞན་ག་ཅི་ལུ་བཞག་མི་དགོ། ཁྱིམ་རྐྱབ་མི་ལུ་བཞག་ད་གེ་ལགས། ཁྱིམ་རྐྱབ་མི་ར་འབད་དེ་འབད་ས་ཅིག་རུང་སྔོན་མ་ཁྱིམ་ཡོདཔ་ཅིག་ང་བཅས་ཀྱིས་ཀོ་རོར་གཅིག་སྦེ་རྐྱབ་ཚུགས་པ་ཅིན་ད་ནཱ་ལས་ཕར་ཀོ་རོར་གཅིག་ལྷག་ཙམ་ཅིག་མ་བཏང་པར་ཏེ་ཁྱིམ་རྐྱབ་མི་ཚུགས་ནི་མས་པ་ལགས། ཅ་ནམ་གྱི་གོང་ཚད་ཡར་འཛེགས་ནི་འདི་བཟའ་འཐུང་གི་འབད་རུང་འབད་དེ་དེ་སྦེ་ཨིན་པས་ལགས། ང་བཅས་ཟླཝ་གཅིག་ནང་ལུ་བཟའ་འཐུང་འདི་ཡོདཔ་ཅིག་བཟའ་ཚང་འདི་སྐྱོང་ནི་གི་དོན་ལུ་བཟའ་འཐུང་འདི་25000གིས་ལོངམ་འདྲཝ་ཅིག་འབད་བ་ཅིན་ད་ལྟོ་ནཱ་ལས་ཕར་25000དེ་ཅིག་གཏོང་དགོ་པའི་གི་དུས་ཚོད་ཕར་ལྷོད་སོ་ནུག། ཨ་ནི་འདི་ཚུ་ང་བཅས་ཀྱིས་གོ་བ་འདི་ལེགས་ཤོམ་སྦེ་ལེན་ཞིནམ་ད་དགོས་མཁོ་ཆེ་བའི་ངེས་ཏིག་ང་བཅས་ལུ་ཕན་ཐོགས་པའི་གི་ཅ་ནམ་འདི་ཚུ་ར་ལོངས་སྤྱོད་ནི་མ་གཏོགས་ཅིག་པུ་ཏེ་ང་བཅས་ར་གི་ཅ་ནམ་འདི་ཡོད་རུང་འདྲ་མེད་རུང་འདྲ་ཁེ་ཕན་འདི་ག་ནི་མེད་པའི་གི་གནས་ཚད་ཁར་འབད་བ་ཅིན་ཨ་ནི་ཚུ་ག་དེ་དྲག་དྲག་བཀག་དམ་འབད་དགོཔ་འདི་གི་ཏེ་དྲན་གསོ་བཟུམ་ཅིག་སྦེ་ཏེ་ག་ར་གིས་མཁྱེན་ནི་གི་དོན་ལུ་ཕུལ་དོ་ཟེར་ཞུ་ནི་ལགས། ལགས། མི་རྗེ་ད་ལྟོ་ནཱ་ལུ་ཨ་ནེམ་ཅིག་སྦེ་ང་བཅས་བར་མཚམས་ལེན་ཞིནམ་ལས་ད་རུང་ད་མ་ད་ང་བཅས་ར་སྒེར་སྡེ་གི་ཁ་ཐུག་ལས་ད་རུང་དེ་ནང་ལུ་ང་བཅས་ར་གི་ཞུ་བ་ལེ་ཤ་ཅིག་ཁ་ཙ་ང་ར་གིས་ད་BCCI ལགས་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་ཅིག་ཁར་ལུ་ཡང་དྲི་བ་དྲིས་ལན་འབད་ཡི། དེ་ནང་ལུ་ཡང་ཁོང་ཁ་ཐུག་ལས་སྒེར་སྡེ་གོང་འཕེལ་དང་འབྲེལ་བའི་གི་ཏེ་ཞུ་བ་དང་སྒེར་སྡེ་གོང་འཕེལ་ལུ་མ་དངུལ་གྱི་ཐབས་ལམ་དང་འབྲེལ་བའི་གི་ཏེ་ད་ཐབས་ལམ་འདི་ཚུ་གི་ཞུ་བ་ཕུལ་ཏེ་ཡོད་པའི་གི་ལོ་རྒྱུས་དང་དེ་ལས་དེ་བཟུམ་སྦེ་ཐད་ཁམས་ཅིག་ཁར་ལུ་ཏེ་ད་ང་བཅས་ར་དངུལ་རྩིས་ལྷན་ཁག་དང་གཞན་BCCI གི་འོག་ལུ་ཡོད་པའི་གི་ཏེ་ཚོང་པ་ཚུ་དང་གཅིག་ཁར་ལུ་ཞལ་འཛོམས་ཚོགས་སྦེ་འབདཝ་ད་ལུ་དེ་ནང་ལུ་གྲོས་འབུལ་དང་གྲོས་འཆར་ལེ་ཤ་ཅིག་ར་གསུངས་ཏེ་གནང་སྟེ་འདུག་ལགས། དེ་ཡང་ང་རའི་ལག་པར་ཡོད། ཏེ་ད་གཅིག་ཁར་ལུ་ཚར་ཅིག་དོགས་པ་སེལ་ནི་གོ་སྐབས་ཅིག་ཏེ་ང་ཞུ་གེ། ད་ལགས། གཞན་མི་གི་རྒྱལ་ཁབ་ཀྱི་གནས་སྟངས་ཀྱི་ཚུལ་ཕུལ་ན་དེ་ཚུ་གི་སྐོར་ལས་ཅིག་ལོག་སྟེ་ད་མ་ཏེ་ད་ཨ་ཙི་ར་ཧ་ཤི་ལུས་ཏེ་ཡོད་མི་འདི་ཏེ་ད་བསུབ་ནི་གི་གོ་སྐབས་རེ་ཕུལ་གེ་ཞུ་ནི། ལས་རིམ་གཟིགས་གནང་མི་དང་སྙན་གསན་གནང་མི་ལུ་བཀའ་དྲིན་ཆེ་ལགས། འོ་མ་འཐུང་ས་དེ། བཀྲ་ཤིས། ང་བལྟ་བ་ཅིན་ཁོ་ཕོཝ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བ། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག་རང་གི་ཨའི་གི་ཨོམ་མ་གཏོགས་གཞན་གཞན་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། རུང་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེ་མེན་ན་ཅེར་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་ཀེའུ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོཝ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་བ། ཁྱོད་སླབ་དོ་བཟུམ་སྦེ་ད་ཤི་ཟླཝ་ལྔ་ཡར་ལང་སི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་རུང་མིན་འདུག་ཡ། ཁོ་སྐྱེས་པའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་1གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། ཟ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་དེ་གཉིས་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་ཀུན་གུ་ནི་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁབ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་དཔེ་སྡེར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་སའི་གི་ཧེ་གི་ནང་ལས་ཆུ་བཀོ་ནི་དང་ཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི་མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི་རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་བཀོད་མི་ནང་དུས་ཅི་ལོ་མཇུག་བསྡུ་ཁམས་ལས་ཏེ་རྫོང་ཁག་མཉམ་བསྡོམས་སྨན་ཁང་10ག་ར་གི་ནང་ལུ་གསོ་བའི་ཁྱད་ཆོས་ལྔ་ལྔ་རེ་བཏང་འོང་ཟེར་ཨིན་པས། ཨམ་སྲུ་ཅིག་ལུ་ཡུ་ཨེསི་ལུ་ཤེས་ཡོན་སྦྱང་ནི་དང་གཅིག་ཁར་ལུ་ལཱ་གཡོག་གི་གོ་སྐབས་བྱིན་གེ་ཟེར་སླབ་སྟེ་མགུ་སྐོར་རྐྱབ་ཡོད་པའི་གི་དོགས་པ་ཡོད་མི་ཕོ་སྐྱེས་དེ་ད་རེས་ཁྲིམས་སྲུང་འགག་པའི་དོ་དམ་འོག་ལུ་བཞག་སྟེ་ཡོདཔ་ཨིན་པས། རྒྱ་གར་ཅེན་ནའི་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་ཅེསི་ཨོ་ལིམ་པིག་གི་འགྲན་བསྡུར་ཐེངས་44པའི་གི་ནང་ཁ་ཙ་གྲུབ་པའི་ཨོ་པན་སྡེ་ཚན་དང་ཏེ་ཨམ་སྲུའི་སྡེ་ཚན་གཉིས་ཆ་ར་གིས་རྒྱལ་ཁ་ཐོབ་སྟེ་འདུག། ད་གནས་ཚུལ་ཁ་གསལ། སང་ཕོད་ལས་གསོ་བའི་ཁྱད་ཆོས་ཚུ་དང་ཕྱད་ནི་འདི་འཇམ་ཏོང་ཏོ་འོང་ནི་བཟུམ་ཅིག་ཡོདཔ་ཨིན་པས། ཏེ་གཞུང་གིས་བཀོད་མི་ནང་རྫོང་ཁག་མཉམ་བསྡོམས་ཀྱི་སྨན་ཁང་10ག་ར་གི་ནང་ལུ་གསོ་བའི་ཁྱད་ཆོས་ལྔ་ལྔ་རེ་འོང་ནི་ཨིནམ་ད་ཏེ་དེ་ཚུ་ཡང་དུས་ཅི་ལོ་མཇུག་བསྡུ་ཁམས་ལུ་ཏེ་གྲ་སྒྲིག་ཚུད་འོང་ཟེར་ཨིན་པས། དེ་ཡང་ཁ་ཙ་ཁ་ཉིནམ་བློན་ཆེན་ལྷན་ཚོགས་ལུ་གཟིགས་སྐོར་གནང་བའི་གི་སྐབས་ལུ་གསུངས་ཡོདཔ་ཨིན། ད་ལྟོ་ཚུན་ཚོད་གསོ་བའི་ལྷན་ཁག་གིས་རྫོང་ཁག་མཉམ་བསྡོམས་ཀྱི་སྨན་ཁང་བདུན་འགོ་བཙུགས་ཏེ་ཡོདཔ་ད་དེ་ཚུ་ཡང་བུམ་ཐང་དང་གྲམ་ཕུག་དབང་འདུས་ཕོ་བྲང་དང་ཕུན་ཚོགས་གླིང་བདེ་བ་ཐང་དང་བསམ་རྩེ་དེ་ལས་བཀྲ་ཤིས་སྒང་སྨན་ཁང་ཚུ་ཨིན་མས། ཏེ་སྨན་ཁང་དག་པ་ཅིག་མ་གཏོགས་གཞན་མི་མང་ཤོས་ཅིག་ནང་ལུ་ཁྱད་ཆོས་ཚུ་བཏང་ཚར་ཏེ་ཡོདཔ་ཨིན་མས། ཁྱད་ཆོས་ལྔ་པོ་དེ་ཡང་མོ་ནད་ཁྱད་ཆོས་དང་ཨ་ལུའི་ཁྱད་ཆོས་དེ་ལས་སྤྱིར་བཏང་གཤག་བཅོས་མཁས་པ་དང་དྲེག་ཉམས་སྨན་བཅོས་ཁྱད་ཆོས་དེ་བཟུམ་སྦེ་གསོ་བའི་ཁྱད་ཆོས་ཚུ་ཨིན་མས། བློན་ཆེན་གྱིས་གསུངས་མི་ནང་མཉམ་བསྡོམས་ཀྱི་སྨན་ཁང་གཞན་ཡང་སྤ་རོ་དང་པདྨ་དགའ་ཚལ་དེ་ལས་སྟེང་ཏི་བི་སྨན་ཁང་ཚུ་ལུས་ཏེ་ཡོད་ཟེར་ཨིན་མས། ལྷུན་རྩེ་གི་རྫོང་ཁག་ནང་ལུ་ཨ་ནི་ཚུ་མ་ལྷོད་པར་ཡོད། དེ་མ་མོང་སྒར་འདི་ལྷོད་དེ་ཡོད་ཟེར་ཁྱོད་ར་གིས་ཤེས། ང་བཅས་མ་ལྷོད་ཅི་ལགས། ད་ཨ་ནི་རྫོང་ཁག་10གཅིག་ཁར་བརྡབ་ཡོད་མི་འདི་རྫོགསཔ་ཅིག་ལས་རང་སོའི་གི་རྫོང་ཁག་ནང་ཐོན་འོང་། ཨ་ནི་བྱོན་ང་ལས་གཡང་རྩེ་གཡང་རྩེ་ར་ཐོན་འོང་། ལྷུན་རྩེ་ལྷུན་རྩེ་ར་ཐོན་འོང་། ཀྲོང་གསར་ཀྲོང་གསར་ར་ཐོན་འོང་། ཨ་ནི་འཆར་གཞི་གཉིས་པམ་ནང་ཡོད་ཡོད་ཟེར་ཞུ་ནི་ཨིན། གསོ་བའི་བློན་པོ་དང་འཁྲིལ་བ་ཅིན་མཉམ་བསྡོམས་ཀྱི་སྨན་ཁང་10ག་ར་གི་ནང་ལུ་གསོ་བའི་ཁྱད་ཆོས་ལྔ་རེ་དུས་ཅི་གི་ལོ་མཇུག་ཁམས་ལུ་བཏང་ཚར་འོང་ཟེར་ཨིན་མས། བློན་པོ་གིས་གསུངས་མི་ནང་དེ་ཚུ་ལས་བརྟེན་ཏེ་མི་སེར་ཚུ་གིས་གསོ་བའི་ཞབས་ཏོག་ཚུ་ཐག་ཉེ་སའི་སྨན་ཁང་ཚུ་ནང་ལས་ཐོབ་ཚུགས་ཟེར་ཨིན་མས། ཧེ་མ་འབད་བ་ཅིན་ཁྱད་ཆོས་ཀྱི་ཞབས་ཏོག་ཚུ་ལུང་ཕྱོགས་སྨན་ཁང་ཚུ་ནང་ལས་རྐྱངམ་ཅིག་ཐོབ་ཚུགས་པས། ད་ལས་ཕར་མཉམ་བསྡོམས་ཀྱི་སྨན་ཁང་ཚུ་གིས་གསོ་བའི་ཞབས་ཏོག་ཚུ་འཇམ་ཏོང་ཏོ་སྦེ་ཐོབ་ཚུགསཔ་བཟོ་ཨིན། ད་ལས་ཕར་བཀྲ་ཤིས་གཡང་རྩེ་དང་ལྷུན་རྩེ་གི་མི་སེར་ཚུ་མོང་སྒར་དང་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ཚུ་ནང་ལུ་འོང་མི་དགོ། གསོ་བའི་ལྷན་ཁག་གིས་མཉམ་བསྡོམས་སྨན་ཁང་གི་ལས་རིམ་ཚུ་སྤྱི་ལོ་2019ལས་འགོ་བཙུགས་ནུག། ད་རུང་གཞུང་གིས་སང་ཕོད་ལོ་མཇུག་ཁམས་ལས་རྫོང་ཁག་སྨན་ཁང་ག་ར་གི་ནང་ལུ་ཁྱད་ཆོས་ལྔ་རེ་བཏང་ནི་གི་ལཱ་འགོ་བརྩམས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་ཚེ་རིང་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། དུས་ཅི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་སྔོན་འགྲོའི་ཆོས་རྒྱུགས་ཀྱི་དོན་ལུ་མཐོ་རིམ་ཤེས་ཚད་མཐར་འཁྱོལ་མི་3000ལྷགཔ་ཅིག་གི་ཐོ་བཀོད་འབད་དེ་ཡོདཔ་ད་ཆོས་རྒྱུགས་དེ་ཡང་ཏེ་ད་རེས་ཀྱི་ཟླཝ་ནང་ལུ་འགོ་འདྲེན་འཐབ་ནི་ཨིན་པས། ཏེ་དུས་ཅི་ཆོས་རྒྱུགས་ཀྱི་དོན་ལུ་ཐོ་བཀོད་འབད་མི་དེ་འདས་པའི་ལོ་ལྔ་གི་ནང་འཁོད་དམའ་ཤོས་ཅིག་སྦེ་ཐོན་ཏེ་འབད་འདུག། འདས་པའི་ལོ་གཉིས་ཀྱི་རིང་མཐོ་རིམ་ཤེས་ཚད་མཐར་འཁྱོལ་མི་5000དེ་རེ་གིས་སྔོན་འགྲོའི་ཆོས་རྒྱུགས་ཀྱི་དོན་ལུ་ཐོ་བཀོད་འབད་དེ་ཡོདཔ་ཨིན་རུང་དུས་ཅི་གྱངས་ཁ་དེ་ཕྱེད་དང་བཞི་དེ་ཅིག་ལུ་མར་ཕབ་སོང་སྟེ་འདུག། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་བཀོད་མི་ནང་འདས་པའི་ལོ་གཉིས་ཀྱི་རིང་གྱངས་ཁ་མཐོ་སུ་ཅིག་སྦེ་ཡོད་མི་དེ་ཡང་ནད་གཞི་ཀོ་བིཌ་19་ལས་བརྟེན་ཏེ་ཨིན་ཟེར་བཤད་ཅི། དེ་ཡང་ཧེ་མའི་ལོ་ཚུ་ནང་མཐར་འཁྱོལ་མི་ཚུ་གིས་དེའི་སྒང་ཆོས་རྒྱུགས་བཀོད་དེ་ཡོདཔ་མ་ཚད་མཐོ་རིམ་སློབ་གྲྭ་ཚུ་ནང་ལས་མཐར་འཁྱོལ་མི་གི་གྱངས་ཁ་ཡང་ཡར་སེང་སོང་སྟེ་ཡོདཔ་སྦེ་ཨིན་མས། དུས་ཅི་ལྷན་ཚོགས་དེ་གིས་ས་སྟོང་660་དེ་ཅིག་ཡོདཔ་སྦེ་གསལ་བསྒྲགས་འབད་དེ་འདུག། ཏེ་ཆོས་རྒྱུགས་དེ་ཡང་ཐིམ་ཕུག་དང་མོང་སྒར་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་མོང་སྒར་ལུ་ཆོས་རྒྱུགས་བཀོད་མི་190་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ཡོངས་འབྲེལ་གྱི་རྒྱུན་ལམ་ལིསི་ལའིན་གྱི་ཏེ་ཟླ་རིམ་གྱི་སྤྱོད་འཐུས་དེ་ཕྱེད་ཀ་ལྷགཔ་ཅིག་གིས་ར་མར་ཕབ་འབད་དེ་ཡོདཔ་ཨིན་པས། དེ་འབདཝ་ལས་ད་ལས་ཕར་ཡོངས་འབྲེལ་གྱི་ཞབས་ཏོག་ཚུ་ཐོགས་ཆགས་མེད་པར་འཇམ་ཏོང་ཏོ་སྦེ་ཐོབ་ཚུགས་ནི་བཟུམ་ཅིག་ཡོདཔ་ཨིན་པས། རྒྱུན་ལམ་ལིསི་ལའིན་དེ་ཡང་ཏེ་ཟླ་རིམ་གྱི་སྤྱོད་འཐུས་བཏབ་ཞིནམ་ལས་ཏེ་དུས་ནམ་ར་འབད་རུང་ལག་ལེན་འཐབ་བཏུབ་ཨིན་པས། འབྲུག་བརྒྱུད་འཕྲིན་གྱི་རྒྱུན་ལམ་ལིསི་ལའིན་ཡོད་མི་ཚུ་ཨིན་པ་ཅིན་ཡོངས་འབྲེལ་གྱི་ཤུགས་ཚད་2་Mbps་གི་དོན་ལས་ཟླཝ་རེ་ནང་དངུལ་ཀྲམ་1100་བཏབ་དགོ་ནི་ཨིན་མས། ཏེ་འཐུས་མར་ཕབ་མ་འབད་བའི་ཧེ་མ་ཟླ་རིམ་གྱི་སྤྱོད་འཐུས་དེ་དངུལ་ཀྲམ་2500་ཨིན་མས། དེ་བཟུམ་སྦེ་བཀྲ་ཤིས་བརྒྱུད་འཕྲིན་གྱིས་ཡང་སྤྱོད་འཐུས་དེ་དངུལ་ཀྲམ་2700་ལས་1350་ལུ་མར་ཕབ་འབད་ནུག། བརྒྱུད་འཕྲིན་ལས་སྡེ་གཉིས་ཆ་ར་གིས་ཡོངས་འབྲེལ་གྱི་ཤུགས་ཚད་དམའ་ཤོས་2་Mbps་བྱིན་དོ་ཡོདཔ་ཨིན་མས། འབྲུག་བརྒྱུད་འཕྲིན་དང་འཁྲིལ་བ་ཅིན་དེ་གིས་རྒྱལ་ཁབ་ནང་རྒྱུན་ལམ་ལིསི་ལའིན་ལག་ལེན་འཐབ་མི་ཡར་སེང་འབད་དེ་འགྲུལ་འཕྲིན་གྱི་རྒྱུན་ལམ་ཚུ་ཡང་འཇམ་ཏོང་ཏོ་སྦེ་ཐོབ་ཚུགས་ནི་ལུ་ཕན་ཐོགས་འོང་ཟེར་བཤད་ཅི། If you look at the leased line tariff, I think ལིསི་ལའིན་གྱི་སྤྱོད་འཐུས་ལུ་བལྟ་བ་ཅིན་འདས་པའི་ལོ་ལྔ་གི་ནང་འཁོད་ང་བཅས་ཀྱིས་1་Mbps་ལུ་དངུལ་ཀྲམ་4500་ལས་1286་ལུ་མར་ཕབ་འབད་དེ་ད་རེས་འབད་བའི་སྒང་ལས་550་ལུ་མར་ཕབ་འབད་ཡི། ཏེ་མི་ག་ར་གིས་ཞབས་ཏོག་འདི་སྤྱོད་ཚུགས་ནིའི་དོན་ལས་འཐུས་འདི་ལེ་ཤ་གིས་མར་ཕབ་ཅི། So low that everybody can afford the services. གཞུང་གི་ལས་སྡེ་ཚུ་གི་དོན་ལུ་ཡོངས་འབྲེལ་གྱི་གོང་ཚད་འདི་ཟླཝ་དག་པ་ཅིག་གི་ཧེ་མ་མར་ཕབ་འབད་ནུག། ཏེ་བརྡ་དོན་འཕྲུལ་རིག་དང་བརྒྱུད་འཕྲིན་ལས་ཁུངས་དང་འཁྲིལ་བ་ཅིན་དེ་སྦེ་འབད་མི་དེ་གིས་གཞུང་གིས་ཟླ་རིམ་བཞིན་དུ་དངུལ་ཀྲམ་ས་ཡ་13་ལྷགཔ་རེ་གསོག་འཇོག་འབད་ཚུགས་ཏེ་ཡོད་ཟེར་ཨིན་མས། བརྒྱུད་འཕྲིན་ལྷན་ཁག་གིས་འགྲུལ་འཕྲིན་ནང་ལུ་ཡོངས་འབྲེལ་གྱི་སྤྱོད་འཐུས་འདི་ཡང་གོང་ཚད་རན་ཏོག་ཏོ་སྦེ་བཟོ་ནིའི་ལཱ་ཚུ་འབད་བའི་སྒང་ཡོདཔ་ཨིན་མས། ད་རེས་རྒྱལ་ཁབ་ནང་ཡོངས་འབྲེལ་གྱི་ཞབས་ཏོག་བྱིན་མི་གྱལ་ལས་ལིསི་ལའིན་གྱི་ཞབས་ཏོག་ལེན་མི་སྟོང་ཕྲག་ལྔ་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་ལུ་ཀོ་རི་ཡ་གི་གཞུང་ཚབ་ལི་ཅན་ཀུན་གྱིས་ཏེ་ད་རེས་ཕྱི་འབྲེལ་ལྷན་ཁག་ལུ་གློག་ཤུགས་ལུ་བརྟེན་པའི་སྣུམ་འཁོར་བཞི་རྩིས་སྤྲོད་ནུག། ཏེ་ཀོ་རི་ཡ་གཞུང་གིས་སྣུམ་འཁོར་ཚུ་ཡང་ཏེ་སྤྱི་ལོ་2021་ལོའི་གི་གནང་སྦྱིན་ཆུང་བའི་གི་གྲོགས་རམ་གྱི་འོག་ལུ་བྱིན་ཡོདཔ་ད་ཏེ་ཕྱི་འབྲེལ་ལྷན་ཁག་གིས་སྤྱི་ལོ་2016་ལས་ཀོ་རི་ཡ་གཞུང་ལས་ཏེ་སྣུམ་འཁོར་22་ཐོབ་སྟེ་ཡོདཔ་ཨིན་པས། ཏེ་ཕྱི་འབྲེལ་དྲུང་ཆེན་པདྨ་ཆོས་སྒྲོན་གྱིས་བཀོད་མི་ནང་སྣུམ་འཁོར་དེ་ཚུ་ལས་བརྟེན་ཏེ་སྦེ་གཞུང་གིས་རྒྱལ་ཁབ་ནང་ནག་རླུང་དཀར་པོ་ཉུང་བའི་གི་སྐྱེལ་འདྲེན་ཡར་དྲག་གཏང་ནི་གི་ནང་ལུ་བརྩོན་ཤུགས་བསྐྱེད་མི་ལུ་ཏེ་ལྷན་ཐབས་བྱུང་འོང་ཟེར་བཤད་ཅི། ཏེ་ཧུན་ཌའི་ཀོ་ན་ཀར་ཟེར་མི་གི་ཏེ་སྣུམ་འཁོར་དེ་གིས་ཏེ་འཕྲུལ་ཐོག་དེ་བསྐྱར་གསོ་འབད་བའི་གི་ཤུལ་ལུ་ཀི་ལོ་མི་ཊར་470་ལྷགཔ་ཅིག་ཏེ་རྒྱུན་འགྲུལ་འཐབ་ཚུགས་ནི་ཨིན་པས། ཨམ་སྲུ་ཅིག་ལུ་ཡུ་ཨེསི་ལུ་ཤེས་ཡོན་སྦྱང་ནི་དང་གཅིག་ཁར་ལུ་ཏེ་ལཱ་གཡོག་གི་གོ་སྐབས་བྱིན་གེ་ཟེར་སླབ་སྟེ་མགུ་སྐོར་རྐྱབ་ཡོད་པའི་དོགས་པ་ཡོད་མི་ཕོ་སྐྱེས་དེ་ད་རེས་ཁྲིམས་སྲུང་འགག་པའི་དོ་དམ་གྱི་འོག་ལུ་བཞག་སྟེ་ཡོདཔ་ཨིན་པས། ཏེ་ཕོ་སྐྱེས་དེ་ཐིམ་ཕུག་གི་ཁྲིམས་སྲུང་འགག་པ་གིས་ཏེ་འདས་པའི་བདུན་ཕྲག་ནང་ལུ་འབྱུང་བཞི་ནང་ལས་བཟུང་ནུག། ཏེ་ཉམས་རྒུདཔ་ཨམ་སྲུ་དེ་གིས་བྱ་ངན་དེ་གི་སྐོར་ལས་དུས་ཅི་སྤྱི་ཟླ་དྲུག་པའི་ནང་སྤ་རོ་གི་ཁྲིམས་སྲུང་འགག་པ་ལུ་ཉོགས་བཤད་བཀོད་དེ་ཡོདཔ་ཨིན་པས། ཁྲིམས་སྲུང་འགག་པ་གིས་ཕོ་སྐྱེས་དེ་ཡང་གསང་བའི་གི་སྙན་ཞུ་ཐོབ་པའི་ཤུལ་མ་ལུ་ཕྱི་རུ་ཆུ་ཚོད་7་དེ་ཅིག་ཁར་ལུ་ཨ་ནི་ས་གོ་ནང་ལས་བཟུང་ཡོདཔ་ཨིན་པས། དོགས་པ་ཅན་དེ་གིས་མགུ་སྐོར་རྐྱབ་སྟེ་སྦེ་ཨམ་སྲུ་དེ་ལས་དངུལ་ཀྲམ་འབུམ་ལྔ་ལྷགཔ་ཅིག་ལེན་འབག་པའི་ཤུལ་མ་ལུ་བྱོག་སོང་སྟེ་ཡོདཔ་ཨིན་པས། སྤ་རོ་ལུ་སྡོད་མི་སྐྱེས་ལོ་23་ལང་མི་གི་ཨམ་སྲུ་དེ་གིས་དོགས་པ་ཅན་དེ་འགོ་དང་པ་ར་དུས་ཅི་སྤྱི་ཟླ་ལྔ་པའི་ནང་ལུ་མི་སྡེ་བརྡ་བརྒྱུད་མེ་སེན་ཇར་ནང་ལས་སྦེ་ཕྱད་དེ་ཡོདཔ་ཨིན་པས། ཉམས་རྒུདཔ་དེ་གིས་སླབ་མི་ནང་ལུ་སྐྱེས་ལོ་38་ལང་མི་གི་དོགས་པ་ཅན་དེ་གིས་ཁོ་ར་ཡུ་ཨེསི་གི་ཁྲོམ་ཚོགས་བུརུཀ་ལིན་ལས་ལོག་ལྷོད་མི་གི་དྲུང་འཚོ་ཅིག་ཨིན་ཟེར་སླབ་སྟེ་ཡོདཔ་ཨིན་པས། ཨིན་རུང་ཤུལ་ལས་དོགས་པ་ཅན་དེ་ཧེ་མ་ལས་ར་བྱ་ངན་ལེ་ཤ་ཅིག་གིས་འབད་དེ་ཡོད་པའི་ཁར་ལུ་འཕྲལ་ཁམས་ཅིག་ཁར་ལུ་རྐྱངམ་ཅིག་བཙོན་ཁང་ནང་ལས་བཏང་སྟེ་ཡོདཔ་སྦེ་ཧ་གོ་ཡི་ཟེར་བཤད་ཅི། མོ་གིས་སླབ་མི་ནང་ལུ་ཕོ་སྐྱེས་དེ་གིས་མོ་ཁོ་དང་གཅིག་ཁར་ལུ་ཡུ་ཨེསི་ལུ་འཁྱིད་ནི་ཟེར་ཁས་ལེན་འབད་ཡི་ཟེར་ཨིན་པས། ད་རུང་དོགས་པ་ཅན་དེ་གིས་གནད་དོན་དེའི་སྐོར་ལས་མོ་གི་ཕམ་སྤུན་ཆ་ཚུ་ཡང་སླབ་མི་ཚུ་བརྩིས་ཏེ་སྦེ་ཐབས་ལམ་ལེ་ཤ་ཅིག་ར་བཏོན་ནུག་ཟེར་ཨིན་པས། ཏེ་གནས་ཚུལ་འབྱུང་ཁུངས་ཚུ་དང་འཁྲིལ་བ་ཅིན་ཁོ་གི་མགུ་སྐོར་ནང་ཚུད་མི་དེ་མོ་རྐྱངམ་ཅིག་མེན་པར་ཞིནམ་ལས་དོགས་པ་ཅན་དེ་གིས་དེ་བཟུམ་མའི་གི་མགུ་སྐོར་རྐྱབ་སྟེ་ཡོད་པའི་གི་གནད་དོན་དེ་ཚུ་ཐིམ་ཕུག་གི་ཁྲིམས་སྲུང་འགག་པ་ལུ་སྙན་ཞུ་འབད་དེ་སྦེ་འདུག་ཟེར་ཨིན་པས། ད་རུང་གནས་ཚུལ་འབྱུང་ཁུངས་ཚུ་དང་འཁྲིལ་བ་ཅིན་དོགས་པ་ཅན་ཕོ་སྐྱེས་དེ་ལུ་དབང་བཙོང་འདོད་སྤྱོད་འབད་དེ་ཡོད་མི་དང་གྱི་སོ་མི་དེ་ལས་བཙོན་ཁྲིམས་འབད་མི་ཚུ་བརྩིས་ཏེ་སྦེ་གཞན་མི་ཁྲིམས་འགལ་གྱི་ལཱ་ལེ་ཤ་ཅིག་ར་འབད་དེ་ཡོད་པའི་གི་ཉེས་ཐོ་ཚུ་ཡོདཔ་ཨིན་པས། པདྨ་གསལ་སྒྲོན་ཚེ་རིང་གི་གནས་ཚུལ་དེ་འཆི་མེད་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། བཀྲ་ཤིས་གཡང་རྩེ་ཁྲོམ་ཁར་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་ནང་ལུ་སློབ་སྟོན་པ་མ་ལང་པའི་གི་དཀའ་ངལ་སེལ་ནིའི་དོན་ལས་ཕམ་ཚུ་གིས་ཏེ་སློབ་སྟོན་པ་དེ་ལུ་དངུལ་ཕོགས་ཚུ་བྱིན་ནི་སྦེ་གདོང་ཁར་ཐོན་ཏེ་འདུག། ཏེ་ཕམ་ཚུ་གིས་འབད་བ་ཅིན་ལྟེ་བ་དེ་ཡང་ཏེ་ཤུལ་མའི་གི་ཟླཝ་ནང་ལས་ར་སྒོ་ཕྱེ་དགོཔ་སྦེ་ཨིན་པས། ད་རེས་ཐབས་ལམ་དེ་སྦེ་སྟོན་མི་དེ་གིས་ཤེས་རིག་ལྷན་ཁག་གི་ཁ་ཐུག་ལས་ཐབས་ལམ་ཅིག་ཏེ་སྟོན་མ་ཚུགས་ཚུན་ཚོད་ལུ་ཏེ་སྟབས་མ་བདེཝ་དེ་སེལ་ཚུགས་པའི་གི་རེ་བ་བསྐྱེདཔ་ཨིན་པས། ཨ་ནི་གཡང་རྩེ་ཕན་བདེ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཉམས་བཅོས་ཀྱི་ལཱ་ཚུ་ཟླཝ་དག་པ་ཅིག་གི་ཧེ་མ་མཇུག་བསྡུ་ནུག། ཨིན་རུང་སློབ་སྟོན་པ་ཅིག་མེད་མི་ལུ་བརྟེན་ཨ་ལུ་70་དེ་ཅིག་ལྷབ་སྦྱང་འབད་ནི་གི་གོ་སྐབས་མ་ཐོབ་པར་འདུག། དེ་འབདཝ་ལས་ཕམ་ཚུ་གིས་ཁོང་རའི་ཨ་ལུ་ཚུ་འབྲེལ་གཏོགས་སྦེ་བཞག་ནི་གི་དོན་ལས་འགྲུལ་འཕྲིན་དང་གློག་རིག་ཅ་ཆས་ཚུ་བྱིན་དགོཔ་ཐོན་ཏེ་སྦེ་འདུག། ང་གིས་ཨ་ལུ་ཚུ་ལྟེ་བ་ཚུ་ནང་བཙུགས་པ་ཅིན་ལེགས་ཤོམ་སྦེ་ལྷབ་སྦྱང་འབད་ས་མཐོང་ཡི། ང་ར་དཔེ་ཆ་མ་ལྟ་མི་ཅིག་འབདཝ་ལས་ཁྱིམ་ནང་སྦེ་ཨ་ལུ་ལུ་དཔེ་ཆ་སྟོན་ནི་འདི་ལཱ་ཁག་འདུག། དེ་མ་ཚད་ཨ་ལུ་ཚུ་གིས་ཕམ་ཚུ་གིས་སླབ་ད་ཉན་མི་བཏུབ་དོ་ཡོདཔ་ལས་ཤེས་ཡོན་ཡོད་མི་ཕམ་ཚུ་ལུ་ཡང་ལཱ་ཁག་བཏངམ་མས། ཨིན་རུང་ལྟེ་བ་ནང་འབད་བ་ཅིན་སློབ་སྟོན་པ་ཚུ་གིས་ལེགས་ཤོམ་སྦེ་ལམ་སྟོན་འབད་དོ་ཡོདཔ་ལས་སྟབས་བདེ་བས། ལྟ་ནི་མེད་པའི་སྐབས་ལས་ཨ་ལུ་ལྟ་མི་མེད། དེ་ལས་རོགས་ས་ནང་འགྱོ་མི་ཚུ་སྟབས་མ་བདེ། ཨ་ལུ་ལྟ་མི་མི་ཐོབ་པས། ད་ནངས་པ་ནས་བཏང་ན། ཏེ་ལཱ་འབད་བར་འགྱོ་དགོ་པས། སོ་ནམ་གྱི་ལཱ་འབདཝ་ད་ལུ་ཏེ་དེ་ལས་ཨ་ལུ་ལྟ་མི་མིན་འདུག་ལགས་ཁྱིམ་ནང་ལུ། ཏེ་ཁྱིམ་ནང་ལུ་ཨ་ལུ་ལྟ་མི་འགྱོ་དགོ་པས། ཏེ་ཁྱིམ་ནང་ཨ་ལུ་ལྟ་སྡོད་པ་ཅིན་ཏེ་ཕྱི་ཁར་ལཱ་འབད་བར་འགྱོ་མི་ཚུགས་པས་ལགས། ད་ཨ་ནི་དཀའ་ངལ་འདུག་ཞུ་དོ་ལགས། ཨ་ལུ་ཚུ་གཅེས་སྐྱོང་ལྟེ་བ་ནང་བཙུགས་པའི་སྐབས་ཁེ་ཕན་མང་སུ་ཅིག་ཡོདཔ་སྦེ་མཐོང་ཡི། ཨིན་རུང་ནཱ་ལུ་སློབ་སྟོན་པ་ཅིག་མེདཔ་ལས་ངེའི་ཨ་ལུ་འདི་དེ་སྦེ་ར་ལུས་ཏེ་ཡོད། ཏེ་ངེའི་ཨ་ལུ་ལུ་གཞི་རྟེན་གྱི་རིག་རྩལ་ག་ནི་ཡང་མེད་པའི་སྒང་ལས་ཤུལ་ལས་སྦོམ་འགྱོཝ་ད་ག་དེ་སྦེ་འབད་ཚུགས་འོང་ག་ཟེར་ཚ་གྱང་ལངམ་མས། ཏེ་ཨ་ལུ་ཚུ་དེ་བཟུམ་གྱི་ལྟེ་བ་ཚུ་ནང་འཛུལ་ཞུགས་འབད་དགོཔ་འདི་ཁག་ཆེཝ་སྦེ་བརྩི་མི་དང་བསྟུན་བཀྲ་ཤིས་གཡང་རྩེ་ཁྲོམ་ཁའི་ཕམ་སྡེ་ཚན་ཅིག་གིས་ལྟེ་བ་ཅིག་ངོས་འཛིན་འབད་དེ་ལྷན་ཁག་ཁ་ཐུག་ལས་སློབ་སྟོན་པ་ཅིག་མ་བཏངམ་ཚུན་ཚོད་སློབ་སྟོན་པ་འདི་ལུ་དངུལ་ཕོགས་ཚུ་ཁོང་ར་གིས་སྤྲོད་ནི་སྦེ་ཐག་བཏོག་སྟེ་སྦེ་འདུག། དེ་དང་གཅིག་ཁར་རྫོང་ཁག་ཤེས་རིག་ཡིག་ཚང་དང་འཁྲིལ་བ་ཅིན་ཁོང་གི་ཁ་ཐུག་ལས་ཤེས་རིག་ལྷན་ཁག་ལུ་སློབ་སྟོན་པ་ཅིག་དགོ་པའི་སྐོར་ལས་ཞུ་བ་འབད་ཡི་ཟེར་ཨིན་མས། ཨིན་རུང་ཁོང་ལུ་རྒྱལ་ཁབ་ནང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་དང་སློབ་སྟོན་པ་ཚུ་དགོཔ་ཡོད་ག་མེད་ག་གི་ཐད་ཁར་ཤེས་རིག་ལྷན་ཁག་དང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་བར་ན་གསུང་གྲོས་གནང་བའི་སྒང་ར་ཡོདཔ་སྦེ་སླབ་སྟེ་ཡོད་ཟེར་བཤད་ཅི། ད་རེས་བཀྲ་ཤིས་གཡང་རྩེ་རྫོང་ཁག་ནང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་27་ཡོད་ས་ལས་ལྟེ་བ་བདུན་འདི་སློབ་སྟོན་པ་ཚུ་མེད་མི་ལུ་བརྟེན་སྒོ་བསྡམས་བཞག་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ལུ་ཞིང་ལཱ་འབད་མི་ཅིག་གིས་སྤྱི་ལོ་2020་ལས་ར་ཝར་མི་ཀམ་པོསཊ་ཟེར་མེ་ལུད་བཟོ་ནི་གི་ཐབས་ལམ་ཅིག་འགོ་བཙུགས་ཏེ་འདུག། ཏེ་ལཱ་འདི་འབད་དེ་ལོ་གཉིས་ཡར་ལང་དོ་ཡོད་རུང་ཏེ་རྫོང་ཁག་འདི་ནང་གི་མི་ཚུ་གིས་མེ་ལུད་འདི་གི་སྐོར་ལས་ཧ་མ་གོ་ནི་དེ་གིས་ཏེ་ཁོང་གི་ཚོང་ལཱ་འདི་ལེགས་ཤོམ་འགྱོ་མ་བཏུབ་པར་འདུག། ཝར་མི་ཀམ་པོསཊ་ཟེར་མི་འདི་ཡང་ཏེ་རུལ་བཏུབ་པའི་གི་ཕྱགས་སྙིགས་ཚུ་ཅོང་འབུབ་ཚུ་དང་སླ་བསྲེ་ཞིནམ་ལས་ཏེ་རང་བཞིན་གྱི་ལུད་བཟོ་བའི་གི་ཐབས་ཤེས་ཅིག་ཨིན་པས། མེ་ལུད་བཟོ་ནི་གི་འཕྲུལ་ཁང་འདི་བདེ་བ་ཐང་ལས་ལོ་43་ལང་མི་ཚེ་རིང་རྒྱལ་པོ་གིས་སྦེ་ལཱ་འབདཝ་ཨིན་མས། ཏེ་ལུད་འདི་བཟོ་ནི་གི་དོན་ལུ་ནོར་གྱི་ཨ་ཝ་ཚུ་རྩྭ་དང་གཅིག་ཁར་སླ་བསྲེ་ཞིནམ་ལས་ཅོང་འབུབ་ཚུ་གིས་ཟ་སྟེ་རུལ་བཅུག་ནི་གི་དོན་ལས་རྩི་ས་གིས་བཟོ་སྟེ་སྦེ་ཡོད་མི་ཨ་ནི་སྒྲོམ་ཚུ་ནང་ལུ་བླུགས་ཏེ་སྦེ་བཞགཔ་ཨིན་མས། རྩྭ་དང་ཨ་ཝ་ཚུ་ལུད་ལུ་འགྱུར་ཚུན་ཚོད་ལུ་ཟླ་ངོ་གསུམ་དེ་ཅིག་འགོརཝ་ཨིན་མས། ཨིན་རུང་འདས་པའི་གི་ལོ་གཉིས་ཀྱི་ནང་ལུ་ཚེ་རིང་གིས་མེ་ལུད་ཀེ་ཇི་500་ཀ་ཀོ་ཅིག་ལས་བརྒལ་བཙོང་མ་ཚུགསཔ་ཨིན་མས། དེ་ནང་ལས་ཀེ་ཇི་400་དེ་ཅིག་ཁ་ཙ་ཁ་ཉིནམ་བཙོང་ནུག། ཚེ་རིང་གི་དོན་ལུ་མེ་ལུད་བཙོང་མི་འདི་འོང་འབབ་ཀྱི་ཐབས་ལམ་སོ་སོ་ཅིག་ཨིན་མས། ཧེ་མ་མི་ཚུ་གིས་འདི་གི་སྐོར་ལས་ཧ་མ་གོ་བས། ཨིན་རུང་ད་རེས་ལུད་འདི་གི་སྐོར་ལས་ཧ་གོ་སྟེ་ཡོདཔ་ལས་མཁོ་འདོད་བསྐྱེད་མི་ལེ་ཤ་ར་ཐོན་ཡི། ཁོ་ལུ་མེ་ལུད་ཀེ་ཇི་གང་ལུ་དངུལ་ཀྲམ་ཁལ་རེ་ཐོབ་ཨིན་མས། ཚེ་རིང་རྒྱལ་པོ་གིས་མེ་ལུད་བཟོ་སའི་གི་འཕྲུལ་ཁང་འདི་སོ་ནམ་ལྷན་ཁག་གིས་རྒྱབ་སྐྱོར་འབད་དེ་རྐྱབ་ནུག། སོ་ནམ་ལས་ཁུངས་ཀྱི་རྒྱབ་སྐྱོར་ག་ནི་བུ། སོ་ནམ་ལྷན་ཁག་ལུ་བཀའ་དྲིན་དགའ་ཚོར་སྦོམ་སྦེ་ཡོད། ད་རེས་འདི་ལས་བརྟེན་ཏེ་འོང་འབབ་ཨ་ཙི་རེ་བཟོ་ཚུགས་པས། ཧེ་མ་ང་ལུ་འོང་འབབ་ཀྱི་གཞི་ག་ནི་ཡང་མེད། རང་གི་སྤྲོ་བ་སྐྱེ་ནི་ཨ་དེ་སྐྱེ་ནི། མེ་ལུད་འདི་བཅུད་ཆེ་དྲགས་འབདཝ་ལས་ས་ཆ་ཚུ་ཞིང་ལཱ་འབད་ནི་གི་དོན་ལས་བཅུད་དང་ལྡནམ་སྦེ་བཟོཝ་ཨིན་མས། ཚེ་རིང་གི་ཚོང་ལཱ་འདི་དྲོད་སྐྱེད་སྦེ་ལེགས་ཤོམ་འགྱོ་མི་དང་བསྟུན་ད་ལས་ཕར་གནམ་དགུན་གྱི་ཚོད་བསྲེ་ལཱ་འབད་མི་ཚུ་གི་དོན་ལས་མེ་ལུད་མང་སུ་སྦེ་བཟོ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཚེ་དབང་གིས་སྦེ་བསྡུ་ལེན་འབདཝ་ཨིན། རྒྱ་གར་ཅེན་ནའི་ལུ་འགོ་འདྲེན་འཐབ་པའི་བསྒང་ཡོད་མི་ཅེསི་ཨོ་ལིམ་པིག་གི་འགྲན་བསྡུར་ཐེངས་44་པའི་ནང་ཁ་ཙ་དྲོ་པའི་ཨོ་པན་སྡེ་ཚན་དང་ཏེ་ཨམ་སྲུའི་སྡེ་ཚན་གཉིས་ཆ་ར་གིས་རྒྱལ་ཁ་ཐོབ་སྟེ་འདུག། ཏེ་ཨོ་པན་སྡེ་ཚན་གྱིས་ཏེ་སན་མེ་རི་ནོ་སྡེ་ཚན་འདི་ཕམ་བཏང་ཡོདཔ་ད་ཏེ་ཨམ་སྲུའི་སྡེ་ཚན་གྱིས་མཱན་མར་གྱི་སྡེ་ཚན་འདི་ཕམ་བཏང་ནུག། ཏེ་ཁ་ཙ་རྒྱལ་ཁ་ཐོབ་པའི་གི་ཤུལ་ལུ་ཏེ་ཨོ་པན་སྡེ་ཚན་འདི་སྡེ་ཚན་188ཀྱི་གྲས་ལས་གནས་རིམ་128ནང་ལུ་ཚུད་དེ་ཡོདཔ་ད་ཏེ་ཨམ་སྲུའི་སྡེ་ཚན་འདི་སྡེ་ཚན་162ཀྱི་གྲས་ལས་ཏེ་གནས་རིམ་138ཀྱི་ནང་ལུ་ཚུད་དེ་ཡོདཔ་ཨིན་པས། དེ་བཟུམ་སྦེ་ཨོ་པན་སྡེ་ཚན་འདི་ཏེ་ཁོང་རའི་སྡེ་ཚན་གྱི་དབྱེ་ཁག་ནང་གནས་རིམ་གཉིས་པའི་གི་ནང་ལུ་ཡོདཔ་ཨིན་པས། ཨོསི་ཊེ་ལི་ཡ་གི་གསོ་བའི་བློན་པོ་གིས་བཀོད་མི་ནང་འདས་པའི་བདུན་ཕྲག་གི་ནང་ལུ་ཏེ་སྨན་ཁང་ནང་ལུ་ནད་གཞི་ཀོ་བིཌ་19ཐོབ་མི་གི་ནདཔ་གི་གྱངས་ཁ་འདི་མར་ཕབ་འགྱོ་སྟེ་ར་ཡོདཔ་ལས་ཏེ་རྒྱལ་ཁབ་འདི་ནང་གནམ་དགུན་ནད་གཞི་ཀོ་བིཌ་19སྤེལ་ནི་གི་དུས་ཚོད་འདི་ཧ་སུ་ཅིག་སྦེ་འགོ་བཙུགས་བཙུགསཔ་བཟུམ་ཅིག་འདུག་ཟེར་ཨིན་པས། ཏེ་ཨོསི་ཊེ་ལི་ཡ་ལུ་ནད་འབུབ་ཨོ་མི་ཀྲོན་གྱི་རྣམ་པ་BA.4དང་BA.5ཚུ་ལས་བརྟེན་ཏེ་སྦེ་ཏེ་ནད་གཞི་ཐོབ་མི་ལེ་ཤ་ཐོན་ཏེ་སྨན་ཁང་དང་ཞབས་ཏོག་བྱིན་མི་ཚུ་ལུ་བྱེམ་སྦོམ་སྦེ་ར་ཕོག་ནུག། གསོ་བའི་བློན་པོ་གིས་བཤད་མི་ནང་ལུ་ད་རེས་ནད་གཞི་ཐོབ་མི་འདི་ཚུ་ཡར་སེང་འགྱོ་དོ་ཡོདཔ་ཨིན་རུང་མངའ་སྡེ་ལ་ལུ་ཅིག་ནང་ལུ་མར་ཕབ་འགྱོ་དོ་ཟེར་ཨིན་པས། ཨིན་རུང་སྨན་ཁང་ནང་ལུ་བསྐྱལ་དགོཔ་སྦེ་ཐོན་མི་གི་ནདཔ་གི་གྱངས་ཁ་འདི་ལེ་ཤ་ཅིག་གིས་ར་མར་ཕབ་འགྱོ་སྟེ་ཡོད་ཟེར་ཨིན་པས། ད་རེས་ནད་གཞི་ཀོ་བིཌ་19ཐོབ་སྟེ་གིས་སྦེ་སྨན་ཁང་ནང་བསྐྱལ་དགོ་མི་འདི་སྟོང་ཕྲག་5སྐོར་ཆ་ཅིག་ར་ཨིནམ་ད་དེ་ཡང་བདུན་ཕྲག་གཅིག་གི་ཧེ་མ་ལུ་སྟོང་ཕྲག་5,771འབད་ས་ལས་མར་ཕབ་འགྱོ་སྟེ་སྦེ་ཡོདཔ་ཨིན་པས། རོའི་ཊརསི་གི་སྙན་ཞུ་དང་འཁྲིལཝ་ད་ལུ་ཨོསི་ཊེ་ལི་ཡ་ལུ་ནད་གཞི་ཀོ་བིཌ་19འདི་གིས་རྒྱུན་ཐེངས་ཅིག་ར་ལཱ་ཁག་བཏང་ཡི་ཟེར་ཨིན་པས། སྨན་ཁང་དེ་ཚུའི་ནང་ལས་ཕར་ལུ་འདུན་བཟང་སྟེ་སྦེ་ཕྱག་ཞུ་མི་ལེ་ཤ་ཅིག་ར་ནད་གཞི་འདི་ཐོབ་སྟེ་ཡོདཔ་མ་ཚད་ལ་ལུ་ཅིག་ཟུར་བཞག་ནང་ལུ་ཡོདཔ་ཨིན་རུང་བློན་པོ་གིས་འབད་བ་ཅིན་ད་རེས་གནས་སྟངས་འདི་ལེགས་ཤོམ་འགྱོ་དོ་ཡོདཔ་ལས་གསོ་བའི་གི་ལམ་ལུགས་གུ་ཡང་ཨུ་ཚུགས་དེ་ཅིག་ར་མི་ཕོག་པས་ཟེར་ཨིན་པས། གཞུང་འབྲེལ་གྱི་གནས་སྡུད་དང་འཁྲིལཝ་འདྲཝ་ཅིག་འབད་བ་ཅིན་མི་དེ་ཚུ་གིས་སྨན་ཁབ་ཁ་སྐོང་དེ་ཚུ་མི་རྐྱབ་དོ་ཡོདཔ་ཨིནམ་ད་དེ་ཡང་ཁབ་ཐེངས་གསུམ་པ་རྐྱབ་མི་དེ་བརྒྱ་ཆ་70ལྷགཔ་ཅིག་དང་ཁབ་ཐེངས་གཉིས་པ་རྐྱབ་མི་དེ་ཚུ་བརྒྱ་ཆ་96ཡོདཔ་ཨིན་པས། ནད་ཡམས་དེ་ཐོན་ཞིནམ་ལས་ཚུར་ཨོསི་ཊེ་ལི་ཡ་ལུ་ནད་གཞི་ཐོབ་མི་ས་ཡ་ཕྱེད་དང་10ལྷགཔ་ཅིག་ཐོན་ཏེ་སྦེ་ཡོདཔ་ད་མི་སྟོང་ཕྲག་12ལྷགཔ་ཅིག་ལུ་ཤི་རྐྱེན་བྱུང་སྟེ་སྦེ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཆི་མེད་རྡོ་རྗེ་གིས་གནས་ཚུལ་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། གཞུང་གིས་བཀོད་མི་ནང་དུས་ཅི་ལོ་མཇུག་བསྡུ་ཁམས་ལས་ཏེ་རྫོང་ཁག་མཉམ་འཛོམས་ཀྱི་སྨན་ཁང་10ག་རེ་ནང་གསོ་བའི་ཁྱད་ཆོས་ལྔ་ལྔ་རེ་བཏང་འོང་ཟེར་ཨིན་པས། ཨམ་སྲུ་ཅིག་ལུ་ཡུ་ཨེསི་ལུ་ཤེས་ཡོན་སྦྱང་ནི་དང་གཅིག་ཁར་ལུ་ལཱ་གཡོག་གི་ཏེ་གོ་སྐབས་བྱིན་གེ་ཟེར་སླབ་སྟེ་མགུ་སྐོར་རྐྱབ་ཡོད་པའི་དོགས་པ་ཡོད་མི་ཕོ་སྐྱེས་དེ་ད་རེས་ཁྲིམས་སྲུང་འགག་པའི་དོ་དམ་འོག་ལུ་བཞག་སྟེ་ཡོདཔ་ཨིན་པས། རྒྱ་གར་ཅེན་ནའི་ལུ་འགོ་འདྲེན་འཐབ་པའི་བསྒང་ཡོད་མི་ཅེསི་ཨོ་ལིམ་པིག་གི་འགྲན་བསྡུར་ཐེངས་44པའི་གི་ནང་ཁ་ཙ་གྲུབ་པའི་ཨོ་པན་དང་ཏེ་ཨམ་སྲུའི་སྡེ་ཚན་གཉིས་ཆ་ར་གིས་རྒྱལ་ཁ་ཐོབ་སྟེ་འདུག། འཕྲོ་མཐུད་དེ་སྦེ་ད་ལས་ཕར་ཉིནམ་གསུམ་གྱི་གནམ་གཤིས་གནས་སྟངས་ཀྱི་སྐོར་ལས་ཞུ་བ་ཅིན། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ནངས་པ་ལས་ཏེ་ཉིནམ་གསུམ་གྱི་རིང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཏེ་ས་སྨུག་དུམ་གྲ་རེ་འཕུ་ཞིནམ་ལས་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ཏེ་གློག་སྐེམ་ནི་བཟུམ་ཅིག་ཡང་ཡོདཔ་ཨིན་པས། དེ་ལས་གཞན་མི་ས་གནས་ཚུ་ནང་ལུ་འབད་བ་ཅིན་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་དྲུག་པའི་ཚེས་8གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ས་བདག་ངན་པ་དབྱིབས་ལ་གདོང་ཡར་ཕོགཔ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་སར་འགྲོ་འགྲུལ་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་བང་རྫས་བཙུགས་ནི་དང་ལས་པའི་བསྟུན་གྲོས་འབད་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་9ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ཚུ་ལེགས་ཤོམ་འདུག། དེ་བཞིན་ཀླུ་མཆོད་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཕྱི་རུ་ཆུ་ཚོད་7དང་སྐར་མ་37ལས་ཏེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་གཤིས་གནས་སྟངས་དེ་ལས་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ནངས་པ་གི་གནམ་བཟང་ངན་དང་མི་མང་གསལ་བསྒྲགས་དེ་ལས་ལས་རིམ་གྱི་ནང་ལུ་མི་རྗེ་དངུལ་རྩིས་བློན་པོ་དང་གཅིག་ཁར་ཏེ་དཔལ་འབྱོར་གནས་སྟངས་ཀྱི་སྐོར་ལས་ལས་རིམ་འདི་འཕྲོ་མཐུད་དེ་སྦེ་ར་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འཁོར་ལམ་ལག་ལེན་འཐབ་མི་འདི་རང་ཅང་ཅིག་མེནམ་ལས་སྣུམ་འཁོར་བཏང་པའི་སྐབས་ལུ་ནམ་ར་འབད་རུང་འགྲུལ་འཕྲིན་ལག་ལེན་འཐབ་མ་གནང་། འབྲུག་གློག་མེ་ལས་འཛིན་ཁོ་ཐོག་ཁ་ལས་འགུལ་ཡིག་ཚང་གིས་གསལ་བསྒྲགས་འབད་མི་ནང་གསར་སྒྲུབ་འབད་མི་གློག་ཐག་ཀེ་བི་33འབད་མི་འདི་སྤྱི་ཟླ་8པའི་སྤྱི་ཚེས་6་གཟའ་ཉིམ་དྲོ་པ་ཆུ་ཚོད་11ལས་གློག་མེ་ཨམ་བཏང་ནི་ཨིནམ་ལས་རང་དང་རང་སོའི་སྒོ་ནོར་སེམས་ཅན་ཚུ་དེའི་ཉེ་འདབས་ལས་ཕར་འགྱོ་ནི་དང་བཏང་ནི་ལས་འཛེམ་གནང་ཟེར་མས། གལ་སྲིད་ཁྱབ་བསྒྲགས་འདི་ལུ་མ་གནས་པར་སྟབས་མ་བདེཝ་རེ་ཐོན་པ་ཅིན་འབྲུག་གློག་མེ་ལས་འཛིན་གྱི་ཉེན་ཁ་མེད་པ་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཁག་འབག་སྡེ་རིམ་ཆུང་བ་ཚུ་གིས་ཐིམ་ཕུག་NOCསྒྲིང་ཁྱིམ་ནང་ཤེལ་ཁྱིམ་བཟོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་15གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་16གི་ཉིན་མ་ཆུ་ཚོད་2ལུ་ཐིམ་ཕུག་ཡོངས་ཁྱབ་འཛིན་སྐྱོང་པའི་ཡིག་ཚང་གི་ཉེ་འདབས་ལུ་ཡོད་པའི་གྲལ་འཛོམས་ཁང་ནང་སྦེ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་བཙུགས་དགོཔ་ཨིན་རུང་EMDའདི་སྤྱི་ཟླ་8པའི་སྤྱི་ཚེས་15ཕྱི་རུ་ཆུ་ཚོད་3གྱི་ནང་འཁོད་རང་སོའི་ཉེ་འདབས་ཀྱི་འབྲུག་བརྒྱུད་འཕྲིན་ཚད་ཀྱི་དངུལ་རྩིས་ཡིག་ཚང་ནང་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་གཟིགས་གནང་ཟེར་མས། ཝེ། ད་རིས་ཀྱི་ཟླཝ་འདི་ནང་ལུ་ར་ཚར་བཞི་འགྱོཝ་མས། གནས་སྟངས་འདི་བཟུམ་ཅིག་ནང་ང་གིས་ག་ཅི་ཟེར་མི་འདི་འབད་ནི་སྨོ། ལཱ་གཡོག་བྱིན་མི་ག་ར་གིས་ཉམས་མྱོང་ཡོད་པའི་ལཱ་གཡོགཔ་ཙང་ཙང་ར་འཚོལཝ་མས། ལཱ་འབད་ནི་གི་གོ་སྐབས་འདི་ར་མ་བྱིན་པ་ཅིན་ཉམས་མྱོང་འདི་ག་དེ་སྦེ་ཐོབ་ནི་ཨིན་ན་སྨོ། ཡ་ལ་མ། ང་མིག་ཏོ་འཁྲུལཝ་མེན་ན། འདི་ག་ཅི་ཟེར་མི་ཨིན་ན་སྨོ། འདི་ཨ་རྟག་ར་ག་ཏེ་འགྱོ་རུང་ག་དེ་སྦེ་རྩ་འགེངས་རུང་ལཱ་གཡོག་གི་དོན་ལུ་ཕྱི་སེལ་མ་གྲུབ་པར་བུ་གམ་དུ་འོང་། ཁྱོད་ཀྱིས་རིག་རྩལ་གསརཔ་སྦྱངས་ཏེ་ལཱ་གཡོག་འཚོལ་ནི་རེ་འདོད་ཡོད་ག། ཡོད་པ་ཅིན་ཁྱོད་ལུ་དགོ་པའི་གོ་སྐབས་འདི་ང་བཅས་འབད་སར་ཡོད། ཁྱོད་ཀྱིས་ང་བཅས་དང་གཅིག་ཁར་འབྲེལ་བ་འཐབ་པ་ཅིན་ང་བཅས་ཀྱིས་ཁྱོད་ཀྱི་རེ་འདོད་འདི་སྒྲུབ་ཚུགས། ཝེ། ག་ཅི་ཨིན་ན། གནམ་ཉིནམ་ལས་གཉིད་ལམ་མཐོངམ་མེན་ན་སྨོ། ལས་གཡོག་ལྷན་ཁག་གིས་འབྲུག་པའི་ལས་གཡོགཔ་ག་ར་ལུ་མཐུན་རྐྱེན་ཅན་དང་ལྡན་མིན་ཅན་གྱི་གཡོག་ཡོདཔ་བཟོ་ནི་འདི་ལྟཝ་ཨིན། ད་རུང་ལས་གཡོག་ལྷན་ཁག་གིས་བཟོ་རིག་དང་ལག་རྩལ་ཤེས་ཡོན་དང་སྦྱོང་བརྡར་མང་རབས་ཅིག་དང་གཡོག་གི་ས་གོ་ཚུ་བྱིནམ་ཨིན། རིག་རྩལ་གོང་འཕེལ་འཆར་གཞི་གིས་ལཱ་གཡོག་འཚོལ་མི་གཡོག་གི་གན་རྒྱ་གནས་སྐབས་ཅིག་གི་དོན་ལུ་ཡང་ན་གཏན་འཇགས་ཀྱི་དོན་ལུ་ཆ་མེད་བཏང་མི་ལས་གཡོགཔ་ཚུ་དང་ཕྱི་རྒྱལ་ལས་ལོག་འོང་མི་ཚུ་ལུ་ཁོང་གི་རེ་འདོད་དང་འཁྲིལ་ཏེ་འབྲེལ་ཡོད་དང་སྤུས་ཚད་ཅན་གྱི་སྦྱོང་བརྡར་ཚུ་བྱིནམ་ཨིན། རིག་རྩལ་གོང་འཕེལ་འཆར་གཞི་འདི་གིས་གཙོ་རིམ་ཅན་གྱི་ལཱ་སྡེ་དགུའི་ནང་ལུ་རིག་རྩལ་ཁག་མ་འདྲཝ་181གི་ནང་ལུ་སྦྱོང་བརྡར་འབད་ནི་གི་གོ་སྐབས་ཚུ་བྱིན་དོ་ཡོདཔ་ཨིན། སྦྱོང་བརྡར་འདི་ཚུ་ཡང་སྤུས་ཚད་ཅན་དང་མཐུན་རྐྱེན་ཅན་ཅིག་སྦེ་བཟོ་ཐབས་ལུ་དམིགས་ཏེ་དུས་ཡུན་ཟླ་ངོ་1ལས་ཟླཝ་7གྱི་བར་ན་རྒྱལ་ཁབ་ནང་འཁོད་དང་རྒྱལ་སྤྱིའི་མཁས་མཆོག་ཚུ་གིས་སློབ་སྟོན་འབདཝ་ཨིན། རིག་རྩལ་སྦྱོང་བརྡར་རིག་རྩལ་སྦྱོང་བརྡར་ཟེར་ཁ་གིས་སླབ་ད་འཇམ་མས། མ་པ་སྦྱོང་བརྡར་ཚུ་མཇུག་བསྡུ་ཞིནམ་ལས་ལཱ་གཡོག་ཅིག་ཐོབ་ག་སྨོ། ཁྱོད་གནམ་མེད་ས་མེད་ཤེས་དགོ་མནོ་མི་ཅིག་ཨིན་པས་སྨོ། ཁྱོད་ར་ཚ་གྱང་མ་ལང་ཤིག། རིག་རྩལ་སྦྱོང་བརྡར་འདི་ཚུ་མཇུག་བསྡུ་ཞིནམ་ལས་ལས་གཡོག་ལྷན་ཁག་གིས་ཁ་སྐོང་རྒྱབ་སྐྱོར་དང་ཞབས་ཏོག་ལེ་ཤ་བྱིན་དོ་ཡོདཔ་ཨིན། འདི་ཚུ་ཡང་ན་གཞོན་འབྲེལ་གཏོགས་དང་འཚོ་ཐབས་ལས་རིམ་ཚོང་ལས་སྦྱོང་བརྡར་དེ་ལས་ཐད་ཀར་ལཱ་གཡོག་གི་གོ་སྐབས་མ་འདྲཝ་ཚུ་བྱིན་དོ་ཡོདཔ་ཨིན། པ། ལཱ་གཡོག་ལྷན་ཁག་གིས་ན་གཞོན་ཚུ་ལུ་དེ་བཟུམ་མའི་གོ་སྐབས་སྣ་ཚོགས་བྱིན་མི་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་མས། ཐབས་ཤེས་དེ་བཟུམ་ར་ཡོད་པ་ཅིན་མ་འོངས་རྒྱལ་ཁབ་སྒྲིང་སྒྲིང་བཟོ་བ་ལུ་ཐེ་ཚོམ་ག་ནི་ཡང་མིན་འདུག། དེ་གིས་མི་དོ། ལས་གཡོག་ལྷན་ཁག་གིས་རྒྱབ་སྐྱོར་དང་སྦྱོང་བརྡར་གྱི་གོ་སྐབས་གཞན་ཡང་ལེ་ཤ་ཅིག་ར་བྱིན་ནི་ཡོད། དེ་འབདཝ་ད་འདི་ཚུ་གི་སྐོར་ལས་ཤུལ་ལས་སླབ་གེ། ཏེ་ཁྱོད་ཀྱིས་ག་ཅི་ཐག་བཅད་ཅི། གདམ་ཁ་འདི་ཚུ་ག་ར་གཞན་དང་མ་འདྲཝ་སྦེ་ར་འདུག། ཨིན་རུང་ང་འདི་རྒྱལ་གཉེར་བཟོ་ཐངས་ལྷབ་ནི་ལུ་གནམ་མེད་ས་མེད་སྤྲོ་བ་ཡོད། ཁྱོད་ཀྱི་གདམ་ཁ་འདི་ལེགས་ཤོམ་ཅིག་ཨིན་པས། ད་ཁྱོད་ར་ལས་གཡོག་ལྷན་ཁག་གི་ཡོངས་འབྲེལ་ཐོག་ལུ་ཡོད་པའིTVETMISགི་རིམ་ལུགས་ནང་ལུ་ཁ་གསལ་སྦེ་བལྟ་ཞིནམ་ལས་ཐོ་བཀོད་འབད་གནང་། བཀའ་དྲིན་ཆེ། འོ་མ་བཏུབ་ས་དེ། བཀྲ་ཤིས། ང་བལྟ་བ་ཅིན་ཁོ་ཕོ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བ། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་5ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་བཞེས་སྒོ་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་བ། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ང་ལུ་གསོ་བའི་སྨན་ཁང་ནང་ལས་སླབ་དེས། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་རང་བཞེས་སྒོ་བྱིན་ནི་ཏེ་ད་ལྟོ་འདི་ངེའི་ཨོམ་གིས་ར་ལང་ར། ཏེ་ཝའི་ཏེ་དེ་ཚེ་ཨ་མ་སླབ་དེས་མེན་ན་ཅེར་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོ་བཀྱེས་དོ་འོང་ཁ་སྐོམ་དོ་འོང་། དེ་འབདཝ་ད་ཝའི་ཁྱོད་སླབ་དོ་བཟུམ་སྦེ་ད་ཟླཝ་ལྔ་ཡང་ལང་སི་ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅེར་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་1གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གིས་ར་དྲག་ནི་མས་ཁྱོད་ལུ་སྨོ། ཟ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིས་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། ལགས། ལོག་སྟེ་ར་ནཱ་ལས་མར་ལུ་ང་བཅས་ཀྱི་དོགས་སེལ་གྱི་ལས་རིམ་འདི་ཏེ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་ཉན་གནང་མི་ཚུ་ལུ་སྐུ་གཟུགས་བཟང་ཞུ་ནི་ལགས། མ་པ་དོན་ཚན་འདི་ད་ཅི་གོང་ལས་ལས་རིམ་གཟིགས་ཏེ་སྦེ་བཞུགས་བཞུགསཔ་འདྲཝ་ཅིག་འབད་བ་ཅིན་ལེགས་ཤོམ་ར་མཁྱེན་མཁྱེནམ་འོང་། ཨིན་ཏེ་འབད་ཞུ་རུང་ད་ཅི་གཟིགས་ནི་གོ་སྐབས་མ་ཐོབ་མི་ཚུ་ལུ་ངོ་སྤྲོད་བཟུམ་ཅིག་ཞུ་འདྲཝ་ཅིག་འབད་བ་ཅིན་ང་བཅས་ར་དཔལ་འབྱོར་གྱི་གནས་ཚད་འདི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་ཚད་འདི་ད་སྔར་ཤུལ་ལུ་ལྷོད་དེ་ཡོད་པའི་གི་གནས་ཚུལ་ཅིག་གོ་སྦེ་འབདཝ་ད་ལུ་ག་དེ་སྦེ་འགྱོ་འགྱོཝ་ཨིན་ན་ག་དེ་སྦེ་ལྷོད་ལྷོདཔ་ཨིན་ན་མནོ་བའི་དོགས་པ་ཅིག་ཏེ་ད་ཟ་སྟེ་ཡོད་མི་ཚུ་སེལ་ནི་གི་དོན་ལུ་དང་གཞན་ཡང་ཏེ་དཔལ་འབྱོར་དང་འབྲེལ་བའི་གི་ཏེ་ཐབས་ལམ་འབད་རུང་འདྲ་ཏེ་ད་སྔར་ཤུལ་ལུ་ལྷོད་པ་མི་བཏུབ་པས། དེ་ལས་གོང་འཕེལ་བཏང་ཞིནམ་ལས་ཐབས་ལམ་སྟོན་དགོཔ་དང་གཞན་མི་རྒྱལ་ཁབ་ནང་ཕར་གྱི་གནས་སྟངས་འདི་ཚུ་ཏེ་རང་གི་རྒྱལ་ཁབ་ནང་ཕར་ལུ་ཨ་ཙི་རེ་ཏེ་ད་ག་བསྡུར་འབད་ཞིནམ་ལས་ཏེ་བལྟ་དགོཔ་འདི་ཁག་ཆེ་བས་ལགས། ཨ་ནི་འབདཝ་ལས་བརྟེན་ཏེ་གནད་དོན་འདི་གུ་ལུ་གཞི་བཞག་ཞིནམ་ལས་ནཱ་ལས་ཕར་ལུ་ང་བཅས་ཀྱིས་གྲོས་བསྡུར་འབད་དེ་སྦེ་ཏེ་རྒྱང་བསྒྲགས་ཞུ་ཡི་ག་ར་ཞུ་ནི། ཏེ་ནཱ་མི་རྗེ་དངུལ་རྩིས་བློན་པོ་རྣམ་རྒྱལ་ཚེ་རིང་གི་ཁ་ཐུག་ལས་ཏེ་ད་ཅི་ཞུ་ནི་ཨིན། ད་ལྟོ་ཡང་ཞལ་གྱིས་བཞེས་ཏེ་སྦེ་ར་འཕྲོ་མཐུད་དེ་སྦེ་ཏེ་ད་ལས་རིམ་ནང་ལུ་བཞུགས་གནང་མི་ལུ་བཀའ་དྲིན་ཆེ་ཞུ་ནི་ལགས། ད་ཅི་ང་བཅས་ཀྱིས་གྲོས་བསྡུར་འབད་བའི་སྐབས་སུ་ལུ་གཅིག་འདི་ང་བཅས་ར་ཕྱིའི་རྒྱལ་ཁབ་ཏེ་ད་དཔེར་ན་ཤྲི་ལངྐ་བཟུམ་ཅིག་མས། དེ་ལས་དེ་བཟུམ་སྦེ་ཏེ་ང་བལ་པོའི་རྒྱལ་ཁབ་དང་རྒྱལ་ཁབ་ཁག་དག་པ་ཅིག་ནང་ཕར་ལུ་དཔལ་འབྱོར་གྱི་གནས་ཚད་ལུ་བསྟུན་ཞིནམ་ལས་རྒྱལ་ཁབ་ནང་ལུ་འུར་ཟིང་ལེ་ཤ་ར་ཐོན་ཏེ་སྨོ་ཤིག་ལགས། བྱིའུ་ལེ་ཤ་ར་ཐོན་ཏེ་བཟའ་འཐུང་མ་ལང་མི་དཀའ་ངལ་ལོ་གཞན་མི་གི་སྟབས་མ་བདེཝ་ཡོད་པའི་གི་ཏེ་གནད་དོན་འདི་ཚུ་གོ་སྦེ་འབདཝ་ད་ལུ་ཏེ་ནད་ཡམས་ཀྱི་གདོང་ལེན་དང་དཀའ་ངལ་འདི་ཚུ་ཅོག་ར་འཐདཔ་སྦེ་ར་རྒྱལ་ཁབ་ག་ཏེ་ལུ་བྱུང་ཡི་སྨོ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་རའི་རྒྱལ་ཁབ་འདི་ཏེ་ཨ་ནི་བཟུམ་གྱི་ས་གོ་ནང་ལུ་ཚུད་དེ་ཡོདཔ་ལས་བརྟེན་ཏེ་ཞིནམ་ལས་ཏེ་ད་སྟབས་མ་བདེཝ་འདི་ཏེ་ཅིག་ཡུན་རིངམོ་ཅིག་ཐབས་ལམ་ལེགས་ཤོམ་སྦེ་མ་བཏོན་པ་ཅིན་ཅོག་ར་འཐདཔ་སྦེ་ཐོན་ནི་གི་ཉེན་ཁ་འདུག་ཟེར་བའི་གི་ཏེ་ད་དོགས་པ་ཟ་མི་དང་ཏེ་དོགས་པ་ཟ་མི་མེན་ཏེ་ཟ་གེ་ལང་མི་ལེ་ཤ་འདུག་པ་སྨོ་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་རའི་རྒྱལ་ཁབ་ཀྱི་གནས་སྟངས་དང་དེ་རྒྱལ་ཁབ་ཀྱི་གནས་སྟངས་འདི་ཏེ་ཆ་འདྲ་སུ་ཅིག་སྦེ་ཏེ་དཔེ་བཞག་སྟེ་གི་སྦེ་ག་བསྡུར་འབད་ས་གི་གནས་སྟངས་ནང་ཡོད་ག་ཅིག་དང་ཡང་ན་ཨ་ཙི་ཙི་ཏེ་ཁྱད་པར་ཅིག་སོ་སོ་སྦེ་ར་ཏེ་ཕྱེ་སྟེ་སྦེ་ཏེ་གསལ་བཤད་ཞུ་ནི་གི་གོ་སྐབས་ཅིག་ཡོད་ག་ཅིག་གསུང་གནང་ཟེར། ལགས་བཀའ་དྲིན་ཆེ་ལགས། ད་ང་བཅས་ར་ད་རྒྱལ་སྤྱི་གི་ནང་ལུ་ད་ང་བཅས་ཀྱི་ལུང་ཕྱོགས་ཀྱི་ནང་ལུ་ད་ཤྲི་ལངྐ་བཟུམ་མའི་རྒྱལ་ཁབ་ནང་ལུ་ཏེ་དཀའ་ངལ་འདས་པའི་གི་ཟླཝ་གསུམ་དེ་ཅིག་ནང་ལུ་དཀའ་ངལ་གནམ་མེད་ས་མེད་ཁྱབ་ཆེ་ཏོག་ཏོ་སྦེ་དཀའ་ངལ་བྱུང་དགོ་མི་འདི་ཏེ་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་མས་ན། འདི་དང་འདྲ་བའི་གི་གནས་ཚུལ་ད་ང་བཅས་ར་ག་ར་ནད་ཡམས་ཀྱི་བྱེམ་འདི་རྒྱལ་ཁབ་ག་ཏེ་ལུ་ཡང་ཕོག་ཅི་ཟེར། ཏེ་ང་བཅས་ཀྱིས་ད་ཁོང་དང་མ་འདྲཝ་ཅིག་ག་དེ་སྦེ་འབད་དེ་ཡོདཔ་ཨིན་ན་ཟེར། ཏེ་འདི་བཟུམ་གྱི་ལམ་ཁ་ལས་ཕར་འགྱོ་ནི་གི་གོ་སྐབས་ཅིག་མི་ཤར་ག་ཟེར་གྱི་དོགས་པ་བཟུམ་ཅིག་སྦེ་ཏེ་དྲི་བ་འདི་འདི་གི་གོ་བ་དེ་སྦེ་ལེན་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ད་སྐྱོན་ཅིག་བྱུངམ་ད་ལུ་སྐྱོན་དང་སྦྲགས་ཏེ་སྦེ་ཡོན་ཏན་ཅིག་འོངམ་འབད་དོ་བ་ལགས། ད་ཨ་ནི་འབདཝ་ད་ལུ་སྐྱོན་འདི་ག་ཅི་སྨོ་ཟེར་བ་ཅིན་གནམ་ལོ་2021ལུ་སྐྱོན་འདི་འབད་བ་ཅིན་ནད་ཡམས་འདི་འབད་དོ་བ་ལགས། ད་འདི་དང་སྦྲགས་ཏེ་སྦེ་ཡོན་ཏན་འདི་ག་ཅི་སྨོ་ཟེར་བ་ཅིན་ད་ཡོན་ཏན་འདི་ང་བཅས་ཀྱིས་ད་ལམ་ཁ་འབྱེད་ཅིག་གུ་ལྷོད་སོ་ཡི་ཟེར། ཏེ་ད་ལྟོ་ཚུན་ཚོད་ད་ང་བཅས་ཀྱིས་ཏེ་ད་ནཱ་ལྷོད་སོ་ནུག། དེ་འབདཝ་ད་ལུ་ད་ནཱ་ལས་ཕར་ང་བཅས་ལམ་འདི་འཛོལ་ཏེ་སྦེ་འགྱོ་ནི་ཨིན་ན། ལམ་འདི་ད་ནཱ་ལས་ཕར་ང་བཅས་རྒྱལ་ཁབ་འདི་གོམ་པ་མདུན་དུ་ཏེ་སྤོ་སྟེ་འགྱོ་བའི་གི་ནམ་དུས་འདི་ནང་ལུ་ཏེ་རྒྱལ་ཁབ་ནཱ་ལས་ཕར་ཡུན་བརྟན་སྦེ་གོང་འཕེལ་འགྱོ་ཚུགས་པའི་རྒྱལ་ཁབ་ཅིག་གི་ཏེ་ལམ་བདའ་སྟེ་འགྱོ་ནི་ཨིན་མེན་ན། འདི་ཏེ་གདམ་ཁ་འདི་ག་གིས་འདི་དང་འདི་འབད་ཟེར་འདི་ཏེ་བཀོད་མི་འདི་ཁྱད་ཆོས་ཀྱི་ཏེ་འདི་གི་གྲོས་འབུལ་གནང་མི་ག་ཡང་མི་འོང་ལགས། འདི་གདམ་ཁ་འདི་ང་བཅས་ར་གཞུང་གིས་ར་མེན་རྒྱལ་ཁབ་ཀྱིས་ར་རྐྱབ་དགོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གི་གཅིག་གི་སླབ་སྲོལ་བློ་དང་འདྲ་ལགས། ད་ཉིམ་ལམ་འཛོལ་ཉི་མའི་སྔ་ཕྱི་ཟེར། ཇོ་འཛོལ་བ་ཅིན་སྐྱེས་པའི་མགུ་མཇུག་ཨིན་ཟེར་སླབ་ནི་འདུག་པ་ལགས། ཏེ་ད་ལྟོ་གི་གནས་ཚད་ཁར་ང་བཅས་ར་གི་གནས་ཚད་ཁར་ག་ར་གི་གནས་མ་པ་སྤྱིར་བཏང་འཛམ་བུ་གླིང་རྒྱལ་ཁབ་ནང་ལུ་ང་བཅས་རྒྱལ་སྤྱི་གི་གནས་ཚད་ཁར་འབད་བ་ཅིན་ལམ་འཛོལ་འཛོལཝ་བཟུམ་ཅིག་སྦེ་མཐོང་ཅི་ལགས། དེ་འབདཝ་ད་ལུ་ད་ལྟོ་གི་རོགས་མ་ཤྲི་ལང་ཀ་གི་ཏེ་སྟབས་བདེཝ་མ་བདེཝ་དཔལ་འབྱོར་གྱི་སྟབས་བདེཝ་མ་བདེཝ་ཨ་ནི་བཟུམ་ཅིག་བྱུང་འབདཝ་ད་ལུ་ཏེ་ཇོ་འདི་ར་འཛོལ་ཚུགསཔ་མེན་ན་ཟེར་གྱི་ཚ་གྱང་ཅིག་ལང་ནི་འགོ་བཙུགསཔ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་ད་ཅི་ཞུ་དོ་བཟུམ་སྦེ་སྐྱོན་དང་སྦྲགས་ཏེ་སྦེ་ཡོན་ཏན་ཅིག་འོང་མི་ཨིན་ཟེར་མི་འདི་ནཱ་ལས་ཕར་ཏེ་ཁག་ཆེ་བ་ར་སྤྱིར་བཏང་ང་བཅས་མི་སེར་གྱི་ཁ་ཐུག་ལས་ཏེ་ཤྲི་ལང་ཀ་ལུ་དཀའ་ངལ་འདི་ག་ཅི་ལས་བརྟེན་ཏེ་སྦེ་བྱུང་ཡི་ག་འབྱུང་ཁུངས་འདི་ཧ་གོ་དགོཔ་འདི་གལ་ཆེ་ལགས། འདི་བཟུམ་འདི་ང་བཅས་ནཱ་ཡང་བྱུང་སྦེ་སྲིད་ཟེར་ཞུ་ནི་ལགས། ད་འབྱུང་ཁུངས་འདི་འདི་ལས་བརྟེན་ཏེ་བྱུང་ནུག་ཟེར་འདི་ནང་ལུ་བཞག་ནི་རྐྱངམ་ཅིག་སྦེ་མེན་པས་ལགས། འདི་ལས་བརྟེན་ཏེ་སྦེ་བྱུང་སྦེ་སྲིད་པས། ནཱ་ལས་ཕར་གདོང་ལེན་འདི་དངོས་གོ་འདི་ག་དེ་སྦེ་འབད་དགོ་ག་ཟེར་མི་འདི་ཏེ་ང་བཅས་ར་གི་སེམས་ཁར་ཚ་གྱང་བཙུགས་ཞིནམ་ད་སྦེ་ཏེ་རེ་རེ་བཞིན་དུ་གི་ཏེ་ཚོར་བ་ཅིག་ཐེབས་སྦེ་ང་བཅས་སེམས་ཁར་ཚ་གྱང་ཅིག་ཐེབས་སྦེ་བཙུགས་ཞིནམ་ད་ཏེ་ཐུགས་བསམ་བཞེས་དགོཔ་འདི་གལ་ཆེ་ཟེར་ཞུ་ནི་ལགས། ད་འབྱུང་ཁུངས་འདི་ག་ཅི་ལས་བརྟེན་བྱུང་ནུག་ཟེར་བ་ཅིན་ཤྲི་ལང་ཀ་གི་འདི་དང་པ་དུ་གནམ་ལོ་2019ལུ་ཏེ་ད་ལྟོ་ཡོད་པའི་གི་གཞུང་ད་ལྟོ་ཁོང་ར་གཞུང་ཧ་ལམ་ཅིག་རམ་ཡར་སོ་ཡི་པ་ལགས། རམ་བྱུང་མི་གི་ཏེ་གཞུང་འདི་གིས་ཏེ་གནས་ཡུན་འདི་འགོ་བཙུགས་པའི་གི་ནམ་དུས་འདི་ནང་ལུ་ད་དཔེ་འབད་བ་ཅིན་པོ་པུ་ལིསཊ་ཊེགསི་ཀཊ་པོ་ལི་སི་ཟེར་ཁོང་གི་ཁ་ཐུག་ལས་ཁྲལ་འདི་ཚུ་ཏེ་ག་ར་མར་ཕབ་རྐྱབ་བཏང་ནུག་པ་ལགས། ཁྲལ་འདི་ཚུ་ག་ར་མར་ཕབ་རྐྱབ་བཏང་ནུག་ལགས། ད་མི་ལུ་ཞབས་ཏོག་ཕུལ་རིགས་ཕུལ་ཚད་ཀྱི་ནང་ལུ་ཏེ་ལྷན་ཐབས་ཀྱི་ཆ་དངུལ་རྒྱབ་སྐྱོར་ཏེ་ལེ་ཤ་ར་ཕུལ་ནུག་ལགས། སབ་སི་ཌིས་འདི་ཚུ་ལགས། ཏེ་དང་པ་དུ་རྒྱལ་ཁབ་ཀྱི་འོང་འབབ་འདི་ཕར་ལས་སྦེ་བསྡུ་ནི་མེན་པར་ཞིནམ་ད་མི་སེར་སེམས་དགའ་བཅུག་ནི་གི་དོན་ལུ་ཁྲལ་འདི་ཚུ་མར་ཕབ། ཞབས་ཏོག་ག་ཅི་གི་ཐད་ལས་འབད་དེ་འབད་ས་ཅིག་རུང་འདི་ལུ་མར་ཁུ་གིས་འབད་རུང་མེ་རླུང་ཇ་རྫི་གིས་འབད་དེ་འབད་ས་ཅིག་རུང་ག་ཅི་ཐད་ལས་འབད་རུང་ར་ཏེ་ཤེས་རིག་གི་ཞབས་ཏོག་བཅོལ་མི་འབད་རུང་འདི་ནང་ལུ་སབ་སི་ཌི་བྱིན་ནི་འགོ་བཙུགས་ད་ནུག་པ་ལགས། ལྷན་ཐབས་ཀྱི་གཞུང་གིས་སྦེ་མི་སེར་ལུ་རོགས་ལྕོགས་གྲུབ་ཡོད་མི་འབད་རུང་འདྲ་མེད་མི་འབད་རུང་འདྲ་ཤོ་ཚུན་སྦེ་ཅིག་སྦེ་འབད་རུང་བྱིན་ད་ནུག་ལགས། གཉིས་པ་དུ་ནད་ཡམས་འདི་ལས་བརྟེན་ཏེ་སྦེ་ཤྲི་ལང་ཀ་ནེ་པཱལ་བང་ལ་དེཤ་ཏེ་རྒྱ་གར་རྒྱལ་ཁབ་འདི་དང་ཆ་འདྲ་པ་ཀི་སི་ཐན་ཨ་ནི་བཟུམ་གྱི་རྒྱལ་ཁབ་ནང་ལུ་ཕྱི་རྒྱལ་ཁབ་ནང་ལུ་རྒྱལ་སྤྱི་གི་གནས་ཚད་ཁར་ལུ་ཨ་མི་རི་ཀ་ཡུ་རོབ་ལས་ཕར་ལཱ་འབད་མི་ལེ་ཤ་ཡོད་ལགས། ད་ཁོང་ཕྱི་རྒྱལ་ཁབ་ནང་ལཱ་འབད་ཞིནམ་ད་ཕྱི་ཁ་གི་ཏི་རུ་འདི་ནང་ན་རྒྱལ་ཁབ་ནང་བཏང་སྦེ་སྦེ་ཕོ་རེན་རི་མི་ཊེནསི་ཟེར་མི་འདི་འོང་འབབ་མང་ཆེ་ཤོས་ཅིག་ད་ཨ་ནི་ལས་བརྟེན་ཏེ་སྦེ་བཟོ་ཡི། ཕྱི་རྒྱལ་ཁབ་ཀྱི་མ་དངུལ་གྱི་སྲོག་གཅོད་འདི་ངོ་མ་ཅིག་འབྱུང་ཁུངས་འདི་ཀ་འདི་ཅིག་འདི་ཨ་ནི་ཟེར་ཞུ་ནི་ལགས། ཏེ་འདི་ནི་ད་ནད་ཡམས་འདི་ལས་བརྟེན་ཏེ་སྦེ་ཏེ་ག་ར་གཡོག་བྱང་རྒྱལ་སྤྱི་གི་གནས་ཚད་ཁར་མི་འདི་ཚུ་རང་གི་རྒྱལ་ཁབ་ནང་ལོག་འོང་ཕར་སྡོད་མི་འདི་ཚུ་གཡོག་བྱང་འབད་དགོ་ལས་ཕོ་རེན་རི་མི་ཊེནསི་ཕྱི་ཁ་ལས་འོང་མི་གི་ཏི་རུ་འདི་ཏེ་གྱངས་ཁ་འདི་མར་ཕབ་བཅུག། གཞུང་གིས་ཟད་འགྲོ་གཏོང་དགོ་མི་འདི་ཐེབས་སྦེ་བཏང་། ཁྲལ་བསྡུ་དགོ་མི་འདི་ཁྲལ་འདི་སྔོན་མ་བསྡུ་དགོ་མི་འདི་ཚད་གཞི་ཁ་ལས་ད་རུང་མར་ཕབ་བཏང་། འདི་བཟུམ་ཅིག་སྦེ་ད་ང་བཅས་ར་གི་ད་ཤྲི་ལང་ཀ་གི་རྒྱལ་ཁབ་ནང་འབད་དེ་འབད་བ་ཅིན་ད་རུང་ད་ལྟོ་འཕྲལ་ཁམས་ཅིག་ཁར་རམ་བྱུང་མི་གི་གཞུང་གི་ཁ་ཐུག་ལས་ཏེ་སྲིད་བྱུས་ཅིག་འདི་ང་བཅས་ར་གི་ད་སོ་ནམ་གྱི་ཐོན་ཤུགས་འདི་ད་སྨན་རྫས་འདི་ཚུ་བླུག་ཐབས་མ་ཆོག་པའི་གི་སྲིད་བྱུས་ཅིག་བཏོན་ནུག་ལགས། ཨོར་གེ་ནིག་ཕར་མིང་ཟེར། ཨིན་ཅི་མིན་ཅི་རང་བཞིན་གྱིས་ར་ཏེ་ཐོག་འདི་ཚུ་འཁྱིད་དགོ་ཟེརཝ་ད་ལུ་ཐོག་གི་ཐོན་ཤུགས་འདི་ཁག་ཆེ་བ་ར་ཆུངམ་ད་ཏེ་ཁོང་ཕར་ངོ་མ་ཅིག་འདི་ཇ་པ་ཏི་འདི་ཨིན་ལགས། ཇ་འདི་ཨིན་ཟེར་ཞུ་ནི་ལགས། ཤྲི་ལང་ཀ་གི་སེ་ལོན་ཊི་ཟེར་ཡོད་པ་ལགས། ད་ཨ་ནི་གཉིས་ཀྱི་ཐོན་ཤུགས་འདི་གནམ་མེད་ས་མེད་མར་ཕབ་བཅུག་འབད་དགོ་ལགས། རྒྱལ་ཁབ་འདི་ཏེ་སྟབས་མ་བདེཝ་མ་ཐོན་མ་ཐོན་རང་ཐོན་སྦེ་ཡར་སོ་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་དྲན་པ་ཐེབས་ཅིག་ག་ཅི་བཙུགས་དགོ་པས་ཟེར་བ་ཅིན་སྐྱོན་འདི་དང་སྦྲགས་ཏེ་སྦེ་ཡོན་ཏན་ཐེབས་འདི་ག་ཅི་འོང་དགོ་པས་ཟེར་བ་ཅིན་ང་བཅས་ར་རྒྱལ་ཁབ་ག་ཏེ་ར་འབད་དེ་འབད་ས་ཅིག་རུང་ལྷག་པར་དུ་ང་བཅས་ར་གི་རྒྱལ་ཁབ་ནང་ལུ་ད་ལྟོ་གི་གནས་ཚད་ཁར་ལུ་འདི་ཏེ་ང་བཅས་ཀྱི་ནཱ་ལས་ཕར་གྱི་གཞུང་གི་སྲིད་བྱུས་བརྩམ་རིགས་བརྩམ་ཚེ་གཞུང་གི་གོམ་ཐེངས་གཅིག་གདོང་ཁར་སྤོ་སྟེ་འབད་དེ་འབད་ས་ཅིག་རུང་ཚིག་གཅིག་གིས་མ་སླབ་སྟེ་འབད་དེ་འབད་ས་ཅིག་རུང་མི་སེར་སེམས་དགའ་བའི་གི་ལོ་རྒྱུས་རྐྱངམ་ཅིག་སླབ་སྡོད་པ་ཅིན་རྒྱལ་ཁབ་སྐྱེ་ས་སྐྱེ་འོང་ཟེར་ཞུ་ནི་ལགས། ད་ཨ་ནི་སྦེ་འབད་དེ་འབདཝ་ད་ལུ་མ་གཞི་འདི་ག་ར་སྲིད་ཚོགས་ལས་ཏེ་བཙག་འཐུ་གྲུབ་གྲུབ་ཅིག་འབད་འབདཝ་ད་ལུ་ཏེ་ཝའི་སི་ཕར་སེམས་གསལ་ནི་ལུ་ཟུར་རྐྱབ་འོང་ལགས། ཏེ་ཟུར་རྐྱབ་ད་ལུ་ད་ལྟོ་གི་གནས་ཚད་ཁར་ལུ་འདི་ད་རུང་ང་ར་ཚོགས་ཁང་ནང་དེ་སྦེ་ཞུ་ཡི་ལགས། རྒྱལ་ཁབ་ཀྱི་མཐའ་དོན་འདི་གི་ལྟག་ལས་ག་གི་མཐའ་དོན་ཡང་མེད་ཟེར་ལགས། རྒྱལ་ཁབ་ཀྱི་མཐའ་དོན་འདི་གདོང་ཁར་བཏོན་ཏེ་སྦེ་ང་བཅས་ཀྱིས་སྒྲིང་སྒྲི་སྦེ་རྩེ་གཅིག་གུ་བཀལ་ཞིནམ་ད་སྦེ་མོས་གུས་བསྐྱེད་དེ་སྦེ་ཕྱག་ཞུ་དཔ་འདྲཝ་ཅིག་འབད་འབད་བ་ཅིན་སྟབས་མ་བདེཝ་མི་ཐོན་ཟེར་ཞུ་ནི་ལགས། ད་ཨ་ནི་སྦེ་ད་རྒྱལ་ཁབ་གཞན་ཁ་ལུ་སྟབས་མ་བདེཝ་ཐོན་མི་འདི་ང་བཅས་ར་ཁྲལ་མར་ཕབ་དང་དེ་ལས་མི་སེར་ལུ་ཏེ་ད་ཞབས་ཏོག་འདི་ཚུ་མང་ཤོས་ཅིག་རིན་མེད་སྟོང་པ་ཏེ་དེ་དྲག་ཞན་གྱི་དབྱེ་བ་མེད་པར་ག་ར་ལུ་གོ་སྐབས་འདྲ་མཉམ་སྦེ་བྱིན་མི་གི་དབང་ལུ་བཏང་ཞིནམ་སྦེ་ད་རེས་སྟབས་མ་བདེཝ་ཐོན་མི་གི་ལོ་རྒྱུས་ར་གོ་འགྱོ་བ་ཅིན་ང་བཅས་ར་འབྲུག་མཉམ་རུབ་ཚོགས་པ་འདི་དབུ་བརྙེས་པའི་གི་ཏེ་ད་དུས་ཚོད་ལས་འགོ་བཙུགས་ཞིནམ་སྦེ་ཁྲལ་དང་འཐདཔ་མི་གི་བསྐྱར་ཞིབ་ཚུ་འབད་ཞིནམ་ལས་སྦེ་ལ་ལུ་ཅིག་དགོངས་ཡངས་ལ་ལུ་ཅིག་མར་ཕབ་གནང་མི་གི་ཏེ་ད་སྲོལ་འདི་ཚུ་འདི་འབདཝ་སྨོ་ཤིག་ལགས། ཨ་ནི་ཅིག་ད་རེས་ཚ་གྱང་ཅིག་མི་བཞེས་པ་ལགས། ཝའི་ང་བཅས་འབད་མི་འདི་ནངས་པ་གནངས་ཚེ་ད་རོགས་ཀྱི་རྒྱལ་ཁབ་ནང་ལུ་སྟབས་མ་བདེཝ་ཐོན་མི་འདི་དེ་ལས་བརྟེན་ཏེ་སྦེ་བྱུང་སྟེ་ང་བཅས་ད་རེས་ཁྲལ་མར་ཕབ་འབད་མི་དང་དགོངས་ཡངས་ཨ་ཙི་རེ་གནང་སྟེ་ཡོད་མི་ཚུ་ད་ཨ་ཙི་ཅིག་ཧ་སོངམ་མེན་ན་མནོ་བའི་ཚ་གྱང་རེ་མི་བཞེས་པ་ལགས། ད་འདི་ཚ་གྱང་མེད་ཟེར་ཞུ་ནི་མེད། ཡོད་ཟེར་ཞུ་ནི་མེད་ཟེར་ཞུ་ནི་ལགས། ད་གནམ་ལོ་2018ལུ་ང་བཅས་གཞུང་དབུ་བརྙེས་ཏེ་གནམ་ལོ་2019ལུ་ཁྲལ་གྱི་གཞི་བསྒྱུར་ཅིག་འབག་འོང་ཡི་ལགས། འོང་འབབ་ཀྱི་ཁྲལ་གྱི་འཕྲི་སྣོན་གྱི་ཏེ་དཔྱད་ཡིག་ཅིག་ཡང་བཙུགས་སྦེ་བཅའ་ཁྲིམས་སྦེ་ཏེ་འོང་འབབ་ཀྱི་ཁྲལ་གྱི་བཅའ་ཁྲིམས་2001ཅན་མི་གི་ནང་ལུ་ཏེ་འདི་ནང་ལུ་ང་བཅས་ར་གི་འཕྲི་སྣོན་ཏེ་ལེ་ཤ་ཅིག་ར་འབག་འོང་ཡི་ཟེར་ཞུ་ནི་ལགས། ད་འཕྲི་སྣོན་འདི་འབག་འོངམ་ད་ལུ་ཡང་ཏེ་ང་བཅས་ར་རྩ་བ་ར་དོན་དག་བཅུད་ངོ་མ་འདི་ར་ཏེ་ཡོད་མི་གུ་ལུ་ཁེ་ཀོ་ཡོད་མི་གུ་ལུ་འགན་ཐེག་མི་གུ་ལུ་ཏེ་འགན་ཁུར་ཐེབས་བཀལ། ཁེ་ཀོ་ཡོད་མི་ལུ་ཁུར་ཆ་ཐེབས་བཀལ་ཡོད་ལགས། ད་ཁུར་ཆ་ད་འདི་ཁུར་ཆ་འདི་ག་ཏེ་ལས་ཡོང་ཅི་ཕྱིཝ་སྨོ་ཟེར་བ་ཅིན་མེད་མི་འདི་གུ་ལུ་ཕྱིས་ཏེ་སྦེ་ཡོད་མི་འདི་གུ་ལུ་བཀལ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་ཐད་ཀར་སྦེ་མར་ཕབ་སྟེ་སྦེ་ཏེ་བྱིན་བྱིནམ་གི་ཚོར་སྣང་འདི་ང་ར་མི་སྐྱེ་བས། མ་སྐྱེ་སྟེ་འབད་དེ་འབད་ས་ཅིག་རུང་ད་ལྟོ་གི་གནས་ཚད་ཁ་ལུ་འདི་གནམ་ལོ་2019ལུ་ཁྲལ་གྱི་དཔྱད་ཡིག་འདི་འཕྲི་སྣོན་གྱི་དོན་ལུ་ཕུལ་འབདཝ་ད་ལུ་ནད་ཡམས་ཀྱི་ཏེ་དཀའ་ངལ་འདི་འོང་ནི་འདི་གཉིད་ལམ་ནང་མཐོང་ནི་ཕར་བཞག་ཏེ་སེམས་ཀྱི་བྱ་བྱེད་ར་མནོ་མ་ཚུགས་པས་ལགས། ཏེ་ཨ་ནི་འབདཝ་ད་ལུ་ཏེ་ག་དེ་སྦེ་འགྱོ་ཚུགས་ག་མ་ཟེར་ཁས་བླངས་གསལ་བསྒྲགས་ནང་ཡོད་ཟེར་ཙམ་ཅིག་སྦེ་མེན་པར་ཞིནམ་ད་ད་སྐབས་སུ་བབས་པའི་གི་གཞུང་འདི་བཙག་འཐུ་ནང་བཅའ་མར་གཏོགསཔ་ད་ང་བཅས་རའི་གཞི་རྩ་དང་གཞི་རྟེན་ངོ་མ་ཅིག་འདི་ཡོདཔ་དང་མེདཔ་གི་བར་ན་ཁྱད་པར་སོང་ནི་ཟེར་མི་གི་ཏེ་བརྗོད་དོན་འདི་ལུ་གཞི་བཞག་སྟེ་སྦེ་ཏེ་ང་བཅས་རའི་ཁ་ཐུག་ལས་ཁྲལ་གྱི་སྲིད་བྱུས་འདི་འགྱུར་བ་ཆུང་ཀུ་ཅིག་འབག་འོང་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས། ད་གཅིག་འདི་ང་བཅས་ར་ནང་འཁོད་ཐོན་སྐྱེད་འདི་ཡར་སེང་འབད་དགོཔ་འདྲཝ་ཅིག་དང་དེ་ལས་དེ་བཟུམ་སྦེ་ང་བཅས་ར་གི་ད་དཔལ་འབྱོར་འདི་སྔ་ཤུལ་ལུ་འབད་འོང་དགོཔ་འདྲཝ་ཅིག་འབད་བ་ཅིན་སྒེར་སྡེ་འདི་མེད་ཐབས་མེདཔ་ཅིག་ཨིན་ཟེར། སྒེར་སྡེ་འདི་ལག་ཆ་གཙོ་བོ་ཅིག་ཨིན་ཟེར། དཔལ་འབྱོར་ལྷན་ཐབས་ཀྱི་དོན་ལུ་སྒེར་སྡེ་འདི་ཏེ་ཁག་ཆེ་བའི་གི་ཏེ་ད་ཡན་ལག་བཟུམ་ཅིག་དང་ཁག་ཆེ་བའི་གི་ཏེ་ཆ་ཤས་ཅིག་སྦེ་ཨིན་ཟེར་དེ་སྦེ་གསུངས་སྦེ་འབདཝ་ད་ལུ་ཏེ་ད་རེས་སྒེར་སྡེ་ནང་ལུ་ཕྱག་ལཱ་མཛད་མི་འདི་ཚུ་ང་བཅས་ར་གི་དཔལ་འབྱོར་གྱི་ཐབས་ལམ་དང་འདི་ཚུ་ཏེ་རྒྱལ་གཞུང་དངུལ་ལས་དབང་འཛིན་ལས་གནང་མི་འདི་ཚུ་ཨ་ཙི་ཙི་ཐུགས་དང་མ་ལྡན་པའི་ལོ་རྒྱུས་ཅིག་ཁ་ཙ་ང་ར་གིས་ཏེ་ད་འབྲུག་ཚོང་དང་བཟོ་དང་ཚོགས་སྡེ་གི་ཏེ་སྲིད་འཛིན་དང་གཅིག་ཁར་ལུ་དྲི་བ་དྲིས་ལན་འབད་བའི་སྐབས་སུ་ལུ་དེ་སྦེ་ར་གསུངས་ཏེ་དེ་བཟུམ་སྦེ་ཏེ་ནཱ་མི་རྗེ་དང་གཅིག་ཁར་ལུ་ཏེ་ཞལ་འཛོམས་ཚོགས་སྦེ་འབདཝ་ད་ལུ་དེ་ནང་ལུ་ཁོང་རའི་ཁ་ཐུག་ལས་ཞུ་བ་ཅོག་ར་འཐདཔ་ར་ཕུལ་ཏེ་འདུག། ཏེ་དེ་ནང་ལུ་གཞུང་གི་ཁ་ཐུག་ལས་ག་ཅི་གི་ཐབས་ལམ་སྟོན་ཏེ་སྦེ་འདི་དོ་ཅིག་ག་དེ་སྦེ་བཟོ་དོ་གོ་ལགས། ད་མ་གཞི་སྒེར་སྡེ་ཟེརཝ་ད་ལུ་ཏེ་སྒེར་སྡེ་གི་ངོ་ཚབ་འདི་འབྲུག་གི་ང་བཅས་ཀྱི་ཚོང་དང་བཟོ་གྲྭ་གི་ཏེ་ང་བཅས་ཀྱི་ཏེ་ཡིག་ཚང་འདི་ཚོགས་སྡེ་འདི་ཨིན་མས་ལགས། ད་ཨིནམ་ད་ལུ་ཏེ་འདི་ནང་ལུ་རིག་རྩ་གཉིས་རྩ་གི་ང་བཅས་ཀྱི་སྟབས་བདེཝ་མ་བདེཝ་ཏེ་ཨ་ཙི་ཅིག་མཐུན་འགྲིག་འབད་མ་ཚུགས་ཟེར། ད་འདི་གི་དགོངས་ཡངས་དངུལ་འབྲེལ་གྱི་ཐབས་ལམ་འདི་ལས་བརྟེན་ཏེ་སྦེ་ཏེ་ཁོང་ལུ་ཁེ་ཕན་བྱུང་མ་ཚུགས་ཟེརཝ་ད་ལུ་ཤོ་ཚུན་སྦེ་ག་ར་ལུ་ཁེ་ཕན་བྱུང་མ་ཚུགས་ག་ཟེར་བ་ཅིན་འདི་མི་བདེན་ཟེར་ཞུ་ནི་ལགས། ད་སྤྱིར་བཏང་ག་ར་ལུ་ཁེ་ཕན་བྱུང་མ་ཚུགས་པ་ཅིན་འདི་ལོ་རྒྱུས་འདི་སོ་སོ་མས་ལགས། ད་རིག་རྩ་གཉིས་རྩ་ལུ་ཁེ་ཕན་བྱུང་མ་ཚུགས་པ་ཅིན་ད་རིག་རྩ་གཉིས་རྩ་གི་མཐའ་དོན་བལྟ་སྟེ་སྦེ་འདི་སྲིད་བྱུས་སོ་སོ་བརྩམ་བརྩམ་དགོཔ་འདུག་ག་ཟེར་བ་ཅིན་འདི་ང་བཅས་ར་རྒྱལ་ཁབ་འདི་ལཱ་དེ་སྦེ་འབད་དེ་ཡོད་པ་ཅིན་ཏེ་གོམ་པ་མདུན་དུ་སྤོ་ནི་མེན་པར་ཞིནམ་ལོག་སྟེ་ར་ཏེ་རྒྱབ་ཆད་འགྱོ་བའི་གི་ཏེ་དུས་སྐབས་ལུ་ཤར་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཨིནམ་ཨིནམ་མེནམ་མེནམ་འདི་རྩིས་གཅིག་གུ་བཀལ་ཞིནམ་ད་སྦེ་ཏེ་སྒེར་སྡེ་ཨིན་ཟེར་བ་ཅིན་སྒེར་སྡེ་ཤོ་ཚུན་མང་པོའི་ཐོག་ལས་འགྱོ་དགོ་པས་ལགས། མང་ཆེ་ཤོས་ཅིག་ལུ་ཁེ་ཕན་བྱུང་ཚུགས་ག་ཟེར། མང་ཆེ་ཤོས་ཅིག་ལུ་ཁེ་ཕན་བྱུང་མ་ཚུགས་པ་ཅིན་ག་ཅི་ལས་བརྟེན་བྱུང་མ་ཚུགས་པས་ན་ཨ་ནི་ཚུ་ལྟ་རྟོག་འབད་དགོཔ་གལ་ཆེ་ལགས། ད་ཨ་ནི་འབདཝ་ད་ལུ་སྤྱིར་བཏང་ང་བཅས་ཀུན་གྱིས་མཁྱེན་དགོ་མི་འདི་ད་ང་བཅས་ར་ད་ད་ཅི་གོང་ལུ་ཞུ་ཡི་ལགས། ཏེ་ལོ་གཉིས་ལྷག་ཙམ་ཅིག་འདི་ཏེ་རྒྱལ་སྤྱི་གི་ནང་ལུ་མེད་པའི་གི་སྲོལ་འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་མགོན་སྐྱབས་ཀྱི་སྐྱིད་སྡུག་འདི་གིས་མཛད་དེ་སྦེ་ཡོད་ཟེར་ལགས། ད་འདི་ཨིན་པ་ཨིན་མ་ཚད་ང་བཅས་ཅིག་ཞུ་དགོ་པས་ལགས། ད་ཨིནམ་ཨིནམ་མེནམ་མེནམ་འདི་ར་ཞུ་དགོ་པས་ལགས། མ་གཞི་ང་བཅས་ར་འབྲུག་རྒྱུ་ནོར་གཞི་བཟུང་གི་ཌི་ཨེཆ་ཨའི་གི་མས་ལགས། འདི་བཟུམ་སྦེ་གཞུང་གི་དབང་གི་ཏེ་ལས་འཛིན་འདི་ཚུ་ལུ་ཏེ་སྐྱེད་ཀྱི་དགོངས་ཡངས་འདི་ཏེ་ཤོ་ཚུན་སྦེ་ཏེ་ག་ར་ང་བཅས་མངའ་བདག་རིན་པོ་ཆེ་གི་བཀའ་སློབ་ལྟར་དུ་སྦེ་ཏེ་ག་ར་ལུ་འདྲ་མཉམ་སྦེ་ཐོབ། ང་བཅས་ཀྱི་སྐྱེད་ཀྱི་དགོངས་ཡངས་འདི་འདྲ་མཉམ་སྦེ་ཏེ་ཐོབ་པའི་གི་ཏེ་སྲིད་བྱུས་འདི་ཏེ་ཡར་ལས་མར་ཏེ་གསེར་ཁྲི་གུ་ལས་གནང་བའི་སྒང་ལས་ཏེ་ག་ར་ལུ་འདྲ་མཉམ་སྦེ་ཐོབ་ཅི་པ་ལགས། ཏེ་འདི་ནང་ལུ་ལ་ལུ་ཅིག་འདི་ལུ་ཏེ་སྟབས་བདེ་ཏོག་ཏོ་འདུག་ལགས། ད་ཨ་ནི་འདི་རུ་ཁོང་ལུ་ཁེབ་ས་སྦེ་འགྱོ་ནི་གི་གོ་སྐབས་འདུག་ལགས། ལ་ལུ་ཅིག་སྟབས་བདེ་ལགས། ལ་ལུ་ཅིག་ཐབས་ར་མེད་པར་འདི་གིས་སྦེ་ཏེ་ལོངས་སུ་མི་ཚུགས་པའི་སྡོད་མི་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ཡོད་མི་གི་ཁ་ཐུག་ལས་མེད་མི་ལུ་ཕན་རླབས་ཅིག་བྱུང་ཡི་ག་ཟེར་བ་ཅིན་འདི་ང་གིས་ཕན་རླབས་བྱུང་ས་འདི་མ་མཐོང་ལགས། ཕྲང་སྟེ་ར་ཞུ་ད་གེ་ལགས། ད་ད་རེས་འདི་ད་དཔེ་ཅིག་སྦེ་ཞུ་ད་གེ་ལགས། ད་འབྲུག་རྒྱུ་ནོར་གཞི་བཟུང་གི་ཁ་ཐུག་ལས་ཁོང་རའི་གི་ཁ་ཐུག་ལས་ད་རུང་འདི་མ་པ་གཞུང་གི་དབང་ཡོད་ཀྱི་ལས་འཛིན་ཅིག་ཨིན་མས་ཟེར་ཨིན། ཏེ་མངའ་བདག་རིན་པོ་ཆེ་གི་མགོན་སྐྱབས་ཀྱི་སྐྱིད་སྡུག་འདི་གིས་ཏེ་འབྲུག་རྒྱུ་ནོར་གཞི་བཟུང་གི་འོག་ལས་ཡོད་པའི་གི་ལས་འཛིན་འདི་ཚུ་ལུ་ཏེ་ཁོང་ལུ་ཡང་ཏེ་50%གི་སྐྱེད་ཀྱི་གོང་ཡང་འདི་ཐོབ་མི་འདི་ཁོང་ར་གིས་ལོག་སྟེ་ར་གཞུང་ལུ་ཕུལ་ཞིནམ་ད་སྦེ་འདི་གིས་སྦེ་ད་རུང་མེད་མི་འདི་ཚུ་ལུ་ཕན་ཐབས་ཏེ་བྱིན་ནི་གི་དོན་ལུ་ཏེ་དེ་སྦེ་བགོ་བཀྲམ་འབད་དེ་སྦེ་ཡོད་ལགས། ཏེ་ཨ་ནི་བཟུམ་ཅིག་སྦེ་ལགས་ཏེ་དཔེ་འདི་ལུ་བཞག་ཞིནམ་ད་སྦེ་ང་བཅས་ར་ཡོད་མི་འདི་ཚུ་གི་ཁ་ཐུག་ལས་ཏེ་མི་དབང་མངའ་བདག་རིན་པོ་ཆེ་མགོན་སྐྱབས་ཀྱི་སྐྱིད་སྡུག་འདི་ཏེ་ཞུ་བའི་གི་ནམ་དུས་འདི་ནང་ལུ་ཏེ་ཁོང་རའི་ཁ་ཐུག་ལས་དུམ་གྲ་ཅིག་ལོགས་སུ་སྦེ་ཏེ་ཞུ་ཏེ་མེད་མི་འདི་ཚུ་ལུ་བགོ་བཀྲམ་སྦེ་བཏང་ཚུགས་པ་ཅིན་ཟེར་གྱི་རེ་བ་འདི་བསྐྱེད་ཅི་པ་ཏེ་དངོས་སུ་སྦེ་འདི་གྲུབ་འབྲས་ཅིག་མ་ཐོནམ་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་ལགས། ད་ཨིན་དེ་ར་འབད་དེ་འབད་ས་ཅིག་རུང་ཏེ་ཁག་མེད་ལགས། ད་མ་པ་རུང་ག་དེམ་ཅིག་ཏེ་སྟབས་མ་བདེཝ་ཐོན་ག་ཏེ་ང་གི་ཁ་ཐུག་ལས་ཞུ་ནི་མེད། ད་ཨིནམ་ད་ལུ་ད་ནཱ་ལས་ཕར་གྱི་ད་ཐུགས་ཀྱི་དངུལ་འབྲེལ་གྱི་ད་ཏེ་དངུལ་ང་བཅས་ཀྱི་ཏི་རུ་གི་ཏེ་སྲིད་བྱུས་དང་ཐབས་ལམ་འདི་ཚུ་ད་ཤོ་ཐེངས་བཞི་པ་འདི་ཨིན་ཟེར་ཞུ་ནི་ལགས། ཤོ་ཐེངས་བཞི་པ་འབདཝ་ད་ལུ་ཏེ་དངུལ་འབྲེལ་གྱི་ཐབས་ལམ་འདི་ག་ར་རྒྱལ་གཞུང་དངུལ་ལས་དབང་འཛིན་གྱི་རུང་འདི་ཚུ་ལྟ་རྟོག་འདི་ཚུ་ལེགས་ཤོམ་སྦེ་འབད་འབད་བའི་གི་ནམ་དུས་ནང་ལུ་སྟབས་བདེཝ་མ་བདེཝ་ཐོནམ་མས་ཟེར་ཞིནམ་ད་མི་རྗེ་བློན་ཆེན་ཁོ་ར་གི་དབུ་ཁྲིད་ཀྱི་ཐོག་ལས་འབད་འབད་ཏེ་ང་བཅས་ར་བསྟན་རྒྱས་བློན་པོ་ང་ར་ཕྱི་འབྲེལ་བློན་པོ་འབད་འབད་ཏེ་ཞབས་ཏོག་བློན་པོ་ཏེ་ང་བཅས་ར་ག་ར་སྒེར་སྡེ་དང་གཅིག་ཁར་ལན་ཐེངས་གཉིས་གཉིས་ཕྱད་ཅི་ཟེར་ཞུ་ནི་ལགས། སྟབས་མ་བདེཝ་ག་ཅི་ལས་བརྟེན་ཏེ་སྦེ་ཡར་སོང་པས་ན་ཟེར། ཏེ་ང་རའི་ཁ་ཐུག་ལས་འབད་བ་ཅིན་སྟབས་མ་བདེ་མི་འདི་ད་འདི་ནང་ལུ་འགྲེལ་བཤད་ཅིག་ང་བཅས་ཀྱིས་མར་དངོས་སུ་སྦེ་ལག་ལེན་འཐབ་ད་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་སྲིད་བྱུས་ཅིག་སྦེ་བཏང་དཔ་མས། ཏེ་དངུལ་ཁང་གི་ཁ་ཐུག་ལས་ལག་ལེན་འཐབ་ད་ལུ་དུམ་གྲ་ཅིག་ཡང་རྒྱལ་གཞུང་དངུལ་ལས་དབང་འཛིན་དང་ཏེ་དངུལ་ཁང་འདི་ཚུ་གི་བར་ན་ལུ་ཏེ་ཐང་ཐོད་དུམ་གྲ་རེ་ཞུ་ཞུཝ་མེན་ན་ཟེར་གྱི་ཏེ་དུམ་གྲ་ཅིག་དོགས་པ་ཅིག་ཟ་ཡི་ལགས། ཏེ་ཨིན་དེ་ར་འབད་དེ་འབད་ས་ཅིག་འདི་ཚུ་ག་ར་གསལ་ཆ་སྦེ་ཁ་གསལ་སྦེ་ཏེ་ང་བཅས་ར་གིས་ཏེ་ཤེས་ནི་གི་དོན་ལུ་ཏེ་ང་རའི་ཁ་ཐུག་ལས་ཏེ་གཞུང་གི་ཁྱད་ཚབ་བཟུམ་ཅིག་སྦེ་ཏེ་དངུལ་རྩིས་ལྷན་ཁག་གི་ཁ་ཐུག་ལས་ཡི་གུ་ཅིག་ཁ་གསལ་སྦེ་ང་བཅས་རྒྱལ་གཞུང་དངུལ་ལས་དབང་འཛིན་ནང་ལུ་ཕུལ་ལགས། སྟབས་མ་བདེ་མི་འདི་ཨ་ནི་མས་ཟེར། ཏེ་ད་ལྟོ་ར་སྒེར་སྡེ་གི་ཁ་ཐུག་ལས་དངུལ་འབྲེལ་གྱི་ཐབས་ལམ་འདི་ནང་ལུ་དངུལ་འབྲེལ་གྱི་ཐབས་ལམ་འདི་ཤོ་ཚུན་སྦེ་ང་བཅས་ཀྱིས་མར་ལུ་བཙུགསཔ་ད་ལུ་འདི་གིས་སྦེ་མི་སེར་ང་བཅས་ར་ཚོང་པ་ཟེར་ནི་མེད། ཏེ་ཚོང་པ་ཆེ་བ་ཟེར་ནི་མེད། བར་མ་ཟེར་ནི་མེད། ཆུང་བ་ཟེར་ནི་མེད། ག་ར་ལུ་གཡས་རིམ་ག་ར་ལུ་ཕན་རླབས་འདི་སྦོམ་སྦེ་འབྱུང་ནི་གི་དོན་ལུ་ཏེ་བསྟར་སྤྱོད་འབད་བའི་གི་ནམ་དུས་འདི་ནང་ལུ་སྟབས་བདེཝ་མ་བདེཝ་འདི་ཨ་ནཱ་སྦེ་ཐོན་ནི་མས་ཟེར་ཞིནམ་ད་འདི་གི་ཁ་གསལ་ཅིག་ཧིང་སངས་ས་སྦེ་བཟོ་དགོ་པས་ཟེར་མི་འདི་ཏེ་ཡར་ལུ་ཕུལ་ཏེ་སྦེ་ཡོད། ཏེ་འདི་ནང་ལུ་ཏེ་མ་པ་སྒེར་སྡེ་གི་ཁ་ཐུག་ལས་གསུང་མི་འདི་རུང་ཆ་ནི་ཡོད་ཟེར་ཞུ་ནི་ལགས། བདེན་ཟེར་ཞུ་ནི། ད་ཨ་ནི་འདི་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ཏེ་སྤྱི་འཛིན་ཁོ་ར་དང་སྤྱི་འཛིན་འོགམ་ཚུ་གིས་ཏེ་གསུངས་དེས་ལགས། ཏེ་ཕྱག་ལཱ་མཛད་པའི་སྒང་ར་ཡོད་ཟེར། ཏེ་ཕྲན་བཅོས་པ་ར་ཕྱག་ལཱ་མཛད་སྦེ་འདི་གི་ཁ་གསལ་ཅིག་ཏེ་དོགས་པ་འདི་ཚུ་བསལ་ཏེ་སྦེ་ཏེ་སྒེར་སྡེ་ག་ར་ལུ་ཏེ་ཕན་རླབས་སྦོམ་སྦེ་བྱུང་ཚུགས་པའི་རེ་བ་རྐྱབ་དོ་ཟེར་ཞུ་ནི། ལགས། ད་དེ་གུ་ལུ་ང་བཅས་ཀྱིས་གནམ་མེད་ས་མེད་གཏིང་ཟབ་དྲགས་སྦེ་འགྱོ་དགོཔ་ག་ནི་ཡང་མིན་ནུག། ག་ཅི་སྨོ་ཟེར་བ་ཅིན་ད་ལྟོ་ནཱ་མི་རྗེ་གིས་མཇུག་བསྡུཝ་ད་ལུ་ཕྱག་ལཱ་མཛད་པའི་སྒང་ཨིན། ཕྱག་ལཱ་མཛད་སོངམ་ད་དེ་གི་གྲུབ་འབྲས་ལུ་གཞི་བཞག་ཞིནམ་ལས་ག་དེ་སྦེ་འགྱོ་ཡི་ག་མ་འགྱོ་ག་ཅིག་དེ་སྒང་ལུ་གསན་ནི་གོ་སྐབས་ཅིག་ཐོབ་ཚུགས་མས། ད་ད་རེས་ཀྱི་ནང་ལུ་དཔལ་འབྱོར་མངའ་ཤོག་ལུ་ལྷོད་པའི་གི་གནད་དོན་གུ་ལུ་གཞི་བཞག་ཞིནམ་ལས་ང་བཅས་དོགས་པ་དེ་དེ་སྦེ་ར་སེལ་དོ། ཨ་ནི་འབདཝ་ད་ལུ་ཅ་ནམ་གྱི་གོང་ཚད་ཡར་སེང་འགྱོ་དོ་ལགས། འགྱོ་དོ་ཟེར་མས། འགྱོ་ཚར་ནུག་ལགས། ད་ཧ་ལམ་ཅིག་ཉིན་ལྟར་བཞིན་དུ་ར་ཏེ་ད་ཅི་ནཱ་གིས་གསུངས་དོ་བཟུམ་སྦེ་ཧེ་མ་ཏི་རུ་100སྤྲོད་དགོ་ས་ལུ་ད་རེས་110 107 108ཨ་ནི་སྤྲོད་དགོ་པའི་གནས་སྟངས་ཐོན་ཡོད་དོ། མི་སེར་གྱི་ལག་པར་ལུ་ང་བཅས་ར་སྤྱིར་བཏང་གི་ལག་པར་ལུ་ཏི་རུ་འདི་ཉུང་སུ་ཉུང་སུ་སྦེ་འགྱོ་དེས་ལགས། ཏེ་ལོ་ཡར་ཆུང་ལས་འབད་བ་ཅིན་དཔལ་འབྱོར་མངའ་ཤོག་ལུ་ལྷོད་དགོཔ་འདྲཝ་ཅིག་མི་སེར་གྱི་ལག་པར་ཡང་ཏི་རུ་འགྱོ་འགྱོ། ཅ་ནམ་གྱི་གོང་ཚད་འདི་ཚུ་ཡང་ག་དེམ་ཅིག་ཡར་འཛེགས་ཏེ་འབད་རུང་ཐོག་ཆ་འབད་བ་ཉུང་སུ་སྦེ་གི་གནས་སྟངས་ནང་ལུ་ལྷོདཔ་འདྲཝ་ཅིག་འབད་བ་ཅིན་དཔལ་འབྱོར་འདི་མངའ་ཤོག་ལུ་ལྷོད་པའི་གི་ཏེ་ལོ་རྒྱུས་བཟུམ་ཅིག་སྦེ་ཧ་ཅང་དེ་སྦེ་གོ་དགོ་ནི་བཟུམ་སྦེ་ཏེ་ང་ར་གིས་དེ་སྦེ་མཇལཝ་མས། ང་ར་གིས་དེ་སྦེ་ཚོརཝ་མས། དེ་འབདཝ་ད་ལུ་མི་སེར་ལག་པར་ལུ་ཏི་རུ་ཉུང་སུ་ཅིག་ཁྲོམ་ཁ་གི་ཚོང་གི་ཅ་ནམ་འདི་ཡར་འཛེགས་སུ་ཅིག་སྦེ་འབདཝ་ད་ལུ་དཔལ་འབྱོར་མངའ་ཤོག་ལུ་ལྷོད་ཅི་ཟེར་མི་འདི་བདེན་འཛིན་རིག་ཚུགས་པས་ག་ཟེར་བའི་གི་དོགས་པ་ཅིག་ཟ་མི་དོགས་པ་ཅིག་ཟ་སྟེ་ར་ལུས་ནི་མས་ལགས། ལགས། ད་འདི་ནང་ལུ་ང་བཅས་ཀྱི་དུས་ཀྱི་འཕོ་འགྱུར་འདི་དུས་ཀྱི་འགྱུར་བ་འདི་ད་ལོ་དང་ལོ་སྦེ་དཔྱདཔ་ད་ལུ་དུས་ཀྱི་འགྱུར་བ་འདི་ག་མི་འགྱུར་ནི་ལགས། སྔོན་མ་འབད་བ་ཅིན་དུས་རྣམས་འགྱུར་བ་མེད། མི་རྣམས་འགྱུར་བ་ཟེར་ན་མི་རྣམས་འགྱུར་བ་མེད་དུས་འགྱུར་ཡི་ཟེར་སླབ་ནི་ཅིག་འདུག་པ་ལགས། མ་པ་དུས་རྣམས་འགྱུར་བ་མེད། དུས་རྣམས་མི་འགྱུར་མི་རྣམས་འགྱུར་བ་ཨིན། ལགས་ལགས། ཨ་ནི་བཟུམ་ཅིག་སླབ་ནི། ད་ལྟོ་གི་གནས་ཚད་ཁར་འབད་བ་ཅིན་དུས་རབས་21པའི་ནང་ལུ་ལོ་དང་ལོ་སྦེ་མི་དགོ་པས་ལགས། ལགས། ང་གིས་འབད་བ་ཅིན་ཆུ་ཚོད་བཀག་སྟེ་སྦེ་དུས་འགྱུར་ནི་གི་ཉེན་ཁ་འགྱུར་དོ་བཟུམ་ཅིག་སྦེ་ང་ར་གིས་ཚོར་སྣང་དེ་སྦེ་སྐྱེ་ཅི་ཟེར་ཞུ་ནི་ལགས། དཔེ་མ་ཤེས་པ་ཅིན་གནམ་ལོ་2020དང་21ནང་ལུ་ང་བཅས་ཀྱིས་ཏེ་བློ་ཕོག་ཡོད་ཕོག་སྦེ་ང་བཅས་ཀྱི་བློ་སྟོབས་འདི་ཚུ་ག་ར་ཏེ་ང་བཅས་དཔལ་འབྱོར་མངའ་ཤོག་ལུ་བཀལ་ནི་ནང་ལུ་ཏེ་གཙོ་བོ་བཏོན་ཏེ་སྦེ་མི་སེར་གྱི་ལག་པར་ཡང་ཏི་རུ་འོང་འབབ་བཟོ་དགོཔ་གལ་ཆེ་ཟེར། གཞུང་གི་ཁ་ཐུག་ལས་ཡང་ཟད་འགྲོ་ཐེབས་སྦེ་བཏང་དགོཔ་གལ་ཆེ་ཟེར། ཚོང་པ་འདི་ཚུ་ག་ཨིན་པའི་ཚོང་ལཱ་འཐབ་དགོཔ་འདི་གལ་ཆེ་ཟེར་ཤུགས་འདི་ལུ་བཏོན་ཏེ་ཡོད་པ་ལགས། ད་ཨ་ནི་སྡོད་པའི་གི་ནམ་དུས་འདི་ནང་ལུ་མ་པ་ཅ་ནམ་གྱི་གོང་ཚད་འདི་སྔོན་མ་ལས་ར་ཏེ་ང་བཅས་ར་ནད་ཡམས་འདི་ལས་བརྟེན་ཏེ་སྦེ་བཟོ་སྐྲུན་འབད་མི་འདི་ཚུ་གིས་དུས་ཚོད་ཁར་འབད་མ་ཚུགས། དགོས་མཁོ་དང་བསྟུན་ཏེ་སྦེ་བཟོ་སྐྲུན་མངམ་སྦེ་འབད་མ་ཚུགས་པའི་སྒོ་ལས་སྔོན་མ་ལས་ར་ད་ཨིང་སྐད་ནང་འབད་བ་ཅིན་སཔ་ལའི་ཅེན་ཌིས་རབ་ཤཱན་ཟེར་ཐོནམ་ལས་བརྟེན་ཏེ་སྦེ་འདི་ཅ་ནམ་གྱི་གོང་ཚད་འདི་འཛེགས་ཏེ་ཡར་སོ་ཡི། མཁོ་འདོད་ཀྱི་མི་མང་སུ་ཅིག་ཅ་ནམ་འདི་ཉུང་སུ་ཅིག་འགྱོ་བའི་སྒོ་ལས་ཏེ་བཙོང་མི་གི་གོང་བཀག་རྐྱབ་མི་འདི་མས་ལགས། ཏེ་ཨ་ནི་སྦེ་ར་ཏེ་ཕྱི་རྒྱལ་ཁབ་ནང་ལས་ར་དེ་སྦེ་ཡར་སོ་ཡི་ཟེར་ཞུ་ནི་ལགས། ད་ད་ལྟོ་གི་གནས་ཚད་ཁར་ལུ་ལྷོདཔ་ད་ལུ་ང་བཅས་ར་གི་ནཱ་གི་ད་ཅ་ནམ་གྱི་གོང་ཚད་འདི་ལགས། ད་ཅ་ནམ་གྱི་གོང་ཚད་འདི་དང་པ་ཟེརཝ་ད་ལུ་ང་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལ་སྤྱི་ནང་ཟེར་ནི་མེད་ལུང་ཕྱོགས་ཟེར་ནི་མེད་ང་བཅས་རྒྱལ་ཁབ་ཟེར་ནི་མེད་ཤོ་ཚུན་སྦེ་ག་ར་ཏེ་མཐོ་ཏེ་མཐོ་མི་ཅིག་གི་ཁྱད་པར་མ་གཏོགས་ཅིག་སྦེ་ཅ་ནམ་གྱི་གོང་ཚད་འདི་སིང་སྟེ་ར་ཡར་སོ་ཡི་པ་ལགས། འདི་ཨིན་མས། ནང་དོན་གཉིས་ལས་ང་བཅས་ར་རྒྱལ་ཁབ་འདི་ནང་འདྲེན་ལུ་གནམ་མེད་ས་མེད་ཤུགས་ཐལ་ཏེ་སྡོད་པའི་གི་རྒྱལ་ཁབ་ཅིག་འབད་ནི་འདི་གིས་བརྒྱ་ཆ་ལས་བརྒྱ་ཆ་90་དེ་ཅིག་ང་བཅས་ཨིམ་པོརཊ་ཌི་རི་ཝེན་ལགས། ཕྱི་ཁ་ལས་ནང་འདྲེན་འབད་སྡོད་པའི་གི་དཔལ་འབྱོར་གྱི་ཏེ་ལུ་གནས་པའི་གི་རྒྱལ་ཁབ་ཅིག་འབད་ནི་འདི་གིས་ཏེ་ང་བཅས་ནང་ལུ་ཅ་ནམ་གྱི་གོང་ཚད་ཡར་འཛེགས་མི་འདི་ནང་འཁོད་ནང་ལས་འོང་ཞིནམ་ལས་འཛེགས་ནི་མེན་པར་ཞིནམ་ད་ཨིང་སྐད་ནང་འབད་བ་ཅིན་ཨིན་ཇེཀ་ཊེཌ་ཨིན་ཕི་ལེ་ཤཱན་ཟེར་ཕྱི་ཁ་ལས་འཛེགས་ཏེ་སྦེ་ནང་ན་འོང་སྦེ་ཏེ་ང་བཅས་ཀྱི་ཅ་ནམ་གྱི་གོང་ཚད་འདི་ཏེ་ཕྱི་ཁ་ལས་ར་རོགས་འཛེགས་ཏེ་འོང་མི་འདི་ཨིན་པ་ལས་བརྟེན་ཏེ་ང་བཅས་ནཱ་འབད་ཐབས་འདི་ག་ནི་ཡང་མིན་འདུག་པ་ལགས། ད་ཨ་ནི་འབདཝ་ད་ལུ་ད་ལྟོ་གི་གནས་ཚད་ཁ་ལུ་ང་གིས་འབད་བ་ཅིན་འདི་ད་དུས་འདི་འགྱུར་བའི་གི་ནམ་དུས་འདི་ཁ་ལུ་སྟབས་མ་བདེཝ་ཅིག་ག་དེ་སྦེ་ཡར་སོ་ཡི་ཟེར་བ་ཅིན་ན་ཧིང་བརྩམས་མི་གི་སྲིད་བྱུས་འདི་དང་ད་དུས་ཅི་གི་ང་བཅས་ཀྱི་ནཱ་ལས་ཕར་གོམ་པ་མདུན་དུ་སྤོ་སྦེ་འགྱོ་བའི་གི་ནམ་དུས་ཀྱི་སྲིད་བྱུས་འདི་ཏེ་ཤོ་ཚུན་སྦེ་གཅིག་སྦེ་འགྱོ་བཏུབ་ག་ཟེར་འགྱོ་མི་བཏུབ་ཟེར་ཞུ་ནི་ལགས། ད་ཅི་གོང་ལུ་ཞུ་དོ་བཟུམ་ཨིན་ལགས། གནམ་ལོ་2020དང་21ནང་ལུ་དཔལ་འབྱོར་འདི་སྔ་ཤུལ་ལུ་བཀལ་ནི་དཔལ་འབྱོར་གོང་འཕེལ་གཏང་ནི་ལུ་གཙོ་རིམ་བཟུང་ཡི་ལགས། གོ་རོཐ་ལགས། ང་བཅས་གོ་རོཐ་ལུ་ཕོ་ཀཱསི་འབད་ཡི་ཟེར་ཞུ་ནི་ལགས། ད་ལྟོ་གི་གནས་ཚད་ཁར་འབད་བ་ཅིན་གོ་རོཐ་འདི་ལུ་ཤུགས་ཐོན་ཡར་འགྱོ་བ་ཅིན་བརྒྱ་ཆ་དཔལ་འབྱོར་གྱི་གཞི་འགྱམ་འདི་སྒྲིང་སྒྲིང་མ་བཟོ་བ་ཅིན་མེ་ཀོ་ཨི་ཀོ་ནོ་མིཀ་གི་ཕཱན་ཌ་མེན་ཊལསི་འདི་ང་བཅས་པེ་ར་མི་ཊརསི་འདི་ཚུ་སྒྲིང་སྒྲིང་སྦེ་མ་བཟོ་འདྲཝ་ཅིག་འབད་བ་ཅིན་དཔལ་འབྱོར་འབདཝ་ད་ང་བཅས་ཀྱིས་ཤུགས་ཐལ་ཏེ་སྦེ་ཡར་སོངམ་མས། དེ་འབདཝ་ད་ང་བཅས་ཀྱིས་མར་བྱེད་ཐབས་རྐྱབ་ནི་ཉེན་ཁ་ཡང་འདུག་ཟེར། དཔེ་སྦེ་ཞུ་གེ་ལགས། དཔེ་དང་དོན་འདྲ་དགོ་པས། ཤྲི་ལང་ཀ་གིས་གནམ་ལོ་2021ནང་ལུ་དཔལ་འབྱོར་འདི་སྔར་ཤུལ་ལུ་ཏེ་མར་འོང་མ་ཚུགས་པས། འོང་མ་ཚུགས་ཏེ་འབད་དེ་འབད་རུང་ཀླད་ཀོར་གྱི་འོག་འཇུག་ལས་བཏོན་ཞིནམ་ད་བརྒྱ་ཆ་3.6གུ་བཀལ་ཏེ་ཡོད་ལགས་ཁོང་གིས། ལགས། གནམ་ལོ་2021ལུ། ད་བརྒྱ་ཆ་3.6དཔལ་འབྱོར་གྱི་སྔ་ཤུལ་ལུ་འོང་མི་གི་ཁྱབ་ཚད་ཀྱི་དཔལ་འབྱོར་འདི་ཏེ་ཡར་ལོང་བའི་གི་གནས་ཚད་འདི་བལྟ་བ་ཅིན་ཁོང་རྒྱལ་ཁབ་འདི་དཀའ་ངལ་ཐོན་དགོཔ་ཅིག་མིན་ནུག་པ་ཏེ། དེ་འབདཝ་ད་ལུ་གོ་རོཐ་འདི་འབདཝ་ད་ཁོང་གིས་ཨེ་ཅིབ་འབད་ད་པས་ལགས། དཔལ་འབྱོར་འདི་སྔ་ཤུལ་ལུ་བཀལ་ནི་གི་ཏེ་དཔའ་འདི་བཅམ་ད་པས། ཏེ་གྲུབ་འབྲས་འདི་ཆུང་ཀུ་ཅིག་སྟོན་ད་ནུག། ད་སྟོན་ད་པ་ལྷག་ཆད་བྱུང་མིན་ནུག། དཔལ་འབྱོར་གྱི་གཞི་འགྱམ་དང་གཞི་རྩ་འདི་ར་ང་བཅས་བརྒྱ་ཆ་དཔལ་འབྱོར་གྱི་གཞི་འགྱམ་དང་གཞི་རྩ་འདི་མེ་ཀོ་ཨི་ཀོ་ནོ་མིཀ་ཕཱན་ཌ་མེན་ཊལསི་དང་པེ་ར་མི་ཊརསི་འདི་ཁོང་གིས་ལེགས་ཤོམ་སྦེ་བདེ་སྒྲིག་འབད་མ་ཚུགས་པས་ལགས། ཨ་ནི་འབད་ནི་འདི་གིས་ཕྱིའི་གསོག་འཇོག་མ་དངུལ་མ་ལོང་བའི་གི་དཀའ་ངལ་ཐོན་མི་འདི་དེ་ལས་བརྟེན་ཏེ་ཨིན་མས་པ་ལགས། ད་ཨ་ནི་འབདཝ་ད་ང་བཅས་ནཱ་གི་རྒྱལ་ཁབ་ནང་ལུ་ང་བཅས་ད་ལྟོ་མི་སེར་ཁ་ཐུག་ལས་གོ་བ་ག་དེ་སྦེ་ལེན་དགོ་ཟེར་བ་ཅིན། གོ་བ་ག་དེ་སྦེ་ལེན་དགོ་ཟེར་བ་ཅིན། དཔལ་འབྱོར་འདི་སྔ་ཤུལ་ལུ་བཀལ་ནི་གི་དོན་ལུ་ནང་འདྲེན་འདི་དགོ་ར་དགོ་ཟེར་ཞུ་ནི་ལགས། ནང་འདྲེན་འདི་དགོ་ར་དགོ་ལགས། ནང་འདྲེན་འདི་ཡོད་པ་ཅིན་ཏེ་ང་བཅས་ཀྱི་ཚོང་ལཱ་འདི་ཚུ་ཨ་རྟག་བཟུམ་སྦེ་འཐབ་ཚུགས་པའི་གི་ཚོང་ནང་ཨིན་པས་ལགས། ནང་འདྲེན་འདི་ལས་བརྟེན་ཏེ་སྦེ་ང་བཅས་ཀྱི་བཙོང་ཁྲལ་འདི་ཚུ་བསྡུ་ཞིནམ་ད་རྒྱལ་ཁབ་ལུ་འོང་འབབ་སྦེ་ཕན་ཐོགས་པས་ལགས། དེ་འབདཝ་ད་ལུ་ང་བཅས་ནང་འདྲེན་འདི་ལུ་ར་ཤུགས་ཐལ་དཔལ་འབྱོར་འདི་སྔ་ཤུལ་ལུ་བཀལ་དགོ་ཟེར་ང་བཅས་ཕྱིའི་མ་དངུལ་གྱི་གསོག་འཇོག་འདི་ཕོ་རེན་ཀ་རེན་སི་རི་ཛརབ་འདི་བདག་འཛིན་འབད་མ་ཚུགས་པ་ཅིན་གཞན་བཟུམ་སྦེ་མི་འགྱོ་ག་ཟེར་གྱི་ཚོར་སྣང་ཅིག་སྐྱེ་དགོ་པས། ད་ཨ་ནི་འབདཝ་ད་འདི་གཉིས་ཀྱི་བར་ན་གནམ་མེད་ས་མེད་མགུ་འཐོམ་དགོཔ་ཅིག་འདི་མིན་ནུག། མ་པ་སྤྱིར་བཏང་ང་བཅས་ར་བཟུམ་མའི་གི་ཏེ་ཕལ་པ་གིས་ཏེ་དང་པ་གོཝ་ད་ལུ་ཏེ་འདི་བཟུམ་གྱི་ཚོར་སྣང་ཤརཝ་སྦེ་སྲིད་ལགས། ཏེ་སྲིདཔ་ད་ལུ་འདི་གི་ནང་འཁོད་ནང་ལུ་ང་བཅས་ར་བདེ་སྒྲིག་འབད་དགོཔ་འདི་ཏེ་ག་དེ་སྦེ་འབད་ཨིན་ན། གནས་སྟངས་ག་ཅི་ལས་བརྟེན་ཏེ་ཏེ་སྟབས་མ་བདེ་ན། ད་སྲིད་བྱུས་གཉིས་འོངམ་ད་ལུ་འདི་གི་བར་ན་མཐུན་སྒྲིག་ག་དེ་སྦེ་འབད་དགོ་ཨིན་ན། ཨ་ནི་ཚུ་གི་གོ་བ་ཅིག་ལེགས་ཤོམ་སྦེ་ལེན་ད་ཚུགས་པ་ཅིན་ཏེ་དབྱེ་བ་འདི་ཕྱེ་ཚུགས་ནི་བཟུམ་ཅིག་སྦེ་མཇལཝ་མས་ལགས། ང་ར་གིས་ད་ལྟོ་ཚུན་ཚོད་ཀྱི་བར་ན་ལུ་གསུང་གྲོས་གནང་ཐངས་ལུ་མཇལ། དེ་ལས་ནཱ་ལུ་བྱོན་མི་གི་མི་རྗེ་བློན་པོ་ནང་དང་གཞན་མི་ཚུ་གི་ཁ་ཐུག་ལས་གསུང་ཐངས་ལུ་མཇལ་འབདཝ་ད་ལུ་ཕྱི་ཚོང་ཡར་རྒྱས་གཏང་དགོ་ནང་འདྲེན་མར་ཕབ་འབད་དགོ་ཟེར་བའི་གི་ལོ་རྒྱུས་ར་ཐོན་ཏེ་སྡོད་ཡོད་ལགས། ཏེ་ད་རེས་ནཱ་མི་རྗེ་གི་ཞལ་ལས་འབདཝ་ད་ལུ་ནང་འདྲེན་འདི་ཏེ་ད་ཆ་ལམ་ཏེ་འབད་དགོཔ་འདི་ངེས་ཏིག་བཟུམ་སྦེ་ར་ཏེ་གསུངས་སྦེ་འབདཝ་ད་ལུ་ཏེ་ང་བཅས་ཀྱིས་ལས་འགུལ་ག་ཅི་བརྩམ་དེ་ར་འབད་ཞུ་རུང་ནང་འདྲེན་མར་ཕབ་ཀྱི་དོན་ལུ་ར་བརྩམ་དོ་ལགས། ཕྱི་ཚོང་ཡར་རྒྱས་ཀྱི་དོན་ལུ་ར་བརྩམ་དོ། ཏེ་ད་རེས་ཀྱི་འབདཝ་ད་ལུ་ཨ་ཙི་ཙི་ལོ་རྒྱུས་སོ་སོ་སྦེ་གོ་འབདཝ་ད་ལུ་དོ་རུང་དེ་གི་གོ་བ་དང་འཁྲུལ་འགྱོ་ནི་ཕྱི་འགྱུར་སྦེ་འགྱོ་ནི་ཉེན་ཁ་འདུག། དེ་ ལགས་ལགས། ད་མ་གཞི་འདི་ད་ཨ་རྟག་ར་ང་ར་གིས་ནཱ་འོང་སྦེ་སྦེ་ད་ནཱ་ལས་མར་རྒྱང་བསྒྲགས་ཀྱི་ཁ་ཐུག་ལས་དོགས་པ་བཀོད་མི་འདི་ཚུ་གིས་ཏེ་གསུང་མི་གི་ལན་འདི་ཚུ་ནཱ་ལུ་མི་སེར་ཀུན་གྱི་སྐུ་མདུན་ལུ་ཕུལ་འབདཝ་ད་ལུ་ཏེ་རང་ར་ཤེས་ཤེས་ར་འདྲཝ་སྦེ་ཏེ་ཞུཝ་ད་ལུ་དུམ་གྲ་ཅིག་སེམས་ཡང་བཟོད་ཀྱི་མས་ལགས། ཏེ་དཔལ་འབྱོར་གྱི་ཁྱད་ཆོས་ང་མེན་ཟེར་མི་འདི་ཏེ་སྔོན་གོང་ལས་ང་ར་གིས་དེ་སྦེ་ཞུ་སྟེ་ར་ཡོད་ལགས། ད་ང་ཏེ་མེན་ཏེ་ར་འབད་དེ་འབད་ས་ཅི་རུང་ཏེ་མེན་ཟེར་ད་རང་གི་འགན་ཁུར་འདི་རྒྱབ་བཅུག་བཞག་པ་ཡང་མི་བཏུབ་པས། མ་ཤེས་མི་འདི་ལྷབ་དགོ་པས་ལགས། ཏེ་མ་གོ་མི་འདི་ཏེ་རོགས་ལས་ཉན་དགོ་པས་ལགས། ཏེ་མ་མཐོང་མི་འདི་ང་བཅས་ར་གིས་གཞན་གྱི་ཏེ་གྲོགས་རམ་ལས་བརྟེན་ཏེ་སྦེ་བལྟ་དགོ་པས་ལགས། དེ་བཟུམ་ཅིག་སྦེ་རང་གི་ཁྱད་ཆོས་མེད་མི་འདི་རོགས་ཁྱད་ཆོས་ཡོད་མི་ལས་བརྟེན་ཏེ་སྦེ་ལྷབ་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ར་དངུལ་རྩིས་ལྷན་ཁག་ནང་འབད་དེ་འབད་ས་ཅི་རུང་འདྲ། བསྟན་རྒྱས་ལྷན་ཁག་ནང་འབད་དེ་འབད་ས་ཅི་རུང་འདྲ། སྤྱིར་བཏང་ང་བཅས་རྒྱལ་ཁབ་ནང་ལུ་ཏེ་ཤེས་ཡོན་ཁྱད་ཆོས་ཡོད་མི་འདི་ཚུ་ལས་ཏེ་ཕར་དང་ཚུར་ལས་ཏེ་ང་རང་མ་ཤེས་མི་འདི་ཁོང་ལས་ལྷབ་སྦེ་སྦེ་ཏེ་གོ་བ་ཅིག་ལེགས་ཤོམ་སྦེ་ད་སྲིད་བྱུས་འདི་ལུ་ཕྱོགས་ག་ཏེ་འགྱོ་དེས་ག། རང་གི་ལགས་རྒྱལ་ཁབ་ཀྱི་གནས་ཚད་འདི་ག་ཏེ་འདུག་ག། འབད་དགོཔ་ག་ཅི་འདུག་ག། ཨ་ནི་ཚུ་ཚུ་ག་ར་མཐུན་སྒྲིག་འབད་དེ་སྦེ་བལྟ་དགོཔ་འདི་གལ་ཆེ། མཐུན་སྒྲིག་འབད་སྦེ་བལྟ་ནི་གི་དོན་ལུ་གཞི་རྩ་དང་གཞི་འགྱམ་ག་ཅི་ལོ་འབྱུང་ཁུངས་འདི་ང་བཅས་ཧ་གོ་དགོཔ་གལ་ཆེ་ཟེར། ད་ཨ་ནི་འདི་ཚུ་ང་བཅས་ར་གིས་ཏེ་བལྟ་སྦེ་སྦེ་འབདཝ་ད་ལུ་ཏེ་ནཱ་ལས་ཕར་ང་བཅས་ར་གི་ད་རྒྱལ་ཁབ་ཀྱི་ཏེ་དཔལ་འབྱོར་གྱི་གནས་ཚད་འདི་ང་གིས་འབད་བ་ཅིན་འདི་ལགས། ཏེ་རྒྱལ་ཁབ་ཀྱི་དཔལ་འབྱོར་གྱི་གནས་ཚད་འདི་ ཏེ་གནམ་མེད་ས་མེད་ཏེ་ཡར་ཕར་ལུ་ཐོན་འགྱོ་སྟེ་ད་ད་ནཱ་ལས་ཕར་གནམ་མེད་ས་མེད་ང་བཅས་ར་ག་ཅི་ལོ་ཏེ་སེམས་ལུ་ཏེ་ཚ་གྱང་སྐྱེ་དགོཔ་མིན་འདུག། ཚ་གྱང་འབྱུང་དགོ་པའི་ག་ནི་མིན་འདུག་ཟེར་ང་བཅས་ཀྱིས་ཐུགས་བསམ་འདི་ལུ་བཞེས་ད་པ་ཅིན་ཏེ་ད་ལྟོ་ནཱ་ལས་ཕར་ང་ར་གིས་དོགས་སེལ་ཕུལ་མི་འདི་ཏེ་འདི་ང་བཅས་ཀྱི་འཛོལ་བ་བཟུམ་ཅིག་སྦེ་ཨིན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ནང་འཁོད་ཐོན་སྐྱེད་ཡོངས་འབོར་འདི་ཏེ་ལེགས་བཅོས་སྦེ་འགྱོ་སྟེ་འགྱོཝ་ད་ལུ་ང་བཅས་རའི་ཁ་ཐུག་ལས་ད་ནཱ་ལས་ཕར་ཕྱིའི་མ་དངུལ་གྱི་གསོག་འཇོག་འདི་ཏེ་ང་བཅས་ཀྱིས་ཚབ་འཛིན་འབད་དེ་སྦེ་སྒྲིང་སྒྲི་སྦེ་བདག་འཛིན་འབད་མ་ཚུགས་པ་ཅིན་ནང་འདྲེན་འདི་འབད་བའི་གི་ནམ་དུས་འདི་ནང་ནང་འདྲེན་ལུ་ཤུགས་ཐལ་སོང་པ་ཅིན་ནང་འདྲེན་འབད་མི་ནང་ལས་ང་བཅས་ར་གིས་དབྱེ་བ་ཕྱེ་དགོ་པས་ཟེར་ལགས། ཏེ་ང་བཅས་དཔེ་མ་ཤེས་པ་ཅིན་ཨི་ཀོ་ནོ་མི་ཨོཕ་སི་ཀེལ་ཟེར། ནང་ང་བཅས་ནང་ན་ལུ་བཟོ་སྐྲུན་འབད་མི་འདི་བ་ཏེ་ཕྱི་ཁ་ལས་ཉོ་སྟེ་སྦེ་ལོངས་སྤྱོད་དོ་མི་འདི་གོང་འཇམ་ཏོང་ཏོ་སྦེ་འབད་བ་ཅིན་ཕྱི་ཁ་ལས་ཉོ་མི་འདི་ར་རག་ལས་པས་ལགས། ང་བཅས་ཨ་ནི་ཁེ་ཕན་འདི་བལྟ་དགོཔ་གལ་ཆེ་ཟེར་ལགས། ད་ཕྱིར་ཚོང་འབད་ནི་ཡོད་ཟེར་བ་ལྷག་ཆད་བཅུག་མིན་ནུག། ཕྱིར་ཚོང་འབད་ནི་གི་དོན་ལུ་ཅ་ནམ་འདི་བཟོ་ནི་གི་དོན་ལུ་ཅ་ཆས་འདི་བརྒྱ་ཆ་ལས་བརྒྱ་ཆ་ཕྱི་ཁ་ལས་ཉོ་སྟེ་སྦེ་ང་བཅས་ཀྱིས་ད་ལྟོ་ང་བཅས་ཀྱིས་ཕྱིར་ཚོང་འབད་ནི་གི་ཅ་ཆས་ཅ་ནམ་འདི་ང་བཅས་ཀྱིས་དེ་སྦེ་བཟོ་དགོཔ་འདྲཝ་ཅིག་འབད་བ་ཅིན་འདི་གིས་ང་བཅས་ལུ་ཕན་རླབས་ཅིག་ཡོད་ག་ཟེར་མི་འདི་གི་ལྟ་རྟོག་འདི་ཚུ་ང་བཅས་ཀྱིས་དོ་འགྲན་འདི་ཚུ་འབད་དེ་སྦེ་བལྟ་དགོཔ་འདི་གལ་ཆེཝ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་ལགས། ལགས། མི་རྗེ་ད་ང་རའི་ཁ་ཐུག་ལས་ད་མ་པ་དུས་ཚོད་ཧ་ལམ་ཚང་སོང་སོང་ནི་འབདཝ་ད་ལུ་དམིགས་བསལ་གྱི་དྲི་བ་མེད་པ་ཞིནམ་ལས་ང་བཅས་ར་དཔལ་འབྱོར་སྔ་ཤུལ་ལུ་འབག་འོང་བའི་གི་གནད་དོན་དང་འབྲེལ་བའི་གི་གཞན་མི་གི་ཁ་སྐོང་གི་ཏེ་ད་གསལ་ཆ་ཞུ་ནི་རུང་འབད་རུང་ར་དོགས་སེལ་གཞན་མི་སེལ་ནི་ཡོདཔ་འདྲཝ་ཅིག་འབད་བ་ཅིན་ང་གོ་སྐབས་ཞུ་གེ་ལགས། ལགས་ལགས། ད་མ་གཞི་འདི་ད་ཁག་ཆེ་བའི་གཏམ་ཡང་ཆ་ཟེར་ཏེ་མ་པ་ཡར་ལས་མར་བཅུད་བསྡུ་སྟེ་སྦེ་ཞུ་ནི་གོ་སྐབས་ཅིག་ལེན་གེ་ལགས། ད་དང་པ་འདི་གནམ་ལོ་2020དང་21 དང་ཕྱདཔ་ད་ལུ་གནམ་ལོ་2021 ནང་ལུ་ཏེ་ང་བཅས་ར་དཔལ་འབྱོར་གྱི་ཏེ་གྲུབ་འབྲས་འདི་འབད་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་སྦེ་ཐོན་འོང་ཟེར་ང་བཅས་ར་མནོ་དོ་བ་ལྷགཔ་སྦེ་ཐོན་འོང་ཟེར་ལགས། ཏེ་འདི་ལུ་ཏེ་རྒྱབ་སྐྱོར་གནང་མི་ཏེ་ཁག་ཆེ་བ་ར་ད་ང་བཅས་མི་དབང་མངའ་བདག་རིན་པོ་ཆེ་གི་ཏེ་བཀའ་སློབ་དང་ལམ་སྟོན་འདི་ལུ་རག་ལས་ཟེར་ཞུ་ནི་ལགས། ད་ཡར་ལས་མར་ཏེ་གསེར་ཁྲི་གུ་ལས་བཀའ་སློབ་དང་ལམ་སྟོན་ལས་བརྟེན་ཏེ་སྦེ་ང་བཅས་ར་གི་གྲུབ་འབྲས་ཅིག་ཏེ་མ་བཏུབ་བཏུབ་སྦེ་བྱུང་ཚུགས་མི་འདི་འདི་ལས་བརྟེན་ཏེ་ཨིན་ཟེར་ལགས། འདི་ནང་ལུ་ཏེ་མི་སེར་གྱི་ཁ་ཐུག་ལས་ཏེ་ཅི་ལྕོགས་གང་ལྕོགས་སྦེ་ཏེ་རྒུད་ཕོགཔ་ལུ་མ་བལྟ་བར་ཏེ་ག་ཅི་ར་འབད་དེ་འབད་ས་ཅི་རུང་གནམ་མེད་ས་མེད་བློ་སྟོབས་སྦོམ་སྦེ་ར་བཙུགས་ཏེ་སྦེ་ཕྱག་ཞུ་ཞུ་བའི་གྲུབ་འབྲས་ཅིག་ཨིན་པས་ཟེར་ཞུ་ནི་ལགས། ད་ད་ལྟོ་གི་གནས་ཚད་ཁར་ལུ་ད་ལྟོ་གི་གནས་ཚད་ཁར་ལུ་སྟབས་མ་བདེཝ་འདི་ག་ཅི་ཡོད་ཟེར་བ་ཅིན་དཔལ་འབྱོར་ང་བཅས་སྔར་ཤུལ་ལུ་བསྐྱེད་གོང་འཕེལ་བཏང་ནི་ནང་ལུ་གཙོ་རིམ་བསྐྱེད་དགོ་མི་འདི་བསྐྱེད་དེ་ར་ད་དགོ་ཟེར་ཞུ་ནི་ལགས། ད་འདི་བསྐྱེད་པའི་གི་ཞོར་ལས་ཞར་དང་ཞོར་ལས་སྦེ་ང་བཅས་ར་གི་ནང་དཔལ་འབྱོར་གྱི་ཞི་འཇམ་འདི་ནང་ལུ་ང་བཅས་ཀྱི་དཔལ་འབྱོར་གྱི་སྲིད་བྱུས་འདི་ནང་ལུ་གོང་འཕེལ་གྱི་སྲིད་བྱུས་འདི་ནང་ལུ་སྟབས་བདེཝ་མ་བདེཝ་ག་ཅི་ཡོདཔ་ཨིན་ན། Fundamentals of our economy. སྟབས་བདེཝ་མ་བདེཝ་ག་ཅི་ཡོདཔ་ཨིན་ན་ཨ་ནི་ཚུ་ང་བཅས་ཀྱིས་ཕྱི་གསལ་ནང་གསལ་རྐྱབ་ཞིནམ་ད་ཧིང་སངས་ས་སྦེ་གསལ་ཆ་རྐྱབ་ནི་གི་གོ་སྐབས་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཕྱོགས་གཅིག་ཁ་ཐུག་ལུ་བཏུབ་ཐོན་པ་ཅིན་ཕྱོགས་གཅིག་ཁ་ཐུག་ལུ་མ་བཏུབ་སྦེ་ཐོན་འོང་ཟེར་ཞུ་ནི་ལགས། ཏེ་སེམས་རྩེ་གཅིག་གུ་བསྐྱེད་ཞིནམ་ད་ང་བཅས་ར་གི་རྒྱལ་ཁབ་ཀྱི་མཐའ་དོན་ལུ་དམིགས་ཏེ་སྦེ་ཏེ་ལཱ་འདི་ཨིནམ་ཨིནམ་མེནམ་མེནམ་སྦེ་ཕྱག་ཞུ་དགོཔ་འདི་གལ་ཆེ་ལགས། ག་ར་འབད་དེ་འབད་ས་ཅི་རུང་། ད་ཨ་ནི་འབདཝ་ད་ལུ་ད་ལྟོ་གི་གནས་ཚད་ཁར་ལུ་འདི་ཏེ་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ད་ང་བཅས་ར་གི་ནང་འདྲེན་འདི་ཚུ་ད་ང་བཅས་ནང་འདྲེན་ལུ་ཤུགས་ཐལ་ཏེ་སྡོད་པའི་རྒྱལ་ཁབ་ཅིག་འབད་འབད་ནི་འདི་གིས་ད་ང་བཅས་ནང་འདྲེན་འདི་ཚུ་ད་ཨིན་ཅི་མིན་ཅི་ཚབ་འཛིན་འབད་དགོ་ཟེར་ཞུཝ་མེན་ལགས། ད་ནང་འདྲེན་འདི་ཚུ་ང་བཅས་ར་གི་དགོས་མཁོ་ཡོདཔ་དང་མེདཔ་གི་བར་ན་ལུ་འདི་ང་བཅས་ཀྱི་ཅ་ནམ་བཅོལ་མི་གིས་འབད་རུང་འདྲ་ཚོང་འབྲེལ་འཐབ་མི་གིས་འབད་དེ་འབད་ས་ཅི་རུང་འདྲ་འདི་ཚུ་ཅིག་ལྟ་རྟོག་ཅིག་ལེགས་ཤོམ་སྦེ་འབད་ཞིནམ་ད་དཔེ་མ་ཤེས་ཆང་མས་ལགས། ཏེ་ཕྱི་རྒྱལ་ཁབ་ཀྱི་ཆང་དང་ང་བཅས་ར་གི་ནང་འབྲུག་རྒྱལ་ཁབ་ནང་ལས་ཐོན་མི་གི་ཆང་གི་བར་ན་ཁྱད་པར་འདི་གནམ་མེད་ས་མེད་ས་དང་གནམ་གྱི་ཁྱད་པར་སྦེ་ང་གིས་མ་མཇལ་ཟེར་ཞུ་ནི་ལགས། རོགས་ཨར་མི་ཝེལ་ཕེར་པྲོ་ཇེཀཊ་གི་ཁ་ཐུག་ལས་ཏེ་བཟོ་སྐྲུན་འདི་ཕྱི་རྒྱལ་ཁབ་ཀྱི་ཆང་གི་སྤུས་ཚད་བཟུམ་སྦེ་ར་བཟོ་ཚུགས་པས་ལགས། ག་ཅི་གི་ཐད་ལས་འབད་རུང་མ་བཏུབ་བཏུབ་སྦེ་བཟོ་ཚུགས་པས། ཏེ་ཨ་ནི་བཟུམ་ཅིག་སྦེ་ཏེ་ཅ་ནམ་འདི་ང་བཅས་ར་ནང་འཁོད་ནང་ལས་ཐོན་ཏེ་སྦེ་ཡོདཔ་འདྲཝ་ཅིག་འབད་བ་ཅིན་རྒྱུ་ང་བཅས་ར་གི་གདམ་ཁ་འདི་ང་བཅས་ནང་འཁོད་ནང་ཐོན་མི་འདི་ལུ་རྐྱབ་དགོ་ཟེར་ལགས། ད་སྤུས་ཚད་ཡོད་ག་མེད་ག་འདི་ཏེ་རང་གིས་བཅོལ་ཞིནམ་ད་སྤུས་ཚད་མིན་ནུག་ཟེར་བ་ཅིན་ལེགས་བཅོས་འབད་ནི་གི་གོ་སྐབས་ཨིན་འདུག་པ་ལགས། དེ་འབདཝ་ད་ལུ་སྤུས་ཚད་མིན་འདུག་ཟེརཝ་ཙམ་ཅིག་གིས་ར་འདི་འཕྲོ་ལས་ར་ཕྱི་རྒྱལ་ཁབ་ལས་བཅོལ་ནི་གི་ཏེ་གོ་སྐབས་ཅིག་ལེན་ཏེ་ཡོདཔ་འདྲཝ་ཅིག་འབད་བ་ཅིན་ཕྱི་རྒྱལ་ཁབ་ལས་ང་བཅས་དངུལ་ཁྲམ་འདི་སྤྲོད་དེ་སྦེ་རོགས་ཀྱི་ཅ་ནམ་རིན་མེད་དེ་ལགས། ང་བཅས་དངུལ་ཁྲམ་འདི་ཡང་ཅིན་རྒྱ་གར་གྱི་ཏི་རུ་ནང་སོར་དགོ་པས། ཡང་ཅིན་ཕྱི་རྒྱལ་ཁབ་ཀྱི་ཌོ་ལར་ནང་སོར་ཞིནམ་ད་སྦེ་ཏེ་ང་བཅས་ནང་འཁོད་ཀྱི་མ་དངུལ་གསོག་འཇོག་ནང་ལས་ལག་ལེན་འཐབ་དགོཔ་ལས་བརྟེན་ཏེ་སྦེ་ཏེ་འདི་ཚུ་ང་བཅས་ཀྱིས་ཐུགས་བསམ་ཅིག་ནང་ཏེ་ར་བཞེས་ནི་གི་དུས་ཚོད་རན་ན་རན་ཅི་ཟེར་ཏེ་ཞུ་ནི་སྦེ་ལགས། ད་ཨ་ནི་ཞུཝ་དང་ཆ་སྟེ་སྦེ་ད་ནཱ་ལས་ཕར་ང་བཅས་ར་གིས་ཏེ་ག་ར་གིས་འབད་དེ་འབད་ས་ཅི་རུང་ཏེ་ད་རེས་ང་གིས་ཏེ་གསལ་ཆ་འདི་བཟུམ་ཅིག་ཕུལ་འབདཝ་ད་ལུ་ཏེ་རྒྱལ་ཁབ་གཞན་བཟུམ་གཞན་ཁར་བཟུམ་སྦེ་ད་ཤྲི་ལང་ཀ་པ་ཀི་སི་ཐན་དང་བང་ལ་དེཤ་ནེ་པཱལ་བཟུམ་སྦེ་ཏེ་དཀའ་ངལ་འདི་ཐད་ཀར་ང་བཅས་ཤྲི་ལང་ཀ་གི་རྒྱལ་ཁབ་བཟུམ་སྦེ་ཏེ་དཀའ་ངལ་འདི་བྱུང་དོ་འོང་ནི་མས། ད་འོ་ཡང་ང་བཅས་ར་གིས་ཏི་རུ་འདི་བདག་འཛིན་འབད་དགོ་ནི་འོང་མས་ཟེར་གྱི་ཚོར་སྣང་སྐྱེས་ཞིནམ་ད་སྦེ་རང་གི་ནང་ལུ་ཕྱི་གི་ཏེ་ཕྱི་ལས་འོང་འབབ་འདི་ཏེ་ཕྱི་གི་མ་དངུལ་གྱི་ནང་ལུ་འོང་འབབ་ཌོ་ལར་ཡང་ན་རྒྱ་གར་གྱི་ཏི་རུ་ནང་ལུ་འོང་འབབ་འོང་མི་འདི་ཏེ་ང་བཅས་ཀྱི་རྒྱལ་ཁབ་ཀྱི་སྤྱིར་བཏང་གི་རྒྱལ་ཁབ་ཀྱི་མཐའ་དོན་ལུ་ཏེ་རང་གི་རྩིས་ཁྲ་ནང་ལུ་ཏེ་གསལ་སྟོན་འབད་དེ་སྦེ་མ་ཚུགས་པར་ཏེ་ཧོར་ཌིང་ཟེར་སླབ་མས་པ་ལགས། ཏི་རུ་འདི་ཨིབ་བཞགཔ་ལ་སོགས་པ་འབད་བ་ཅིན་འདི་ང་བཅས་ར་ཁྲིམས་དང་མ་མཐུན་མི་གི་ལཱ་ཨིན་ཟེར་ཞུ་ནི་ལགས། དེ་སྦེ་མཛད་དགོཔ་རྩ་དང་སྤུ་ལས་མེད། ཏེ་ནཱ་ལས་ཕར་ང་བཅས་ར་མནོ་བསམ་ཅིག་སྦེ་བཏང་སྟེ་སྦེ་རྒྱལ་ཁབ་ཀྱི་མཐའ་དོན་ལུ་དམིགས་ཏེ་སྦེ་ དམིགས་པ་གཅིག་བསྐྱེད་དེ་སྦེ་གཅིག་དང་གཉིས་སེམས་གསོ་ནི་མེན་པར་ཞིནམ་ད་ཨིནམ་ཨིནམ་མེནམ་མེནམ་ཁྲོམ་ཁར་བཀལ་ཏེ་སྦེ་ཕྱག་ལཱ་གནང་མི་གི་དུས་ཚོད་འདི་ཁར་ལུ་ཏེ་སེམས་ང་བཅས་ཀྱིས་མནོ་བསམ་བཏང་ཐངས་འདི་གཅིག་སྦེ་མནོ་བསམ་བཏང་སྟེ་སྦེ་ཏེ་ལཱ་འབད་འབད་ཡར་སོངམ་འདྲཝ་ཅིག་འབད་འབད་བ་ཅིན་ཏེ་ང་གིས་འབད་བ་ཅིན་འདི་སྟབས་མ་བདེཝ་སྦོམ་སྦེ་འདི་ཐོནམ་འདི་དཔེ་མི་སྲིད་ཟེར་ཞུ་ནི་ལགས། བཀའ་དྲིན་ཆེ། མི་རྗེ་རྣམ་གསུམ་བཀའ་དྲིན་ཆེ་ལགས། ད་རེས་ནཱ་བྱོན་ཞིནམ་ལས་གཙོ་བོ་འདི་ར་ང་བཅས་ར་དཔལ་འབྱོར་སྔ་ཤུལ་ལུ་ལྷོད་པའི་གི་རྒྱུ་མཚན་འདི་ག་ཅི་ལས་བརྟེན་ཏེ་ཨིན་ན་ཅིག་དང་དེ་ལས་དོ་རུང་སྔ་ཤུལ་ལུ་ར་བཞག་དགོཔ་འདྲཝ་ཅིག་འབད་བ་ཅིན་དེ་ལས་ལྷག་སྟེ་གི་སྦེ་གོང་འཕེལ་གཏང་དགོཔ་འདྲཝ་ཅིག་འབད་བ་ཅིན་རྒྱལ་ཁབ་གཞན་ཁ་ལས་ཕར་ལུ་ཏེ་ད་སྲིད་དང་འབྲེལ་བའི་གི་སྟབས་མ་བདེཝ་དང་དེ་ལས་སྲིད་བྱུས་དང་འབྲེལ་བའི་སྟབས་མ་བདེཝ་ལུ་བརྟེན་ཞིནམ་ལས་བྱེམ་ཕོག་སྟེ་ཡོད་པའི་འདི་ཚུ་ཏེ་ག་ཅི་ལས་བརྟེན་ཏེ་སྦེ་བྱེམ་ཕོག་ཕོགཔ་ཨིན་ན་ཅིག་དེ་ཅིག་ཏེ་ང་བཅས་ར་འབྲུག་མི་ཡོངས་ཀྱིས་ཏེ་དཔེ་རུང་ལུ་བཞག་ས་དྲག་ཅིག་འབད་དོན་རང་ལུ་འཁོར་ས་མནོ་མ་ཚུགས་ཟེར་བའི་དཔེ་བཟུམ་སྦེ་ཏེ་ག་དེམ་ཅིག་སྦེ་ཕི་ནང་ལུ་བྱུང་དེས་ཟེར་དེ་བཟུམ་གྱི་གནས་སྟངས་ཅིག་རང་རྒྱལ་ཁབ་ནང་ལུ་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་ག་ར་ནང་ཏོག་ཙམ་འདྲ་འདྲ་ཚུད་ནི་ཉེན་ཁ་ཡང་འདུག། ཨིན་དེ་ར་འབད་ཞུ་རུང་ཏེ་ནང་ཏོག་ཙམ་མི་ཚུད་ནི་གི་དོན་ལུ་ཐབས་ལམ་འདི་ཚུ་ག་དེ་སྦེ་སྟོན་དོ་ཡོདཔ་ཨིན་ན་ཅིག་དེ་ཅིག་གི་ནང་མི་རྗེ་གི་ཁ་ཐུག་ལས་ཏེ་ལེགས་ཤོམ་སྦེ་ར་གསུངས་གནང་ཡི། དེ་བཟུམ་འབད་ཞིནམ་ལས་ང་བཅས་ར་འབྲུག་མི་ག་རའི་ཁ་ཐུག་ལས་འབད་རུང་དཔལ་འབྱོར་སྔ་ཤུལ་ལུ་འབག་འོང་ནི་འདི་གཞུང་རྐྱངམ་ཅིག་འགན་ཁུར་མེན་པར་ཞིནམ་ལས་ང་བཅས་ར་སྒེར་སྡེ་དེ་ལས་གཞན་མི་གི་འདི་ཚུ་གི་ཁ་ཐུག་ལས་ཏེ་ག་དེམ་ཅིག་གིས་ཏེ་ལཱ་འགོ་བརྩམ་ཚུགས་ཚུགས་ག་དེམ་ཅིག་གིས་ཏེ་ཕྱག་ཞུ་ཚུགས་ཚུགས་ཅིག་དེ་ལས་དེ་བཟུམ་སྦེ་ག་དེམ་ཅིག་གིས་ཐབས་ལམ་སྟོན་ཚུགས་ཅིག་རྒྱབ་སྐྱོར་ཕུལ་ཚུགས་ཚུགས་ཅིག་ང་བཅས་ར་ག་ར་གིས་མཉམ་རུབ་ཀྱི་ཐོག་ལས་སྦེ་ཏེ་ད་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་བས་ཞུཝ་ད་ཏེ་དེ་སྦེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ལུ་བཀའ་དྲིན་ཆེ་ལགས། འོ་མ་བཏུང་ས་དེ། བཀྲ་ཤིས། ང་བལྟ་བ་ཅིན་ཁོ་ཕོཝ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བ། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག་རང་གི་ཨའི་གི་ཨོམ་མ་གཏོགས་གཞན་གཞན་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ང་ལུ་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེས་མེན་ན་ཅེར་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་ཀེའུ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོཝ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་བ། ཁྱོད་སླབ་དོ་བཟུམ་སྦེ་ལྟ་ཤིག་ཟླཝ་ལྔ་ཡང་ལང་སི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་རུང་མིན་འདུག་ཡ། ཁོ་སྐྱེས་པའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་1གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེ་སི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། ཟ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིས་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་ཀུན་གུན་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། Kuzuzangpo, welcome to BBS News. I'm Sonam Pem. These are the headlines. All 10 cluster hospitals to be ready by the year end, says the government. Man who allegedly duped a woman with an American dream arrested. And Bhutan's open team ranked 128th following a stellar performance at Chess Olympiad. Consulting doctors, specifically specialists, is expected to get a lot easier from next year. The government says all 10 cluster hospitals, which will have five specialists each, will be ready by the end of the year. This was shared by the Prime Minister during his recent visit to Lhuentse. A cluster hospital is a government's initiative to identify a central hospital which will be equipped with specialists and that will cater to people of two or more districts. So far, the Health Ministry has initiated seven of the so-called cluster hospitals. They are the hospitals in Bumthang, Damphu, Wangdue Phodrang, Phuentsholing, Dewathang, Samtse and Trashigang. And except for a few, most of these hospitals have already been equipped with specialists. The five specialists include a gynecologist, a pediatrician, a general surgeon, an anesthesiologist and a medical specialist. The Prime Minister added that the Paro, Pemagatshel and Tingtibi hospitals are the three remaining cluster hospitals. In Lhuentse, you may think the specialists are not there, but we have deployed them at the hospital in Mongar. And once all the 10 cluster hospitals are ready, then we will start sending specialists to the individual district hospitals in our next plan. According to the Health Minister, all the 10 cluster hospitals will have the five specialists by the end of this year. She said this will help bring healthcare services closer to the people's homes. Specialist services were limited only to the regional hospitals. So now, through the cluster hospital, we are improving accessibility to health services la. Now, people in Trashiyangtse, for example, Lhuentse, Trashiyangtse, need not come to Mongar, need not come to JD Dablu. The Health Ministry implemented the cluster hospital strategy in 2019. The government is also planning to have all district hospitals equipped with five specialists by the end of next year. For Sonam Tshering in Lhuentse, Yeshe Gyaltsuen, BBS News. More than 3,000 university graduates will sit for this year's preliminary exam of the Bhutan Civil Service Examination. The exam will be held this Sunday. The registration this year is the lowest in the last 5 years. About 5,000 graduates have been registering for the preliminary exam every year for the last 2 years. However, the numbers have come down to about 3,500 this year. According to the Royal Civil Service Commission, the number was quite high in the last 2 years due to COVID, whereby graduates from the previous years also sat for the exam, and also due to more number of students passing out from their colleges. The commission has announced around 660 positions. The exam will be conducted in Thimphu and Mongar, with the latter having 190 graduates sitting for the exam. Samten Dolker, BBS News. Now more people can avail themselves of the internet leased line at their homes and offices. This is because the monthly charge for the internet leased line has decreased to more than half of its original cost. The initiative is expected to provide reliable and uninterrupted internet services for all users. A leased line is a dedicated permanent connection to the internet which is available 24/7 for a flat monthly fee. If you have subscribed to an internet speed of 2 Mbps by using Bhutan Telecom's internet leased line, you will now have to pay 1,100 ngultrum. The monthly cost before the reduction was about 2,500 ngultrum. Similarly, TashiCell has brought down the cost from 2,700 ngultrum to 1,350 ngultrum. 2 Mbps is the minimum internet speed both the telecom companies provide. According to Bhutan Telecom, this will help increase leased line users in the country and decongest the mobile network. If you look at the leased line tariff, I think within the stage of 5 years, we have brought down from 4,500 per Mbps to 1,286 and now to 550. So over a year of 5 years, I think we have brought down the rate so low that everybody can afford the services. The internet cost was reduced for government agencies a few months ago. And according to the Department of IT and Telecom, while doing so, the government was able to save more than 13 million ngultrum monthly. The Ministry of Information and Communications is also working towards making mobile data plan more affordable. Currently, there are more than 5,000 leased line users subscribed to eight internet service providers in the country. Samten Dolkar for BBS News. Ambassador of the Republic of Korea to Bhutan handed over four electric vehicles to Foreign Ministry today. The electric vehicles are provided by the Korean government under the small grant aid for the year 2021. The ministry has received 22 cars from the Korean government since 2016. Foreign Secretary Pema Choden said the cars will contribute to the government's efforts to promote low-carbon transport system in the country. Hyundai Kona car can travel up to over 470 kilometers once fully charged. The man who allegedly cheated a woman with an American dream is now in custody. The Thimphu police arrested the suspect from Jungshina in Thimphu last week. The woman filed a complaint against the man in June this year with the Paro police. Following a tip-off, police arrested the suspect from here at about 7 p.m. He is accused of duping a woman and running off with more than 500,000 ngultrum. The 23-year-old woman who lives in Paro first met with the suspect sometime in May this year. They met through a social media app, Messenger. According to her, the 38-year-old suspect claimed to be a doctor who returned from Brooklyn in the US. But it was learned that the suspect was out of prison just recently for various crimes. She said the suspect promised to take her to the US with him. He persuaded the woman by using a number of strategies, including enlisting her family members in the decision-making process. According to sources, she is not alone in falling victim to this suspected scam. Sources said there are cases registered against him with the Thimphu police on similar deceptive practices. According to sources, the suspect has a history of criminal activities, including rape, stabbing, kidnapping, and other offences. Pema Saldon Tshering, BBS News. To address the shortage of ECCD facilitators, parents in Trashiyangtse town have stepped forward to contribute salary to the facilitator and operate the center beginning next month. The arrangement is expected to fill the gap until the Education Ministry comes up with a solution. The renovation of this Yangtse Phende ECCD center was completed a few months ago. But in the absence of a facilitator, around 70 children have been deprived of learning opportunities. As a result, parents resort to electronic gadgets to keep their children engaged. I have noticed that a child learns better in the center. Teaching my child at home is a difficult task as I have no educational background. It's even difficult for educated parents to teach their children at home as they never listen to their parents. But it's different at the center where facilitators guide them properly. Without the ECC facility here, both working parents and those working in the fields are confronted with challenges. Moreover, it's difficult getting a babysitter. It's a huge problem. I've noticed that there are more benefits in enrolling children at the ECCD center. But without a facilitator at the center here, my child is left out, and I'm worried if my kid will be able to transition to the higher levels without the basic skills. Considering the importance of enrolling children in such a center, a group of parents in Trashiyangtse town decided to identify and pay for a facilitator themselves until the ministry sends one. Meanwhile, according to the Dzongkhag Education Office, they had requested the Education Ministry expressing the need for ECCD facilitators. But they were told that the Education Ministry and the RCSC are studying the need for ECCD and its facilitators in the country. Trashiyangtse has 27 ECCD centers, of which seven remain closed due to lack of facilitators. For Sonam Dargay in Trashiyangtse, Sonam Pem for BBS News. A lone farmer in Samdrup Jongkhar tried his hand at making vermicompost in 2020. 2 years since then, his business is yet to pick momentum as many people in the district are unaware of it. Vermicompost is a product of the decomposition process, using earthworms to make organic waste into manure. 43-year-old Tshering Gyalpo from Dewathang operates the vermicompost unit. To make vermicompost, he uses cow dung mixed with grasses, and he pours that mixture inside the composting pit for earthworms to feed on. It takes about 3 months to convert the mixture into manure. But in the last 2 years, Tshering sold only about 500 kilograms of manure. Of it, 400 kilograms were sold recently. Selling vermicompost is an alternate source of income for Tshering. Earlier, people did not know about it, but now people are aware of it, and I've received many orders. A kilogram of vermicompost earns him 20 ngultrum. Tshering set up the unit with support from the Agriculture Ministry. I'm grateful to the Agriculture Ministry. Now I can earn some income from this. In the past, I didn't have any other source of income. Vermicompost is rich in nutrition and makes the soil fertile for cultivation. As the business grows gradually, Tshering plans to make more vermicompost, this time for winter vegetable growers. For Kinley Wangchuk in Samdrup Jongkhar, Tshering Zam, BBS News. It was a big win for Bhutan yesterday at the ongoing 44th Chess Olympiad in Chennai. Both open and women's team won their matches against San Marino and Myanmar respectively. After yesterday's win, Bhutan's open team is ranked 128th out of 188 teams. Likewise, Bhutan women's team is ranked 138th out of 162 teams. And also, Bhutan's open team is currently in the second position in their group. Australia's health minister has said that the country's winter COVID-19 may have peaked early as hospitals reported a steady fall in admissions over the past week. Australia is battling one of the worst COVID wave fueled by the new Omicron subvariants BA4 and BA5, putting severe strain on hospitals and retirement homes. The health minister said cases are starting to peak and maybe drop off in some states. However, the minister said hospital admissions have dropped off pleasingly. Hospital admissions from COVID-19 hovered near 5,000 level today, which is a decrease from the record 5,571 reached a week ago. Reuters reported that Australia has endured a tough winter with COVID-19 and the flu virus circulating. Many frontline workers in the hospitals are also sick or in isolation. But the minister said influenza infection has now passed their peak, relieving pressure on health system. Official data also showed a lag in people taking booster shots. Only over 70% received the third dose and 96% have had two doses, raising concerns of a surge in hospital cases. Australia has reported just over 9.5 million cases, with over 12,000 deaths since the pandemic began. Phub Khyem for BBS News. A recap of the headlines. All 10 cluster hospitals to be ready by the year end, says the government. Man who allegedly duped a woman with an American dream arrested. And Bhutan's open team ranked 128th following a stellar performance at Chess Olympiad. In weather forecast, next 3 days will be partly cloudy with moderate rain over isolated places in the southern parts of the country. Rest of the places can expect light rain towards the evening and night hours during the same period. Thunderstorms are likely in the south. And that's all from the newsroom. For news and updates, visit our website, bbs.bt. We are also on Facebook, Instagram, Twitter, and YouTube. Thank you for joining us. Bhutan Power Corporation Limited informs the general public under Wangdue Phodrang Dzongkhag living in the vicinity of the newly constructed 33 kV overhead lines from 66 and 33 kV Gewathang substation to Khotokha Gyalsung Academy to keep themselves and their livestock away from the line, since BPC will test charge the line on 6th of August 2022 on Saturday at 11 AM and shall remain charged thereafter. BPC shall not be responsible for any mishap of non-compliance with this notification. The Bhutan Telecom Limited invites e-tender from small class contractors for the construction of glass enclosure at NOC building in Thimphu. The tender documents must be submitted within 15th of August 2022 before 5 PM, and it will be opened on 16th of August 2022 at 2 PM in conference hall near GM Operations Office in Thimphu. Original EMD must be submitted to the nearest Bhutan Telecom account office before 15th of August 2022 at 3 PM. For details, please log on to www.tender.bt. The Bhutan Broadcasting Service would like to invite bids from eligible bidders for the operation of office canteen. A complete set of bidding documents can be purchased from the procurement section during office hours. Tender documents must be submitted within 5th of September 2022 before 10:30 AM. For more details, please contact our procurement section at 02322600 during office hours or email at procurementbbs.bt@gmail.com. The Royal Monetary Authority of Bhutan invites sealed bids from eligible and qualified bidders having valid trade license and tax clearance certificate for the supply of office stationery and other consumable items for the financial year 2022 to 2023. A complete set of bidding documents can be purchased from the Department of Administration and Finance, Head Office, RMA, or it can also be downloaded from their website, www.rma.org.bt. Bids must be delivered to the Officiating Director, Department of Administration and Finance, within 22nd of August 2022 before 3 PM. For details, please contact Mr. Thinley Wangchuk at 02323111 or extension number 102 during office hours. འོ་མ་བཏུབ་ས་དེ། བཀྲ་ཤིས། ང་བལྟ་བ་ཅིན་ཁོ་ཕོ་མ་འགྲམ་དེ་མེན་ན། ཁྱོད་ཨོམ་རྐྱངམ་ཅིག་གིས་དེ་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བ། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་བྱེད་ག་ཅི་བྱིན་དགོཔ་མེད། དེ་སྦེ་དེ་མེན་སྨོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ང་ལུ་གསོ་བའི་སྨན་ཁང་ནང་ལས་སླབ་དེས། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེས་མེན་ན། ཅེར་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོཝ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་ཝའི། ཁྱོད་སླབ་དོ་བཟུམ་སྦེ་ལྟ་ཤིག། ཟླཝ་ལྔ་ཡར་ལང་ཅི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་ར་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་1གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལོ་སི་ཊྲམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་སྦེ་ཅིག་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གིས་ར་དྲག་ནི་མས་ཁྱོད་ལུ་སྨོ། ཟ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་6གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིས་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་6གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་6གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། The Bhutan Power Corporation Limited notifies all its valued customers that the BPC will be taking power shutdown for relocating the 33 kV feeder at Babesa on 6th of August 2022, Saturday, from 9 a.m. to 5:30 p.m. In this regard, areas such as Whole Depsi, Danglo, Zimdra Workshop and Rama will have no power supply. BPC shall try to resume the power supply as early as possible, and they regret for the inconvenience caused. For more details, please call its toll-free number 1250. The Bhutan Broadcasting Service is looking for two business reporters and two Dzongkha anchors. Interested applicants must have a minimum qualification of bachelor's degree with minimum of 60% in class 10, 12 and college. The deadline for submitting your application is on 19th of August before 5 p.m. The written test for the post of business reporter will be held on 27th of August 2022. The spoken language proficiency test for the post of Dzongkha anchors will be held on 24th of August 2022. For any inquiry, please contact HR section at 02 322 600 during office hours, or you may log on to www.bbs.bt for further information. The Ministry of Health, in collaboration with Tej Kohli and Word Foundation, will be conducting a cataract eye camp in Wangdue Hospital from 12th to 14th of August 2022. Those who want to avail the services are required to do eye screening at your respective health center within 7th of August 2022 by ophthalmic personnel. Those patients who are certified by ophthalmic personnel will be listed for the cataract camp and referred to the camp. For further registration and inquiries, please contact Mr. Chungla Dukpa, ophthalmic technician, Wangdue Hospital at 7741 2204. The Bhutan Broadcasting Service would like to announce the auction of office pool vehicle Vigo Hilux and Toyota Hilux through an open auction at BBS office, Chubachu in Thimphu on 10th of August 2022 at 10 a.m. Interested bidders may visit our website www.bbs.bt for further information. Some bats have very funny faces, so I think people are afraid of them because they don't understand them. Say her flowers have a special meaning to them. People live in their own heritage. They experience it every day. They live in this heritage. The Pontcysyllte Aqueduct was completed in 1805 after 10 years of construction. Exclusively on BBS Channel 3. Learn something. on what you learn. BBS Channel 3. Learn something. My name is Rinchen Iksum Dorji. My name is Lieutenant Colonel Gembo Penjo. I'm Dichen Choden. My name is Sanam Diki. My name is Sangay Loday. I feel like now we are really into cyber digital world, and especially when we grow up, we learn more how to use, how to come about with the technology and how to use different apps. And with time, there are a lot of different apps that we are really using right now. So I feel like cybersecurity is something you have to learn, you have to know before you enter the digital world. Knowingly or unknowingly, you have to be aware that you have to be safe on digital world to be able to keep yourself away from a lot of crimes and to keep yourself safe. I think that's cybersecurity. Okay, for me, cybersecurity is to keep your identity secure and your personal information secure. Mine is very similar to what has been stated. So I believe that online we can have the same livelihood that we have currently online. So that life online that we have is protected. The personal information, the privacy that is there, the consent, the data that we have provided with consent is protected there. I think if the livelihood that we have on social media or on any social media platform is protected, then that would mean cybersecurity for me. I think for me, it's the same, just adding on, like, cybersecurity is something where you hold yourself accountable and others too. So, like, there needs to be a balance between just because I put something on social media doesn't mean I consent to you misusing it. So it has to be a balance that. For me, as someone working in the field, as an ICT professional working in the cybersecurity field, what we think, what we are supposed to look at is three. There are three principles. So, like, it's maintaining confidentiality of information, then integrity of information, and then availability of information in whatever systems or social media it is available. So if there is violation in those principles, then that's where cybercrime comes in. So that's my thing, perspective from the technical side. So what if, like, a woman's picture is out there and they're misusing it and they're calling her names and doing something? What are you doing to protect that person and give her justice in the proper way? Such cases have come to our police station. We have registered and we have charged it to the court also. Such cases are called as, or the offense is defamation or a libel. So, but for us, it's a very big challenge that to arrest them or to get them caught, because of the fake identity, we are having lots of problem to catch from the fake accounts. And you know, the Facebook terms and condition is so strict, the policy is so strict, until and unless someone's life is on death or so, through court procedure, getting the approval from the court and all, we can go to that extent to get that, the originality of the fake account. Until unless your life is in death or something issue and approved by the court. What happened was I was publicly defamed. I had pictures on my Instagram page, and that's a public account. So I have consented to put my pictures just on my wall. And I do not consent for anyone else to use it, and that is illegal. Nobody else can misuse my pictures. Yes. But like Tashi just said, There was a person, I think, hiding behind a fake account who posted my picture on Bhutanese News and Forum and had a very defamatory statement la. So I went to the cyber cell unit and I did register the case. But from there, what, like Tashi just said, when it's really mentally distressing, because something like that never happened to me, and a lot of my friends were also publicly defamed, but they decided just to let it go and not to look back. But I decided that I have to go and complain, because once we let the accused go away, they feel like they can still do it. They can, ག་ནི་ཡང་འབད་ནི་མིན་འདུག་ཟེར, then they again go ahead and མེད་པ་ལགས། So that's why I stood up for myself and I did go to the police station. I registered the case, but I was asked to find the culprit, which is not on my side. So that was really mentally distressing for me, because it becomes very painful when you are publicly out there, you do not consent for something and you are picked out by a fake account. So, ཨ་ནི, just like Dasho said, it has to go through a lot of court procedures. Yes. But even when we were ready for the court procedure, it really lacked a lot of service providers. Service providing. Maybe like service providers, do you train them on, like, someone comes to you for help, it's like a cyber cell, security cell in a way. They're very desperate to have justice and they're going through so much just to come there. And then when someone says, "You need to find your own culprit," like, are they trained to do better or are they not given the proper training to assist? See, what you said is a trained professional to catch those culprits. Though out here just now, we are not that advanced in cyber, so we are in short of such trainers. But the cases like cybercrime, like defamation case and libel case, actually the culprits, they use their mobile phone. So at least we can crack down the mobile phone and catch the culprit, or it's through email, like that. But there are some that through email, they are called hackers. Yeah. Hackers we get, and to catch an hacker, you have to be yourself an hacker. So just now we are short of that. Coming back to what Achim said about confidentiality, to ensure that what is said in the office or the unit stays within the unit. Do you have any integral policies or rules or regulations that confirms that? Yes, rules and regulations are there. We have to have a confidentiality of the individual. We never speak out, because if it is something to be done with the, what, let's say, name, fame, or some shame, if it is for that, then confidentiality is maintained. From the mobile, anything happen, or from the computer, we are not that advanced to extract everything from the computer, and because some terms and conditions are also there, policies are there, which we are not easily accessible to such things. But for extracting of mobile number, email address, or for an evidence, say, such photos or a voice record or everything, that we can do. Bhutan Computer and Incident Response Team. Our role is, like, if it's related to crimes, then we forward, like, we advise the person, whoever reports to us, to go to the police, because they are responsible for cybercrime investigation. And if at all, then we can help with other things, like if account has been hacked, then we help them recover it, if possible. Then, so our main role is not to find out who is actually behind the attack. Our role is to learn from what happened and then provide proper advocacy to the general public. So in your case, we learned from your case, and then we included in our awareness programs for people to, how people can report to the police, and then how to be safe in the cyber world, particularly adopting a private profile in social media, so that people other than whom you know cannot see those pictures. So it's not revealed to the public, but it's only viewable to your friends. So such kind of things we do. Another strategy we have been planning is having all the stakeholders trained on investigating such cases, but it's in the plans, but we haven't done it yet. So all the stakeholders, be it the police, who important part of law enforcement agency, police, then the stakeholders, all of them has to be trained. So how they can prosecute such crimes, cybercrime, they have to have thorough understanding of, I think, cybercrime. And then I think you also know that cybercrime can be studied in law school. Yeah, I think we study that, yeah, right? So we don't have that expertise yet in Bhutan. I think it's very right of you to be advocating on saying, like, anybody should have a private account or something, but, like, you have a freedom to have a public account, right? But that doesn't mean someone can just take your picture and use it and say whatever they want. Isn't that sort of like victim blaming? No, 'cause I think it's kind of like victim blaming too, when a person comes to you with so many issues and then you tell them that, "Oh, you should have had a private account." Like, what do you do? Like, what kind of training do you have to assist people like that, to not make them feel like it's their fault, because clearly it's not. Yeah, also adding on, because what, you know, when such cases come about, when you are the victim and people start telling you, "You should have done this, this could have been prevented," but no one really talks about, this is the accused, we should, you know, stand up together to find who that person is, so that that person is aware that you're not doing this again. And also, when one is caught, there will be thousands of others who will think thousand times before, you know, really going out and defaming people or scamming people, because they know that, yes, our law is in place and that there will be, you know, there will be court proceedings, there will be arresting of people if I do this. So I feel like there will be a sense of awareness behind people who are doing such crimes, that they should not be doing this because our police is strong, they will be able to catch them. Okay. Okay, let me answer yours. Like, what you said was, when you have the right to into the social media and all, you are saying victim blaming and all. So it's like this, like, such cases is called as, earlier I mentioned, defamation and libel. The particular person who is behind that attack is, like, we try to always find his account. And from account, now we also need to seek some advice from the IT expert and all to catch that culprit. So from there, from that account, we'll try to match with other accounts, you know. There is some system like that to match with other accounts and then coming another 10 accounts matching. Then at the, though we need that IT expert, where do we match, and at the end we get that original email or the mobile number. So that we have solved so many cases, such a defamation cases, what you were talking about. We have solved, we have registered the case and then forwarded to the court, and they were penalized also. So I just want to say, do you sensitize on issues like that? Like, we see, like, scammers འབད་བ་ཅིན, we see, like, messages saying, "Be cautious, this is the," but we don't see, like, defamation. It's not necessary to just name the person and the type of post, but I think it's important to have such information out there saying, "We've caught this person and he's been charged with defamation because of his act, and others should be cautious and you should be responsible enough to not make the same mistakes because you can be caught." Sensitization and awareness. Yes, that we give. We go to the schools, we go to the financial institutions like that, and we say that, okay, such cases are rising in our capital. Now, please refrain from such things. Because out here in the present scenario, as I've told you, mostly in Messenger. You know, nowadays, even youth, even the message came to me in Messenger, "Please, can you recharge me of 199 or 299?" like that. I said, "Who are you?" pleased, I am this, what, emotionally describing or explaining to such people. All men are not same. So some, they will take advantage on that. This is where the young girls get victimized. And that person will offer you 5,000, 6,000. Can we meet? Like that. And such cases are there. It's like we call it as, say, somewhat like sexual harassment in the social media. But it's completely different from someone posting a picture of their own on the internet and someone who is not related to you in any way taking your picture and putting it out there, right? Okay. So I think, I don't know how the solution is going to work, but I just want to put it out there that people with rights, yes, you have freedom of speech, freedom of whatever you want to do, but with that comes responsibilities, no? So who is holding that responsibility card accountable? Like, whose job is it to do it? So Yes. And if you complain to the police, it is our responsibility to catch the culprit by any means. This is what I said, the procedure, like the earlier I mentioned that through, you know, matching of the accounts from the fake accounts to other accounts, there are some system, and then extracting from the mobile numbers, okay, which phone it came from, or like the mobile number, if we know, then we forward it to the telecom, what is the IMEI number, what type of phone he's been using. This, there are some system where we have to match, but police officer cannot do that. We need our expertise, IT experts. We seek, request them, seek help from them, and they try to help us also. So mostly, just now, the particular case what you have been talking is, yes, you have freedom to post your pictures, everything like that, but someone should not take advantage of that picture and manipulate it and then post it in the social media. This is not supposed to be done. So we take these, we make them accountable by forwarding the case to the court. There are stringent laws, there are stringent policies that you have to do this. But how far do you think this is practically happening in the police stations in our country now? How far do you think people, the police officers and personnel are dealing correctly with the regulations and trying to provide justice to people coming to the station? Are there any monitoring systems that ensures that? Of course, of course. They will be monitored, and the cases are checked back by the superior, by the concerned authority, where it has reached. Once it comes in the social media, means everybody knows that this case is open, and then where we have reached, the concerned authority will monitor and check back and get report from that particular case or from the investigation team. Thank you. There are very, like, strict monitoring system in our organization. So, like I mentioned, we have plans for capacity development. So there we are going to include the law enforcement agencies as well, also the other stakeholders like education, NCWC, and NCWC also is doing a lot in this area, cybercrime, because they look at violence of women and children from all angles, so not just traditional methods, but also through the use of internet and social media. And so they are also doing many, I think they started many, developing awareness content. We also have developed quite a few awareness content, so which is available in our Facebook page, BDCERT Facebook page. So we have all kinds of awareness. So few of them is about children staying safe online. So it helps them stay safe online through observing cyber hygiene methods. So those are there, and also pertaining issues, what she mentioned, those are also Defamation. Yeah. you will get justice in such cases. Why? Because it is a straight case where if it is not posted by you, the other partner has done it, or in which group he has posted. From two of you, one has to do, because it's in your mobile. So this is open and shut case. We can easily get that culprit. I mean, particular in such cases. So people should be encouraged more to come out and not hide and think that it's something shameful, but instead they should be taught to come out and voice out their issues, you know? Either the victim is being emotionally blackmailed by, you know, offering a good amount of money and all, where they do, and then record has been done, and there are some couples, there are some boyfriend, girlfriend, on their own interest they do. We have some cases, but we have, as we told you, we always keep the confidentiality and the sensitiveness of the cases. We never try to, you know, explore out, or even if the case is such shameful cases like that, we never, sometimes we have to hide from their parents also, because this may result to committing suicide also. Yes, ma'am. And the chances are very high. And so if you're above 18, then you're an adult to consent to whether your parents should know or not know. No? Like, is that respected enough when it comes to confidentiality and respecting someone's privacy? Yeah? So if you're above 18, do you think, "Oh, this person is very vulnerable, although she's 18, we'll just inform her parents," or do you ask her for her consent, his or her consent? Firstly, we ask the victim their comfortness. We always try to get permission from them that, yes, it has to be done this, this is the law, we'll do it. No. We have to see the comfortness of the victim. Shall we involve your parents? Because if your parents are involved, such things are going to happen. Or you're okay, any friend of yours whom you trust and all can be the witness. You want that? We always try to give comfort to the victim first. As I told you, most from the youths, most of the victims are female, girls. Why? Because they are easy prey to the predators la, or victimized. They get easily victimized, I mean, because in the messenger nowadays, our men, they always look for the young girls or an attractive or a beautiful girls there in the social media, where they will try to contact them, and where our young girls becomes easily prey to the attackers or to that person. So my sincere advice is, if you don't know that stranger, please do not chat at all or do not send any photos to the person who has sent the message. So avoid all such things la. And if he or she continuously send you message, please block him. Simple way to stop. That's it. The Bhutan Power Corporation Limited notifies all its valued customers that the BPC will be taking power shutdown for relocating the 33 kV feeder at Babesa on 6th of August 2022, Saturday, from 9 a.m. to 5:30 p.m. In this regard, areas such as Whole Depsi, Danglo, Zimdra Workshop and Rama will have no power supply. BPC shall try to resume the power supply as early as possible, and they regret for the inconvenience caused. For more details, please call its toll-free number 1250. The Bhutan Broadcasting Service is looking for two business reporters and two Dzongkha anchors. Interested applicants must have a minimum qualification of bachelor's degree with minimum of 60% in class 10, 12 and college. The deadline for submitting your application is on 19th of August before 5 p.m. The written test for the post of business reporter will be held on 27th of August 2022. The spoken language proficiency test for the post of Dzongkha anchors will be held on 24th of August 2022. For any inquiry, please contact HR section at 02 322 600 during office hours, or you may log on to www.bbs.bt for further information. The Ministry of Health, in collaboration with Tej Kohli and Word Foundation, will be conducting a cataract eye camp in Wangdue Hospital from 12th to 14th of August 2022. Those who want to avail the services are required to do eye screening at your respective health center within 7th of August 2022 by ophthalmic personnel. Those patients who are certified by ophthalmic personnel will be listed for the cataract camp and referred to the camp. For further registration and inquiries, please contact Mr. Chungla Dukpa, ophthalmic technician, Wangdue Hospital at 7741 2204. The Bhutan Broadcasting Service would like to announce the auction of office pool vehicle Vigo Hilux and Toyota Hilux through an open auction at BBS office, Chuwachu in Thimphu on 10th of August 2022 at 10 a.m. Interested bidders may visit our website www.bbs.bt for further information. Some bats have very funny faces. So I think people are afraid of them because they don't understand them. Say her flowers have a special meaning to them. People live in their own heritage. They experience it every day. They live in this heritage. The Pantkha-Silt Aqueduct was completed in 1805 after 10 years of construction. Exclusively on BBS Channel 3. Learn something. You become what you learn. BBS Channel 3. Learn something. Bhutan Power Corporation Limited informs the general public under Wangdue Phodrang Dzongkhag living in the vicinity of the newly constructed 33 kV overhead lines from 66 and 33 kV Gewathang substation to Khotokha Gyalsung Academy to keep themselves and their livestock away from the line, since BPC will test charge the line on 6th of August 2022 on Saturday at 11 a.m. and shall remain charged thereafter. BPC shall not be responsible for any mishap of non-compliance with this notification. The Bhutan Telecom Limited invites e-tender from small class contractors for the construction of glass enclosure at NOC building in Thimphu. The tender documents must be submitted within 15th of August 2022 before 5 p.m. and it will be opened on 16th of August 2022 at 2 p.m. in conference hall near GM Operations Office in Thimphu. Original EMD must be submitted to the nearest Bhutan Telecom account office before 15th of August 2022 at 3 p.m. For details, please log on to www.tender.bt. The Bhutan Broadcasting Service would like to invite bids from eligible bidders for the operation of office canteen. A complete set of bidding documents can be purchased from the procurement section during office hours. Tender documents must be submitted within 5th of September 2022 before 10:30 a.m. For more details, please contact our procurement section at 02322600 during office hours or email at procurementbbs.bt@gmail.com. The Royal Monetary Authority of Bhutan invites sealed bids from eligible and qualified bidders having valid trade license and tax clearance certificate for the supply of office stationery and other consumable items for the financial year 2022 to 2023. A complete set of bidding documents can be purchased from the Department of Administration and Finance, Head Office, RMA, or it can also be downloaded from their website, www.rma.org.bt. Bids must be delivered to the Officiating Director, Department of Administration and Finance, within 22nd of August 2022 before 3 p.m. For details, please contact Mr. Thinley Wangchuk at 02323111 or extension number 102 during office hours. འོ་མ་བཏུབ་ས་ཏེ། བཀྲ་ཤིས། ང་བལྟ་བ་ཅིན་ཁོ་ཕོ་མ་དྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ན་གེ་ཟེར། ཕམ་དོ་བས། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་བཞེས་སྒོ་ག་ཅི་བྱིན་དགོཔ་མེད། དེ་སྦེ་འདི་མེན་མོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ང་ལུ་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེ་མེན་ན་ཅེར་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་ཝའི། ཁྱོད་སླབ་དོ་བཟུམ་སྦེ་ད་ཟླཝ་ལྔ་ཡར་ལང་ཅི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་ར་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་གཅིག་གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། ཙ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིསཔོ་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། Kuzuzangpo, welcome to BBS News. I'm Sonam Pem. These are the headlines. All 10 cluster hospitals to be ready by the year end, says the government. Man who allegedly duped a woman with an American dream arrested. And Bhutan's open team ranked 128th following a stellar performance at Chess Olympiad. Consulting doctors, specifically specialists, is expected to get a lot easier from next year. The government says all 10 cluster hospitals, which will have five specialists each, will be ready by the end of the year. This was shared by the Prime Minister during his recent visit to Lhuentse. A cluster hospital is a government's initiative to identify a central hospital which will be equipped with specialists and that will cater to people of two or more districts. So far, the Health Ministry has initiated seven of the so-called cluster hospitals. They are the hospitals in Pumthang, Damphu, Wangdue Phodrang, Phuentsholing, Dewathang, Samtse and Trashigang. And except for a few, most of these hospitals have already been equipped with specialists. The five specialists include a gynecologist, a pediatrician, a general surgeon, an anesthesiologist and a medical specialist. The Prime Minister added that the Paro, Pema Gatshel and Tingtibi hospitals are the three remaining cluster hospitals. In Lhuentse, you may think the specialists are not there, but we have deployed them at the hospital in Mongar. And once all the 10 cluster hospitals are ready, then we will start sending specialists to the individual district hospitals in our next plan. According to the Health Minister, all the 10 cluster hospitals will have the five specialists by the end of this year. She said this will help bring healthcare services closer to the people's homes. Specialist services were limited only to the regional hospitals. So now, through the cluster hospital, we are improving accessibility to health services la. Now, people in Trashiyangtse, for example, Lhuentse, Trashiyangtse, need not come to Mongar, need not come to JDW. The Health Ministry implemented the cluster hospital strategy in 2019. The government is also planning to have all district hospitals equipped with five specialists by the end of next year. For Sonam Tshering in Lhuentse, Yeshe Gyaltsuen, BBS News. More than 3,000 university graduates will sit for this year's preliminary exam of the Bhutan Civil Service Examination. The exam will be held this Sunday. The registration this year is the lowest in the last 5 years. About 5,000 graduates have been registering for the preliminary exam every year for the last 2 years. However, the numbers have come down to about 3,500 this year. According to the Royal Civil Service Commission, the number was quite high in the last 2 years due to COVID, whereby graduates from the previous years also sat for the exam, and also due to more number of students passing out from their colleges. The commission has announced around 660 positions. The exam will be conducted in Thimphu and Mongar, with the latter having 190 graduates sitting for the exam. Samten Dolker, BBS News. Now more people can avail themselves of the internet leased line at their homes and offices. This is because the monthly charge for the internet leased line has decreased to more than half of its original cost. The initiative is expected to provide reliable and uninterrupted internet services for all users. A leased line is a dedicated permanent connection to the internet which is available 24/7 for a flat monthly fee. If you have subscribed to an internet speed of 2 Mbps by using Bhutan Telecom's internet leased line, you will now have to pay 1,100 ngultrum. The monthly cost before the reduction was about 2,500 ngultrum. Similarly, TashiCell has brought down the cost from 2,700 ngultrum to 1,350 ngultrum. 2 Mbps is the minimum internet speed both the telecom companies provide. According to Bhutan Telecom, this will help increase leased line users in the country and decongest the mobile network. If you look at the leased line tariff, I think within the stage of 5 years, we have brought down from 4,500 per Mbps to 1,286 and now to 550. So over a year of 5 years, I think we have brought down the rate so low that everybody can afford the services. The internet cost was reduced for government agencies a few months ago. And according to the Department of IT and Telecom, while doing so, the government was able to save more than 13 million ngultrum monthly. The Ministry of Information and Communications is also working towards making mobile data plan more affordable. Currently, there are more than 5,000 leased line users subscribed to eight internet service providers in the country. Samten Dolkar for BBS News. Ambassador of the Republic of Korea to Bhutan handed over four electric vehicles to Foreign Ministry today. The electric vehicles are provided by the Korean government under the small grant aid for the year 2021. The ministry has received 22 cars from the Korean government since 2016. Foreign Secretary Pema Choden said the cars will contribute to the government's efforts to promote low-carbon transport system in the country. Hyundai Kona car can travel up to over 470 kilometers once fully charged. The man who allegedly cheated a woman with an American dream is now in custody. The Thimphu police arrested the suspect from Jungshina in Thimphu last week. The woman filed a complaint against the man in June this year with the Paro police. Following a tip-off, police arrested the suspect from here at about 7 p.m. He is accused of duping a woman and running off with more than 500,000 ngultrum. The 23-year-old woman who lives in Paro first met with the suspect sometime in May this year. They met through a social media app, Messenger. According to her, the 38-year-old suspect claimed to be a doctor who returned from Brooklyn in the US. But it was learned that the suspect was out of prison just recently for various crimes. She said the suspect promised to take her to the US with him. He persuaded the woman by using a number of strategies, including enlisting her family members in the decision-making process. According to sources, she is not alone in falling victim to this suspected scam. Sources said there are cases registered against him with the Thimphu police on similar deceptive practices. According to sources, the suspect has a history of criminal activities, including rape, stabbing, kidnapping, and other offences. Pema Saldon Tshering, BBS News. To address the shortage of ECCD facilitators, parents in Trashiyangtse town have stepped forward to contribute salary to the facilitator and operate the center beginning next month. The arrangement is expected to fill the gap until the Education Ministry comes up with a solution. The renovation of this Yangtse Phende ECCD center was completed a few months ago. But in the absence of a facilitator, around 70 children have been deprived of learning opportunities. As a result, parents resort to electronic gadgets to keep their children engaged. I have noticed that a child learns better in the center. Teaching my child at home is a difficult task as I have no educational background. It's even difficult for educated parents to teach their children at home as they never listen to their parents. But it's different at the center where facilitators guide them properly. Without the ECC facility here, both working parents and those working in the fields are confronted with challenges. Moreover, it's difficult getting a babysitter. It's a huge problem. I've noticed that there are more benefits in enrolling children at the ECCD center. But without a facilitator at the center here, my child is left out, and I'm worried if my kid will be able to transition to the higher levels without the basic skills. Considering the importance of enrolling children in such a center, a group of parents in Trashiyangtse town decided to identify and pay for a facilitator themselves until the ministry sends one. Meanwhile, according to the Dzongkhag Education Office, they had requested the Education Ministry expressing the need for ECCD facilitators. But they were told that the Education Ministry and the RCSC are studying the need for ECCD and its facilitators in the country. Trashiyangtse has 27 ECCD centers, of which seven remain closed due to lack of facilitators. For Sonam Dargay in Trashiyangtse, Sonam Pem for BBS News. A lone farmer in Samdrup Jongkhar tried his hand at making vermicompost in 2020. 2 years since then, his business is yet to pick momentum as many people in the district are unaware of it. Vermicompost is a product of the decomposition process using earthworms to make organic waste into manure. 43-year-old Tshering Gyalpo from Dewathang operates the vermicompost unit. To make vermicompost, he uses cow dung mixed with grasses, and he pours that mixture inside the composting pit for earthworms to feed on. It takes about 3 months to convert the mixture into manure. But in the last 2 years, Tshering sold only about 500 kilograms of manure. Of it, 400 kilograms were sold recently. Selling vermicompost is an alternate source of income for Tshering. Earlier, people did not know about it, but now people are aware of it, and I've received many orders. A kilogram of vermicompost earns him 20 ngultrum. Tshering set up the unit with support from the Agriculture Ministry. I'm grateful to the Agriculture Ministry. Now I can earn some income from this. In the past, I didn't have any other source of income. Vermicompost is rich in nutrition and makes the soil fertile for cultivation. As the business grows gradually, Tshering plans to make more vermicompost, this time for winter vegetable growers. For Kinley Wangchuk in Samdrup Jongkhar, Tshering Zam, BBS News. It was a big win for Bhutan yesterday at the ongoing 44th Chess Olympiad in Chennai. Both Open and women's team won their matches against San Marino and Myanmar respectively. After yesterday's win, Bhutan's Open team is ranked 128th out of 188 teams. Likewise, Bhutan women's team is ranked 138th out of 162 teams. And also, Bhutan's Open team is currently in the second position in their group. Australia's health minister has said that the country's winter COVID-19 may have peaked early as hospitals reported a steady fall in admissions over the past week. Australia is battling one of the worst COVID wave fueled by the new Omicron subvariants BA4 and BA5, putting severe strain on hospitals and retirement homes. The health minister said cases are starting to peak and maybe drop off in some states. However, the minister said hospital admissions have dropped off pleasingly. Hospital admissions from COVID-19 hovered near 5,000 level today, which is a decrease from the record 5,571 reached a week ago. Reuters reported that Australia has endured a tough winter with COVID-19 and the flu virus circulating. Many frontline workers in the hospitals are also sick or in isolation. But the minister said influenza infection has now passed their peak, relieving pressure on health system. Official data also showed a lag in people taking booster shots. Only over 70% received the third dose and 96% have had two doses, raising concerns of a surge in hospital cases. Australia has reported just over 9.5 million cases, with over 12,000 deaths since the pandemic began. Phub Khyem for BBS News. A recap of the headlines. All 10 cluster hospitals to be ready by the year end, says the government. Man who allegedly duped a woman with an American dream arrested. And Bhutan's Open team ranked 128th following a stellar performance at Chess Olympiad. In weather forecast, next 3 days will be partly cloudy with moderate rain over isolated places in the southern parts of the country. Rest of the places can expect light rain towards the evening and night hours during the same period. Thunderstorms are likely in the south. And that's all from the newsroom. For news and updates, visit our website, bbs.bt. We are also on Facebook, Instagram, Twitter, and YouTube. Thank you for joining us. The Bhutan Power Corporation Limited notifies all its valued customers that the BPC will be taking power shutdown for relocating the 33 kV feeder at Babesa on 6th of August 2022, Saturday, from 9 a.m. to 5:30 p.m. In this regard, areas such as Whole Depsi, Danglo, Zimdra Workshop and Rama will have no power supply. BPC shall try to resume the power supply as early as possible, and they regret for the inconvenience caused. For more details, please call its toll-free number 1250. The Bhutan Broadcasting Service is looking for two business reporters and two Dzongkha anchors. Interested applicants must have a minimum qualification of bachelor's degree with minimum of 60% in class 10, 12 and college. The deadline for submitting your application is on 19th of August before 5 p.m. The written test for the post of business reporter will be held on 27th of August 2022. The spoken language proficiency test for the post of Dzongkha anchors will be held on 24th of August 2022. For any inquiry, please contact HR section at 02 322 600 during office hours, or you may log on to www.bbs.bt for further information. The Ministry of Health, in collaboration with Tej Kohli and Word Foundation, will be conducting a cataract eye camp in Wangdue Hospital from 12th to 14th of August 2022. Those who want to avail the services are required to do eye screening at your respective health center within 7th of August 2022 by ophthalmic personnel. Those patients who are certified by ophthalmic personnel will be listed for the cataract camp and referred to the camp. For further registration and inquiries, please contact Mr. Chungla Dukpa, ophthalmic technician, Wangdue Hospital at 7741 2204. The Bhutan Broadcasting Service would like to announce the auction of office pool vehicle Vigo Hilux and Toyota Hilux through an open auction at BBS office, Chubachu in Thimphu on 10th of August 2022 at 10 a.m. Interested bidders may visit our website www.bbs.bt for further information. Some bats have very funny faces. So I think people are afraid of them because they don't understand them. Say her flowers have a special meaning to them. People live in their own heritage. They experience it every day. They live in this heritage. The Phontka Silt Aqueduct was completed in 1805 after 10 years of construction. Exclusively on BBS Channel 3. Learn something. Become what you learn. BBS Channel 3. Learn something. Bhutan Power Corporation Limited informs the general public under Wangdue Phodrang Dzongkhag living in the vicinity of the newly constructed 33 kV overhead lines from 66 and 33 kV Gewathang substation to Khotokha Gyalsung Academy to keep themselves and their livestock away from the line, since BPC will test charge the line on 6th of August 2022 on Saturday at 11 AM and shall remain charged thereafter. BPC shall not be responsible for any mishap of non-compliance with this notification. The Bhutan Telecom Limited invites e-tender from small class contractors for the construction of glass enclosure at NOC building in Thimphu. The tender documents must be submitted within 15th of August 2022 before 5 PM, and it will be opened on 16th of August 2022 at 2 PM in conference hall near GM Operations Office in Thimphu. Original EMD must be submitted to the nearest Bhutan Telecom account office before 15th of August 2022 at 3 PM. For details, please log on to www.tender.bt. The Bhutan Broadcasting Service would like to invite bids from eligible bidders for the operation of office canteen. A complete set of bidding documents can be purchased from the procurement section during office hours. Tender documents must be submitted within 5th of September 2022 before 10:30 AM. For more details, please contact our procurement section at 02322600 during office hours or email at procurementbbs.bt@gmail.com. The Royal Monetary Authority of Bhutan invites sealed bids from eligible and qualified bidders having valid trade license and tax clearance certificate for the supply of office stationery and other consumable items for the financial year 2022 to 2023. A complete set of bidding documents can be purchased from the Department of Administration and Finance, Head Office, RMA, or it can also be downloaded from their website, www.rma.org.bt. Bids must be delivered to the Officiating Director, Department of Administration and Finance, within 22nd of August 2022 before 3 PM. For details, please contact Mr. Thinley Wangchuk at 02323111 or extension number 102 during office hours. འོ་མ་བཏུབ་ས་ཏེ། བཀྲ་ཤིས། ང་བལྟ་བ་ཅིན་ཁོ་ཕོཝ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བ། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་ཅིག་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ང་ལུ་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེ་མེན་ན་ཅིག་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོཝ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་ཝའི། ཁྱོད་སླབ་དོ་བཟུམ་སྦེ་ད་ཟླཝ་ལྔ་ཡར་ལང་སི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱས་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཅིག་ཅིག་རུང་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་གཅིག་གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གིས་ར་དྲག་ནི་མས་ཁྱོད་ལུ་སྨོ། ཙ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་དེ་གཉིས་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་6གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་6གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། My name is Rinchen Iksum Dorji. My name is Lieutenant Colonel Gembo Penjo. I'm Dichen Chodin. My name is Sanam Diki. My name is Sangay Lore. I feel like now we are really into cyber digital world, and especially when we grow up, we learn more how to use, how to come about with the technology and how to use different apps. And with time, there are a lot of different apps that we are really using right now. So I feel like cybersecurity is something you have to learn, you have to know before you enter the digital world. Knowingly or unknowingly, you have to be aware that you have to be safe on digital world to be able to keep yourself away from a lot of crimes and to keep yourself safe. I think that's cybersecurity. Okay, for me, cybersecurity is to keep your identity secure and your personal information secure. Mine is very similar with what has been stated. So I believe that online we can have the same livelihood that we have currently online. So that life online that we have is protected. The personal information, the privacy that is there, the consent, the data that we have provided with consent is protected there. I think if the livelihood that we have on social media or on any social media platform is protected, then that would mean cybersecurity for me. I think for me, it's the same, just adding on, like, cybersecurity is something where you hold yourself accountable and others too. So, like, there needs to be a balance between just because I put something on social media doesn't mean I consent to you misusing it. So it has to be a balance that. For me, as someone working in the field, as an ICT professional working in the cybersecurity field, what we think, what we are supposed to look at is three. There are three principles. So, like, it's maintaining confidentiality of information, then integrity of information, and then availability of information in whatever systems or social media is available. So if there is violation in those principles, then that's where cybercrime comes in. So that's my thing, perspective from the technical side. So what if, like, a woman's picture is out there and they're misusing it and they're calling her names and doing something? What are you doing to protect that person and give her justice in the proper way? And just Such cases have come to our police station. We have registered and we have charge sheeted to the court also. Such cases are called as, or the offense is defamation or a libel. So, but for us, it's a very big challenge that to arrest them or to get them caught, because of the fake identity, we are having lots of problem to catch from the fake accounts. And you know, the Facebook terms and condition is so strict, the policy is so strict, until and unless someone's life is on death or so, through court procedure, getting the approval from the court and all, we can go to that extent to get the originality of the fake account. until unless your life is in death or something issue and approved by the court. What happened was I was publicly defamed. I had pictures on my Instagram page, and that's a public account. So I have consented to put my pictures just on my wall. And I do not consent for anyone else to use it, and that is illegal. Nobody else can misuse my pictures. Yes. But like Tashi just said, there was a person, I think, hiding behind a fake account who posted my picture on Bhutanese News and Forum and had a very defamatory statement la. So I went to the cyber cell unit and I did register the case. But from there, what, like Tashi just said, when it's really mentally distressing, because something like that never happened to me, and a lot of my friends were also publicly defamed, but they decided just to let it go and not to look back. But I decided that I have to go and complain, because once we let the accused go away, they feel like they can still do it. They can, ག་ནི་ཡང་འབད་ནི་མིན་འདུག་ཟེར, then they again go ahead and blah, blah. So that's why I stood up for myself and I did go to the police station. I registered the case, but I was asked to find the culprit, which is not on my side. So that was really mentally distressing for me, because it becomes very painful when you are publicly out there, you do not consent for something and you are picked out by a fake account. So, ཨ་ནི, just like Dasho said, it has to go through a lot of court procedures. Yes. But even when we were ready for the court procedure, it really lacked a lot of service providers. Service providing. Maybe like service providers, no? Do you train them on, like, someone comes to you for help, it's like a cyber cell, security cell in a way. They're very desperate to have justice, and they're going through so much just to come there. And then when someone says, "You need to find your own culprit," like, are they trained to do better, or are they not given the proper training to assist? See, what you said is a trained professional to catch those culprits. Though out here just now, we are not that advanced in cyber, so we are in short of such trainers. But the cases like cybercrime, like defamation case and libel case, actually the culprits, they use their mobile phone. So at least we can crack down the mobile phone and catch the culprit, or it's through email, like that. But there are some that through email, they are called hackers. Yeah. Hackers we get, and to catch an hacker, you have to be yourself an hacker. So just now we are short of that. Coming back to what Achim said about confidentiality, to ensure that what is said in the office or the unit, it stays within the unit. Do you have any integral policies or rules or regulations that confirms that? Yes, rules and regulations are there. We have to have a confidentiality of the individual. We never speak out, because if it is something to be done with the, what, let's say, name, fame, or some shame, if it is for that, then confidentiality is maintained. From the mobile, anything happen, or from the computer, we are not that advanced to extract everything from the computer, and because some terms and conditions are also there, policies are there, which we are not easily accessible to such things. But for extracting of mobile number, email address, or for an evidence, say, such photos or a voice record or everything, that we can do. Bhutan Computer and Incident Response Team. Our role is, like, if it's related to crimes, then we forward, like, we advise the person, whoever reports to us, to go to the police, because they are responsible for cybercrime investigation. And if at all, then we can help with other things, like if account has been hacked, then we help them recover it, if possible. Then, so our main role is not to find out who is actually behind the attack. Our role is to learn from what happened and then provide proper advocacy to the general public. So in your case, we learned from your case, and then we We include it in our awareness programs for people to, how people can report to the police and then how to be safe in the cyber world, particularly adopting a private profile in social media so that people other than whom you know cannot see those pictures. So it's not revealed to the public, but it's only viewable to your friends. So such kind of things we do. Another strategy we have been planning is having all the stakeholders trained on investigating such cases, but it's in the plans, but we haven't done it yet. So all the stakeholders, be it the police, who are important part of law enforcement agency, police, then the stakeholders, all of them has to be trained. So how they can prosecute such crimes, cybercrime, they have to have thorough understanding of, I think, cybercrime. And then I think you also know that cybercrime can be studied in law school. Yeah, I think we study that, yeah, right? So we don't have that expertise yet in Bhutan. I think it's very right of you to be advocating on saying, like, anybody should have a private account or something, but, like, you have a freedom to have a public account, right? But that doesn't mean someone can just take your picture and use it and say whatever they want. Isn't that sort of, like, victim blaming? No, 'cause I think it's kind of like victim blaming to when a person comes to you with so many issues and then you tell them that, "Oh, you should have had a private account." Like, what do you do? Like, what kind of training do you have to assist people like that to not make them feel like it's their fault? Because clearly it's not. Yeah, also adding on, because, you know, when such cases come about, when you are the victim and people start telling you, "You should have done this, this could have been prevented," but no one really talks about, this is the accused, we should, you know, stand up together to find who that person is, so that that person is aware that you're not doing this again. And also, when one is caught, there will be thousands of others who will think thousand times before, you know, really going out and defaming people or scamming people, because they know that, yes, our law is in place and that there will be, you know, there will be court proceedings, there will be arresting of people if I do this. So I feel like there will be a sense of awareness behind people who are doing such crimes, that they should not be doing this because our police is strong, they will be able to catch them. Okay. Okay, let me answer yours. Like, what you said was, when you have the right into the social media and all, you are saying victim blaming and all. So it's like this, like, such cases is called as, earlier I mentioned, defamation and libel. The particular person who is behind that attack is, like, we try to always find his account. And from account, now we also need to seek some advice from the IT expert and all to catch that culprit. So from there, from that account, we'll try to match with other accounts, you know. There is some system like that to match with other accounts and then coming another 10 accounts matching. Then at the, though we need that IT expert, where do we match, and at the end we get that original email or the mobile number. Through that we have solved so many cases, such a defamation cases, what you were talking about. We have solved, we have registered the case and then forwarded to the court, and they were penalized also. So I just want to say, do you sensitize on issues like that? Like, we see, like, scammers འབད་བ་ཅིན, we see, like, messages saying, "Be cautious, this is the," but we don't see, like, defamation. It's not necessary to just name the person and the type of post, but I think it's important to have such information out there saying, "We've caught this person and he's been charged with defamation because of his act, and others should be cautious and you should be responsible enough to not make the same mistakes because you can be caught." Sensitization and awareness. Yes, that we give. We go to the schools, we go to the financial institutions like that, and we say that, okay, such cases are cases are rising in our capital. Now, please refrain from such things. Because out here in the present scenario, as I've told you, mostly in Messenger. You know, nowadays, even youth, even the message came to me in Messenger, "Please, can you recharge me of 199 or 299?" like that. I said, "Who are you?" "Please, I am this," what, emotionally describing or explaining to such people. All men are not same. So some, they will take advantage on that. This is where the young girls get victimized. And that person will offer you 5,000, 6,000. Can we meet? Like that. And such cases are there. It's like we call it as, say, somewhat like sexual harassment in the social media. But it's completely different from someone posting a picture of their own on the internet and someone who is not related to you in any way taking your picture and putting it out there, right? Okay. So I think, I don't know how the solution is going to work, but I just want to put it out there that people with rights, yes, you have freedom of speech, freedom of whatever you want to do, but with that comes responsibilities, no? So who is holding that responsibility card accountable? Like, whose job is it to do it? So Yes. So if you complain to the police, it is our responsibility to catch the culprit by any means. This is what I said, the procedure, like the earlier I mentioned that through, you know, matching of the accounts from the fake accounts to other accounts, there are some system, and then extracting from the mobile numbers, okay, which phone it came from, or like the mobile number, if we know, then we forward it to the telecom, what is the IMEI number, what type of phone he's been using. There are some system where we have to match, but police officer cannot do that. We need our expertise, IT experts. We request them, seek help from them, and they try to help us also. So mostly, just now, the particular case what you have been talking is, yes, you have freedom to post your pictures, everything like that, but someone should not take advantage of that picture and manipulate it and then post it in the social media. This is not supposed to be done. So we take these, we make them accountable by forwarding the case to the court. There are stringent laws, there are stringent policies that you have to do this. But how far do you think this is practically happening in the police stations in our country? How far do you think people, the police officers and personnel are dealing correctly with the regulations and trying to provide justice to people coming to the station? Are there any monitoring systems that ensures that? Of course, of course. They will be monitored, and the cases are checked back by the superior, by the concerned authority, where it has reached. Once it comes in the social media, means everybody knows that this case is open, and then where we have reached, the concerned authority will monitor and check back and get report from that particular case or from the investigation team. Thank you. There are very, like, strict monitoring system in our organization. So, like I mentioned, we have plans for capacity development. So there we are going to include the law enforcement agencies as well, also the other stakeholders like education, NCWC, and NCWC also is doing a lot in this area, cybercrime, because they look at violence of women and children from all angles, so not just traditional methods, but also through the use of internet and social media. And so they are also doing many, I think they started many developing awareness content. We also have developed quite a few awareness content, so which is available in our Facebook page, BTCERT Facebook page. So we have all kinds of awareness. So one Few of them is about children staying safe online. So it helps them stay safe online through observing cyber hygiene methods. So those are there, and also pertaining issues, what she mentioned, those are also different. Yeah. You will get justice in such cases. Why? Because it is a straight case where if it is not posted by you, the other partner has done it, or in which group he has posted. From two of you, one has to do, because it's in your mobile. So this is open and shut case. We can easily get that culprit. I mean, particular in such cases. So people should be encouraged more to come out and not hide and think that it's something shameful, but instead they should be taught to come out and voice out their issues. Either the victim is being emotionally blackmailed by, you know, offering a good amount of money and all, where they do, and then record has been done, and there are some couples, there are some boyfriend, girlfriend, on their own interest they do. We have some cases, but we have, as we told you, we always keep the confidentiality and the sensitiveness of the cases. We never try to, you know, explore out, or even if the case is such shameful cases like that, we never, sometimes we have to hide from their parents also, because this may result to committing suicide also. Yes. And the chances are very high. And so if you're above 18, then you're an adult to consent to whether your parents should know or not know. No? Like, is that respected enough when it comes to confidentiality and respecting someone's privacy? Yeah. So if you're above 18, do you think, "Oh, this person is very vulnerable, although she's 18, we'll just inform her parents," or do you ask her for her consent, his or her consent? Firstly, we ask the victim their comfortness. We always try to get permission from them that, yes, it has to be done this, this is the law, we'll do it. No. We have to see the comfortness of the victim. Shall we involve your parents? Because if your parents are involved, such things are going to happen. Or you're okay, any friend of yours whom you trust and all can be the witness. You want that? We always try to give comfort to the victim first. As I told you, most from the youths, most of the victims are female, girls. Why? Because they are easy prey to the predators or victimized. They get easily victimized, I mean, because in the messenger nowadays, our men, they always look for the young girls or an attractive or a beautiful girls there in the social media, where they will try to contact them, and where our young girls becomes easily prey to the attackers or to that person. So my sincere advice is, if you don't know that stranger, please do not chat at all or do not send any photos to the person who has sent the message. So avoid all such things. And if he or she continuously send you message, please block him. Simple way to stop. That's it.